would like to clarify that you have told the big lie to the nation. ཨེ་སི་སི་གིས་ཞིབ་དཔྱད་གནང་དོ། དེ་ལས་ཞིབ་དཔྱད་རྐྱབ་དོ། ཟ་ཡི་ག་མ་ཟ་ག་དེ་རུང་ངན་ལྷད་འབད་ཡི་ག་མ་འབད་ག་རུང་ཐོན་ནི་ཅིག་འོང་ལགས། སྐུ་གཟུགས་བཟང་པོ། ད་ང་བཅས་ནཱ་མར་ལུ་ད་རིས་དངོས་མཐོང་གི་ལས་རིམ་འདི་ཏེ་ཟླ་རིམ་རེ་ནང་ལུ་ང་བཅས་ཀྱི་ལས་རིམ་གཙོ་བོ་རེ་ཏེ་དམིགས་བསལ་གྱི་ལས་རིམ་སྦེ་གོ་རིམ་སྒྲིག་སྟེ་སྦེ་ཏེ་ཕུལ་སྲོལ་ཡོད་ལགས། ད་ཨ་ནི་ད་རིས་ཀྱི་འདི་ད་རིས་ཟླཝ་གི་འདི་ང་བཅས་ད་རིས་ཕུལ་དོ་ཞུ་གེ། ད་ཏེ་ད་རིས་ཀྱི་དོན་ཚན་འདི་མ་པ་ག་ར་ལུ་ཏེ་ད་དྲན་གསོ་བཟུམ་ཅིག་ཕུལ་དོ་ཞུ་བ་ཅིན་མ་པ་དོན་ཚན་འདི་ང་བཅས་རའི་རྒྱལ་ཁབ་ནང་ལུ་དར་ཁྱབ་འགྱོ་སྟེ་སྦེ་ད་ཚར་ལེ་ཤ་ར་ཡར་སོ་ཡི་ལགས། གསར་ཤོག་ནང་ཕར་ཡང་ཐོན་ཏེ་རྒྱང་མཐོང་དེ་ལས་རྒྱང་བསྒྲགས་ག་ར་ནང་ཕར་ལུ་ཐོན་ཏེ་ཡོདཔ་འདི་ལས་བརྟེན་ཏེ་སྦེ་ཏེ་ག་ར་གིས་ལེགས་ཤོམ་ར་མཁྱེན་དོ་འོང་། ཏེ་ང་བཅས་ར་གི་ད་BEO ཟེར་ཏེ་ཕྱི་རྒྱལ་ལུ་ཏེ་ལཱ་གཡོག་སྤྲོད་མི་གི་ཏེ་ད་ལས་སྡེ་དང་དེ་ལས་དེ་བཟུམ་སྦེ་ར་ཏེ་ད་ལཱ་གཡོག་དེ་ལས་ལས་སྡེ་དེ་ལས་བརྒྱུད་དེ་སྦེ་ཏེ་ཇ་པཱན་རྒྱལ་ཁབ་ནང་ལུ་འགྱོ་མི་གི་ཏེ་ད་སློབ་ཕྲུག་དེ་ཚུ་གི་བར་ན་ལུ་ཨ་ཙི་ཙི་ཏེ་ད་སྟབས་བདེཝ་མ་བདེཝ་ཡོད་པའི་གི་ཏེ་ད་ལོ་རྒྱུས་ག་ར་མཁྱེན། དེ་ལས་དེ་བཟུམ་སྦེ་ར་ཏེ་དེ་ནང་ལུ་ང་བཅས་ར་ལཱ་གཡོག་ལྷན་ཁག་དང་དེ་ཚུ་གི་ཁ་ཐུག་ལས་ཏེ་དེ་ནང་ལུ་ཏེ་ད་བ་འཛུལ་འབད་དེ་སྦེ་ཏེ་ཕྱག་ལཱ་གནང་མི་ག་ར་འདུག་ལགས། ཨིན་ཏེ་ར་འབད་ཞུ་རུང་ང་བཅས་ཀྱི་ད་ལས་རིམ་འདི་ད་རིས་གཙོ་བོ་ལུ་ཚར་བཞི་ང་བཅས་ཀྱིས་འགོ་འདྲེན་འཐབ་ཅི་ཞུ་ནི་ལགས། ལས་རིམ་འགོ་དང་པ་འདི་ན་ཧིང་དབྱིན་ཟླ་12པའི་གི་དབྱིན་ཚེས་31ལུ་ང་བཅས་ཀྱིས་འགོ་འདྲེན་འཐབ་ཅི། ཨ་ནི་ཁར་ལུ་ཏེ་དེ་ཁར་ལུ་ང་བཅས་ཀྱི་ལཱ་གཡོག་ལྷན་ཁག་ནང་ལས་མདོ་ཆེན་དང་དེ་ལས་དེ་བཟུམ་སྦེ་ར་ལས་རིམ་འགོ་དཔོན་དེ་ལས་དེ་བཟུམ་སྦེ་ང་བཅས་ཀྱི་ཏེ་ལཱ་གཡོག་སྤྲོད་མི་གི་ལས་སྡེ་དང་སློབ་ཕྲུག་གི་ངོ་ཚབ་འདི་ཞུ་ཞིནམ་སྦེ་འགོ་འདྲེན་འཐབ་ཅི། ད་རིས་ཀྱི་ཐད་ཁར་ལུ་ལྷོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ད་ལས་སྡེ་གི་སྦྱིན་བདག་ཡང་ཡོད། དེ་ལས་དེ་བཟུམ་སྦེ་ལཱ་གཡོག་ལྷན་ཁག་ནང་ལས་བློན་པོ་ཁོ་ར་བྱོན་ཏེ་ཡོད། དེ་ལས་དེ་བཟུམ་སྦེ་ར་ང་བཅས་ཀྱི་འབྲེལ་བ་ཡོད་པའི་གི་ཏེ་ད་འགོ་དཔོན་འདི་ཚུ་དང་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་ནང་ལས་འགོ་དཔོན་ཚུ་གཅིག་ཁར་འཛོམས་ཞིནམ་སྦེ་ཚར་གཅིག་གསལ་གེ་ཟེར་ད་ཅི་ལས་ང་བཅས་ཀྱིས་བརྡ་འཕྲིན་ཚར་གཅིག་སྤེལ་ཏེ་སྦེ་ཡོད། ཏེ་ད་རིས་གཅིག་ཁར་འཛོམས་ནིའི་གོ་སྐབས་ལེགས་ཤོམ་ར་ཐོབ་ཅི། དེ་འབདཝ་ལས་བརྟེན་ཏེ་སྦེ་ག་ར་གཅིག་ཁར་འཛོམས་ཏེ་སྦེ་གསལ་འདྲཝ་ཅིག་འབད་བ་ཅིན་གཅིག་གིས་གཅིག་ལུ་ཁ་བཏང་ས་གི་ས་གོ་སྦེ་མི་ལུས་པས་ལགས། ཏེ་མ་ལུསཔ་འདྲཝ་ཅིག་འབད་བ་ཅིན་ཏེ་ག་ར་ལུ་ཕན་ཐོགས་བྱུང་ནི་མས། དེ་འབདཝ་ད་ལུ་འགོ་དང་འགོ་ལས་ར་ཞུ་དགོཔ་ཅིག་འདི་ང་བཅས་ཨ་ནི་བཟུམ་ལས་རིམ་འགོ་འདྲེན་འཐབ་འབདཝ་ད་ལུ་ནཱ་ལས་གསུང་གྲོས་གནང་མི་འདི་ནཱ་ལས་གྲོས་བསྡུར་འབད་མི་འདི་ཏེ་ད་ཁྲིམས་ཁང་ནང་བཟུམ་སྦེ་ཞིནམ་ལས་གྲོས་ཆོད་བཏོན་ཞིནམ་སྦེ་དེ་གུ་ལུ་གནས་དགོཔ་འདྲས་མནོ་བའི་གི་ཐུགས་བསམ་བཞེས་ཏེ་སྦེ་བཞུགས་དོ་འོང་། ཏེ་རྩ་ལས་བཞེས་མ་ད་ཞུ་ནི་ལགས། ང་བཅས་ནཱ་འདི་སྟབས་མ་བདེཝ་ག་དེ་སྦེ་ཐོན་ནུག་ག་སེལ་ནི་གི་ཐབས་ལམ་ག་དེ་སྦེ་སྒྲིག་དེས་ག་ད་དེ་ཚུ་ང་བཅས་ཀྱིས་གསལ་སྟོན་འབད་ནི་མ་གཏོགས་ཅིག་དེ་ནང་ལུ་མཐའ་གཅིག་གི་ཏེ་ད་གྲུབ་འབྲས་དང་མཐའ་གཅིག་གི་ང་བཅས་ཀྱིས་གྲོས་ཆོད་བཏོན་ས་གི་ས་གོ་རྩ་དང་ཕུ་ལས་མེན། ཏེ་དེ་ཅིག་ག་ར་གིས་ཐུགས་ལུ་བསྣམས་གནང་ཞུ་ནི་ལགས། ད་དང་པ་ར་ང་ར་གིས་ད་ཅི་ལས་ར་ནཱ་ལུ་ལཱ་གཡོག་བློན་པོ་ལུ་གསོལཝ་བཏབ་བཞིན་དུ་སྦེ་ལཱ་གཡོག་བློན་པོ་གིས་ཞལ་གྱིས་བཞེས་གནང་ཡི། ད་རེས་དུས་ཚོད་ལེ་ཤ་འགོར་ནི་མས་ལགས། ཨིན་ཏེ་ར་འབད་ཞུ་རུང་ཏེ་ཕྱག་ལཱ་ལེ་ཤ་ཡོད་དེ་ར་འབད་ཞུ་རུང་ནཱ་ལུ་བྱོན་ཏེ་སྦེ་གནངམ་ལུ་བཀའ་དྲིན་ཆེ་ཞུ་གེ་ལགས། དེ་ལས་དེ་བཟུམ་སྦེ་ལྡོག་ཕྱོགས་ཁ་ཐུག་ལས་ཏེ་ད་ང་བཅས་ར་གསར་ཤོག་ནང་ཕར་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་ཁོང་རའི་ཁ་ཐུག་ལས་ཡི་གུའི་ཐོག་ལས་སྦེ་ར་ཏེ་གནང་སྟེ་སྦེ་མ་བཞུགས་པར་ཞིནམ་ལས་ཞལ་ལས་ཚར་གཅིག་གསུང་པར་བྱོན་གནང་ཟེར་ང་བཅས་མགྲོན་བརྡ་ཕུལ་བཞིན་དུ་ལྡོག་ཕྱོགས་ཁ་ཐུག་ལས་ཏེ་ད་ལྡོག་ཕྱོགས་ཀྱི་འཐུས་མི་ཨོ་རྒྱན་རྡོ་རྗེ་བྱོན་ཡི། བཀའ་དྲིན་ཆེ་ཞུ་ནི་ལགས། དེ་ལས་དེ་བཟུམ་སྦེ་ད་གཅིག་མེད་པ་ཅིན་གཅིག་ལུ་ཁ་བཏང་ནི་མས། ད་རེས་ག་ལུ་ཁ་བཏང་ནི་སྨོ་ཟེར་བ་ཅིན་ལས་སྡེ་གི་སྦྱིན་བདག་ངོ་ཚབ་མི་འདྲཝ་ཅིག་འབད་བ་ཅིན་ད་ག་ར་ཁོ་ལུ་ཁ་བཏང་པ་ཅིན་ད་མ་ད་ཏེ་ད་ག་དེ་སྦེ་འགྱོ་ནི་ན་མནོ་བའི་དོགས་པ་ཡང་ཟ་ནི་མས་མནོ་ཞིནམ་ལས་ང་བཅས་ཀྱི་ལས་སྡེ་གི་སྦྱིན་བདག་བསྟན་འཛིན་རིག་ལྡན་ཁོ་ར་ཞུ་ཡི། ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་འགན་ཁུར་འདི་ལྡོག་ཕྱོགས་དང་གཞུང་སྐྱོང་རྐྱངམ་ཅིག་ལུ་ཕོགཔ་ཨིན་ན་ཟེར་བ་ཅིན་མེན་ལགས། རྒྱལ་ཡོངས་ཚོགས་སྡེ་འདི་ང་བཅས་ར་མི་སེར་གྱིས་ར་བཙག་འཐུ་འབད་ཞིནམ་ལས་ཚོགས་རྒྱན་བཙུགས་ཞིནམ་ལས་ཡར་ལུ་བཀས་བཀོད་འབདཝ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་སྟབས་མ་བདེཝ་ཐོན་པ་ཅིན་ག་དེ་སྦེ་ཐོནམ་ཨིན་ན་མནོ་བའི་ཚ་གྱང་ཅིག་ཁོང་གིས་བཞེས་དགོ་མནོ་ཞིནམ་ལས་ང་བཅས་ཀྱིས་མགྲོན་བརྡ་ཕུལ། མགྲོན་བརྡ་ཕུལ་བཞིན་དུ་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ངོ་ཚབ་བཟུམ་ཅིག་འབད་ཞིནམ་ལས་ཆུ་ཁ་གི་ད་ཆེ་ཚུལ་ཅན་གྱི་འཐུས་མི་སངས་རྒྱས་རྡོ་རྗེ་བྱོན་གནང་ཡི། བཀའ་དྲིན་ཆེ། དེ་ལས་དེ་བཟུམ་སྦེ་ར་ཁོང་ར་ཕམ་གྱི་ཁ་ཐུག་ལས་ད་ཕམ་ག་ར་ཡང་བཀལ་བ་མི་ཤོང་མས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་མགྲིན་ཚབ་བཟུམ་ཅིག་ཞིནམ་ལས་ཏེ་ཁོང་རའི་ཁ་ཐུག་ལས་ཁྲིམས་དོན་འགོ་དཔོན་ངག་དབང་སྟོབས་རྒྱས་ཏེ་ཁོ་ར་ཡང་ནཱ་ད་རེས་ཀྱི་ང་བཅས་ཀྱི་ཡར་གྲོས་བསྡུར་གྱི་ད་འབད་མི་གི་གྲངས་སུ་ཚུད་དེ་གི་སྦེ་ཡོད། ག་ར་གིས་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ལྟོ་ཆུ་ཚོད་6ལས་7ཚུན་ཚོད་ཀྱི་ནང་འབད་བ་ཅིན་དྲི་བ་མང་ཤོས་ར་ང་ར་གིས་ཞུ་སྟེ་སྦེ་དེ་སྦེ་འགོ་འདྲེན་འཐབ་ནི། ཆུ་ཚོད་7གྱི་ཤུལ་ལས་འབད་བ་ཅིན་ང་བཅས་ཀྱི་ནཱ་བྱོན་མི་གི་ཕམ་དང་སློབ་ཕྲུག་ཚུ་ལུ་ཁྱེད་རའི་ཁ་ཐུག་ལས་དོགས་པ་དང་བསམ་འཆར་འདི་ཚུ་ཡར་ཞུ་མི་ཚུ་ལུ་བསྐྱོན་ནི་འདྲཝ་ཅིག་འབད་བ་ཅིན་ཁྱེད་ར་ལུ་གོ་སྐབས་འཕྲོ་མཐུད་སྦེ་ར་ཕུལ་གེ་ཞུ་ནི་ལགས། དེ་ཁར་ལུ་གོ་སྐབས་ཅིག་བཀའ་དྲིན་བསྐྱང་གནང་། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཇ་པཱན་རྒྱལ་ཁབ་ནང་ལུ་ལཱ་གཡོག་འབད་མི་གི་སློབ་ཕྲུག་700དེ་ཅིག་ཡོད་མི་གི་གྲས་ལས་ཏེ་ད་ལ་ལུ་ཅིག་འབྲུག་རྒྱལ་ཁབ་ནང་ལུ་200ལྷགཔ་ཅིག་འབྲུག་རྒྱལ་ཁབ་ནང་ལོག་སྟེ་ཡོད་པའི་གི་སྙན་ཞུ་འདུག། ཏེ་ལ་ལུ་ཅིག་ལོག་འོང་ནི་སྦེ་འདུག་ཟེར་བའི་གི་སྙན་ཞུ་ཐོབ་ཅི། དེ་འབདཝ་ད་ལུ་ཏན་ཏན་ང་བཅས་ཀྱིས་ཞུ་མི་ཤེས། ད་མ་ཁྱེད་ར་གིས་གསུངམ་ད་ལུ་ཏེ་ཐག་བཅད་སྦེ་བཞག་གེ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་ར་ང་ད་རེས་ཀྱི་དྲི་བ་འདི་ལཱ་གཡོག་བློན་པོ་ལུ་སྦེ་བསྐྱོན་ནི་ལགས། ཨ་ནི་འབདཝ་ད་ལུ་སྟབས་མ་བདེ་བའི་གི་གནས་ཚུལ་འདི་ཅིག་ག་ཅི་ལས་ཐོནམ་སྨོ་ཟེར་བ་ཅིན་ལཱ་གཡོག་ལྷན་ཁག་གི་ལཱ་གཡོག་བློན་པོ་ཁྱོད་ར་དང་ཅ་ནཱ་བྱོན་ཞིནམ་ལས་ཏེ་ནཱ་གིས་གསུངས་པའི་སྐབས་སུ་ལུ་ཇ་པཱན་རྒྱལ་ཁབ་ནང་ཡོད་པའི་གི་སློབ་ཕྲུག་བརྒྱ་ཆ་ལས་འགོ་འདྲཝ་ཅིག་འབད་བ་ཅིན་85%དེ་ཅིག་ལེགས་ཤོམ་སྦེ་ཏེ་ལཱ་འབད་དེས་ཟེར། ད་ཨ་ནི་གི་སྙན་ཞུ་ཅིག་ནཱ་གིས་གསུངས་ཡི་ལགས། ང་ར་ལུ་དེ་སྒང་ལས་རིམ་འགོ་འདྲེན་འཐབ་མི་ང་ར་ཨིན། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་གི་གནད་དོན་འདི་ག་དེ་སྦེ་བསྡུ་སྒྲིག་འབད་འབདཝ་ཨིན་ན་ཅིག་དང་པ་ར་ཨ་ནི་གསུང་གནང་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། འབྲུག་མི་ཡོངས་ལུ་ད་རིས་རྒྱང་བསྒྲགས་རྒྱང་མཐོང་གཟིགས་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ནཱ་གི་ལན་འདི་མ་ཞུ་བའི་སྔོན་མ་ཏེ་དང་པ་ར་ད་ཇ་པཱན་ལུ་སྦྱང་བརྩོན་འབད་བར་འགྱོ་མི་དང་ལཱ་གཡོག་འབད་བར་འགྱོ་མི་གི་ན་གཞོན་ཚུ་གི་ ཏེ་དཀའ་སྡུག་འདི་ག་དེ་སྦེ་ཡོདཔ་ཨིན་ན། ཏེ་ང་བཅས་ཀྱིས་ནཱ་ལུ་ག་དེ་ཅིག་གསུང་གྲོས་གནང་རུང་ཡང་ན་ཏེ་དཀའ་སྡུག་མྱོང་མི་ལས་བརྒལ་གྱིས་མི་ཤེས་ཟེར་ཞུ་ནི་ཨིན་ལགས། ཏེ་དཔྱེ་གཏམ་ལུ་དཔེ་རོགས་ལུ་བཞག་ཟེར་བཏུབ་པས་པ་དོན་རང་ལུ་ཁོ་ཚོད་མནོ་མ་ཚུགས་ཟེར་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་ག་དེ་སྦེ་ར་ཤེས་ཅི་ཟེར་རུང་ག་གིས་ག་དེ་སྦེ་ར་ཤེས་ཅི་ཟེར་རུང་ཏེ་སྡུག་བསྔལ་མྱོང་མི་ལས་བརྒལ་གྱིས་གཞན་ག་གིས་མི་ཤེས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་རེས་ནཱ་ལས་མར་ཞུཝ་ད་ལུ་ཏེ་ཡང་ཅིན་ནཱ་བུ་གི་ཐུགས་ཁར་འབབ་ཏོག་ཏོ་སྦེ་ཞུ་ཚུགསཔ་འོང་། ཏེ་གཅིག་གི་ཐུགས་ཁར་འབབ་རུང་གཅིག་གི་ཐུགས་ཁར་མི་འབབ་འོང་། ཏེ་ག་ར་ལུ་བཟོད་པ་བཞེས་གནང་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་ཞུ་ནི་འབད་མི་འདི་ག་ར་ལྷག་བསམ་རྣམ་དག་གི་ཐོག་ལས་ལགས། བློ་ཡིབ་སྟེ་གིས་སྦེ་མ་བཞག་པར་ག་མནོ་མི་འདི་ག་འབད་མི་འདི་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་ར་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་གུ་དང་གུ་ལས་ཏེ་གསོལ་འདེབས་འདི་མ་ཞུ་བ་ཅིན་ད་མ་ཏེ་ལེགས་ཤོམ་སྦེ་འགྱོ་མི་བཏུབ་འོང་མནོ་བའི་གི་དོགས་པ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་ཁ་ཙ་ཁ་ཉིནམ་གི་གནས་ཚུལ་གྱི་སྐོར་ལས་ཨིན་པས་ལགས། བརྒྱ་ཆ་ལས་85ཟེརཝ་ད་ཏེ་བརྒྱ་ཆ་ལས་80ཨིན་ཟེར་ཞུ་ནི་ཨིན་ལགས། ཏན་ཏན་སྦེ་ཞུ་བ་ཅིན་ལགས། བརྒྱ་ཆ་ལས་80གི་ག་ར་གིས་ལེགས་ཤོམ་འགྱོ་དེས་ཟེར་ཞུ་ཞུཝ་མེན་པར་བརྒྱ་ཆ་ལས་80དེ་ཅིག་གིས་ཏེ་ཁོང་ར་ཡར་ལུ་རྩ་འགེངས་ཏེ་གིས་སྦེ་ཏེ་དཀའཝ་སྤྱད་དེ་གིས་སྦེ་འབད་རུང་ཁོང་གིས་ཏིག་ཏིག་ཅིག་ད་ལྟོ་ཨིང་སྐད་ནང་འབད་བ་ཅིན་མེ་ནེཇ་འབདཝ་མས་ཟེར་མི་ཨ་ནི་སྦེ་ཞུ་ཞུཝ་ཨིན་ཟེར་ཞུ་ནི། ཤུལ་ལས་བརྡ་བརྒྱུད་ནང་ལས་ཕར་ཐོནམ་ད་ལུ་ག་ར་བརྒྱ་ཆ་80ལུ་དཀའ་ངལ་ཡོད་ར་མེདཔ་བཟུམ་སྦེ་ཏེ་ཚོར་སྣང་འདི་ཨ་ནི་སྦེ་ཤེས་རྟོགས་འདི་དེ་སྦེ་གོ་བ་འདི་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་རྒྱང་མཐོང་གཟིགས་མི་ཡོངས་ཀྱིས་གོ་བ་ཏེ་གསལ་རི་རི་སྦེ་ལེན་ཏེ་བཀའ་དྲིན་བསྐྱང་གནང་ལགས། ད་འདི་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་ཞུ་ཞུཝ་ཨིན་ན་ཟེར་བ་ཅིན་ང་བཅས་པུས་མོ་གོང་ལས་ཐུག་སྟེ་གིས་ཞུ་ཞུཝ་འདི་རྩ་ལས་མེན་ཟེར་ཞུ་ནི་ཨིན་ལགས། དངུལ་ཁང་ཚུ་ནང་ལས་ཕར་སྐྱིན་འགྲུལ་བཏབ་ད་ལུ་སྐྱིན་འགྲུལ་བཏབ་མི་གི་གྱངས་ཁ་ག་དེ་སྦེ་ཡོདཔ་ཨིན་ན། སྐྱིན་འགྲུལ་མ་བཏབ་པར་ལུས་མི་ག་དེ་ཅིག་ཡོདཔ་ཨིན་ན། འདི་ཚུ་ག་ར་གནས་ཚུལ་ཐོབ་ཚུགས་ཟེར་ཞུ་ནི་ལགས། གསལ་རི་རི་སྦེ། འདི་ང་བཅས་ཀྱིས་བཟོ་སྟེ་གིས་སྦེ་ད་ཤོབ་རྐྱབ་དེས་ཟེར་ཏེ་བརྡ་ཁྱབ་འདི་དེ་སྦེ་ར་འགྱོ་དེས་ལགས། དེ་སྦེ་རྩ་ལས་མེན། ཏེ་དངུལ་ཁང་ཚུ་ནང་ལས་ཕར་ཐོབ་པའི་གི་གནས་ཚུལ་ཚུ་དང་འཁྲིལ་ཏེ་གིས་སྦེ་ང་བཅས་ཡང་ལྟ་རྟོག་འབད་བར་འགྱོ་མི་གི་སྡེ་ཚན་གྱི་ཏེ་ལྟ་རྟོག་གི་སྙན་ཞུ་དང་འཁྲིལ་འཁྲིལ་བའི་གི་གནས་ཚུལ་ཚུ་ཨིན་ཟེར་ཞུ་ནི་ཨིན་ལགས། ལགས། འདི་ང་བཅས་ག་ར་གིས་གཞི་བཞག་ཚུགས་པའི་གི་ཏེ་ཡིད་ཆེས་འདྲོངས་ཚུགས་པའི་གི་ངལ་རངས་ཚུགས་པའི་གི་ཏེ་གནས་ཚུལ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ལགས། བློན་པོ་བཀའ་དྲིན་ཆེ། ད་དེ་བཟུམ་སྦེ་ད་དང་པ་ར་བརྒྱ་ཆ་80དེ་ཅིག་རྩ་འགེངས་ཏེ་སྦེ་ཕྱག་ལཱ་གནང་དེས་ཟེར་གསུངས་གསུངསམ་ཨིན་ཟེར། དེ་འབདཝ་ད་ང་བཅས་བརྡ་བརྒྱུད་ཁ་ཐུག་ལས་འཛུལ་སོངམ་འོང་ནི་མས་ལགས། ཏེ་དེ་ལུ་ཐུགས་ཀྱིས་བཟོད་པ་བཞེས་གནང་། ག་དེམ་ཅིག་བློན་པོ་ཁྱོད་ར་གིས་གསུངས་དཔ་འདྲཝ་ཅིག་འབད་བ་ཅིན་ང་བཅས་ཞུ་ནི་མིན་ནུག། ང་བཅས་འཛུལ་འབད་བ་ཅིན་ལས་རིམ་གཟིགས་མི་ཚུ་གིས་ཏེ་ཐུགས་ཀྱིས་བཟོད་པ་བཞེས་བཀའ་དྲིན་བསྐྱང་གནང་ཞུ་གེ། ད་ཅི་ད་ཨ་ནི་བརྒྱ་ཆ་འདི་གུ་ལུ་ཚར་གཅིག་གསུང་གྲོས་གནང་དགོ་ནི་མས། ད་ད་རེས་ནཱ་སློབ་ཕྲུག་གི་སྡེ་ཚན་ཅིག་དེ་ལས་ད་ཁྲིམས་དོན་འགོ་དཔོན་གྱིས་འགོ་ཁྲིད་འབད་དེ་གིས་སྦེ་འཇར་པན་རྒྱལ་ཁབ་ནང་འགྱོཝ་ད་ལུ་བརྒྱ་ཆ་95དེ་ཅིག་གི་རྩིས་ལེགས་ཤོམ་མ་འགྱོ་བའི་གི་ཏེ་ད་སྙན་ཞུ་སྦེ་དེ་སྦེ་བཀོད་དེ་སྦེ་འདུག། ཨ་ནི་འབདཝ་ད་ལུ་ག་དེ་སྦེ་ལུས་སོངམ་མས་ལགས། ཏེ་རུང་ནཱ་གཞུང་གི་ཤེས་རྟོགས་བྱུང་མི་ནང་འབདཝ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་80དེ་ཅིག་གི་རྩིས་ཏེ་རུང་མར་ལས་སྐྱིན་འགྲུལ་འདི་ཚུ་དུས་ཚོད་ཁར་བཏབ་ལེགས་ཤོམ་སྦེ་ར་རྩ་འགེངས་ཏེ་སྦེ་ཏེ་ད་འཛིན་སྐྱོང་འཐབ་སྟེ་སྦེ་ཡོད་པའི་གི་སྙན་ཞུ་མས། ཏེ་ནཱ་བུ་གི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ས་གོ་འདི་ནང་ལྷོད་དེ་སྦེ་བལྟཝ་ད་བརྒྱ་ཆ་95དེ་ཅིག་ཟེརཝ་ད་ལུ་ཏེ་གནམ་མེད་ས་མེད་རྣམ་རྟོག་ལངས་སི་ཏེ་གླིང་འགྱུར་སྦེ་ཡར་སོང་གླིང་འགྱུར་ལས་ལྷག་སྟེ་སྦེ་ཡར་སོང་འདུག་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ག་དེ་སྦེ་བྱུང་བྱུངམ་ཨིན་ན་མནོ་བའི་གི་དོགས་པ་ཡང་ཟ་ནི་མས། བརྒྱ་ཆ་95དེ་ཚད་ག་དེ་སྦེ་སྟོན་དོ་སྨོ་ལགས། ལགས་ལགས། ད་ད་རིས་རྒྱང་མཐོང་གཟིགས་བཞུགས་མི་རྒྱལ་ཁབ་ཕྱི་ནང་གཉིས་ལུ་ཏེ་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དང་པ་ར་ནཱ་གི་ལན་འདི་མ་ཞུ་བའི་ཧེ་མ་ལགས། ཏེ་ད་རིས་ནཱ་ལས་མར་ང་གིས་ཞུ་མི་འདི་ཏེ་གཙོ་བོ་ར་ང་བཅས་འབྲུག་རྒྱལ་ཁབ་ཀྱི་ན་གཞོན་ཚུ་གི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ནཱ་ལས་མར་ཞུ་དོ་ཟེར་ཞུ་ནི་ལགས། ད་ནཱ་ལས་ཕར་ང་གིས་ཞུ་མི་གི་ཏེ་ད་ལོ་རྒྱུས་ཚུ་ཏེ་ཐུགས་ཁར་ཕོགཔ་སེམས་ཁར་ཕོགཔ་འབད་བ་ཅིན་ད་ལྟོ་ལས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་ང་བཅས་ཨིན་མི་འདི་ཕྲང་སྦེ་ར་ཞུ་དགོ་ཟེར་ཞུ་ནི་ལགས། ད་མི་རྗེ་བློན་པོ་གིས་གསུང་དོ་བཟུམ་འབད་བ་ཅིན་ཏེ་བརྒྱ་ཆ་80དེ་ཅིག་མར་ལུ་ཏེ་ལེགས་ཤོམ་སྦེ་ཏེ་སྐྱིན་འགྲུལ་འདི་ཚུ་ཡང་དུས་མཐུན་དུ་བཏབ་སྟེ་འདུག་ཟེར་གསུངས་དེས་ལགས། ད་འདི་གི་གཞི་འགྱམ་འདི་ག་ཅི་གུ་བཞག་ཡི་ནུག་ཟེར་བ་ཅིན་དང་པ་ར་ལོན་བཏབ་སྟེ་ཨ་ལུ་འདི་ཚུ་གིས་དུས་ཚོད་ཁར་བཏབ་སྟེ་ཟེར་ཨིན་པས་ལགས། ད་ཨ་ནི་ནང་ལུ་བཏབ་ད་ལུ་ཨ་ལུ་ལོན་འདི་ཕར་སྐྱིན་འགྲུལ་འདི་བཏབ་ད་ལུ་སྐྱིན་འགྲུལ་འདི་ཨ་ལུ་གིས་བཏབ་དོ་ཡོདཔ་ཨིན་ན། ཕམ་འདི་ཚུ་གིས་བཏབ་དོ་ཡོདཔ་ཨིན་ན་ཨ་ནི་ཚུ་ཡང་དབྱེ་བ་དཔྱད་དགོཔ་འདི་ཁག་ཆེ་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ལ་ལུ་ཁོང་ར་ཏི་རུ་བཏབ་མ་ཚུགས་པར་ཕམ་འདི་ཚུ་རང་སོ་གི་ས་ཡང་བཏབ་མ་ཚུགས་ཏེ་གིས་སྦེ་ཨ་ལུ་ཚུ་གིས་སྐྱིན་འགྲུལ་བཏབ་པའི་གི་ལོ་རྒྱུས་འདུག་ལགས། ལ་ལུ་ཁོང་ར་གིས་མར་སྲོག་དང་འབྲལ་ནི་ལུ་ཡང་ཏེ་ཁོང་གིས་མ་འཚལ་བར་ཏེ་ལོན་བཏབ་མི་གི་ལོ་རྒྱུས་ཡང་དེ་སྦེ་འདུག་ཟེར་ཞུ་ནི་ལགས། ད་གཉིས་པ་འདི་ཏེ་གཞུང་འབྲེལ་དུ་མར་ལུ་བྱོན་མི་འདི་ཚུ་གི་རི་པོརཊ་དང་འཁྲིལ་ཏེ་ཨིན་ཟེར་མས་ལགས། ད་ཨ་ནི་རི་པོརཊ་འདི་ང་བཅས་ཀྱིས་ཆ་བཞག་ར་མི་ཚུགས་ཟེར་ཞུ་ནི་ལགས། ཆ་བཞག་མ་ཚུགས་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་དང་པ་ལུ་ཏེ་ད་མི་ནིས་ཊར་ཨོཕ་ལེ་བར་གྱི་ཏེ་ད་ལཱ་གཡོག་ལྷན་ཁག་གི་མར་ལུ་འགྱོཝ་ད་ལུ་གཅིག་འདི་གཞན་བར་ན་གི་མི་བཟུམ་ཅིག་ཨིན་ལགས། ཁོང་མར་བར་ན་གི་མི་བཟུམ་ཅིག་ཨིནམ་ད་ལུ་ཁོང་གིས་ཁོང་ར་སྦེ་འགྱོ་དགོ་ལགས། ད་ནཱ་ལས་མར་བཏང་མི་ཨེ་ཇེནཊ་འདི་གདོང་ཁར་བཀལ་བཞག། ཨ་ལུ་འདི་ཚུ་ལུ་མར་ལས་ཁྱོད་ཀྱི་དཀའ་ངལ་འདི་ཚུ་བཤད་ཟེརཝ་ད་ལུ་ག་གིས་བཤད་མི་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གིས་འབད་ནི་འདི་གིས་གཅིག་འདི་ཆ་བཞག་མ་ཚུགས་མི་གནད་དོན་འདི་ཨ་ནི། གསུམ་པ་ཟེརཝ་ད་ལུ་ཁོང་གིས་ཏེ་ད་མར་ཨ་ལུ་735དེ་ཅིག་འདུག་ལགས། ཨ་ནཱ་ལས་ཨ་ལུ་200ཡང་མ་ཕྱེ་བས་ལགས་མར་ལུ། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཆ་བཞག་མ་ཚུགས་མི་གནད་དོན་འདི་ཨ་ནི་ཨིན་ཟེར་ཞུ་ནི། ད་ང་བཅས་ཀྱིས་ཞིབ་འཚོལ་འདི་ལུ་ཏེ་ད་ཆ་བཞག་དགོ་ཟེར་ཞུ་ནི་མེད་ལགས། དེ་འབདཝ་ད་ལུ་ང་བཅས་ཨ་ལུ་ཁོང་ར་གི་ཏེ་བསམ་འཆར་ཨ་ལུ་རེ་རེ་བཞིན་དུ་ང་བཅས་ཀྱིས་ ཏེ་ད་ཨ་ལུ་ཕྱད་ནི་གི་བདུན་ཕྲག་གཅིག་གིས་མེད་ལགས་ང་བཅས་ལུ། བདུན་ཕྲག་གཅིག་འདི་ང་བཅས་ལས་རིམ་སོ་སོ་ནང་ལུ་ཡོད་ལགས། ཨ་ལུ་ཨ་ནེམ་ཅིག་ང་བཅས་ཀྱིས་583དེ་ཅིག་ང་བཅས་ཀྱིས་ཕྱད་ཚུགས་ཟེར་ཞུ་ནི་ལགས། ད་ཨ་ནཱ་ལས་ཕྱད་མ་ཚུགས་མི་ཨ་ལུ་འདི་ཚུ་ཏེ་ཧེ་མ་ལས་དོགས་པ་ཡང་འདུག། རང་སོ་གི་འདི་ནང་ལུ་ཁེ་ཕན་ཅིག་ཡོད་མི་གི་ན་གཞོན་ཡང་འདུག་ལགས་མར་ལུ། ཨ་ནི་ཚུ་གིས་ང་བཅས་མི་ཊིང་ནང་ལུ་འོང་མ་བཏུབ། ང་བཅས་ཀྱིས་འབོ་སྟེ་ར་འབད་རུང་ཨ་ལུ་ཁོ་ར་གི་ཆ་རོགས་འདི་ཚུ་ལུ་ཡང་གནམ་མེད་ས་མེད་བཀག་རྐྱབ་སྟེ་གིས་སྦེ་འགྱོ་ནི་མེད་ཟེར་གྱི་ལོ་རྒྱུས་དེ་སྦེ་བཤད་དེ་གིས་སྦེ། ད་ང་བཅས་ཀྱི་སར་ཝེ་ཕོརམ་ཅིག་ཡོད་ལགས་ནཱ་ལུ། ཕོརམ་ནང་ལུ་ད་གོ་མེནཊ་གིས་གསུང་དོ་བཟུམ་སྦེ་གོ་མེནཊ་གི་ནང་ལུ་གཞུང་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་80འདི་ཁྱེད་ག་ཡི་དགའ་ཏོག་ཏོ་སྦེ་ཡོདཔ་ཨིན་ན་ཟེར་ཏེ་ཨ་ནི་ཨིན་མིན་བལྟ་བཀོད་ནི་ཅིག་ཡོད་ལགས། ཨ་ནཱ་ལུ་ཏེ་བརྒྱ་ཆ་95གིས་ཏེ་མར་ལུ་དགའཝ་མེད་ཟེར་ཨ་ནི་སྦེ་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་གཞི་བཞག་ས་གི་ས་གོ་འདི་ཨ་ལུ་ཁོང་ར་ལས་བརྟེན་ཏེ་ཨིནམ་ལས་ཏེ་ང་བཅས་ཀྱིས་བཟོ་བཟོཝ་རྩ་ལས་མེན་ཟེར་ཞུ་ནི་ལགས། ལགས། ད་དྲི་བ་འདི་ང་ཡར་བཞུགས་མི་ག་ར་ལུ་རེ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 ་བཀོད་ཞིནམ་ལས་དེ་ལས་ལོག་སྟེ་ཁ་སྐོང་གི་དྲི་བ་ཞུ་ནི་གོ་སྐབས་ཕུལ་གེ། ཨ་ནི་འབདཝ་ད་ལྡོག་ཕྱོགས་ལུ་ཞུ་དགོ་ནི་མས་ལགས། ད་ལྡོག་ཕྱོགས་འཐུས་མི་ཁྱོད་ར་ད་ནཱ་བྱོན་ཏེ་འབདཝ་ད་ལུ་ད་ཨ་ནི་དཀའ་ངལ་འདི་ད་རེས་རོགས་འབྲུག་མཉམ་རུབ་ཚོགས་པའི་གི་གཞུང་དབུ་བརྙེས་པའི་སྐབས་སུ་ལུ་ཐོན་ཐོན་མི་གི་དཀའ་ངལ་ཅིག་མེན་མས། དཀའ་ངལ་འདི་འཕྲོ་མཐུད་ཀྱི་དཀའ་ངལ་ཅིག་མས་ལགས། ཧེ་མ་ཏེ་ད་མཚན་བཏོན་ཏེ་ར་ཞུ་དགོ་པས། ང་བཅས་ར་མི་སེར་དམངས་གཙོ་ཚོགས་པའི་གི་གཞུང་འདི་གཞུང་སྦེ་སྡོད་པའི་སྐབས་ལས་ར་ད་ཨ་ནི་ལས་རིམ་འདི་འགོ་བཙུགས་ཞིནམ་ལས་ཨ་ནི་ལས་རིམ་འདི་འགོ་བཙུགས་པའི་སྐབས་ལུ་སྟབས་མ་བདེཝ་ཐོན་ཏེ་ཡོད་པའི་གི་སྙན་ཞུ་ནཱ་བུ་གིས་ལེགས་ཤོམ་ར་མཁྱེན། ང་བཅས་ཀྱིས་ག་ར་གིས་ཤེས། ཨིན་དེ་ར་འབད་རུང་དེའི་སྐབས་སུ་ནཱ་བུ་གིས་ག་ནི་ཡང་མ་གསུངས་མས་སྨོ་ཤིག་ལགས། འཕྲོ་མཐུད་དེ་ར་གནང་ད་ནུག། ད་ད་རེས་འབདཝ་ད་ལུ་ཨ་ཙི་རེ་ཏེ་ད་བྱིའུ་འདི་ཚུ་ཐོན་པའི་སྐབས་སུ་ལུ་ནཱ་བུའི་ཁ་ཐུག་ལས་སྐྱོན་བརྗོད་རེ་འབད་བསམ་འཆར་རེ་བཤད་དེ་སྦེ་བཞུགས་ཏེ་སྦེ་སྡོད་ནི་མེན་པར་ཞིནམ་ལས་ཧེ་མ་ལས་རིམ་འདི་གི་དམིགས་གཏད་འདི་ར་ནཱ་བུ་གིས་ལེགས་ཤོམ་སྦེ་མཁྱེན་ཞིནམ་ལས་ཏེ་ཨ་ནི་ལས་རིམ་འདི་གཞི་བཙུགས་འབད་བའི་སྐབས་ལུ་ར་བཀག་མ་རྐྱབ་པའི་སྐྱོན་ཅིག་ད་རེས་བྱུངམ་མེན་ན་མནོ་བའི་གི་དོགས་པ་ཟ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ནཱ་ལས་དྲི་བ་བཀོད་དོ་བཟུམ་སྦེ་ར་ཨ་ནི་གི་དཀའ་ངལ་འདི་ད་ལྟོ་གི་གཞུང་གསརཔ་གཞུང་གསུམ་པ་གི་སྐབས་ལུ་ཐོན་ཐོནམ་རྩ་དང་པོ་ལས་ར་མེན། ཧེ་མ་གི་གཞུང་གིས་ཐོན་ཐོནམ་ཨིན་ཟེར་ཞུ་ནི། ད་ཨིནམ་ད་ལུ་དེའི་སྒང་ལུ་ང་བཅས་ཀྱིས་ང་བཅས་དེའི་སྒང་ཡང་ལྡོག་ཕྱོགས་ཨིན་ལགས། ད་རེས་ཡང་ལྡོག་ཕྱོགས་ཨིན། ད་དེའི་སྒང་ང་བཅས་ཧེ་མ་གི་ལྡོག་ཕྱོགས་ཀྱི་སྐབས་ལུ་ང་བཅས་ཀྱི་གཞུང་འདི་མཇུག་ཧ་ལམ་དུས་ཁམས་མཚམས་ཅིག་ལུ་འདི་འགོ་བཙུགས་སྦེ་འབདཝ་ད་ལུ་ཏེ་དཀའ་ངལ་ཁྱབ་ཆེཝ་སྦེ་རྒྱ་ཆེན་པོ་སྦེ་ཏེ་ད་རེས་ནངས་པ་ཐོན་དོ་བཟུམ་སྦེ་དེའི་སྒང་ལུ་མ་ཐོན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་དེའི་སྒང་ལུ་ང་བཅས་ཀྱིས་གསུང་གྲོས་གནང་ནི་གི་ཕར་ཚོགས་ཁང་ཆེན་མོ་ནང་ལུ་གསུང་གྲོས་གནང་ནི་གི་ཏེ་དུས་ཚོད་ཡང་མ་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་སྐབས་ཅིག་འབད་བ་ཅིན་ད་ང་བཅས་ཀྱི་ན་གཞོན་འདི་རྒྱ་ལས་བཅད་དེ་གིས་སྦེ་ཕར་དཀའ་ངལ་ཐོནམ་ད་ལུ་ད་ཨ་ནི་གི་གནད་དོན་འདི་དང་པ་ར་ང་བཅས་ལྡོག་ཕྱོགས་ཀྱི་ཕར་སྤྱི་ཚོགས་ནང་ལུ་ཐོན་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་ནཱ་གསལ་རི་རི་སྦེ་ཞུ་བ་ཅིན་ད་སྤྱི་ཚོགས་གསུམ་པ་གི་ཏེ་ཚོགས་ཐེངས་དང་པ་ནང་ལུ་བ་སྒྲིག་གི་ལས་རིམ་ནང་ལུ་དྲི་བ་བཀོད་མི་ར་ང་ཨིན་ཟེར་ཞུ་ནི་ལགས། མི་རྗེ་བློན་ཆེན་ལུ་ཏེ་ང་གིས་དྲི་བ་ག་དེ་སྦེ་བཀོད་ཡི་ཟེར་བ་ཅིན་ཏེ་ང་བཅས་ཀྱི་ན་གཞོན་འབྲུག་པའི་གི་ན་གཞོན་ཕར་ཇ་པཱན་ལུ་ཏེ་ནཱ་ལས་སྐྱིན་འགྲུལ་ལེན་སྦེ་ཏེ་ལཱ་གཡོག་འཚོལ་ཏེ་གིས་ཕར་འགྱོ། ཏེ་ཕར་ལུ་སྟབས་མ་བདེཝ་ཏེ་ཐོན་ནུག། ཏེ་ཨ་ནི་ཏེ་སེལ་ནི་གི་དོན་ལུ་སེལ་ཐབས་ཀྱི་དོན་ལུ་ཏེ་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་དོ་གོ་ཟེར་མི་གི་དྲི་བ་ཅིག་ངེ་གིས་ལགས། བཀོདཔ་ད་ལུ་མི་རྗེ་བློན་ཆེན་གྱི་ཞལ་ལས་ད་ཐབས་ལམ་འདི་ཚུ་ཏེ་སྒྲིག་དོ་ཟེར། ཏེ་ཐབས་ལམ་གྱི་ཐབས་ལམ་ལེ་ཤ་གི་ཡོད་པའི་གི་ནང་ལས་གཅིག་འདི་ཏེ་ང་བཅས་ཀྱི་སྐྱིན་འགྲུལ་འདི་ཏེ་ཕར་ཕུལ་འབད་ནི་གི་ལོན་ཌི་ཕ་རལ་འདི་ཏེ་ཨ་ནི་འདི་མཛད་དོ་ཟེར་ཨིན་མས་ལགས། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་ལོན་འདི་ག་ར་ཏེ་ཁ་བ་རི་བ་སྦེ་ར་ཏེ་ཆ་མེད་བཏང་ཚུགས་པ་ཅིན་ཟེར་བའི་གི་ཏེ་ང་བཅས་ཀྱིས་གྲོས་འདེབས་ཅིག་ཡང་ཕུལ་ཡི་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ལྡོག་ཕྱོགས་ཀྱི་ཏེ་འགན་ཁུར་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ད་གཞུང་གི་ཏེ་ཕྱག་ལཱ་གནངམ་ད་ལུ་ཟེར་བ་ཅིན་ར་ཐེབས་སོང་པ་ཅིན་འདི་ལུ་ཐུགས་ཀྱི་དྲན་གསོ་དགག་བཞེས་དང་ཚད་མཉམ་ཕུལ་ནི་འདི་གུ་བཀལ་ཏེ་གིས་སྦེ་ཏེ་ང་བཅས་ཀྱི་གཅིག་ཨ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་གཙོ་བོ་ར་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་གོང་ལས་ནཱ་ཞུ་དོ་བཟུམ་སྦེ་ར་འདི་ནང་ལུ་གྲལ་ཁར་ཡོད་མི་ལེ་ཤ་འདུག་ལགས། གཞུང་གི་གཙུག་སྡེ་འདུག། ཏེ་སྒེར་གྱི་ཡིག་ཚང་འདུག། དེ་ལས་ང་བཅས་ན་གཞོན་འདི་ཚུ་འདུག་ལགས། ལགས། ཏེ་ཨ་ནི་གི་བདེན་འཛིན་གྱི་དབྱེ་བ་ཕྱེ་ནི་ཨིན་པ་ཅིན་ཏེ་འདི་ལུ་ང་བཅས་ལུ་དབང་ཚད་ཡང་མེད་པས། ཏེ་རོགས་ཁྲིམས་ཀྱི་འདུན་ས་གིས་འབད་འོང་ལགས། དེ་འབདཝ་ད་ལུ་ང་བཅས་ཀྱི་ཏེ་འགན་ཁུར་འདི་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་ཚ་གྱང་འདི་ཨིན་ཟེར་ཞུ་ནི། ལགས། ཏེ་ཨ་ནི་འབད་འབད་ནི་འདི་གིས་ད་ང་བཅས་ཀྱི་ལྡོག་ཕྱོགས་ཁ་ཐུག་ལས་ཏེ་ཁོང་ན་གཞོན་ཕར་ལས་ལོག་འོང་མི་དེ་བཟུམ་སྦེ་ར་ནཱ་ཕམ་འདི་ཚུ་གཅིག་ཁར་ཡང་ཚར་གཉིས་གསུམ་དེ་ཅིག་ཕྱད་ཅི་ཟེར་ཞུ་ནི། ཕྱད་པའི་མཐའ་མ་ལུ་ཏེ་ང་བཅས་ཀྱི་གཞུང་ལུ་དྲན་གསོ་དང་བཅས་ང་བཅས་ཀྱི་པེ་རེསི་གི་ཐོག་ཁ་ལས་སྦེ་ཏེ་ང་བཅས་ཀྱིས་ཁོང་ལུ་བརྡ་བརྒྱུད་ལུ་ནཱ་གིས་གཟིགས་གཟིགས་འོང་ག་དེ་སྦེ་ཞུ་ཡི་ག། ཏེ་ཕྲན་འཇོག་སྦེ་ར་སེལ་དགོཔ་འདུག་ཟེར་མི་ཅིག་གི་ཐུགས་ཀྱི་དྲན་གསོ་འདི་ང་བཅས་ལྡོག་ཕྱོགས་ཁ་ཐུག་ལས་ཏེ་ཡང་ལས་ཡང་དུ་ཏེ་ཞུ་སྟེ་ཡོད་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་གི་ཆ་ཚང་གི་འཐུས་མི་ལུ་ཞུ་གེ་ལགས། ད་ཨ་ནི་བཟུམ་གྱི་གནས་སྟངས་འདི་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་དར་ཁྱབ་ཅིག་འགྱོཝ་སྨོ་ལགས། ད་ང་གིས་ལས་རིམ་འགོ་འདྲེན་འཐབ་སྟེ་གིས་ཡུདཔ་ཅིག་ཧ་ལམ་ཏེ་ཟླ་ངོ་གསུམ་དེ་ཅིག་ལང་དེས་ལགས། ཏེ་དེ་གི་ལོ་རྒྱུས་མེན་པས། དཀའ་ངལ་ལས་ཐོན་ཏེ་སྦེ་ཡུདཔ་ཅིག་ལོ་སྦེ་ལོ་ལོ་སྦེ་འགྱོ་འགྱོཝ་གི་དཀའ་ངལ་མས། ཨ་ནི་འབདཝ་ད་ལུ་རྒྱལ་ཡོངས་ཚོགས་སྡེ་འདི་ཨ་ཙི་ཁུ་སིམ་སིམ་སྦེ་བཞུགས་པའི་གི་ཏེ་ཚོར་སྣང་རེ་མི་སེར་གྱིས་བྱུང་སྲིད་ཅི་མནོ། ག་ཅི་སྦེ་གནང་ནུག་དོགས་པ་ཟེར། ཡང་ན་ནང་འཁོད་ལས་གསུང་གྲོས་ཅིག་ཁུ་སིམ་སིམ་སྦེ་གནང་ཞིནམ་ལས་ག་དེམ་ཅིག་སྦེ་དྲི་བ་བཀོད་མི་རེ་ཐོན་པ་ཅིན་ཡུདཔ་ཅིག་ང་བཅས་ཀྱིས་གསུང་གྲོས་གནང་ཡི་སྨ་རེ། ལཱ་ག་ར་གྲ་སྒྲིག་སྦེ་ཡོད། ཡིག་ཐོག་ལུ་ག་ར་གསལ་སྟོན་འབད་ཆོག་སྦེ་ཡོད་ཟེར་བའི་གི་གྲ་སྒྲིག་རེ་མཛད་བཞུགས་བཞུགསཔ་མེན་ན་མནོ་དོགས་པ་ཟ་མི་ཐོནམ་མས་ལགས། གསུང་གནང་ཤིག། ལགས་ལགས། ད་དང་པ་ར་ཏེ་ནཱ་གི་དྲི་བ་གི་ལན་འདི་ ཏེ་ཐད་ཀར་དུ་མ་ཕུལ་བའི་སྔོན་མ་ལུ་ཏེ་ང་རའི་ད་རིས་མ་ལས་ཀྱི་སློབ་ཕྲུག་དཀའ་ངལ་ཕོག་མི་གི་ཕམ་སྤུན་ཆ་བཟུམ་ཅིག་འབད་བ་ཅིན་ཏེ་མ་དང་ཕུ་ལས་ར་མནོ་མི་ཚུགས་པས་ཟེར་ཞུ་ནི་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ད་དཀའ་ངལ་འདི་ཐོནམ་ཨིནམ་ད་དཀའ་ངལ་འདི་སྲིདཔ་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། ད་འདི་ནང་ཐོན་ནི་ལས་ད་སྔོན་མ་གི་ཐད་ལུ་ང་བཅས་ཞུ་ནི་མེད་ལགས། ད་དུས་ཅི་གི་ཐད་ལུ་འབད་སྦེ་ཐོན་སོང་པ་ཅིན་ད་ང་བཅས་ར་གི་ན་གཞོན་ཕྱི་ཁ་ལས་ཕར་ལུ་ད་ཨ་ནི་བཟུམ་གྱི་གོ་སྐབས་ལེན་སྦེ་འགྱོ་སྦེ་འབདཝ་ད་ལུ་ཏེ་ཕར་ལྷོད་པའི་སྒང་ལས་ཏེ་ཁོང་ར་གི་ཏེ་ད་དམིགས་ཡུལ་འདི་འགྲུབ། ཁོང་ར་གི་ཕམ་སྤུན་ཆ་ཚུ་ལུ་རྒྱབ་སྐྱོར་འབད་ནི་གི་རེ་བ་དང་རེ་ཆེ་བསྐྱེད་སྦེ་འོང་མི་འདི་ཏེ་མ་དང་ཕུ་ལས་ར་ཏེ་འདི་འགྲུབ་མ་ཚུགས་པར་སྦེ་ད་དཀའ་ངལ་སྦོམ་སྦེ་ཐོན་སྦེ་འབད་སྒང་ལས་ང་བཅས་ར་ག་ར་ཚ་གྱང་ཅན་ཅིག་ལུ་ཡར་སོ་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ཕྲང་སྟེ་ར་ཞུ་དགོ། ད་སྔོན་མ་དེ་སྦེ་བཏང་སྟེ་འབད་དེ་འབད་རུང་ད་འདི་དམིགས་གཏད་ཟོགཔ་ལུ་བསྐྱེད་དེ་གིས་སྦེ་ཏེ་བཏང་ཐབས་མ་དང་ཕུ་ལས་ར་མེད་སྨོ། ཨིན་རུང་ང་བཅས་ར་གཅིག་དང་གཉིས་ཀྱིས་བསམ་དོ་བཟུམ་སྦེ་ཏེ་འགྱོ་མ་འགྱོ་བ་ལས་བརྟེན་ཏེ་གིས་སྦེ་ད་ཅི་ནཱ་གོང་ལུ་གསུངས་དོ་བཟུམ་སྦེ་མས། ཏེ་ཨ་ནི་སློབ་ཕྲུག་ཕར་བཏང་ནི་གི་ལས་རིམ་འདི་ཏེ་སྡེ་པའི་གཞུང་གིས་སྦེ་འགོ་བཙུགས་ནུག་ཟེར། ཏེ་སྡེ་པའི་གཞུང་གིས་བཙུགསཔ་ད་ལུ་ཏེ་ཁོང་ར་གི་དམིགས་གཏད་འདི་ང་བཅས་ར་ན་གཞོན་འདི་ཚུ་ཏེ་ལཱ་གཡོག་མེད་པའི་གི་དཀའ་ངལ་སེལ་ཐབས་ཏེ་འདི་ནང་ཐོན་ནི་ལས་རིག་རྩལ་ཡར་དྲག་གི་ཏེ་ཐབས་ལམ་གྱི་ཏེ་དམིགས་གཏད་དེ་སྦེ་བསྐྱེད་ནུག་ཟེར། དེ་ལས་ད་ལྟོ་ཏེ་དཀའ་ངལ་འདི་བྱུང་སྦེ་འབད་བ་ལས་ང་བཅས་ར་གཞུང་གསུམ་པ་དབུ་བརྙེསཔ་ད་ལུ་ད་ཨ་ནི་གདོང་ལེན་སྦོམ་སྦེ་ར་བྱུང་ཡི་ཟེར། ད་གཞུང་གསུམ་པ་གིས་ཏེ་འདི་དཀའ་ངལ་འདི་ཏེ་གདོང་ལེན་འདི་ཏེ་མཇལ་ས་མཇལཝ་ད་ལུ་ད་ང་བཅས་ཀྱིས་མེན་སྨ་རེ་ཟེར། ཏེ་ཕར་སྔོན་མ་གི་མས་ཟེར་མ་བཞག་པར་ཏེ་འདི་སྦོ་ལོགས་ཁ་ལུ་ཏེ་ཨ་ནི་སྦེ་ཏེ་ཁོང་ར་ཆ་ཁྱབ་ཀྱིས་ཅི་ལྕོགས་གང་ལྕོགས་ཀྱི་སྐོར་ལས་མཛད་ས་མཇལཝ་ད་ལུ་ང་བཅས་ར་འབྲུག་པའི་གི་མི་འདི་ཚུ་ག་ར་ཚ་གྱང་སྦོམ་སྦེ་ར་འདུག་ཟེར། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་དེ་འབད་རུང་ད་ཕར་གྱི་དཀའ་ངལ་འདི་བྱུངམ་ཅིག་ཏེ་ང་བཅས་ར་གི་སློབ་ཕྲུག་དང་ཕམ་དག་པ་ཅིག་ང་བཅས་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ལུ་ཏེ་བཅར་ནུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཅརཝ་ད་ལུ་ད་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་མི་འདི་ང་བཅས་ར་མི་སེར་གྱི་ཐུགས་ཁ་ལུ་ཡོད་པའི་གི་དོགས་སེལ་ཏེ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར། ད་ང་བཅས་ར་གི་ཨ་ལུ་གི་ཕམ་དང་ཏེ་ཕར་ལས་ལོག་ནཱ་འོང་མི་གི་སློབ་ཕྲུག་དག་པ་ཅིག་གིས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཨ་ནི་བཟུམ་མའི་གི་དཀའཝ་སྤྱད་སྤྱདཔ་དང་དཀའ་ངལ་ཡོདཔ་འདི་ཚུ་ཏེ་གསལ་སྟོན་འབད་དེ་གིས་སྦེ་ཁོང་ར་གི་ཧིང་ལུ་ཡོད་པའི་གི་དཀའ་ངལ་འདི་ཚུ་ག་ར་བཤད་སྦེ་འབད་བའི་སྒང་ལས་ཏེ་འདི་ནང་ལུ་ང་བཅས་ར་འཐུས་མི་དག་པ་ཅིག་ཏེ་མར་ཡིག་ཚང་ནང་ཡོད་མི་འདི་ཚུ་ཡང་ཏེ་འདི་ནང་བཅའ་མར་གཏོགས་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་གཏོགས་ཞིནམ་སྦེ་སྒང་ལས་ཏེ་ཕམ་དང་སློབ་ཕྲུག་ཚུ་གིས་ཏེ་དེ་སྦེ་དཀའ་ངལ་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་སྦེ་ཏེ་ཨ་ནི་སྦེ་ཏེ་ཁྲི་འཛིན་དང་འཐུས་མི་དག་པ་ཅིག་དང་ལུ་ཏེ་ཨ་ནི་གསལ་བཤད་འདི་ཚུ་བྱུང་སྦེ་འབད་བའི་སྒང་ལས་ཏེ་ཨ་ནཱ་ལས་འགོ་བཙུགས་ཏེ་ར་ང་བཅས་རྒྱལ་ཡོངས་ཚོགས་སྡེ་འདི་ཚུ་ཡང་མ་གཞི་གིས་ང་བཅས་འདི་ནང་ལུ་དབང་ཚད་ཧྲིལ་བུ་སྦེ་བཏོན་ཏེ་གིས་སྦེ་ལག་ལེན་འཐབ་ནི་གི་འགན་ཁུར་མེད་དེ་ར་འབད་རུང་ང་བཅས་ར་འབྲུག་པའི་གི་བུ་ཚུ་ཨིན་ལགས། ང་བཅས་ར་འབྲུག་པའི་གི་ཕམ་ཨིན་ལགས། ཏེ་ད་ལྟོ་འགྱོ་མི་འདི་སོ་སོ་ཨིན། ཤུལ་མ་ང་བཅས་ར་འདི་ནང་ལུ་གྲངས་སུ་ཚུད་པ་ཅིན་ཏེ་ང་བཅས་ཀྱིས་འདི་མི་བཏུབ་ནི་མས་ཟེར་མནོ་སྦེ་ཏེ་ང་བཅས་ར་ཚོགས་ཁང་ནང་ལུ་ཞལ་འཛོམས་ཅིག་གནང་ཡི་ཟེར་ཞུ་ནི་ལགས། ཞལ་འཛོམས་གནང་མི་གི་ཤུལ་ལུ་ཏེ་ང་བཅས་ཀྱི་ཚོགས་ཆུང་ཅིག་ལུ་ཏེ་ང་བཅས་ཀྱིས་འགན་ཁུར་ཕུལ་ཡི་ལགས། ང་བཅས་ཀྱི་ལམ་སྲོལ་གྱི་ཚོགས་ཆུང་ལུ་ད་འདི་གི་སྐོར་ལས་ཏེ་ག་དེ་སྦེ་ཅིག་འབད་བ་ཅིན་དྲག་ག། ཏེ་ཚོགས་ཆུང་ཅིག་ལུ་ཏེ་ཨ་ནི་སྦེ་འབད་བ་ཅིན་ནཱ་བུ་གིས་ཐབས་དང་གནས་སྐབས་ཅིག་ཏེ་ནཱ་བུ་གིས་ཞིབ་འཚོལ་ཅིག་མཛད་ཟེར་ཏེ་དེ་སྦེ་ཞུ་བཞིན་དུ་ཏེ་ཚོགས་ཆུང་ཚུ་གིས་འབད་དེ་འབད་རུང་ཡང་ད་ཐད་ཀར་དུ་སྦོམ་སྦེ་འབད་མ་ཚུགས་ཏེ་འབད་རུང་ཡང་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་22པ་ནང་ལུ་ང་བཅས་ར་གི་མི་རྗེ་ལཱ་གཡོག་བློན་པོ་མཆོག་ལུ་ཏེ་དྲི་བ་ཅིག་བཀོད་དེ་གིས་སྦེ་ཏེ་ཨ་ནཱ་ལུ་ཁོང་གཞུང་གི་ཐབས་ལམ་ག་དེ་སྦེ་ཡོད་ག་ཏེ་དྲན་གསོ་ཕུལ་ནི་གི་འགན་ཁུར་ཡང་ང་བཅས་ར་ལུ་ཕོག་ཟེར་མནོ་སྟེ་གིས་སྦེ་ང་བཅས་ཀྱིས་དྲི་བཀོད་ཀྱི་ལས་རིམ་ཅིག་ཏེ་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། འཕྲོ་མཐུད་ད་མར་ཞུ་གེ་ལགས། ད་དེ་བཟུམ་སྦེ་ལཱ་གཡོག་སྤྲོད་མི་གི་ལས་སྡེ་བསྟན་འཛིན་རིག་ལྡན་ལུ་ཞུ་དགོ་པས་ལགས། ད་ད་རེས་གནས་སྟངས་ཨ་ནི་སྦེ་བྱུང་མི་འདི་གཅིག་ནཱ་བུ་གིས་འཆར་གཞི་བརྩམ་མི་འདི་དང་དེ་ལས་མར་ལུ་ལཱ་འབད་མི་གཉིས་རྟགས་མ་མཐུནམ་ལས་བརྟེན་ཏེ་སྦེ་འགྱོཝ་མེན་ན་མནོ་བའི་དོགས་པ་ཅིག་མ་པ་དང་ཅིག་སེལ་གནང་ཡི། ཨིན་དེ་ར་འབད་ཞུ་རུང་ད་རེས་ཁྱོད་ར་ནཱ་ལུ་བྱོན་ཏེ་ཡོདཔ་ལས་བརྟེན་ཏེ་སྦེ་ག་ར་གདོང་ཁ་ལུ་དོ་རུང་ཚར་སེལ་གནང་སོང་པ་ཅིན་ནཱ་ལས་ནཱ་བུ་གིས་བཀའ་སློབ་གནང་མི་དང་ནཱ་བུ་གིས་འཆར་གཞི་བརྩམ་མི་དང་འཁྲིལ་ཏེ་སྦེ་ལེགས་ཤོམ་སྦེ་ཡར་སོང་འགྱོ་ཅི་འབད་བ་ཅིན་ད་རེས་མར་ལུ་དེ་བཟུམ་གྱི་སློབ་ཕྲུག་ཚུ་ལུ་སྟབས་མ་བདེཝ་ད་མ་བྱུངམ་འོང་ལགས། ཨིན་དེ་ར་འབད་ཞུ་རུང་ཏེ་ད་ནཱ་གི་ཐུགས་བཞེད་ལས་འབདཝ་འགྱོ་ཅི་འབད་བ་ཅིན་ཁྱོད་ར་གིས་འཆར་གཞི་བརྩམ་མི་དང་སྲིད་བྱུས་བརྩམ་མི་དང་འཁྲིལ་ཏེ་ར་འགྱོ་འགྱོཝ་བཟུམ་མའི་གི་ཚོར་སྣང་ཅིག་བྱུང་སྲིད་མས་ག་ལགས། ལགས་སོ། རྒྱང་མཐོང་གཟིགས་མི་འབྲུག་མི་ཆ་མཉམ་ལུ་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཞུ་ནི་ལགས། ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། བི་བི་ཨེསི་ལུ་ལགས། ད་ཨ་ནི་དྲི་བ་གི་ལན་འདི་ལགས། ད་ཇ་པཱན་ལུ་མི་730 དེ་ཅིག་བཏངམ་ད་ལུ་ནན་ཏན་མནོ་བསམ་བཏང་དགོཔ་གི་ལཱ་ཨིན་པས་ཟེར་ཞུ་ནི་ལགས། མི་གཅིག་དང་གཉིས་བཏངམ་རྩ་དང་སྤུ་ལས་ར་མེན་མས་ཟེར་ཞུ་ནི་ལགས། ད་མགུ་སྐོར་ཟེར་མགུ་སྐོར་རྐྱབ་རྐྱབ་ཀྱི་ཨིན་པས་ལོ་རྒྱུས་མང་ཤོས་ར། མགུ་སྐོར་འདི་མི་གཅིག་དང་གཉིས་ལས་རྐྱབ་ས་ཨ་ནཱ་ལས་མངམ་རྐྱབ་ས་ལཱ་ཁག་ཡོད་ལགས། མི་700 མགུ་སྐོར་རྐྱབ་ས་མི་ཚུགས་རྐྱབ་མི་ཚུགས་ལགས། མི་700 ཕར་ར་བཞག་མི་10 ཐམ་མེད་མགུ་སྐོར་རྐྱབ་མི་ཚུགས་ལགས། ནམ་ཅིག་གི་ཚེ་ང་བཅས་རྒྱལ་ཁབ་ཆུང་ཀུ་མས་ལགས། ང་བཅས་ར་གི་ནང་ན་ལུ་ག་ར་ཕམ་སྤུན་ཆ་བཟུམ་སྦེ་ཨིན་ལགས། གཅིག་གིས་གཅིག་ངོ་ཤེས་ལགས། ནཱ་ཨ་ལུ་རོགས་ཇ་པཱན་ལུ་འགྱོ་མི་ཆ་ཁྱབ་ཀྱི་ཕམ་འདི་ཚུ་ང་བཅས་ཀྱིས་ཏེ་ག་ར་ང་བཅས་ངོ་ཤེས་ལགས། ཨ་ནི་འབདཝ་ད་ལུ་ད་ཨ་ལུ་ཚུ་ཕར་ཇ་པཱན་བཏངམ་ད་ལུ་མནོ་བསམ་ལེགས་ཤོམ་སྦེ་མེདཔ་འདྲཝ་ཅིག་སྦེ་ཏེ་ཨ་ལུ་ཚུ་ལས་སྤོ་ནི་དང་བཅར་ནི་དེ་ལས་ཨ་ལུ་ཚུ་གི་ཏེ་མི་ཚེ་འདི་གནམ་མེད་ས་མེད་ལཱ་ཁག་བཟོ་ནི་གི་ཏེ་ཨ་ནི་སྦེ་བཏང་བཏངམ་ཨིན་པ་ཅིན་ཏེ་ནི་འདི་ཏེ་ ཏེ་ད་ང་བཅས་ཨིང་ལིཤ་ནང་ལས་འབད་བ་ཅིན་ཏེ་ག་ཅི་ལོ་ལགས། ནི་འདི་ཏེ་ང་བཅས་ཀྱི་སུའི་སའིཌལ་ཨིན་མས་ཟེར་ཞུ་ནི་ལགས། ནི་ཨ་ལུ་ཨ་ནེམ་ཅིག་བཏངམ་ད་ལུ་མནོ་བསམ་གནམ་མེད་ས་མེད་བཏང་དགོ་པས། ག་ཅི་སྨོ་ཟེར་བ་ཅིན་སྨོ་ལགས། ཝའི་ཨ་ནི་ཨ་ལུ་ཚུ་གིས་ཇ་པཱན་འགྱོ་ཞིནམ་ལས་ཏེ་ག་དེ་སྦེ་འབད་ཚུགས་ག་ཟེར་ཏེ་ག་དེ་སྦེ་འབད་མི་ཚུགས་ག་ཟེར་ཏེ་ཨ་ནི་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། དེ་དང་བསྟུན་སྦེ་ལགས་ཁོང་ནཱ་ལས་འགྱོཝ་ད་ལུ་གནམ་མེད་མ་བཏུབ་བཏུབ་སྦེ་ཁོང་ང་བཅས་ཀྱིས་ཁོང་ལུ་ཨ་ནི་ཞུ་ཡི་ལགས། ཕར་ལུ་འབད་དགོཔ་བཅའ་དགོཔ་འདི་ཚུ་ཆ་མཉམ་དེ་གིས་མི་ཚད་ལགས། ཕམ་འདི་ཚུ་འབོ་ཞིནམ་ལས་ཕམ་འདི་ཚུ་གིས་ཉན་ཡི་ལགས། ཏེ་ང་བཅས་ཀྱིས་དེ་གིས་ཏེ་དེ་ལས་ལྷག་སྟེ་གིས་ལགས་ཁོང་ང་བཅས་དང་ཨ་ནི་ཇ་པ་ནིས་ཀྱི་ཁ་འདི་ནཱ་བལྟཝ་ད་ལུ་ཟླཝ་བཞི་དང་དྲུག་འདི་གི་བར་ན་ལུ་ང་བཅས་ཀྱིས་ཉིནམ་གོ་སྐབས་ཐོབ་ཅི་ཨ་རྟག་ར་ཁོང་འབད་སར་འགྱོ་ཞིནམ་ལས་ཏེ་ཨ་ནི་སྦེ་འབད་དགོ་པས་སྨ་རེ་ཟེར་ཏེ་ཇ་པཱན་ཨ་ནི་སྦེ་འདུག་ཟེར་ཏེ་ང་བཅས་ཀྱིས་གནམ་མེད་ས་མེད་མ་བཏུབ་བཏུབ་རྩ་འགེངས་ཏེ་སླབ་སྟེ་བཏང་ཡི་ཟེར་ཞུ་ནི་ལགས། ད་ཇ་པཱན་ལུ་ཐད་ཁར་ལྷོདཔ་ད་ལུ་ཏེ་ག་དེ་སྦེ་འབད་མ་ཚུགསཔ་ཨིན་ན་ཟེར། ད་ལྟོ་འབད་ཚུགསཔ་དང་མ་ཚུགསཔ་འདི་ད་ལྟོ་གནམ་མེད་ས་མེད་དབྱེ་ཞིབ་ད་ལྟོ་ང་བཅས་ཀྱིས་ད་ཨིང་ལིཤ་ནང་ལས་འབད་བ་ཅིན་ཀོན་ཀླུ་ཞཱན་ཨིན་མས་ལགས། ཀོན་ཀླུ་ཞཱན་གུ་ལྷོད་ནི་གི་ཅིག་མ་རན་མས་ཟེར་ཞུ་ནི་ལགས། འབད་ཚུགས་ཅི་ག་མ་ཚུགས་ཅི་ག་ག་ཅི་སྦེ་འབད་མ་ཚུགསཔ་ཨིན་ན་ག་ཅི་སྦེ་འབད་ཚུགས་ཚུགསཔ་ཨིན་ན་ཨ་ནི་འདི་གནམ་མེད་ས་མེད་གཏིང་དཔོག་དགོཔ་འདུག་ཟེར་ཞུ་ནི་ལགས། ད་ག་དེ་སྦེ་སྨོ་ཟེར་བ་ཅིན་སྨོ་ལགས། ང་བཅས་ར་གི་ཨ་ལུ་འབྲིང་འབྲིང་ཡོད། ང་བཅས་ར་ཨ་ལུ་འདི་ཚུ་མ་པ་ག་ཏེ་ར་འབད་རུང་གནམ་མེད་ས་མེད་ལཱ་ངང་ཡང་འབད་མི་ཨིན། ཨ་ནི་འབདཝ་ད་ལུ་ཇ་པཱན་གྱི་ཐད་ཁར་ལྷོདཔ་ད་ལུ་ཁོ་འགོ་དང་པ་འགྱོ་མི་ཨིན་ནི་འདི་གིས་ཏེ་ཇ་པཱན་གྱི་ཕར་གྱི་གནས་སྟངས་དང་འཁྲིལཝ་ད་ལུ་ཁོང་གིས་ཨ་ཙི་ཅིག་ལཱ་ཁག་བཏང་བཏངམ་མེན་ན་ཟེར་མནོཝ་མས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱིས་ཕར་བཏང་དགོཔ་འདི་འབྲུག་པའི་ཨ་ལུ་ཚུ་ཕར་ཐལ་མོ་ཅིག་གུ་ཨ་ནི་སྦེ་བཏངམ་ད་ལུ་དཔྱེ་ག་དེ་རེ་བཞག་ཡི་ཟེར་བ་ཅིན་འདི་ང་བཅས་འབྲུག་པའི་ཨ་ལུ་ཚུ་འགོ་དང་པ་བཏངམ་མེན་མས་ལགས། ཕར་གཞན་རྒྱལ་ཁབ་ཀྱི་ཨ་ལུ་ཚུ་ཕུ་ར་བཏང་ཚར་ནུག་ལགས། ལོ་30 40 50 ཡར་སོ་ནུག་ལགས། ཅའི་ན་ཀོ་རི་ཡ་ནེ་པཱལ་ཝེཊ་ནམ་དེ་ལས་མི་ལི་ཡོན་འདུག་ལགས། སེམ་པོ་རོ་གརམ་ནང་ལུ་ང་བཅས་ཀྱི་མིང་འདི་Earn and Learn ཟེར་སླབ་མས་ལགས། ཁོང་གི་ཕར་འདི་ཅོག་ར་གཅིག་སྦེ་ཨིན་པས། མིང་འདི་སོ་སོ་ཨིན་པས། ཨ་ནི་འབདཝ་ད་ལུ་ཁོང་གི་ཨ་ལུ་ཚུ་ཕར་སྡོད་དེ་གིས་ལགས། དཀའཝ་སྤྱད་དེ་གིས་ལགས། ཆོས་ལྷབ་སྟེ་གིས་ལགས། གནམ་མེད་ས་མེད་ང་བཅས་ཀྱི་ཨ་ནི་རྩ་འགེངས་ཏེ་གིས་ཏེ་གྲུབ་འབྲས་ཐོན་ཐོནམ་གྱི་ཨ་ནི་གནམ་མེད་ས་མེད་འདུག་ལགས། ཨ་ནི་འབདཝ་ད་ལུ་ཝའི་ང་བཅས་ཀྱི་འབྲུག་པའི་ཨ་ལུ་ཚུ་གིས་འབད་ཚུགས་འོང་ཟེར་ཏེ། འབྲུག་པའི་ཨ་ལུ་ཚུ་གིས་ཐད་རི་བ་རི་འབད་ཚུགས་ཟེར་ཏེ་ང་བཅས་ཀྱིས་གནམ་མེད་ས་མེད་དམིགས་པ་གནམ་མེད་ས་མེད་ལེགས་ཤོམ་གྱིས་བཏང་སྟེ་གིས་སྦེ་ཨ་ནི་སྦེ་བཏང་བཏངམ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ལོ་གསུང་གྲོས་གནངམ་ད་ལུ་ད་ཨ་ནི་ལས་རིམ་འདི་ཏེ་ཆེ་ཤོས་སུ་ཕེལ་ཡར་སོ་ཡི་ཟེར་བློ་སླབ་ད་ལུ་གནམ་མེད་ས་མེད་ཏེ་ད་ལྟོ་སབ་ཇེཀ་ཊིབ་ཨིན་པས། པི་རི་མེ་ཅུར། ཏེ་ཨ་ནི་འདི་སླབ་ད་ལྟོ་སླབ་ནི་གི་ཅིག་མ་རན་པས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ལོག་སྟེ་ར་ང་ལཱ་གཡོག་བློན་པོ་ལུ་ཞུ་གེ་ལགས། ད་ནཱ་བུ་གི་གཞི་འདི་ད་ཅི་མ་པ་ནཱ་ཁྲིམས་དོན་འགོ་དཔོན་གྱིས་ཞུ་དེས། ད་འདི་ནང་ལུ་ད་ལོན་གུ་གཞི་བཞག་ཞིནམ་ལས་མ་སྐྱིན་འགྲུལ་གུ་གཞི་བཞག་ཞིནམ་ལས་ནཱ་བུ་གིས་ཏེ་ད་ཞིབ་འཚོལ་འབད་མི་འདི་གུ་ང་མི་ཞུ་ལགས། དེ་འབདཝ་ད་ལུ་ཇ་པཱན་རྒྱལ་ཁབ་ནང་ལུ་ལཱ་གཡོག་ལྷན་ཁག་ནང་ལས་དོན་རྐང་བཙུགས་སྦེ་ར་ཞིནམ་ལས་གཞུང་གིས་ཟེར་རུང་མ་ཡིན་ཟེར་བཏང་ཞིནམ་ལས་ཉིནམ་14་གི་རིང་ལུ་ཡར་བརྟག་དཔྱད་འབད་བར་འགྱོ་བའི་སྐབས་སུ་ལུ་སློབ་ཕྲུག་200་ལས་བརྒལ་ཕྱེ་མ་ཚུགས་པས་ལགས། ད་རེས་ཁོང་ར་ནཱ་སློབ་ཕྲུག་གི་ངོ་ཚབ་འདི་ཚུ་ཡར་འགྱོཝ་ད་ལུ་བདུན་ཕྲག་གཅིག་གི་ནང་ལུ་སློབ་ཕྲུག་500་ཕྱེ་ནུག་ལགས། ཨ་ནི་འབདཝ་ད་ལུ་ཞིབ་དཔྱད་དང་ཞིབ་འཇུག་གི་མཐིལ་ཕྱིན་སྦེ་འགྱོ་བའི་གི་གྲུབ་འབྲས་འདི་ལཱ་འབད་དང་མ་འབད་གི་ཏེ་ད་གནས་སྟངས་ཅིག་ལུ་ཐུག་ཐུགཔ་མེན་ན་མནོ་བའི་གི་དོགས་པ་ཅིག་ཟ་མི་གི། ཏེ་ནཱ་བུ་གིས་གཞི་བཞག་ས་གི་ས་གོ་འདི་ཨ་ཙི་རེ་འཛོལ་བ་ཞུགས་མི་འདི་ཏེ་ཧེ་མ་གི་ཞིབ་འཇུག་འདི་ཉིནམ་14་གི་རིང་ལུ་བཏང་སྟེ་འབད་རུང་ཉིནམ་14་ག་ར་སློབ་ཕྲུག་དང་མ་ཕྱད་པར་ཞིནམ་ལས་ཏེ་སོ་སོ་རེ་མཛད་བཞུགས་ཞིནམ་ལས་སློབ་ཕྲུག་200་ལས་བརྒལ་ཕྱེ་མ་ཚུགས་ད་ལུ་ཉིནམ་ལྔ་ནང་ལུ་སློབ་ཕྲུག་500་ཕྱེ་ཚུགསཔ་འདྲཝ་ཅིག་འབད་ཉིནམ་14་ནང་ལུ་ཡོདཔ་ཅིག་སློབ་ཕྲུག་1000་སྦེ་ཕྱེ་ནི་གི་འོས་འབབ་འདུག་པ་ལགས། ད་ཨ་ནི་འཛོལཝ་དང་མ་འཛོལ་ཁྱད་པར་ལུ་བརྟེན་ཏེ་སྦེ་ད་རེས་གྲུབ་འབྲས་ཕྱི་ཤུལ་སྦེ་ཐོན་མི་འདི་དེ་མེན་ན་མནོ་བའི་དོགས་པ་ཟ་དོ་ལགས། ལགས་སོ་ལགས། ང་བཅས་ཀྱིས་ནཱ་ལས་ཞིབ་འཇུག་འབད་བར་བཏངམ་ད་ལུ་ལྟ་རྟོག་འབད་བར་བཏངམ་ད་ལུ་སློབ་ཕྲུག་200་ལས་བརྒལ་མ་ཕྱེ་བས་ཟེར་མི་འདི་གི་གནས་ཚུལ་འདི་ང་བཅས་ཀྱི་ཧོངས་ལས་འདི་ལུ་ཆ་ནི་མེད་ཟེར་ཞུ་ནི་ཨིན་ལགས། ཏེ་ནཱ་གིས་ར་འབད་རུང་ག་ཏེ་ལས་ཐོབ་ཅི་ག་ཟེར་བའི་གི་དྲི་བ་ཅིག་ལོག་ཞུ་དགོ་མནོཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་ཨིན་ཟླ་12་པའི་ན་ཧིང་ཨིན་ཟླ་12་པའི་ཨིན་ཚེས་31་ལུ་ལས་རིམ་འགོ་འདྲེན་འཐབ་པའི་སྐབས་སུ་ལུ་ལཱ་གཡོག་ལྷན་ཁག་གི་མདོ་ཆེན་དང་ལས་རིམ་འགོ་དཔོན་བྱོན་པའི་སྐབས་སུ་ལུ་ནཱ་ལས་རིམ་ནང་གསུངས་གསུངསམ་ཞུ་ནི་ལགས། བཏུབ་ལགས། འདི་ད་དང་པ་ར་གནས་ཚུལ་གཉིས་ཆ་འདི་མི་བདེན་ཟེར་ཞུ་ནི་ཨིན་ལགས། ངོ་མ་ར་ག་ཅི་སྨོ་ཟེར་ན་བདེན་པ་ཨིནམ་བཟུམ་སྦེ་ཞུཝ་ད་ལུ་ད་རྒྱང་མཐོང་གཟིགས་མི་ག་ར་གིས་དེ་སྦེ་མནོ་ནི་མས་པ་ལགས། ཨ་ནི་གིས་ནཱ་ལུ་ཐུགས་ཀྱི་དྲན་གསོ་ཅིག་སྦེ་ཞུ་ཡི་ལགས། ཏེ་ཡར་ལུ་ཕྱེ་བ་གིས་ག་དེ་ཕྱེ་ནུག་ཟེར་བ་ཅིན་372་དེ་ཅིག་ཕྱེ་ནུག་ཟེར་ཞུ་ནི་ཨིན་ལགས། 372་ཀྱི་གྲས་ལས་292་ཀྱིས་ཐད་རི་བ་རི་ར་ནཱ་སར་ཝེ་ཕོརམ་ཟེརཝ་མས་ལགས། ཞིབ་འཚོལ་འབདཝ་ད་ལུ་འདི་གི་ཤོག་གུ་གུ་བཀང་སྟེ་གི་ར་གནས་ཚུལ་ཚུ་སྤྲོད་དེ་གི་སྦེ་འདི་གི་གྲུབ་འབྲས་འདི་ད་ལྟོ་ང་བཅས་བློ་སླབ་རེ་སླབ་ཚེ་ག་ར་པུས་མོ་གུ་ལས་འཐུ་སྟེ་མེན་ཟེར་ཞུ་མི་འདི་སྙན་ཞུ་ཡོད་ཟེར་ཞུ་ནི་ལགས། ནཱ་ཏེ་པ་པར་རེ་ཡོད་ལགས། ཨ་ནི་གུ་ལྟ་དྲངས་ཏེ་གི་སྦེ་ང་བཅས་ཀྱིས་ཤོབ་རྐྱབ་རྩ་ལས་ར་མེན། ཨ་ནི་གུ་ལྟ་དྲངས་ཏེ་གི་སྦེ་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་གུ་ཆ་ནི་མེད་ཟེར་གྱི་ཐུགས་ཀྱི་དོགས་པ་བཞེས་མི་ལེ་ཤ་ར་ཡོད་འོང་ཟེར་ཞུ། ལཱ་གཡོག་ལྷན་ཁག་ནང་ལུ་མི་ལེ་ཤ་ཡོད། ལཱ་འབདཝ་ད་ལུ་འཐུས་ཨ་ཙི་རེ་ཤོར་མི་ཡོད་འོང་ལགས། དེ་འབདཝ་ད་ལུ་ཁྱད་ཆོས་དང་ལྡན་མི་ཙང་ཙ་ཡོད་ཟེར་ཞུ་ནི། ཤེས་ཚད་ལས་འབད་བ་ཅིན་མཱས་ཊརསི་རྐྱབ་མི་ཌིག་རི་རྐྱབ་མི་ཉམས་མྱོང་ཡོད་མི་ཙང་ཙ་ཡོད་ཟེར་ཞུ་ནི་ལགས། ཁོང་གིས་ཨ་ནི་སྙན་ཞུ་འདི་བྲིཝ་ད་ལུ་མཐིལ་ཕྱིན་སྦེ་ར་ཞིབ་འཚོལ་ལེགས་ཤོམ་སྦེ་འབད་དེ་གིས་སྦེ་བཏོན་བཏོནམ་ཨིན་ཟེར་ཞུ་ནི་ལགས། དེ་འཕྲོ་ལས་ཡར་བྱོན་སྦེ་ཏེ་ཤོག་གུ་ཕར་ཚུར་ཨ་ནི་སྦེ་བཀྲམ་སྦེ་ཏེ་གཅིག་གཉིས་འདི་གུ་སླབ་སྟེ་གིས་སྦེ་དྲི་བ་འདི་ཚུ་ཡང་ཏེ་ལེགས་ཤོམ་སྦེ་ག་དེ་སྦེ་བཟོ་ཡི་ག་མ་བཟོ་ག་གི་ཐོག་ལུ་མེན་པར་འབད་ཞིནམ་ལས་མཐིལ་ཕྱིན་སྦེ་ཏེ་ཞིབ་འཚོལ་ལམ་ལུགས་དང་འཁྲིལ་ཏེ་གིས་སྦེ་བཟོ་བཟོ་བའི་གི་སྙན་ཞུ་ཅིག་སྦེ་འབདཝ་ད་ལུ་ང་བཅས་ལཱ་གཡོག་ལྷན་ཁག་ནང་ལུ་ཕྱག་ལཱ་གནང་མི་གིས་འབད་བ་ཅིན་གཞི་ག་ར་ནཱ་སྙན་ཞུ་འདི་གུ་བཞག་སྟེ་གིས་སྦེ་ཏེ་ཞུ་མི་ཚུ་ག་ར་ཨིན་ཟེར་ཞུ་ནི་ཨིན་ལགས། ད་ཞོར་ཁར་སྦེ་ཞུ་དགོ་པས་ལགས། ད་ཅི་ཏེ་སྐྱིན་འགྲུལ་བཏབ་མི་འདི་80%ཨིན་ཟེརཝ་ད་ལུ་80ག་ར་ཨ་ལུ་ཚུ་གིས་བཏབ་བཏབཔ་མེན་པས་ཟེར་གི་ཏེ་ནཱ་ཁྲིམས་དོན་འགོ་དཔོན་གྱི་ཧོངས་ལས་བསམ་འཆར་དེ་སྦེ་བཤདཔ་ཨིན་པས་ལགས། སྐྱིན་འགྲུལ་འདི་ལེན་ཞིནམ་ལས་བཏབ་མི་འདི་ག་ཨིན་རུང་སྟབས་བདེ་ར་ཨིན་པ་ཅིན་སྟབས་བདེཝ་མ་བདེཝ་གི་གནས་སྟངས་དང་འཁྲིལ་ཏེ་གིས་སྦེ་བལྟ་འོང་ཟེར་ཞུ་ནི་ཨིན་ལགས། ཏེ་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྦེ་སྐྱིན་འགྲུལ་ལེན་པ་ཅིན་ཨིན་ཅི་མིན་ཅི་ཚོང་ལཱ་འདི་ནང་ལས་ཁེབ་ས་བཏོན་ཏེ་ར་སྐྱིན་འགྲུལ་བཏབ་ནི་མེད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་སྐྱིན་འགྲུལ་བཏབ་ནི་གི་བཏབ་མི་འདི་ཨ་ལུ་ཁོ་ར་མེད་ནི་འདི་གིས་ཏེ་འདི་མི་བཏུབ་ཟེར་འདི་ང་བཅས་ཀྱིས་སླབ་མི་འདི་ལུ་ཆ་མེད་ཟེར་བ་ཅིན་དེ་སྦེ་མ་པ་རང་རང་སོ་སོ་གི་མནོ་བསམ་བཏང་ཐངས་ཀྱི་ཁྱད་པར་ཅིག་འོང་། ང་གིས་འདི་འོས་འབབ་ཡོདཔ་བཟུམ་ཅིག་སྦེ་མི་མཇལ་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལོག་སྟེ་ར་ང་ཁྲིམས་དོན་འགོ་དཔོན་ལུ་ཞུ་གེ་ལགས། ད་95%ནཱ་བུ་གི་ཞིབ་འཚོལ་ལུ་འཁྲིལཝ་ད་ལུ་འགྱོ་མ་བཏུབ་པས་ཟེར། 5%འདི་ག་ཅི་ལུ་གཞི་བཞག་སྟེ་སྦེ་ལེགས་ཤོམ་འགྱོ་འགྱོཝ་སྨོ་ལགས། དེ་མཁྱེན་དགོཔ་ཁག་ཆེ། ག་ཅི་ཟེར་བ་ཅིན་རོགས་ཨ་ལུ་5%དེ་ཅིག་གིས་འབད་ཚུགས་པ་ཅིན་ཏེ་ད་ད་ཅི་ལཱ་གཡོག་སྤྲོད་མི་གི་ལས་སྡེ་གིས་གསུངས་ཏེ་གཞན་རྒྱལ་ཁབ་ནང་གི་སློབ་ཕྲུག་འདི་ཚུ་གིས་རོགས་རྩ་འགེངས་ཏེ་གིས་སྦེ་ཡར་ཇ་པཱན་རྒྱལ་ཁབ་ནང་ལུ་ཏེ་ད་དཔེ་ཆ་ཡང་ལྷབ་འོང་འབབ་སྦེ་བཟོ་སྟེ་སྦེ་ཏེ་རྩ་འགེངས་ཏེ་སྦེ་སྡོད་ཚུགསཔ་ད་ལུ་འབྲུག་རྒྱལ་ཁབ་ཀྱི་སློབ་ཕྲུག་འདི་ཚུ་གིས་སྡོད་མ་ཚུགས་པའི་ན་གཞོན་ཚུ་གིས་སྡོད་མ་ཚུགས་མི་འདི་སེམས་ཨ་ཙི་དཔའ་ཞུམ་ཞུམ་སེམས་ཨ་ཙི་ཆུང་ཆུང་གི་སྐྱོན་མེན་ན་མནོ་བའི་གི་ཏེ་ད་དོགས་པ་སྦེ་ཁོ་ར་གིས་ཞུ་སྟེ་དེ་ང་ར་གིས་ཞུ་ནི། དེའི་ཁར་ལུ་100སྦེ་ཡར་སོང་པ་ཅིན་ཏེ་ག་ར་གིས་ཡིད་ཆེས་སྐྱེ་ནི་མས། 5%པོ་ད་ཨ་ནི་5པོ་འདི་ག་ཅི་སྦེ་ཐག་ཆོད་ཅིག་གི་ལས་རིམ་ནང་ལུ་ཚུད་དེ་སྦེ་ཡོདཔ་ཨིན་ན་ཅིག་གསུང་གནང་ཤིག་ལགས། ལགས་སོ་ལགས། ད་ང་བཅས་ཀྱིས་མར་ལུ་ཇ་པཱན་ལུ་འགྱོཝ་ད་ལུ་དམིགས་ཡུལ་གཙོ་བོ་འདི་ར་ཨ་ལུ་རེ་རེ་བཞིན་དུ་སྦེ་ང་བཅས་ཀྱིས་ཕྱེ་ནི་གི་ཏེ་དམིགས་ཡུལ་འདི་དམིགས་གཏད་འདི་ཨ་ནི་གུ་བསྐྱེད་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་5%འདི་ཏེ་ད་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ལ་ལུ་ཏེ་ཁེ་ཕན་ཐོབ་མི་གི་སློབ་ཕྲུག་ཡོད་པའི་ལོ་རྒྱུས་ཨིན་པས་ལགས། ད་འདི་ང་བཅས་ཀྱིས་ཞིབ་འཚོལ་ཏེ་སློབ་གྲྭ་འདི་ཚུ་ནང་འགྱོ་བ་ཅིན་འདི་ལེགས་ཤོམ་སྦེ་ཧ་གོ་ནི་མས། ལ་ལུ་ལུ་སི་ཀོ་ལར་ཤིཔ་ཐོབ་མི་འདུག་ལགས། ལ་ལུ་ལུ་ཏེ་ནཱ་ལོན་ལས་སྟབས་བདེ་ཏོག་ཏོ་ཡོད་པའི་གི་ལོ་རྒྱུས་ལེ་ཤ་ཅིག་ར་འདུག་ལགས། ད་ཨ་ནི་འབད་ནི་འདི་གིས་5%འདི་ད་ཨ་ནི་གུ་ལས་ཐོབ་ཡར་སོང་པའི་ཟེར་གྱི་ལོ་རྒྱུས་ཨིན་ལགས། ལགས། ཏེ་དེ་ལས་ཅིག་ད་ལྟོ་རོགས་ལཱ་གཡོག་སྤྲོད་མི་ལས་སྡེ་གིས་དམིགས་གཏད་ལེགས་ཤོམ་བསྐྱེད་ཞིནམ་སྦེ་མར་བཏང་མི་འདི་གཞན་རྒྱལ་ཁབ་ཀྱི་ན་གཞོན་འདི་ཚུ་གིས་འབད་ཚུགས་པའི་ས་གོ་ཨིན་མས་མནོ་ཞིནམ་སྦེ་དམིགས་གཏད་དེ་ལུ་བཞག་སྟེ་སྦེ་བཏང་བཏངམ་མས། གཞན་རྒྱལ་ཁབ་ཀྱི་ན་གཞོན་ཚུ་གིས་འབད་ཚུགསཔ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ན་གཞོན་གྱིས་འབད་མ་ཚུགས་པའི་གནས་སྟངས་འདི་བློ་སྟོབས་ཉམས་མི་གི་སྐྱོན་ཅིག་མེན་ན་མནོ་བའི་གི་དོགས་པ་ཟ་དགོ་མི་ཅིག་དེ་ལས་བརྟེན་ཏེ་ག་ཅི་སྦེ་ཟེར་བ་ཅིན་ག་དེམ་ཅིག་སྦེ་མར་འགྱོ་འོང་འབབ་ལེགས་ཤོམ་སྦེ་བཟོ་མ་དངུལ་ལེགས་ཤོམ་སྦེ་བཟོ་ནཱ་ས་ཉོ་ཁྱིམ་རྐྱབ་ད་པ་ཅིན་ངོ་རིས་རྩ་མེད་དེ་སྐྱོན་ཅིག་འབད་འོང་སྨོ་ལགས། ག་ར་མཁྱེན། དེ་འབདཝ་ད་ལུ་མར་འགྱོ་སྟབས་མ་བདེཝ་ཅིག་ཐོན་པ་ཅིན་ཉོ་ཤེས་སྐྱེ་ས་འདི་ག་ལུ་སྨོ། ལས་སྡེ་ལུ་གཞུང་ལུ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་སེམས་ཤུགས་ཅིག་ཉམས་ཞིནམ་སྦེ་ལཱ་མ་འབད་བའི་སྐྱོན་མེན་ན་མནོ་བའི་གི་དོགས་པ་འདི་ལས་སྡེ་གིས་བཀོད་དེ་ང་རའི་ཁ་ཐུག་ལས་བཀོད་ནི་ལགས། ལགས་སོ་ལགས། ད་ནི་ཨ་ནི་ལཱ་འདི་གི་སྐོར་ལས་ཚར་ཅིག་ལེགས་ཤོམ་སྦེ་ཧ་གོ་དགོཔ་འདི་ཁག་ཆེ་ལགས། ནཱ་ལས་མར་ལས་རིམ་རྩ་མེད་འདི་འབད་དེ་ར་འབད་ས་ཅི་རུང་ཧེ་མ་ལས་ཨ་ནི་ལཱ་ཟེར་མི་གི་ལས་རིམ་འདི་མར་ལུ་ཇ་པཱན་ལུ་ག་དེ་སྦེ་ཏེ་མཐར་འཁྱོལ་སྦེ་འགྱོ་ཡོདཔ་ཨིན་ན་ཨ་ནི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ནཱ་ལས་འདི་ཚུ་ཞིབ་འཚོལ་འབད་ར་མ་འབད་བ་ཞིནམ་ད་ལུ་ནཱ་ལས་འགོ་འདྲེན་འཐབ་མི་གིས་འཐབ་ལས་སྡེ་བཏང་མི་གིས་ནཱ་ལས་མར་བཏང་ཞིནམ་ད་ལུ་ཨ་ནི་ལཱ་འདི་ཇ་པཱན་ལུ་ཧེ་མ་ལས་ར་གནམ་མེད་ས་མེད་དཀའ་ངལ་ཐོན་ཏེ་གིས་སྦེ་མཇུག་མཐར་ཐུག་ས་ལུ་ལྷོདཔ་སྒང་ལས་ཨ་ལུ་ལ་ལུ་བུཚ་འདི་ཚུ་གིས་ཏེ་མར་གྱི་མ་ཕི་ཡ་གེང་འདི་ཚུ་ཁར་བསྡོམས། ཏེ་བུམོ་འདི་ཚུ་གིས་ཏེ་ལཱ་སོ་སོ་ཏེ་མ་བཏུབ་པའི་ལཱ་གུ་ལས་ཕར་འབད་ཡོད་པའི་གི་ལོ་རྒྱུས་ལེ་ཤ་ཅིག་ར་ཏེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ནཱ་ད་ཅི་ལས་སྡེ་ཁ་ཐུག་ལས་གསུངས་དེ་ལགས་པི་རི་མེ་ཅུར་ཨིན་པས། ད་ཡོདཔ་ཅིག་ཨ་ལུ་500དེ་ཅིག་ད་མར་ལས་མཐར་འཁྱོལ་ཅི་ལགས། ད་ཁོང་ནཱ་མཇུག་པར་ཨ་ནི་ཟླཝ་ནང་ར་ཨ་ལུ་200དེ་ཅིག་ནཱ་ལུ་དེ་ལགས། ད་ཨ་ནི་ཚུ་ལུ་ཏེ་ལས་རིམ་ཅིག་ད་ལྟོ་ལས་ར་བརྩམས་མ་བཞག་པ་ཅིན་ཁོང་ད་ལོག་སྟེ་ནཱ་འོང་ཞིནམ་ད་ལུ་ཏེ་ནཱ་ལས་ལས་རིམ་སོ་སོ་ག་དེ་སྦེ་ཡོདཔ་ཨིན་ན། ཁོང་མར་ལས་ཨ་ནི་མ་ཚརཝ་སྒང་ལས་ར་སློབ་གྲྭ་འདི་མ་ཚརཝ་སྒང་ལས་ར་ཁོང་གི་ལས་གཡོག་འདི་ཀྲིག་ཀྲི་སྦེ་བཞག་དགོཔ་འདི་ཁག་ཆེ་ཟེར་ཞུ་ནི། ད་ཁོང་གིས་ནཱ་ལུ་ནཱ་ཏེ་ཧེ་མ་གི་གན་རྒྱ་དང་འཁྲིལ་ཏེ་གིས་སྦེ་ནཱ་ཏེ་ལགཔ་རྐྱབ་རན་ཆི་ནུག་ཟེར་ཞུ་ནི། ད་རུང་ད་ལྟོ་ནཱ་ལས་མར་ཏེ་པི་རི་མེ་ཅུར་ཟེརཝ་ད་ལུ་འདི་ང་བཅས་ཧ་ལས་ཡི་ཟེར་ཞུ་ནི་ལགས། ད་ཨ་ནི་ལཱ་འདི་གི་ཏེ་སྐོར་ལས་མ་པ་ནཱ་ལས་ཞིབ་འཚོལ་གནངམ་འདྲཝ་ཅིག་འབད་བ་ཅིན་ཧིང་སངས་ས་སྦེ་མཁྱེན་ཚུགས་ལགས། ཧེ་མ་ཇ་པཱན་གྱི་ཨ་ལུ་མར་རྒྱལ་ཁབ་གཞན་ཁ་ལས་ཕར་འོང་མི་ཨ་ལུ་ཚུ་ལུ་སྟབས་མ་བདེཝ་ག་དེ་སྦེ་འདུག་ལགས། མར་ཇ་པཱན་གྱི་མི་སྡེ་ནང་ལུ་མི་འདི་ཚུ་གིས་ཇ་པཱན་གྱི་མི་ངོམ་འདི་ཚུ་གིས་ད་རྒྱལ་ཁབ་བེཊ་ནམ་མིས་འདུག་ལགས། ཨ་ནཱ་གི་རྒྱབ་སྐྱོར་ཐོན་ཏེ་གིས་སྦེ་ཨ་ནི་ལཱ་འདི་གི་སྐོར་ལས་ད་ལྟོ་ཡང་མར་ཏེ་ཚོགས་ཁང་ནང་ཡང་འདི་གི་སྐོར་ལས་གནམ་མེད་ས་མེད་ཏེ་གྲོས་བསྟུན་འབད་དེ་གིས་སྦེ་ད་ནཱ་ལས་ཕར་ཁོང་ལམ་ལུགས་གསརཔ་བཟོ་ནི་གི་ཏེ་ལས་རིམ་ཅིག་འདུག། ད་ཨ་ནི་འདི་འབདཝ་ད་གཙོ་བོ་འདི་ར་ནཱ་ལས་མར་བཏང་མི་འགོ་འདྲེན་འཐབ་མི་དེ་ལས་ཨེ་ཇེནཊ་གི་ཁ་ཐུག་ལས་འབད་རུང་འདི་མཐིལ་ཕྱིན་སྦེ་ ཏེ་ཞིབ་གསལ་མ་འབད་བ་ཅིན་ད་གཙོ་བོ་འདི་ར་ཁོང་ར་གི་ཁེབ་ས་དང་ཏེ་ཤུལ་ལ་ལུ་འདི་ཏེ་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་སྦེ་ཏེ་བཏང་བཏངམ་ཨིན་མས་ཟེར་ཞུ་ནི་ལགས། ད་སྐྱོན་འདི་འདི་ཨིན་ན་ལགས། ཞིབ་གསལ་མ་འབད་བའི་སྐྱོན་འདི་ཨིན་ན། ག་ཅི་སྨོ་ཟེར་བ་ཅིན་ད་ལྟོ་ཁྲིམས་དོན་འགོ་དཔོན་གྱིས་གསུང་དོ་བཟུམ་འབད་བ་ཅིན་ཇ་པཱན་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་དཔེ་ཆ་ཡང་ལྷབ་འོང་འབབ་སྦེ་བཟོ་བའི་གི་ལས་རིམ་འདི་མི་ལོ་ལེ་ཤ་ཅིག་གི་ཧེ་མ་ལས་ར་མཐར་འཁྱོལ་ཅན་ཅིག་སྦེ་མ་འགྱོ་བས་ཟེར། ཨིན་དེ་ར་འབད་ཞུ་རུང་ནཱ་བུ་མར་བཏང་མི་འདི་ཞིབ་གསལ་མཐིལ་ཕྱིན་མ་འབད་བའི་སྐྱོན་མས་ཟེར། ཞིབ་གསལ་གཞི་བཞག་ག་ཅི་ལུ་བཞག་ཞིན་ན་སྦེ་ཇ་པཱན་རྒྱལ་ཁབ་དང་ཁ་རྐྱབ་ཅི་ག་ཅི་གསུང་གནང་ཤིག་ལགས། ལགས་སོ་ལགས། ད་ཨ་ནི་ལན་གྱི་མདོར་བསྡུས་ཅིག་ཞུ་དགོ་པས་ལགས། ད་ཇ་པཱན་ལུ་ལགས་ཕྱི་རྒྱལ་ཁབ་ཀྱི་ན་གཞོན་འདི་ཚུ་ཇ་པཱན་ལུ་འགྱོ་མི་ལགས་ལས་རིམ་ལེ་ཤ་ཡོད་ལགས། གཅིག་ཨརན་ཨེན་ལརན་ཨིན་མས། ཨརན་ཨེན་ལརན་བ་འདི་སྦོམ་འདི་TITP ཟེར་སླབ་ཨིན་ལགས། TITP ནང་ལུ་འདི་གནམ་མེད་ས་མེད་ཡོད་ལགས་ཕར་ནང་ལུ། ད་TITP འདི་ཇ་པཱན་ལུ་ལྷོདཔ་ད་ལུ་གནམ་མེད་ས་མེད་པོརོབ་ལེམ་བྱུང་ཡི་ཟེར་ཞུ་ནི་ལགས། ཨརན་ཨེན་ལརན་འདི་ཨརན་ཨེན་ལརན་པོརོ་གརམ་འདི་TITP པོརོབ་ལེམ་པོརོ་གརམ་དང་ཕྱདཔ་ད་ལུ་པོརོབ་ལེམ་ག་ནི་ཡང་མེད་མས། TITP འདི་ཡུ་ནའིཊེཌ་ནེ་ཤཱནས་ལུ་ལྷོད་པའི་ག་ཏེ་གི་ཨིན་ཊར་ནེ་ཤ་ནཱལ་བོ་ཌིས་ལུ་ཌིསི་ཀ་ཤཱན་ཨ་ནི་misuse of human resources by in Japan ཟེར་ཨ་ནི་བཟུམ་སྦེ་གནམ་མེད་ས་མེད་དཀའ་ངལ་བྱུང་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་TITP པོརོབ་ལེམ་ཨིནམ་སྦོམ་འདུག། ཏེ་ཨརན་ཨེན་ལརན་འདི་པོརོབ་ལེམ་ཆུང་ཀུ་ཨིན་པས་ཟེར་ང་གིས་ཏེ་ད་ལྟོ་ཀོན་ཌོན་རྩ་དང་པོ་ལས་འབདཝ་མེན་ཟེར་ཞུ་ནི་ལགས། ཏེ་ཨརན་ཨེན་ལརན་གྱི་ཐོག་ཁར་ལྷོདཔ་ད་ལུ་ཧེ་མ་ལས་པོརོབ་ལེམ་ག་དེ་སྦེ་ཡོད་དེ་འབད་ས་ཅི་རུང་ལོ་རེ་ཆད་མེདཔ་ཨ་ལུ་མང་མང་ཕར་ཇ་པཱན་ལུ་འགྱོ་ནུག་ལགས། འགྱོ་འགྱོ་ས་འདི་ནུག། ཅའི་ན་ལས་ཀོ་རི་ཡ་ལུ་ཝེ་ཊི་ནམ་ལས་ནེ་པཱལ་ལས་འགྱོ་འགྱོ་ས་ལུ་ལགས། ད་ཨ་ནེམ་ཅིག་ཨ་ལུ་འགྱོཝ་ད་ལུ་ད་ཕེ་ལི་ཡར་འོང་ལགས་ཏེ། སྟབས་བདེཝ་མ་བདེཝ་ཨ་ཙི་རེ་འདི་ཐོན་འོང་ལགས། ག་ཏེ་ར་འབད་རུང་ཐོན་འོང་། ད་ཨ་ནི་འབདཝ་ད་ལུ་ད་ཝེ་ཊི་ནམ་གྱི་ཀེསི་གི་ཐོག་ཁར་འབདཝ་ད་ལུ་ཏེ་ཀེསི་པོརོབ་ལེམ་ཅིག་ཐོན་ཐོནམ་མས། ཨ་ནི་འབདཝ་ད་པོརོབ་ལེམ་མ་ཐོན་མི་རྒྱལ་ཁབ་ལེ་ཤ་འདུག་ལགས། ད་ཨ་ནི་འབད་ནི་འདི་གིས་ཕར་ཨ་ལུ་རྩ་འགེངས་མི་ལེ་ཤ་འདུག་ལགས། ད་ང་གིས་རྩ་དང་པོ་ལས་ཞུཝ་མེན་ལགས། ད་ཨ་ལུ་ནེ་པཱལ་ལས་80,000 དེ་ཅིག་འདུག་སྨོ་ལགས། 80,000 དེ་ཅིག་ཕར་ཡོདཔ་ད་ལུ་80,000ཆ་མཉམ་གྱིས་ཏེ་ཁོང་གིས་ཏེ་གནམ་མེད་ས་མེད་ཏེ་གོ་ཆོད་ཏོག་ཏོ་སྦེ་ཕར་ཞུ་ནུག་ཟེར་ང་གིས་རྩ་དང་པོ་ལས་ཞུཝ་མེན་ལགས། 80,000 དེ་ཅིག་ཁ་ལས་ཡོདཔ་ཅིག་ཏེ་60,000 50,000 དེ་ཅིག་གིས་གནམ་མེད་ས་མེད་ཏེ་སྒྲིང་སྒྲི་སྦེ་ཕར་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་འདི་སག་སེསི་སྦེ་བརྩི་ནི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཐོག་ཁར་ལྷོདཔ་ད་ལུ་ལགས། ཨརན་ཨེན་ལརན་འདི་ཏེ་གནམ་མེད་ས་མེད་ཨི་ཟི་འབད་འབདཝ་ཨིན་ཟེར་ཞུ་ནི་ལགས། ཨརན་ཨེན་ལརན་འདི་འགོ་མ་བཙུགས་པའི་སྔོན་མ་ལུ་ཁོང་ཇ་པཱན་གྱི་མི་ནཱ་ལྷོད་བློ་སླབ། ཏེ་ཁོང་གིས་བློ་སླབ་ད་ལུ་ཙམ་ཅིག་ལུ་ཆ་བཞག་སྟེ་གིས་ཏེ་ང་བཅས་ཀྱིས་འགོ་བཙུགསཔ་ད་ཡང་མི་བཏུབ་པས། ཨ་ནི་འབད་ནི་འདི་གིས་ཏེ་ལཱ་གཡོག་ལྷན་ཁག་གི་བློན་པོ་གིས་དབུ་གཙོས་ཏེ་གིས་ལགས། ཏེ་ཁོང་གིས་ལགས། ཡར་གྱི་ཨ་ནི་ཨོ་ཕི་ཤལསི་ཚུ་ག་ར་ཕར་བྱོན་ཞིབ་དཔྱད་འབད་སི་ཀུལ་ཚུ་དང་ཕྱད། དེ་ལས་ལཱ་བྱིན་མི་འདི་ཚུ་དང་ཕྱད། ཏེ་ཁོང་གིས་ཕར་ལས་ནཱ་ལོག་བྱོནམ་ད་ལུ་ཏེ་ཀེམ་ཝིད་གནམ་མེད་ས་མེད་ལེགས་ཤོམ་འདུག། ང་བཅས་འབྲུག་པའི་ཨ་ལུ་ཚུ་བཏང་དགོ་པས་ཟེར་ཏེ་ཨ་ནི་སྦེ་འབདཝ་ཨིན་ཟེར་ཞུ་ནི་ལགས། ཨ་ནི་མ་དོ་སྦེ་ལེ་ཤ་ཏེ་ད་རུང་གནམ་མེད་ས་མེད་འབད་འབདཝ་ཡོད་ཟེར་ཞུ་ནི། གོ་སྐབས་དང་པ་ཕུལ་གེ། ལྡོག་ཕྱོགས་ཀྱི་འཐུས་མི་ལགས། ད་ནཱ་གིས་གསུངས་ཏེ་ཡིག་ཐོག་ལུ་སྦེ་ཏེ་ད་གསར་ཤོག་ནང་ཕར་ཡང་བཏང་ཡི། ཏེ་ད་བརྡ་བརྒྱུད་ནང་ཕར་ལུ་ཏེ་ད་ཕུལ་ཡི། ཏེ་གཞུང་ལུ་ཡང་དྲན་གསོ་ཕུལ་ཡི་ཟེར། ཡིག་ཐོག་ལུ་ཕུལཝ་ད་ལུ་རྒྱབ་སྣོན་ག་ཅི་ཕུལ་ཡི་ག་ལགས། ད་ཕར་སྐྱོན་འདུག། དཀའ་ངལ་ཐོན་ཏེ་ཟེར་བཙུགས་བཞག་བཞགཔ་ཅིག་གིས་མི་བཏུབ་པས་ལགས། ག་ཟེར་སྐྱོན་ཡོདཔ་འདི་མི་སེར་ག་ར་མཁྱེན་མས། དཀའ་ངལ་བྱུང་སྟེ་ཡོདཔ་འདི་མི་སེར་ག་ར་མཁྱེན་མས། དེ་གཉིས་འདི་ལོགས་སུ་སྦེ་བཙུགས་ཏེ་སྦེ་ཕུལ་དགོཔ་ཅིག་མིན་ནུག། དེ་དང་གཅིག་ཁར་ལུ་ཐབས་ལམ་ཅིག་སྦྲགས་ཏེ་སྦེ་ཕུལ་དགོཔ་ཁག་ཆེ་བས་ལགས། ཨ་ནི་ཐབས་ལམ་ག་ཅི་ཕུལ་ཡི་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་ད་ང་བཅས་ཀྱི་རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་ར་ཨིན་མས་ཟེར་ཞུ་ནི་ལགས། ལྡོག་ཕྱོགས་ཀྱི་འགན་ཁུར་འདི་ད་གཞུང་ལུ་སྐྱོན་བཏང་ནི་རྐྱངམ་ཅིག་མེན་པར་འབད་ཞིནམ་ལས་ད་ཐབས་ཇུས་ཡང་བཏོན་བྱིན་དགོ་པས་ཅིག་ཨ་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྤྱི་ཚོགས་གསུམ་པ་གི་ཚོགས་ཐེངས་དང་པ་ནང་ལུ་ང་བཅས་ཀྱིས་ག་ཅི་ཞུ་དགོ་ཟེར་བ་ཅིན་གཞུང་ལུ་ད་ཨ་ནི་ཨ་ལུ་འདི་ཚུ་ང་བཅས་ན་གཞོན་འདི་ཚུ་དཀའཝ་སྤྱད་མི་འདི་ཅིག་སྐྱིན་འགྲུལ་བཏང་མ་ཚུགས་པར་ལོན་བཏང་མ་ཚུགས་མི་འདི་ཨིན་མས། ཏེ་ཨ་ནི་འབད་ཞིནམ་ལས་ཨ་ནི་ལོན་འདི་ང་བཅས་ཀྱིས་དགོངས་ཡངས་ཆ་མེད་བཏང་ད་ཟེར་ཨ་ནི་གྲོས་འདུན་དང་པ་འདི་ཨ་ནི་ཕུལ་ཡི་ཟེར་ཞུ་ནི་ཨིན་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱིས་ཨ་ནི་ག་དེམ་ཅིག་སྦེ་ཏེ་ཁ་པ་རི་པ་སྦེ་ཏེ་ཨ་ནི་སྐྱིན་འགྲུལ་འདི་ཏེ་ཆ་མེད་བཏང་མ་ཚུགས་ཡངས་ཆག་བཏང་མ་ཚུགས་ཏེ་འབད་ས་ཅིག་རུང་ཡང་ཏེ་སྐྱིན་འགྲུལ་གྱི་ཨ་ནི་ཁོང་སྐྱེད་ཕོག་མི་འདི་ཨ་ནི་ཨིན་ཊ་རེསཊ་ཀོམ་པོ་ནེནཊ་ཟེར་སླབ་མས་པ་ལགས། ཏེ་ཨ་ནི་འདི་ཏེ་ཆ་མེད་བཏང་ཚུགས་རུང་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། གཉིས་པ་ཟེརཝ་ད་ཨ་ནི་ལགས། ཏེ་གསུམ་པ་ཟེརཝ་ད་ལུ་ད་ཨ་ཙི་ཕྱིས་སུ་སྦེ་འགྱོ་བ་ཅིན་ང་བཅས་ཀྱི་ན་གཞོན་འདི་ཚུ་གནམ་མེད་ས་མེད་བྱ་ལས་སྤྱད་དེ་སྦེ་དཀའཝ་སྤྱད་མས་ཟེར། ད་ཨ་ནི་འབད་ནི་འདི་གིས་ཨ་ཙི་ཅིག་མགྱོགས་སུ་ཅིག་སྦེ་གཞུང་གི་ཁ་ཐུག་ལས་ཏེ་མཛད་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་མི་ཅིག་ཏེ་སྤྱི་ཚོགས་ནང་ཡང་དེ་སྦེ་ཞུ་ཡི། ཏེ་ཤུལ་མ་རོགས་ཕམ་དང་ཏེ་ནཱ་ཁྲིམས་དོན་འགོ་དཔོན་ཏེ་ང་བཅས་ཕྱད་པར་འོངམ་ད་ཡང་ཏེ་ཁོང་གི་དཀའ་ངལ་དང་སྐྱིད་སྡུག་འདི་ཚུ་ང་བཅས་ལུ་གསལ་རི་རི་སྦེ་ཏེ་གསུངམ་ལས་བརྟེན་ཏེ་གིས་སྦེ་ད་རུང་ང་བཅས་ཀྱིས་ཨ་ནི་པྲེསི་རི་ལིསི་ཏེ་བརྡ་བརྒྱུད་ཀྱི་གསལ་བསྒྲགས་ཅིག་ཏེ་དེ་སྦེ་ར་ང་བཅས་གཞུང་ལུ་དྲན་གསོ་ཐུགས་ཀྱི་དྲན་གསོ་ཨ་ནི་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། རྒྱལ་ཡོངས་ཚོགས་སྡེ་གི་ལུ་ད་ལྟོ་ནཱ་གོ་སྐབས་མཇུག་འདི་ང་རྒྱལ་ཡོངས་ཚོགས་སྡེ་ལུ་ཕུལ་དགོ་ནི་མས་ལགས། ད་ད་ཅི་ནཱ་གིས་གསུངས་མི་ལུ་གཞི་བཞག་འདྲཝ་ཅིག་འབད་བ་ཅིན་དཀའ་ངལ་ཡོད་པའི་གི་ལོ་རྒྱུས་འདི་ཁྱེད་ར་ཚོགས་ཆུང་ཅིག་བཟོ། ལམ་སེལ་ཚོགས་ཆུང་ལུ་ཏེ་ད་འགན་ཁུར་གནང་། ལམ་སེལ་ཚོགས་ཆུང་གིས་དེ་ནང་ལས་དྲི་བཀོད་ཀྱི་ལས་རིམ་ཅིག་ཏེ་བློན་པོ་ཞུ་ཞིནམ་སྦེ་ ཏེ་དེ་གིས་མཇུག་བསྡུ་སྟེ་སྦེ་ཏེ་ད་དཀའ་ངལ་འདི་དྲི་བཀོད་ཀྱི་ལས་རིམ་འདི་ཞུ་ཚར་བའི་ཉིནམ་ལས་མཇུག་བསྡུ་སྟེ་སྦེ་ཡར་སོངམ་བཟུམ་མའི་གི་ཚོར་སྣང་རེ་བྱུང་སྟེ་སྦེ་བྱོན་མས། ད་དེ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་དྲི་བཀོད་ཀྱི་ལས་རིམ་འབད་དེ་གིས་སྦེ་ད་ཧ་ལམ་ཟླ་ངོ་ལེ་ཤ་ཡར་སོ་ཡི། ད་ལྟོ་ཚུན་ཚོད་ཀྱི་བར་ན་ག་དེ་སྦེ་ར་གསུང་གྲོས་ཚུ་འཕྲོ་མཐུད་དེ་གནང་དོ་གོ་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་དོ་དྲི་བཀོད་ཀྱི་ལས་རིམ་ནང་ལུ་ཏེ་ལགས་ཡོད་བློན་པོ་མཆོག་བྱོན་ཏེ་གིས་སྦེ་ད་ག་ཅི་ར་གསུང་ཡི་ག་ད་འདི་སྐོར་ལས་མི་སེར་ལུ་ཏེ་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ལགས། ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་ནང་ལུ་ཡང་ཏེ་ཐད་ཀར་དུ་ཏེ་མ་གཞི་གིས་ང་བཅས་ར་ཕྱི་རྒྱལ་ཁབ་ལས་ཕར་གྱི་ལགས་ཡོད་ནང་ལུ་ཏེ་ན་གཞོན་བཅའ་མར་གཏོགས་མི་འདི་རྣམ་པ་སྣ་ཚོགས་སྦེ་ལེ་ཤ་འདུག་ལགས། ཡོད་པའི་གི་གྲས་ལས་ད་ལྟོ་ཚབས་ཆེན་འདི་ང་བཅས་ཀྱི་ཇ་པཱན་གཞུང་ནང་ལུ་ཏེ་འགྱོ་མི་གི་སློབ་ཕྲུག་མང་སུ་འབདཝ་ལས་བརྟེན་ཏེ་གིས་སྦེ་ད་འདི་གི་དཀའ་ངལ་གྱི་སྐོར་ལས་ཏེ་ཞུཝ་ད་ལུ་ཏེ་ང་བཅས་ཀྱི་ཐབས་ལམ་དང་ཐབས་ཇུས་འདི་ཚུ་ཏེ་ག་དེ་སྦེ་ར་གཞུང་གི་ཁ་ཐུག་ལས་བཏོན་ཏེ་ཡོད་གོ་ཟེར། ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ང་བཅས་ཀྱི་འགན་དབང་འདི་ཏེ་ང་བཅས་ཀྱི་སྲིད་བྱུས་བསྐྱར་ཞིབ་དང་ཏེ་འདི་ནང་ལུ་ཏེ་བསྟར་སྤྱོད་དང་ལྟ་རྟོག་འབད་ནི་གི་ཏེ་ལྟ་རྟོག་འབད་ནི་གི་འགན་ཁུར་རྐྱངམ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་འདི་ཚུ་ཨ་ནི་སྦེ་ཕུལ་སྦེ་འབདཝ་ད་ལུ་ཏེ་ང་བཅས་ར་བློན་པོ་མཆོག་གིས་ཏེ་ང་བཅས་ཐབས་ལམ་གསུམ་དེ་ཅིག་ཏེ་ཧིང་སངས་ས་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཐབས་ལམ་དང་པ་འདི་ད་ད་ལྟོ་ཐད་ཀར་དུ་ད་ཨ་ནི་གི་དཀའ་ངལ་འདི་ད་གཞུང་དབུ་བརྙེསཔ་ཅིག་ད་འདི་ཧ་གོ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ད་ཨོ་ཕི་ཤལ་ཌོ་ཀུ་མེནཊསི་ཟེར་ཏེ་ད་ང་བཅས་ར་གི་གཞུང་གི་ད་འདི་ནང་གི་ཡིག་ཆ་འདི་ཚུ་ལེགས་ཤོམ་སྦེ་ར་ཞིབ་དཔྱད་མཛད་དོ་ཟེར། ད་ཡིག་ཆ་ཞིབ་དཔྱད་མཛདཔ་ད་ལུ་ཏེ་ཕར་གྱི་ཨེ་ཇེནཊ་ལས་སྡེ་འདི་ཚུ་གི་ཡིག་ཆ་དེ་ལས་ཁོང་ར་གི་ཡིག་ཆ་འདི་ཚུ་ལེགས་ཤོམ་སྦེ་ཞིབ་དཔྱད་མཛད་དོ་ཟེར། ཏེ་ཨ་ནི་མཛད་པ་གིས་མ་ཚད་ད་ལྟོ་ཐད་ཀར་དུ་ང་བཅས་ར་གི་སློབ་ཕྲུག་འདི་ཚུ་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་དཀའ་ངལ་སངས་ནི་གི་དོན་ལུ་ཏེ་ཁོང་གིས་ཏེ་གཞུང་ལས་སྐྱིན་འགྲུལ་ལེན་མི་འདི་ཨ་ཙི་ཙི་ཕར་འགྱངས་འབད་དེ་གིས་སྦེ་ཏེ་ཐབས་ལམ་ཅིག་ཨ་ནི་བཏོན་དོ་ཟེར་ལགས། ཏེ་ཐབས་ལམ་གཉིས་པ་འདི་ད་བློན་པོ་ཁོ་ར་གིས་ར་དབུ་ཁྲིད་ཀྱི་ཐོག་ལུ་སྦེ་ཏེ་ཇ་པཱན་གྱི་ས་གོ་ནང་ལུ་བྱོན་ཏེ་གིས་སྦེ་ད་འདི་ནང་ལུ་བྱོནམ་ད་ལུ་ད་ཀོ་མི་ཊི་བཟུམ་ཅིག་སྦེ་ཚོགས་ཆུང་བཟུམ་ཅིག་སྦེ་ཏེ་ཁོང་ར་གི་ལྷན་ཁག་གི་ཁ་ཐུག་ལས་ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་ཨ་ནི་བཟུམ་སྦེ་མི་ངོམ་དག་པ་ཅིག་ཏེ་ཚོགས་ཆུང་བཟོ་སྟེ་གིས་སྦེ་ཏེ་གཞུང་འབྲེལ་གྱི་ཐོག་ལུ་ཏེ་བྱོན་སྦེ་ཡར་སོང་པ་ཅིན་དུམ་གྲ་ཅིག་སྟབས་མི་བདེ་ནི་མས་ཟེར། ཏེ་གཞུང་འབྲེལ་གྱི་ཕྱག་ལཱ་དང་གཅིག་ཁར་ལུ་ཞག་དང་ཞོ་ཁ་སྦེ་ཏེ་ཕར་གྱི་དཀའ་ངལ་འདི་ཐད་ཀར་དུ་ག་དེ་སྦེ་ཡོད་ག་ད་ཨ་ནི་ངེས་ཏིག་སྦེ་ཤེས་ཚུགས་པ་ཅིན་ཏེ་འདི་གི་གདོང་ལེན་དང་རྒྱབ་སྐྱོར་འདི་ཚུ་ཕུལ་ཚུགས་ནི་མས། འདི་ཚུ་འཕྲལ་མགྱོགས་ར་ཕུལ་ནི་ཟེར་བའི་གི་ཐབས་ལམ་འདི་ཚུ་ཏེ་མི་རྗེ་བློན་པོ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ད་མི་རྗེ་བློན་པོ་ལུ་ད་རུང་ར་ང་བཅས་ཀྱིས་འདིའི་ཐོག་ཁར་ལུ་ད་དྲི་བ་ཁག་ཁོ་ཅིག་ག་ཅི་ཕུལ་དགོ་ཟེར་བ་ཅིན་ད་ཕར་སྡོད་མི་གི་སློབ་ཕྲུག་འདི་ཚུ་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ད་སློབ་ཕྲུག་ལ་ལུ་ཅིག་ནཱ་ལོག་བྱོན་དེས་ཟེར། ཏེ་ནཱ་ལོག་འོངམ་ད་ལུ་ད་ཁོང་གི་ཏེ་སྐྱིན་འགྲུལ་འདི་ཚུ་དཀའ་ངལ་དེ་ལས་ཕམ་འདི་ཚུ་ལུ་ཚབས་ཆེན་དང་འདི་ཚུ་གི་དཀའ་ངལ་ཡོད་མི་ནང་ལུ་ད་བཅའ་སྒྲིག་འདི་ཚུ་ག་དེ་སྦེ་ཡོད་གོ་ཟེར་ང་བཅས་ཀྱིས་དྲི་བ་བཀོད་མི་ནང་ལུ་ད་ང་བཅས་ར་བློན་པོ་གི་ཁ་ཐུག་ལས་སྦེ་ཏེ་ཕར་ལས་ནཱ་ལོག་བྱོན་ཏེ་སྦེ་ཐོན་སོང་པ་ཅིན་ཏེ་ཁོང་གིས་ཏེ་འདི་ནང་ལུ་ཏེ་སྐྱིན་འགྲུལ་འདི་ཚུ་དཀའ་ངལ་མ་ཐོན་ནི་དང་ཕམ་སྤུན་ཆ་འདི་ཚུ་དཀའ་ངལ་མ་ཐོན་ནི་གི་དོན་ལུ་ང་བཅས་ར་ན་གཞོན་ཚུ་གི་ཏེ་རྒྱབ་སྐྱོར་གྱི་དོན་ལུ་སྦེ་ཏེ་ང་བཅས་ར་བཟོ་གྲྭ་འཕྲུལ་ཁང་ནང་ལས་ཕར་དེ་ལས་ཏེ་སོ་ནམ་ལས་སྡེ་ནང་ལས་ཕར་ལུ་ཏེ་གཡོག་གི་གོ་སྐབས་འདི་ཚུ་ཏེ་མ་བཏུབ་བཏུབ་སྦེ་ལགས་ཏེ་འབོར་ཆེ་ཏོག་ཏོ་སྦེ་ར་ཕུལ་ནི་གི་འཆར་གཞི་མཛད་དོ། ཨིན་དེ་ར་འབད་རུང་ཏེ་ཟླཝ་དག་པ་ཅིག་འགོར་ནི་མས་ཟེར་གསུངས་ད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨ་ནི་ལུ་སྒུག་སྟེ་ཡོད་ཟེར་ཞུ་ནི་ལགས། ཏེ་ཁོང་གིས་ཟླཝ་དག་པ་ཅིག་ང་བཅས་ཀྱིས་འཕྲལ་མགྱོགས་ཟེར་ཞུ་ཡི། ཨིན་རུང་ར་ཏེ་ང་བཅས་ར་ཞུ་དོ་བཟུམ་སྦེ་འགྱོ་མི་བཏུབ་པས་ལགས། ག་ར་ཏེ་ད་རུང་རང་གི་ནང་འཁོད་ཀྱི་རྒྱལ་ཁབ་ཀྱི་དཀའ་ངལ་འབད་སྦེ་ཐོན་སོང་པ་ཅིན་ཏེ་ད་རིས་ཞུ་ཅིག་ནངས་པ་དུས་སྟོན་འབད་ཚུགས་པས། ཏེ་གཞན་མི་རྒྱལ་ཁབ་དང་གཅིག་ཁར་འབད་བའི་སྒང་ལས་ང་བཅས་ཀྱི་རྒྱལ་ཁབ་དང་རྒྱལ་ཁབ་གཉིས་རྐྱངམ་ཅིག་མེན་པར་ཞིནམ་ད་ད་ལྟོ་གི་དཀའ་ངལ་འདི་ལས་སྡེ་དང་ལས་སྡེ་འབདཝ་ལས་བརྟེན་ཏེ་གིས་སྦེ་ཨ་ཙི་ཙི་འགོར་ནི་མས་ཟེར་གསུངམ་བཞིན་དུ་ཏེ་ང་བཅས་ད་ལྟོ་ཨ་ནི་ལུ་ར་ཏེ་ནེམ་ཅིག་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ཨ་ནི་ལས་རིམ་འདི་ལུ་སྒུག་སྟེ་སྦེ་བཞུགས་དོ་འོང་མས་སྨོ་ལགས། རྒྱལ་ཡོངས་ཚོགས་སྡེ། ལགས་སོ། ད་དེ་དང་གཅིག་ཁར་ལུ་ད་ལྟོ་ང་བཅས་ཀྱིས་ཆུ་ཚོད་6་ལས་འགོ་བཙུགས་ཏེ་སྦེ་7་ཚུན་ཚོད་ཀྱི་ནང་ལུ་ཏེ་གྲོས་བསྡུར་འདི་ད་ཅི་གོང་ལུ་ང་ར་ཞུ་དོ་བཟུམ་སྦེ་ཞིནམ་ལས་དྲི་བ་ང་ར་གིས་ནཱ་ང་རའི་རྒྱུས་ཚུ་ལུ་བཀོད་ཞིནམ་ལས་དེ་སྦེ་འགོ་འདྲེན་འཐབ་ནི་ཟེར་ད་ཅི་ཞུ་ཡི། ཏེ་ང་ར་གིས་དེམ་ཅིག་སྦེ་འགོ་འདྲེན་འཐབ་ཚར་ཡི། ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་གོ་སྐབས་འཕྲོ་མཐུད་ནཱ་འོང་མི་གི་ཏེ་སྐུ་མགྲོན་འདི་ཚུ་ལུ་ཕུལ་ནི་ལགས། ཨ་ནི་ཁར་ལུ་སྐུ་མགྲོན་ཁྱེད་རའི་ཁ་ཐུག་ལས་དྲི་བ་ར་ཡོད་ན་གྲ་སྒྲིག་མཛད་དེ་བཀའ་དྲིན་བསྐྱང་གནང་། ད་ང་བཅས་ཀྱི་གནས་ཚུལ་གྱི་བར་མཚམས་ཡུདཔ་ཅིག་སྐར་མ་10་དང་15་གི་བར་ན་ཡོད་ལགས། ཨ་ནཱ་ལུ་དྲི་བ་རེ་ཡོད་པ་ཅིན་གྲ་སྒྲིག་སྦེ་མཛད་བཀའ་དྲིན་བསྐྱང་གནང་ཞུ་གེ། གཙོ་བོ་འདི་ར་ད་མ་བཏུབ་འདི་སྦུག་ལུ་བཙུགས་ཏེ་སྦེ་ཨ་ཙི་རེ་གསུང་གྲོས་མཛད་དོ་འདྲཝ་ཅིག་འབད་བ་ཅིན་མ་བཏུབ་ག་ཏེ་ལས་ཐོན་ཐོནམ་ཨིན་ན་ག་དེ་སྦེ་ཐོན་ཐོནམ་ཨིན་ན་ག་དེ་སྦེ་སེལ་ནི་གི་ཐབས་ལམ་སྒྲིག་དེས་ག་ཨ་ནི་མཁྱེན་ཚུགསཔ་སྦེ་མནོ་ཞིནམ་ལས་ང་བཅས་ལས་རིམ་འགོ་འདྲེན་འཐབ་འཐབ་ཨིན། ནཱ་འཁྱིད་ཞིནམ་ལས་བཏུབ་མ་བཏུབ་པའི་གི་ལོ་རྒྱུས་བཤད་བཅུག་སྐྱོན་བརྗོད་འབད་བཅུག་བར་ན་འཛིང་འཁྲུག་བཙུགས་བཅུག་ནི་གི་དམིགས་གཏད་འདི་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ཏེ་ཞུ་མི་ཚུ་གི་ཐད་ལས་འབད་རུང་ཨ་ཙི་ཙི་ག་ར་ལུ་བདག་གཞན་གཉིས་ཕན་ལུ་ཁེ་ཕན་ཡོདཔ་སྦེ་ར་གསུང་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ། ཏེ་ཡར་མར་གསུང་མི་ཚུ་གིས་དེ་སྦེ་ར་གསུང་ག་མི་ཤེས། ད་ལས་རིམ་ངོ་མ་འདི་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནང་ལུ་བྱོན་མི་གི་ཏེ་ཁོང་ར་གི་སློབ་ཕྲུག་གི་ཕ་མ་ཡོད། སློབ་ཕྲུག་ཡོད། ངོ་ཚབ་ཡོད། དེ་ཚུ་ཁ་ཐུག་ལས་ཏེ་ཡར་ལུ་བཞུགས་མི་ཚུ་ལུ་ད་དྲི་བ་བཀོད་ནི་གི་ཏེ་ཡར་མར་ལན་གསུང་ནི་གི་གོ་སྐབས་དེ་སྦེ་ཕུལ་ནི། ནཱ་ལས་རྐྱངམ་ཅིག་སློབ་ཕྲུག་དང་ཕམ་ཚུ་ལས་རྐྱངམ་ཅིག་ཨིནམ་འདྲས་མནོ་སྟེ་འོང་རྩ་དང་སྤུ་ལས་མེན། ཡར་བཞུགས་མི་ཚུ་ནང་འཁོད་ལུ་དྲི་བ་བཀོད་ནི་དོགས་པ་སེལ་ནི་ཡོད་རུང་ང་བཅས་གོ་སྐབས་ཕུལ་ཆོག་ཆོགཔ་ར་ཡོད་ལགས། ད་དངོས་མཐོང་སྦེ་ཞུ་བའི་སྐབས་སུ་ལུ་ད་དངོས་མཐོང་སྦེ་ར་ཚར་ཞུ་ད་དགོ་པས། ལས་རིམ་འདི་ག་ར་གིས་གཟིགས་དོ་ལགས། ག་ར་གིས་གཟིགས་ཏེ་འབདཝ་ད་ལུ་ལས་རིམ་ནང་ལུ་བཅའ་མར་གཏོགས་པའི་སྐབས་སུ་ལུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ག་ར་འབད་རུང་སྒྲིག་ལམ་ཆོས་གསུམ་འདི་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་གོང་མ་ལུ་གོངམ་ཨིནམ་ཤེསཔ་འོག་མ་ལུ་འོགམ་ཨིནམ་ཤེསཔ་སྦེ་མཛད་ཞིནམ་ལས་མི་མཛད་ཟེར་ཞུ་ནི་མེད། ཨ་ཙི་རེ་ཐུགས་ལུ་ བག་ཡོད་ཞུ་སོང་པ་ཅིན་དྲན་གསོ་སྦེ་ཞུ་ཡི་ལགས། ཨ་ནི་ཅིག་ཐུགས་ལུ་བསྣམས་ཏེ་སྦེ་ཏེ་གསུང་ནི་ཡོད་རུང་ཏེ་ད་ཚིག་ཉུང་སུ་དོན་དམ་སུ་ཞིནམ་ལས་ད་ཨ་ནི་ཅིག་སྦེ་གསུངས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ཅི་ང་རའི་ངོ་སྤྲོད་ཞུ་དོ་བཟུམ་སྦེ་ར་ཨིན། ད་དང་པ་ར་ནཱ་ཁྱེད་རའི་ཁ་ཐུག་ལས་འབད་རུང་ཏེ་ཡར་བཞུགས་མི་ཚུ་ཁ་ཐུག་ལས་འབད་རུང་ཏེ་དྲི་བ་བཀོད་ནིའི་གོ་སྐབས་བཞེས་མི་ཡོད་པ་ཅིན་ང་ར་ཕུལ་ནི་ལགས། ག་གིས་བཀོད་ནི་ལགས། དང་པ་ར་ལགས། ག་ནི་འཛེམ་མི་དགོ་ལགས། ཨ་ནི་ཕྲང་ཕྲང་གསུང་ཆོག་པས་ལགས། ཨོ་ཀེ། ཕྱི་རུ་བདེ་ལེགས་ལགས། གསུང་མ་ཞུ་ལགས། ཁྱེད་གསུང་གསུང་། ད་ངེ་གི་ཨ་ནི་དྲི་བ་འདི་ནཱ་མི་རྗེ་ལ་ཡ་བློན་པོ་ལུ་ལགས། ཨ་ནི་བློན་པོ་གིས་ད་ཅི་ང་བཅས་བི་བི་ཨེསི་ནང་གསུངས་དོ་བ་སྨོ་ལགས། ང་བཅས་མར་ཇ་པཱན་ལྷོད་ཞིནམ་ལས་ལགས། ད་ང་བཅས་ཀྱི་པི་རེསི་ཀོན་ཕ་རེནསི་ནང་ལུ་ཨ་ནི་འབདཝ་ད་ནཱ་གིས་གུས་བམ་ཐོབ་ཅི། ཏེ་ནཱ་བ་སྤུ་ར་ཡར་གཟིངས་ཡི་ཟེར་བའི་ལོ་རྒྱུས་ཅིག་ཐོན་དེས་པ་སྨོ་ལགས། ད་ཨ་ནི་འདི་ཏེ་ག་དེ་སྦེ་ཐོན་ཐོནམ་ཨིན་ན་ལགས། ང་བཅས་ཀྱི་པི་རེསི་ཀོན་ཕ་རེནསི་ནང་ག་ཅི་སླབ་སླབཔ་ཨིན་ན། ད་ཨེསི་ཕར་ཨེསི་ང་བཅས་ར་གིས་ཤེས་དོ་བཟུམ་འབད་བ་ཅིན་ང་བཅས་ཀྱི་ནཱ་འབྲུག་པའི་གི་གཞུང་དང་དེ་ལས་མར་ཇ་པཱན་གྱི་གཞུང་ལུ་ག་ནི་ཡང་བཟོ་སླབ་སླབ་མེད་སྨོ་ལགས། ད་ཨ་ནི་གི་ཐད་ཁར་ད་ནཱ་གི་བློན་པོ་གིས་ཨ་ནི་གསུངས་དོ། ང་བཅས་བ་སྤུ་གནམ་མེད་ས་མེད་ཡར་སོ་ཡི། ཏེ་དེའི་ཐོག་ཁ་ལས་ད་རུང་ཨ་ནི་པོརོབ་ལེམ་ཆུང་ཀུ་འདི་ང་བཅས་ཀྱིས་གནམ་མེད་ས་མེད་སྦོམ་བཟོ་ད་ཡི་ཟེར་བའི་གི་ཏེ་ཨ་ནི་འདི་ནཱ་གིས་གསུངས་དེས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཡར་སོཔ་ཨིན་ན་ལགས། ང་བཅས་ཀྱིས་ག་དེ་སྦེ་འབད་དོ་ཨིན་ན་ལགས། ག་ཅི་སྦེ་པོརོབ་ལེམ་སྦོམ་ཡར་སོཔ་ཨིན་ན། ཏེ་རི་ལེ་ཤཱན་འདི་ང་བཅས་ཀྱིས་ད་ལྟོ་འདི་ཨེ་ཕེཀཊ་འགྱོ་ཡང་མ་འགྱོ། ནེ་ཤ་ནཱལ་ལེ་ཝེལ་ནང་ང་བཅས་ཊོག་མི་ཊིང་འབད་ཡང་མ་འབད། ད་ཨ་ནི་འབདཝ་ད་ནཱ་གིས་གསུངམ་མས། ང་བཅས་འདི་ནང་ཌི་ཨེན་ཊི་གི་ལགས་ནེ་ཝལ་ལེ་ཤཱན་བཟུམ་སྦེ་ཡར་སོ་ནུག་ཟེར་བའི་ཨིན་མས་ལགས། ད་ཨ་ནི་གི་ནཱ་ཨ་ཙི་ཅིག་ང་བཅས་ལུ་ལགས་སོ་ལགས་སོ། ཅིག་གསུང་གནང་ཟེར་བའི་ཨ་ནི་ཨིན་ལགས། ལགས་སོ། ཅིག་སྦེ་བཞག་གེ་ལགས། དྲི་བ་ཅིག་སྦེ་བཞག་གེ། ལགས་སོ་བློན་པོ་ནཱ་གི་དོགས་པ་སེལ་དགོ་ནི་མས་ལགས། ལགས་སོ་ལགས། ཐད་རི་བ་རི་ཨིན་ལགས། འདས་པའི་གི་ཟླཝ་གཉིས་གསུམ་དེ་ཅིག་ནང་འབྲུག་རྒྱང་རིང་ལས་འཛིན་གྱིས་ལོག་ཅི་ལོག་ཅི་ར་གོ་སྐབས་གནང་འབདཝ་ད་ལུ་ལེ་ཤ་ར་ཞུ་དགོ་པས་ལགས། ཏན་ཏན་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། གུས་བམ་ཟེར་འདི་མ་ཞུ་དེ་འབདཝ་ད་བ་སྤུ་གཟིངས་ཡི་ཟེར་ཞུ་ནི་ཨིན་ལགས། ཐད་རི་བ་རི་ར་ཨིན། གཟིགས་དགོ་པའི་གི་རྒྱུ་མཚན་འདི་ཤེས་དགོ་པ་ཅིན་རྒྱས་ཤིང་རྒྱསཔ་སྦེ་ར་ཤེས་ནི་ཡོད་ལགས། དེ་འབདཝ་ད་ལུ་ད་ཅི་ལས་ནཱ་གྲོས་འཛིན་པ་གིས་གསུངས་ཏེ་ཏེ་གཟིགས་ཞུ་མི་ད་ལེ་ཤ་ཡོད་ཟེར། ཆེ་འབྲིང་ཆུང་གསུམ་ལེ་ཤ་ཡོད་ལགས། ཨ་ནི་འབདཝ་ད་ལུ་ཞུ་རུངམ་ཅིག་སྦེ་མི་མཇལ་ལགས། དེ་འབདཝ་ད་ལུ་ནཱ་བུ་ཐད་རི་བ་རི་ད་སྤྱིར་བཏང་གཞན་མི་གིས་འདི་ཐུགས་ཀྱི་དོགས་པ་དེ་སྦེ་མི་གཏོང་ལགས། བ་སྤུ་གཟིངས་དགོ་པའི་གི་རྒྱུ་མཚན་བཀོད་དགོ་པ་ཅིན་ང་ནཱ་གི་པི་རེསི་ཀོན་ཕ་རེནསི་གི་བི་ཌིའོ་ཀི་ལིབ་འདི་ར་ང་ཀཊ་འབད་ཞིནམ་ལས་བཏོག་ཞིནམ་ལས་ནཱ་བུ་ལུ་ཕུལ་གེ་ལགས། དོན་དག་འདི། ལགས་ལགས་ལགས་ལགས། ཏེ་ལན་ཞུ་མ་ཚར་ལགས། ཏེ་གནད་དོན་གཞན་ཡང་ཨ་ཙི་ཅིག་དོ་རུང་ནཱ་གི་དྲི་བ་ཁག་གཉིས་སྦེ་འདུག་པ་ལགས། གཅིག་བ་སྤུ་ག་དེ་སྦེ་གཟིངས་ཡི་ག་ཟེར། ག་ཅི་སྦེ་གཟིངས་ཡི་ག་ཟེར། གཅིག་དཀའ་ངལ་འདི་ཧེང་སྐལ་ར་སྦོམ་བཟོཝ་མས། ག་དེ་སྦེ་ཨིན་ན་ག་དེ་སྦེ་བཟོ་བཟོཝ་ཨིན་ན་ཟེར་གྱི་དྲི་བ་ཨིན་མས་པ་ལགས། དེ་གི་ལན་སྦེ་ཞུ་བ་ཅིན་དཔྱེ་འབད་བ་ཅིན་དཔྱེ་སྦེ་ཞུ་གེ་ལགས། ནཱ་གི་པི་རེསི་ཀོན་ཕ་རེནསི་འདི་དུས་ཡུན་ཆུ་ཚོད་1་ལྷག་ཙམ་ཅིག་ཨིན་ན་ག་དེ་ཅིག་ཨིན་ན་ཅིག་ར་མིན་ནུག་ལགས། ག་ར་ཞུ་བ་ཅིན་ཞུ་མི་ཚར་ལགས། སྦོམ་བཟོ་དགོཔ་ནི་གཅིག་ནཱ་གིས་གསུངས་དེས་པ་ལགས། ནཱ་གི་ཞལ་ལས་ར་གསུངས་དེས་ལགས། ད་ཕམ་ཚུ་ལུ་ད་ལྟོ་སྐྱིན་འགྲུལ་བཏབ་མི་དགོ་ཟེར་ང་ཨ་ནི་སྦེ་སླབ་ཅི་ཟེར་མི་ཅིག་གསུངས་ཡི་སྨོ་ཤིག་ལགས། སྐྱིན་འགྲུལ་ལེགས་ཤོམ་སྦེ་བཏབ་ཚུགས་མི་ཚུ་ཡང་དོན་དག་ར་སྐྱིན་འགྲུལ་འདི་དགོངས་ཡངས་སྦེ་ཐོབ་ནི་ཨིན་ན་ཡང་ཅིན་ཐབས་ཤེས་ཐེབས་ཅིག་ཐོབ་ནི་མིན་ནུག་ཡི་གི་མནོ་བསམ་ཅིག་བཏང་སྟེ་གིས་སྦེ་སྐྱིན་འགྲུལ་བཏབ་ཚུགས་མི་གིས་མ་བཏབ་ཅིག་ལུ་འགྱོ་ནི་ཉེན་ཁ་འདུག་པ་ལགས། མ་བཏབ་སྦེ་ཡར་སོང་པ་ཅིན་འདི་གིས་དཀའ་ངལ་སྦོམ་མི་འགྱོ་ག་ལགས། སྐྱིན་འགྲུལ་བཏབ་ཚུགས་མི་གིས་ཤུལ་ལས་རེ་བ་འདི་སོ་སོ་ཅིག་གིས་སྐྱིན་འགྲུལ་བཏབ་ནི་ད་ལྟོ་འབད་ཚུགས་རུང་བཀོ་བཞག་སྦེ་ཨ་ནི་གིས་དཀའ་ངལ་སྦོམ་མི་འགྱོ་ག་ཟེར་མནོཝ་མས་ལགས། གཅིག་ནཱ་བུ་གི་ད་ཅི་གི་གནས་ཚུལ་གྱི་ཏེ་གཞན་བཟུམ་ཨ་ནི་བཟུམ་ཅིག་ཚོརཝ་ད་ལུ་ག་ར་གིས་ཏེ་དཀའ་ངལ་འདི་ལོ་གཅིག་ཧོངས་ལས་བཏང་ཆུང་ཀུ་ཅིག་ཨིན་ལགས། སྤྱིར་བཏང་རྒྱལ་ཁབ་ཅིག་གི་དཀའ་ངལ་སྦེ་ཇ་པཱན་རྒྱལ་ཁབ་ཀྱི་དཀའ་ངལ་སྦེ་མནོ་བསམ་བཏང་པ་ཅིན། དེ་འབདཝ་ད་ལུ་ན་གཞོན་རེ་རེ་གི་ཧོངས་ལས་སྦེ་དཔྱད་སོང་པ་ཅིན་དཀའ་ངལ་གནམ་མེད་ས་མེད་སྦོམ་ཨིན་ལགས། ཏེ་སྦོམ་དང་ཆུང་ཀུ་གི་ཏེ་ལྟ་སྟངས་ལུ་མནོ་སྟངས་ལུ་རག་ལས་ནི་མས་ལགས། ཨིན་རུང་ཇ་པཱན་གྱི་སྤྱིར་བཏང་གི་རྒྱལ་ཁབ་དང་ཕྱདཔ་ད་ལུ་དཀའ་ངལ་ཆུང་ཀུ་ཨིན་ལགས། ང་བཅས་ན་གཞོན་ཚུ་གི་ཨ་ཕི་ཚུ་གནས་ཚུལ་ད་ཅི་ཚུ་ནང་ལས་ཕར་ཁྱབ་སྤེལ་འབད་བའི་སྒང་ལས་ཇ་པཱན་རྒྱལ་ཁབ་ཀྱི་མིང་གཏམ་གཞནམ་མས་ལགས། འབྲུག་རྒྱལ་ཁབ་ཀྱི་མིང་གཏམ་གཞནམ་མས་ལགས། ཏེ་ད་ལྟོ་དཀའ་ངལ་ངོ་མ་ར་བི་ཛ་གི་སྐོར་ལས་སྨོ་ལགས། བཀོད་ཐམ་གྱི་སྐོར་ལས། ང་ཇ་པཱན་གཞུང་ཨིནམ་འདྲཝ་ཅིག་འབད་བ་ཅིན་ཇ་པཱན་གྱི་རྒྱལ་ཁབ་ནང་ལུ་ཨ་ལུ་ཚུ་ཨ་ནེ་སྦེ་དཀའ་སྡུག་བཏང་སྟེ་ཇ་པཱན་གྱི་རྒྱལ་ཁབ་ཀྱིས་ཨ་ནི་བཟུམ་སྦེ་ཨིན་མས་ཟེར་བའི་གི་གནས་ཚུལ་འདི་ཕར་ད་འདི་དེ་སྦེ་སྤྲོདཔ་མས་པ་ལགས། ང་ཇ་པཱན་གཞུང་གི་ཏེ་བཀོད་ཐམ་གྱི་དབང་འཛིན་ཅིག་ཨིན་པ་ཅིན་ང་གིས་མནོ་བསམ་ཚར་གཉིས་དེ་ཅིག་བཏང་འོང་ལགས། བཀོད་ཐམ་འདི་ང་བཅས་ཀྱིས་ག་ཅི་ལོ་ཆ་འཇོག་མ་འབད་གི་གོང་ལས་ལགས། ཨ་ནི་བཟུམ་གྱི་དཀའ་ངལ་འདི་ངོ་མ་བི་ཛ་གི་པོརོབ་ལེམ་མས། བི་ཛ་ཐོབ་ནི་གི་དོན་ལས་རྒྱལ་ཁབ་གཉིས་ཀྱི་བར་ན་གི་འབྲུག་རྒྱལ་ཁབ་ཀྱི་མིང་གཏམ་ཡང་ལེགས་ཤོམ་བཟོཝ་མེན་པས། ཇ་པཱན་རྒྱལ་ཁབ་ཀྱི་མིང་གཏམ་ཡང་ལེགས་ཤོམ་བཟོཝ་མེན་པས། འདི་གི་ཐད་ཀར་དུ་ང་བཅས་ར་གི་ཨ་ལུ་ཚུ་ལུ་བཀོད་ཐམ་དགོཔ་བཀོད་ཐམ་མས། བཀོད་ཐམ་ཐོབ་ནི་ལུ་ཐོབ་མི་ཕོག་ག་ཟེར་བའི་གི་ཚ་གྱང་ཅིག་འབྱུང་ནི་འདི་གིས་ དཔྱད་སྦེ་ཞུ་ཡི། གནད་དོན་གཞན་དང་གཞན་ལེ་ཤ་ཡོད། དུས་ཚོད་མེད་ནི་ག་ནི་ཅིག་སྦེ་བཞག་གེ་ལགས། བཀའ་དྲིན་ཆེ། ད་ཞུཝ་ད་ལུ་ལགས་ཞུཝ་ད་ལུ་ག་ར་ཐུགས་ལུ་བསྣམ་ད་ལགས། དཀའ་ངལ་ག་ཅི་ལས་བརྟེན་ཏེ་སྦེ་བྱུང་བྱུངམ་ཨིན་ན། དཀའ་ངལ་སེལ་ཐབས་ཀྱི་ཐབས་ལམ་ག་དེ་སྦེ་འདུག་ག། ག་ཅི་མ་མཛད་པས་ག་ལགས། ཨ་ནི་ལུ་ཐུགས་ལུ་བསྣམས་ཏེ་སྦེ་གསུང་གནང་། ཏེ་ད་ཡར་ལོ་མར་ལོ་ཟེར་ཏེ་ད་དོན་དག་ཡོད་མི་ག་ར་གསུངམ་ད་ལགས། ལའི་བློན་པོ་གིས་གསུངས་དེ་སྨོ་ལགས། ད་མེན་འདི་ཨ་ནི་མས་པ་ལགས། ང་གིས་ལོན་ཌི་ཕར་ལོན་བཏབ་མ་གནང་ཟེར་ད་ལྟོ་ཨ་ནི་མས་པ་སྨོ་ལགས། ད་ང་གིས་ནཱ་ལུ་ང་བཅས་ཨེཛ་ཨ་པི་རེ་སི་ཌེནཊ་ང་གིས་ནཱ་ཕརམ་འདི་ཚུ་ག་ར་ལོན་མ་བཏབ་ཟེར་ཞུ་མི་འདི་གོ་ཝར་མེནཊ་གིས་ལོན་ཌི་ཕར་འབད་ནི་ཨིན་ཟེར་བའི་འདི་ང་ལོ་རྒྱུས་ཐོན་པ་སྨོ་ལགས། Then on top of that, ACC གིས་ལའི་སེནསི་ཨི་ལི་གཱལ་ཨིན་ཟེར་བའི་ལོ་རྒྱུས་ཅིག་ཐོན་ཞིནམ་ལས་ལགས། ཏེ་ལ་ལུ་གིས་བཏབ་ཚུགས་མི་འདུག། ལ་ལུ་བཏབ་མ་ཚུགས་མི་འདུག་སྨོ་ལགས། ད་ཨ་ནི་འབདཝ་ད་ང་གིས་བཏབ་ཚུགས་མི་གིས་བཏབ་སྟེ་ར་ད་འབད་ད་པ་ཅིན་ཏེ་ལ་ལུ་བཏབ་མ་ཚུགས་མི་དེ་སྦེ་ལུས་ནི་མས་པ་ཟེར་སྨོ་ཤིག་ལགས། ད་ང་བཅས་ངེའི་ཧོངས་ཏོ་ལས་འབད་བ་ཅིན་ད་ང་བཅས་ཕརམ་དང་ཨ་ལུ་ཚུ་ག་ར་མ་བཏབ་ཟེར་མི་འདི་འདི་གི་ཤུལ་མ་བློ་ཅིག་མ་པ་ལས་ཐོན་འོང་པ་ད་ལགས། ལགས་སོ། ག་དེ་སྦེ་ཨིན་ན་ག་དེ་སྦེ་ཨིན་ན་ལགས། ལགས་སོ། ད་ང་བཅས་གཞན་གཏམ་ས་ཞུ་ནི་ག་ནི་མེད། ལོན་གོ་ཝར་མེནཊ་གིས་ལོན་ཌི་ཕར་འབད་ནི་ཨིན་ཟེར་ཞིནམ་ལས་དེ་ལས་ང་གིས་ཨ་ནི་ལགས་སོ། མ་བཏབ་ཟེར་མི་ཞུ་མི་འདི་ཨ་ནི་ཨིན་ལགས། ལགས་སོ། གསན་ཡོད་ག་ལགས། ཕུད་རྡོག་ཅིག་ལགས་སོ། ལགས་སོ། ཐུང་ཀུ་ཅིག་ཞུ་དགོ་པས་ལགས། ལན་བསམ་མི་བཟོ་ནི་མས་ལགས། ཐུགས་བདེན་ལགས། ང་བཅས་གཞུང་གི་ཧོངས་ལས་སྐྱིན་འགྲུལ་ཕར་འགྱངས་འབད་ནི་ཨིན་ཟེར་མི་ཞུ་ཡི་སྨོ་ཤིག་ལགས། སྐྱིན་འགྲུལ་ཕར་འགྱངས་ཀྱི་ལམ་ལུགས་དང་སྒྲིག་གཞི་ཚུ་གཟིགས་པ་ཅིན་ཡོད་ཚད་ཅིག་ཨིན་ཅི་མིན་ཅི་སྐྱིན་འགྲུལ་ཕར་འགྱངས་ཀྱི་མཐུན་རྐྱེན་འདི་ལེན་དགོ་ཟེར་རྩ་ལས་མེད་ཟེར་ཞུ་ནི་ལགས། ཏེ་ནཱ་གིས་གསུང་མི་ནང་ལུ་ཏེ་ནཱ་གིས་ཡང་ཅིག་རེ་ཡོད་པ་ཏེ་སྨོ་ལགས། འདི་ག་ར་གིས་གཟིགས་ཚུགས་ལགས། སྐྱིན་འགྲུལ་བཏབ་མི་དགོ་ཟེར་ཨ་ནི་སྦེ་གསུངམ་ད་ལུ་ཡོད་ཚད་ཅིག་གིས་ཏེ་དོན་དག་ར་ད་སྐྱིན་འགྲུལ་བཏབ་མི་དགོཔ་འདྲས་ཟེར་བའི་གི་ཐུགས་རྗེ་དེ་སྦེ་གནང་ནི་མས་པ་ལགས། ཏེ་ག་དེ་ཅིག་སྦེ་ནཱ་གི་ཐུགས་ཁ་ལུ་ཡོད་དོ་བཟུམ་སྦེ་རེ་བ་བསྐྱེད་དོ་བཟུམ་སྦེ་གྲུབ་འབྲས་འདི་དེ་སྦེ་བྱུང་པ་ཅིག་ཨིན་པས་སྨོ་ཤིག་ལགས། ག་དེ་ཅིག་སྦེ་ནཱ་གིས་དེ་སྦེ་གསུངས་བཞག་ཏེ་གྲུབ་འབྲས་འདི་སྐྱིན་འགྲུལ་འདི་ཁོང་ར་ཨ་ལུ་ཚུ་གིས་ར་བཏབ་དགོ་པའི་ཐོན་སོང་པ་ཅིན་ཁོང་ལུ་ད་སྐུ་གྱོང་སྦོམ་སྦེ་ར་བཀལ་ནི་བཟུམ་ཅིག་སྦེ་མཐོངམ་མས་ལགས། ཏེ་ཅིག་ང་ལན་ཞུ་གེ། ལན་ཞུ་མ་ཚར་བ་ཏེ་ད་ལྟོ་ལན་ཅིག་ཞུ་གེ་བཏུབ་ག། མཇུག་གི་འདི་དོ་རུང་སྐབས་ཅིག་སྐྱིན་འགྲུལ་ཕར་འགྱངས་འབད་ནི་གི་ལས་རིམ་འདི་ནང་ག་དེ་དྲག་དྲག་བཅའ་མར་མ་གཏོགས་པར་སྦེ་འཛེམ་སྟེ་གི་སྦེ་བཞུགས་གནང་ཟེར་འདི་ཡང་ནཱ་གིས་རྗེས་ལས་ར་གསུངས་ཏེ་སྨོ་ཤིག་ལགས། ཨ་ནི་འབདཝ་ད་དཀའ་ངལ་འདི་སྦོམ་འགྱོཝ་མས་ཟེར་ཞུ་མི་འདི་ཨ་ནི་ཨིན་ལགས། ག་ར་དྭངས་གསལ་གྱི་ཐོག་ལས་སྦེ་ཞུ་ཡི་སྨོ་ཤིག་ལགས། བློན་པོ་བཀའ་དྲིན་ཆེ། ནཱ་ལུ་བཀའ་དྲིན་ཆེ་ལགས། ད་དོན་ཚན་གཅིག་གུ་ར་དེ་ར་ཅིག་ཁ་ཤས་རྐྱབ་དགོ་པས་ལགས། ག་ནི་མེད། ག་ར་གསལ་ཏོག་ཏོ་ཞུ་ཟེར། དགོངསམ་མ་ཁྲེལ་ལགས། ཞུ། ཐུགས་བདེན་ཐུགས་བདེན། ཞུ་ལགས། དགོངསམ་མ་ཁྲེལ། ང་གིས་ནཱ་ལུ་ཞུ་གེ་ལགས། ད་སྐྱིན་འགྲུལ་ཕར་འགྱངས་འབད་དེ་སྦེ་ཁྱོད་ཀྱིས་བཞག་ཟེར་ག་ཅི་སྦེ་གསུངས་གསུངསམ་ཨིན་ན། རྒྱབ་ཁུངས་ཁྱོད་ར་བཀལ་ཟེར། བློན་པོ་གིས་དེ་སྦེ་གསུངམ་ད་ལུ་བཏུབ་མ་བཏུབ་ཀྱི་ལོ་རྒྱུས་ག་དེ་སྦེ་ཐོན་ཐོནམ་ཨིན་ན་དེ་ཚུ་ཡང་ཞུ་ཟེར། ལོག་ཅི་ར་དོན་ཚན་གཅིག་གུ་ལུ་དེ་སྦེ་ལུས་དཔ་འདྲཝ་ཅིག་འབད་བ་ཅིན་དུས་ཚོད་འཕྲོ་བརླག་ཡར་འོང་། དགོངསམ་མ་ཁྲེལ། གཞན་མི་གིས་ཞུ་ནི་ཡོད་ག་ལགས། ཞུ་ནི་ཡོད་པ་ཅིན་བློན་པོ་རྐྱངམ་ཅིག་ར་མེན་མས་ལགས། ཡར་མི་ངོམ་མངའ་སྡེ་ཅིག་ཡར་ལུ་ང་བཅས་ཀྱིས་གདན་འདྲེན་ཞུ་དོ། དཔེ་ཨིན་དཔེ་སྦེ་གསུང་གནང་ཤིག་ལགས། འགན་ཁུར་ག་ར་ལུ་ཅོག་ར་འཐད་ལགས། ཡར་བཞུགས་མི་ཚུ་ལགས། ལགས་སོ་ལགས། ང་ར་གིས་དྲི་བ་མ་ཞུ་བའི་གི་ཧེ་མ་ལུ་ད་ཅི་ལས་རིམ་འགོ་འདྲེན་པ་གིས་དྲི་བ་བརྒྱ་ཆ་ལྔ་དེ་ཅིག་ག་དེ་སྦེ་ལེགས་ཤོམ་ཡོདཔ་ཨིན་ན་གི་ཨ་ནི་གི་ལན་ཁ་སྐོང་ཞུ་གེ་ཟེར་ཞུ་ནི་ལགས། ང་བཅས་ཀྱིས་མར་ཇ་པཱན་ལུ་ད་རེས་ང་བཅས་ར་གི་འབྲུག་པའི་གི་ན་གཞོན་འདི་ཚུ་སློབ་གྲྭ་24་དེ་ཅིག་ནང་ལུ་དཔེ་ཆ་ལྟ་དོ་ཟེར་ཞུ་ནི་ལགས། དེ་གི་གྲས་ལས་ད་རེས་སློབ་གྲྭ་ཅིག་ཕར་ཨོ་ས་ཀ་ལུ་ཕརསཊ་སི་ཊ་ཌི་སི་ཀུལ་ཟེར་མི་སློབ་གྲྭ་ཅིག་ཡོད་ལགས། ཨ་ནི་གི་ནང་ལུ་གནས་སྟངས་ག་དེ་སྦེ་འདུག་ཟེར་བ་ཅིན་ཕར་ལུ་རོགས་གནས་སྟངས་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། དེ་གནས་སྟངས་ལེགས་ཤོམ་སྦེ་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་འགོ་དང་པ་ནང་ལས་ང་བཅས་ཀྱི་གྲོས་སྟོན་གྱི་ཡིག་ཚང་འདི་གིས་སློབ་ཕྲུག་འདི་ཚུ་ནཱ་ལུ་འབགཔ་ད་ལུ་སློབ་ཕྲུག་འདི་ཨ་ཕི་སློབ་གྲྭ་ནང་ལུ་བཙུགས་པའི་སྐབས་སུ་ལུ་དེ་ལས་སློབ་ཕྲུག་འདི་ཕར་བཙུགས་པའི་གི་འཛུལ་འཐུས་བཟུམ་ཅིག་སྦེ་ཕར་སློབ་གྲྭ་ལས་ཏེ་ཨ་ནི་ལུ་སྤྲོད་ནུག་ཟེར་ཞུ་ནི་ལགས། གྲོས་སྟོན་གྱི་ཡིག་ཚང་འདི་ལུ། ཨ་ནི་སྤྲོད་ཚར་ཞིནམ་ལས་རོགས་ཁོང་ར་གིས་སློབ་ཕྲུག་བདག་འཛིན་འབད་ནི་ཁོང་ཚུ་གི་རྒྱུད་ལུ་ལག་གཡོག་སྤྲོད་ནི་དང་འདི་ཚུ་ག་ར་འགན་ཁུར་འདི་སློབ་གྲྭ་གིས་སྦེ་འབག་སྟེ་གིས་སྦེ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་བརྒྱ་ཆ་ལྔ་གི་ནང་ལུ་ཁོང་ཡང་ཚུད་འོང་ཟེར་ཞུ་ནི་ལགས། ཏེ་གཞན་23་གྱི་འདི་ནང་ལུ་དེ་བཟུམ་སྦེ་མ་བྱུང་པས་ལགས། ཨ་ལུ་འདི་ཚུ་ཕར་དཔེ་ཆ་ལྟ་སྡོད་པའི་བར་ན་ལུ་ཁོང་ར་གིས་ལཱ་འབད་འབད་བའི་གི་ཏེ་ཟླ་རིམ་བཞིན་དུ་གི་ཏེ་ཨ་ནི་ཏོ་ལོབ་ནང་ལས་ཏེ་ཀོ་མི་ཤཱན་ཟེར་ཨེ་ཇེནཊ་གིས་བཏོག་འབག་སྟེ་གིས་འདུག་ཟེར་ཞུ་ནི་ལགས། ཨ་ནི་འདི་ཕར་ཕརསཊ་སི་ཊ་ཌི་ཟེར་མི་ཨོ་ས་ཀ་གི་ཨ་ཕི་སློབ་གྲྭ་འདི་ནང་ལུ་ཨ་ནི་བཟུམ་གྱི་གནས་སྟངས་མེད་ལགས། ཨ་ནི་འབད་ནི་འདི་གིས་ཏེ་ལན་ཁ་སྐོང་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་དྲི་བ་གི་ཐད་ཁར་ལུ་ལྷོདཔ་ད་ལུ་ལགས། ད་མི་རྗེ་བློན་པོ་ལུ་ར་དྲི་དགོ་ནི་མས་ལགས། ད་ཅི་ལས་བཅར་འདྲི་རྐྱབ་འོང་ནི་འདི་གིས་ཏེ་ད་ང་བཅས་ཀྱིས་དང་པ་ཨ་ནི་གི་ལས་རིམ་འདི་དང་འབྲེལ་བའི་གི་སྟབས་བདེཝ་དང་མ་བདེཝ་འདི་རྒྱ་ཆེཝ་སྦེ་ར་ཐོན་ཏེ་གིས་འབད་ས་ཅིག་རུང་ཡང་ང་བཅས་ར་གཞུང་དང་གཞན་འབྲེལ་བ་ཡོད་པའི་གཙུག་སྡེ་ཚུ་གིས་ཡར་ཞུཝ་ད་ཞུཝ་ད་ར་ང་བཅས་ཀྱིས་ལེགས་ཤོམ་སྦེ་ར་མཁྱེན་ཟེར། ཞིབ་འཚོལ་འབད་དོ་ཟེར། ཞིབ་འཚོལ་འབད་ཡི་ཟེར། ཡོདཔ་ཅིག་བརྒྱ་ཆ་80་ལྷག་ཙམ་ཅིག་ལེགས་ཤོམ་ར་འབད་དོ་ཟེར། དཀའ་ངལ་ཚབས་ཆེན་ག་དེ་ཅིག་ཐོན་ཏེ་གིས་འབད་ས་ཅིག་རུང་ཡང་ཏེ་སྟབས་མ་བདེཝ་ཆུང་ཀུ་ཅིག་སྦེ་བརྩི་འཇོག་མཛད་དེ་གིས་སྦེ་དུས་མཐུན་དང་གནས་སྟངས་དང་བསྟུན་པའི་གི་ཐབས་ཤེས་ལེགས་ཤོམ་ཅིག་འདི་སྟོན་མ་ཐུབ་ཟེར་ཞུ་ནི་ལགས། འདི་ག་ར་གིས་མཁྱེན་ས་ཨིན། ཏེ་དེ་བཞིན་དུ་ད་རེས་ཀྱི་སྟབས་མ་བདེཝ་ཐོན་མི་འདི་ང་བཅས་ཕམ་དང་སློབ་ཕྲུག་ཚུ་གིས་ང་བཅས་ར་གི་གཞུང་ལུ་ཡིད་ཆེས་དང་བློ་གཏད་མེད་པར་སྐད་རྐྱབ་ནི་འདི་གིས་ཐོན་ཐོནམ་རྩ་ལས་ར་མེན་ཟེར་ཞུ་ནི་ལགས། གཞུང་དང་ལྷག་པར་དུ་མི་རྗེ་བློན་པོ་ད་རེས་ང་བཅས་ན་གཞོན་ཚུ་གི་དཔེ་ལྟ་ས་ཅིག་དང་སེམས་ཤུགས་བསྐྱེད་ས་ཅིག་བློ་གཏད་ཡོད་ལགས། ཡིད་ཆེས་སྦོམ་སྦེ་ར་ཡོད། རེ་བ་ཡང་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། དེ་འབདཝ་ད་ད་རེས་ཀྱི་དཀའ་ངལ་ འདི་ག་ཏེ་ལས་བརྟེན་ཏེ་གིས་བྱུང་ཡི་ཟེར་ཞུ་བ་ཅིན་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་བཟུམ་སྦེ་གཞུང་གིས་རྒྱབ་སྐྱོར་འབད་དེ་གིས་མཉམ་འབྲེལ་འབད་དེ་གིས་ལཱ་འབད་བའི་གི་ལགས། སྒེར་གྱི་གྲོས་བསྟུན་ཡིག་ཚང་འདི་དང་པ་ཚུལ་དང་མ་མཐུན་པ་གཞི་བཙུགས་འབད་འབདཝ་ཨིན་ས་སྐྱིད་སྡུག་དང་ཉག་ཕྲ་ཅན་གྱི་ང་བཅས་ར་ཁ་གིས་སླབ་ཨིན་ལགས། རྒྱལ་ཁབ་ཀྱི་རྒྱུ་ནོར་ན་གཞོན་འདི་ཚུ་ཨིན་ཟེར། དེ་འབདཝ་ད་ལུ་ད་རེས་ཀྱི་ནང་ལུ་ན་གཞོན་འདི་ཚུ་ཚོང་སྒྱུར་བཟུམ་ཅིག་སྦེ་ཡར་སོང་ཡི་ཟེར་ཞུ་ནི་ལགས། དེ་གི་སྣང་བ་བཟུམ་ཅིག་སྦེ་མགུ་སྐོར་རྐྱབ་མ་ཚད་གན་རྒྱ་དང་འཁྲིལ་འཁྲིལ་བའི་གི་ལཱ་འབད་མ་བཏུབ་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་དགོ་མི་གཙོ་བོ་འདི་ར་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ར་གནད་དོན་འདི་གི་ཐད་ཁར་ལུ་ད་རེས་ཚུན་ཚོད་གསུང་གྲོས་ལེ་ཤ་ཅིག་ར་བྱུང་ཡི་ལགས། ཨིན་རུང་གཞུང་འབད་དེ་གིས་འབད་ས་ཅིག་རུང་འདྲ་འབྲེལ་བ་ཡོད་པའི་གི་ཚོགས་སྡེ་དང་ལས་བྱེདཔ་འདི་ཚུ་ག་ཨིན་དེ་གིས་འབད་ས་ཅིག་རུང་གྲོས་བསྟུན་ཡིག་ཚང་འདི་སྒེར་གྱི་ཚོང་རྐྱབ་མི་ཅིག་ཨིན་ཟེར་ཁེ་སང་སྟོན་དགོ་ཟེར་རྒྱབ་སྐྱོར་འབདཝ་མ་གཏོགས་ཁོང་གིས་འཛོལ་སོང་ནུག་འཐུས་ཤོར་སོང་ནུག་ཟེར་མི་གི་ལོ་རྒྱུས་འདི་ང་གིས་ཐོན་ས་ཅིག་མ་མཇལ་ཟེར་ཞུ་ནི་ལགས། ད་ཨ་ནི་གི་ཐད་ལུ་ངེ་གི་དྲི་བ་འདི་ཡང་ཅིན་གཞུང་གིས་ཞིབ་འཚོལ་བཟོཝ་ད་ཡང་ཅིན་ཞིབ་འཇུག་འདི་ཚུ་དང་འཁྲིལཝ་ད་ལུ་གྲོས་བསྟུན་གྱི་ཡིག་ཚང་གི་འཛོལ་བ་མེདཔ་སྦེ་ར་ཐོན་ཡར་སོངམ་ཨིན་ན། ཡང་ཅིན་མེན་ཡིག་ཚང་འདི་ར་ཁྲིམས་ཀྱི་ལྟག་ལས་ཨིན་ན། ཡང་ཅིན་གཞུང་དང་ཚོགས་སྡེ་ཚུ་ལགས་སོ། གྲོས་བསྟུན་ཡིག་ཚང་འདི་འཛུགས་དགོཔ་ཅིག་ཡོདཔ་ཨིན་ན་ཧ་གོ་མ་ཚུགས་ཟེར་ཞུ་ནི་ལགས། ཨ་ནི་གི་དོགས་སེལ་ཅིག་གནང་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། ལགས། ད་གོ་སྐབས་འདི་ང་ལུ་ར་མ་འོངམ་མས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་དོགས་སེལ་ཕུལ་ནི་གི་གོ་སྐབས་ལེགས་ཤོམ་ཅིག་མས་ལགས། ནཱ་བུ་ཕམ་དང་ན་གཞོན་ཚུ་རྐྱངམ་ཅིག་མེན་པས་ལགས། འབྲུག་མི་རྒྱང་མཐོང་གཟིགས་མི་ལེ་ཤ་འདུག་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་བཀོད་གནང་མི་ལུ། ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་འཇུག་འབད་མི་གི་སྙན་ཞུ་འདི་ཚུ་ད་རྒྱུ་ཚུ་ནང་ལས་ཕར་ཡང་ག་དེ་ཅིག་ཡང་ཐོན་ཡི་ལགས། འདི་གི་ཐད་ཁར་ཁ་སྐོང་སྦེ་ངེ་གི་ཧོངས་ལས་ཁ་གསལ་རྐྱབ་དགོཔ་མེད་ཟེར་ཞུ་ནི་ཨིན་ལགས། འབད་དགོཔ་འགན་ཁུར་ལཱ་གཡོག་ལྷན་ཁག་གི་འགན་ཁུར་ག་ཅི་སྨོ། ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་སྐྱོང་དང་འབྲེལ་བའི་གི་འདི་ཨེཀ་ཤཱན་ཨེཌ་མི་ནིས་ཊེ་ཊིབ་ཨེཀ་ཤཱན་ཊེཀ་འབད་ཟེར་འདུག་སྨོ་ཤིག་ལགས། འདི་གི་ཐད་ཁར་ང་བཅས་ནཱ་བྷུ་ཊཱན་ཨེམ་པོལོའི་མེནཊ་ཨོ་ཝར་སིས་ཟེར་སྨོ་ཤིག་ལགས། BEO གི་ལཱ་གཡོག་སྤྲོད་མི་གི་ལས་སྡེ་ལུ་ང་བཅས་ཡི་གུ་བཏང་ཡི་ལགས། འབད་དགོཔ་རྐྱབ་དགོཔ་ཨིན་མི་ཚུ་འབད་ཚར་ཡི་ལགས། ཏེ་ང་བཅས་ལཱ་གཡོག་ལྷན་ཁག་ནང་ལུ་གི་འགོ་དཔོན་ཚུ་ལུ་ཉེས་འཛུགས་བཀལ་ཏེ་ཨིན་མས་ལགས། དེ་ཚུ་ཡང་འཛོལ་བ་འདུག་ཟེར་དེ་སྦེ་ཐོན་མས་ལགས་སྙན་ཞུ་ནང་ལས། དེ་ཡང་བཀལ་དགོ་ས་ལུ་བཀལ་ཡི་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ཨིན་མས་སྨོ་ཤིག་ལགས། ཏེ་འདི་ནང་ལུ་བཀལ་ཡི་ལགས། ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་འཇུག་འབད་མི་གི་སྙན་ཞུ་ལུ་ཡིད་ཆེས་མེདཔ་ཡང་མེན། ང་བཅས་ཀྱིས་ལཱ་འབད་དགོ་མ་མནོ་ཡང་མེན་ལགས། ཏེ་མ་པ་ཁ་ལས་སླབ་ད་ལུ་དེ་སྦེ་ཁ་ལས་ར་ཐོན་ཏེ་གིས་སྦེ་སླབ་དགོཔ་སྦེ་ཐལ་སོང་པ་ཅིན་མ་ཤེས་ལགས། མ་པ་ང་བཅས་ཀྱིས་འབད་བ་ཅིན་ད་དྭངས་གསལ་གྱི་ཐོག་ལས་འདྲ་མཉམ་གྱི་ཐོག་ལས་སྦེ་ར་ཞུ་ཡི་ལགས། ཨིན་རུང་ཁ་ལས་མ་ཐོནམ་མས། དེ་འབདཝ་ད་ལཱ་འདི་དེ་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ངན་ལྷད་ཡོད་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཁྲིམས་ཀྱི་ལྟག་ལས་ག་ཡང་མེད་ལགས། ངན་ལྷད་ནང་ཡོད་མི་ཚུ་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་དྲང་ཁྲིམས་ལྷན་སྡེ་གི་ཧོངས་ལས་དྲང་བདེན་འདི་ཏེ་མ་འཛོལ་བར་སྦེ་ར་ཁོང་གིས་གནང་དོ་འོང་མནོ་བའི་གི་རེ་བ་ཡོད་ལགས། ད་ལྟོ་སྐབས་ཅིག་ལཱ་གཡོག་ལྷན་ཁག་ལུ་འདི་དབང་ཚད་མེད་ནི་འདི་གིས་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཅིག་ནཱ་གི་ཏེ་ཐབས་ཤེས་འདི་ལེགས་ཤོམ་ཅིག་སྦེ་མ་པ་ལས་སྟོན་མ་ཚུགས་ཟེར་མི་གི་ཨ་ནི་ཅིག་བསམ་འཆར་ཅིག་བཀོད་དེ་ལགས། ད་ད་རིས་ནཱ་འབད་རུང་ཡང་འདྲ་ཕ་མའི་ངོ་ཚབ་འབད་རུང་ཡང་འདྲ་ཏེ་ནཱ་ཁྲིམས་དོན་འགོ་དཔོན་འབད་རུང་ཡང་འདྲ་སྤྱིར་བཏང་ག་ར་མེན་སྨོ་ལགས། ང་བཅས་ཀྱི་རྩིས་ལས་འབདན་ཉིན་ནུབ་མེད་པར་ར་འདི་གི་སྐོར་ལས་མནོ་བསམ་བཏང་གྲོས་བསྟུན་ཡང་མཐིལ་ཕྱིནམ་སྦེ་ར་སྦེ་ལཱ་གཡོག་སྤྲོད་མི་གི་ལས་སྡེ་BEO ཨིན་པས། ནཱ་བུ་ཕ་མའི་གི་ངོ་ཚབ་ཚུ་མས། ཁྲིམས་དོན་འགོ་དཔོན་མས། ན་གཞོན་ར་འབད་རུང་ཡང་འབྲེལ་བ་འཐབ་ཚར་ལེ་ཤ་འཐབ་པའི་གི་ཐོག་ལས་ང་བཅས་ཀྱིས་ཨིན་པས་ཕན་མས་མནོ་སྦེ་ཨིན་མི་འདི་ང་བཅས་ཀྱིས་གཞུང་གི་ཧོངས་ལས་གྲོས་ཐག་བཅད་ཅི་ཟེར་ཞུ་ནི་ལགས། ཨིན་རུང་ཡང་འདི་གིས་ཡང་ཏེ་ནཱ་བུ་གི་ཏེ་ཐབས་ལམ་འདི་ལེགས་ཤོམ་མེན་པས་ཟེར་བ་ཅིན་ཐབས་ལམ་ག་བཟུམ་ཅིག་ང་བཅས་ཀྱིས་བརྩམ་དགོཔ་ཨིན་ན་གཞུང་གི་ཧོངས་ལས་ཨ་ནི་ཅིག་ཐད་ཀར་དུ་གསུངས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། འདི་འོས་འབབ་དང་ལྡན་ཏོག་ཏོ་སྦེ་ཡོད་པ་ཅིན་ང་བཅས་ཕྱག་ཞུ་ནི་ཏེ་ལགས། འདི་ཏེ། ལགས་སོ། ཨ་ནི་ཅིག་གསུང་གནང་ཟེར་ཞུ་ནི། ད་ང་རའི་གོ་སྐབས་ཅིག་ལེན་གེ། ད་ཅི་ནཱ་གི་དྲི་བ་ཅིག་BEO གི་ལས་སྡེ་ལུ་བཀོད་དེ་སྦེ་ཡོད་པས་ལགས། ད་ནཱ་གི་ལག་ཁྱེར་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་འཇུག་དང་འཁྲིལཝ་ད་ལུ་ཚུལ་མཐུན་མེན་པས། ཁྲིམས་འགལ་གྱི་ཐོག་ལུ་སྦེ་གནང་དཔ་ཨིན་པས་ཟེར་བའི་གི་ཏེ་ད་ལོ་རྒྱུས་ནང་ལས་ཤེས་ཏེ་ཏེ་བདེན་འཛིན་ཨིན་ན་མེན་ན་ཅིག་ནཱ་གིས་གསུང་དགོ་པས། ཏེ་གསུང་མི་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་དོ་རུང་འཕྲལ་ཁམས་ཅིག་ཁར་ལུ་ཏེ་ད་ན་གཞོན་ལ་ལུ་ཅིག་ཡར་ལུ་བཏང་སྟེ་ཡོད་པའི་གི་ལོ་རྒྱུས་གོ་ཡི། བདེན་འཛིན་ང་གིས་ཞུ་ནི་མེད། ནཱ་གིས་གསུང་པ་ཅིན་གསལ་ཏོག་ཏོ་འགྱོ་ནི་མས་ལགས། དེ་ཅིག་གསུང་གནང་ཤིག་ལགས། ལགས་སོ། ད་ལའི་སེནསི་གི་ཐད་ཁར་ལྷོདཔ་ད་ལུ་ངན་ལྷད་བཀག་སྡོམ་གྱི་ཕྱག་ལཱ་མཛད་མི་འདི་ལུ་ང་བཅས་ཀྱིས་ཞུ་ནི་མེད་ཟེར་ཞུ་ནི་ལགས། ངན་ལྷད་བཀག་སྡོམ་གྱི་ད་བི་ཨི་ཨོ་གི་ལའི་སེནསི་འདི་ཨི་ལི་གཱལ་ཨིན་པས་ཟེར་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ངན་ལྷད་བཀག་སྡོམ་གྱིས་བི་ཨི་ཨོ་ལུ་ཡི་གུ་མ་བཏང་ལགས། བི་ཨི་ཨོ་ངན་ལྷད་བཀག་སྡོམ་གྱིས་ལེ་བར་ལུ་བཏང་ནུག། མི་ནིསི་ཊི་རི་ལྷན་ཁག་ལུ་བཏང་ནུག་ལགས། ཏེ་ཨ་ནི་སྦེ་ཨིན་པས་ཟེར་ཏེ། ད་ཁྱེད་ད་ངན་ལྷད་བཀག་སྡོམ་གྱི་ཨ་ནི་ཡི་གུ་དང་བསྟུན་ཏེ་ལགས། ཕྱག་ལཱ་ག་ཅི་མཛད་ན་མི་མཛད་ན་ཏེ་ལྷན་ཁག་གི་འོག་ལུ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལགས། ང་བཅས་ར་བི་ཨི་ཨོ་གི་ཧོངས་ལས་འདི་ལགས། ཏེ་ལའི་སེནསི་འདི་ཡོད་རུང་མེད་རུང་ང་བཅས་ཀྱི་འགན་ཁུར་ལགས་ཨ་ལུ་ཇ་པཱན་ལུ་ཨེམ་ཅིག་བཙུགས་བཞག་བཞགཔ་ཡོད་ལགས། ཨ་ནི་འདི་བདག་འཛིན་འབད་དགོ་ལགས། འབད་ཚུགས་ཚུགསཔ་ད་ལྟོ་ཚུན་ཚོད་བདག་འཛིན་འབད་ནི་གི་གོ་སྐབས་གནམ་མེད་ས་མེད་མེདཔ་བཏང་ད་ཡི་ཟེར་ཞུ་ནི་ལགས། ན་ཧིང་ཟླཝ་12པའི་ནང་ལས་འགོ་བཙུགས་ཏེ་ལགས། ཌི་སེམ་བར་2018ལས་འགོ་བཙུགས་ཏེ་གིས་ཏེ་གནམ་མེད་ས་མེད་བྱུས་ཐོན། ཏེ་འབད་ས་ འབད་ནི་གི་ཨ་ནི་པོརོ་སི་ཇར་རེ་རུལ་རེ་སྨོ་ལགས། ཁྲིམས་ཨ་ནི་དང་ཚུལ་དང་མ་མཐུན་པ་ལས་ཕེསི་བུཀ་ནང་ལས་གདོང་དེབ་དང་དེ་ལས་མི་ཌི་ཡ་བརྡ་བརྒྱུད་ཀྱི་ནང་ལུ་སྦེ་གནམ་མེད་ས་མེད་སྐད་རྐྱབ་ཐོབ། དེ་ལས་ང་བཅས་བི་ཨི་ཨོ་ལུ་ལགས་ཨ་ནི་སྦེ་བཅོམ་ཟ་ད་ནུག་ཟེར་ཨ་ནི་སྦེ་མགུ་སྐོར་འབད་ད་ནུག་ཟེར་གནམ་མེད་ས་མེད་སླབ་ནི་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱི་ཇ་པཱན་གྱི་ཨ་ལུ་ཚུ་འདི་ཏེ་ང་བཅས་ཀྱི་དབང་ལས་ཤོར་སོ་ཡི་ཟེར་ཞུ་ནི་ལགས། ཨ་ལུ་ཚུ་གིས་ང་བཅས་ལུ་བློ་གཏད་རྩ་ལས་སྤུ་ལས་མེད་པས་ཨ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལགས་ད་ཁག་ཆེ་ཤོས་ཁག་ཆེ་ཏོག་ཏོ་ཆེ་ཤོས་ར་ག་ཅི་སྨོ། ང་གིས་ད་ཅི་ར་པི་རི་མེ་ཅུར་ཟེར་ད་ལྟོ་ར་འགྱོ་བས་ཟེར་ཞུ་མི་འདི་ལགས། ང་བཅས་ཀྱི་གདོང་དེབ་ཕེསི་བུཀ་ནང་ལུ་སླབ་མི་དང་ཨ་ཕི་ནང་ལུ་མི་ཆ་ཁྱབ་ཀྱིས་ཁོང་གི་མནོ་ཐངས་འདི་ཚུ་ཕར་བཀལ་མི་འདི་ཨ་ནི་འདི་ཆ་འཇོག་བཞག་ས་མེན་ཟེར་ཞུ་ནི་ལགས། ཆ་འཇོག་བཞག་ས་ག་ཏེ་སྨོ་ཟེར་བ་ཅིན་ལགས་ཁྲིམས་ཀྱི་འདུན་ས་ར་འགྱོ་དགོ་ཟེར་ཞུ་ནི་ལགས། ཁྲིམས་ཀྱི་འདུན་སར་འགྱོ་ཞིནམ་ལས་དེ་ལས་ནཱ་ཕམ་དང་ཨ་ལུ་ཚུ་གི་སྟབས་བདེཝ་མ་བདེཝ་དང་གཞན་གྱི་ཡོད་རིགས་ཡོད་རྣམས་ཀྱི་སྟབས་བདེཝ་མ་བདེཝ་ང་བཅས་ར་གི་སྟབས་བདེཝ་མ་བདེཝ་པུ་ར་ཨ་ཕི་ནང་ལུ་བཙུགས་ཞིནམ་ལས་དེ་ལས་འབདན་ཁྲིམས་ཀྱིས་སྦེ་ཐག་བཅད་ནི་ཨིན་ཟེར་ཞུ་ནི་ལགས། ད་འདི་ཅིག་ཞུ་དགོ་པས་ལགས། ལའི་སེནསི་གི་ཐོག་ཁར་ལྷོདཔ་ད་ལུ་ད་ང་བཅས་ཀྱི་བི་ཨི་ཨོ་གི་ད་ལའི་སེནསི་འདི་ཡོད་རུང་མེད་རུང་ང་བཅས་ཀྱི་ལཱ་ཅིག་ཨ་ནི་སྦེ་ཡོད། ཨ་ནི་འབདཝ་ད་ལུ་ང་བཅས་ཀྱི་ལཱ་འདི་ང་བཅས་འབད་དགོཔ་ཡོད་ལགས། འཕྲོ་མཐུད་དེ་ར། ཨ་ནི་འབདཝ་ད་ལུ་ལའི་སེནསི་འདི་ག་དེམ་ཅིག་སྦེ་ཀེན་སེལ་འབད་ད་པ་ཅིན་ལགས་ཏེ་ང་བཅས་ར་གི་ལཱ་འདི་ད་ཨ་ནེམ་ཅིག་ཁ་ལས་འགོ་བཙུགསཔ་ཨིན་ན་ག་ཅི་ཨ་ནེམ་ཅིག་ཁ་ལས་མཇུག་བསྡུཝ་ཨིན་ན་མ་བསྡུཝ་ཨིན་ན་ཨ་ནི་མི་ཤེས་པས། ག་ཅི་སྨོ་ཟེར་བ་ཅིན་ཨ་ལུ་ཕར་མང་བཟུམ་ཅིག་བཙུགས་བཞག་བཞགཔ་ཨིན། ཨ་ནི་འདི་ཏེ་གཞུང་གིས་ཏེ་ད་ག་གིས་འབད་རུང་ཏེ་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ངེ་གི་མཇུག་གི་དོགས་པ་འདི་ལགས། ད་རེས་ཨ་ནི་སྦེ་བྱིའུ་ཐོན་སྦེ་སྦེ་ལའི་སེནསི་འདི་ལག་ཁྱེར་འདི་ཚུ་ཏེ་ཚུལ་མཐུན་ཨིན་མས་ལོ་མེན་མས་ལོ་ཁྲིམས་འགལ་ཨིན་མས་ལོ་མེན་མས་ལོ་ཟེར་སྡོད་པའི་བར་ན་ར་དོ་རུང་ལ་ལུ་ཅིག་ཏེ་ནཱ་གིས་ལས་སྡེ་བརྒྱུད་དེ་སྦེ་ཕར་ལུ་བཏང་ད་པའི་གི་ལོ་རྒྱུས་སྦེ་གོཝ་མས། བདེན་འཛིན་ང་གིས་ཐད་རི་བ་རི་ཞུ་ནི་མེད་ལགས། ནཱ་གིས་གསན་གནང་ཟེར་ལགས། ད་ལའི་སེནསི་འདི་ཀེན་སེལ་འབད་ནི་ག་ཅི་ལོ་ལའི་སེནསི་འདི་ཆ་འཇོག་བཏང་ནི་གི་དང་མི་བཏང་ནི་གི་དབང་ཚད་འདི་ངན་ལྷད་བཀག་སྡོམ་ལུ་ང་འབད་བ་ཅིན་མི་འོང་ཟེར་མནོཝ་མས་ལགས། ལགས། ཨ་ནི་དབང་ཚད་འདི་ལཱ་གཡོག་ལྷན་ཁག་ལུ་ཕོགཔ་ཨིན་ཟེར་ཨ་ནི་མནོཝ་མས་ལགས། ད་ལཱ་གཡོག་ལྷན་ཁག་གི་ནང་ན་ལུ་ཞིབ་དཔྱད་འབད་ག་དེ་སྦེ་འབད་ད་ལྟོ་ད་ཅི་བློན་པོ་གིས་གསུངས་ཏེ་ཏེ་ནམ་འབདཝ་ཅིག་ད་ཨ་ནི་ལའི་སེནསི་འདི་ང་བཅས་ལུ་ད་ལྟོ་ཁྱོད་ཀྱི་ལའི་སེནསི་འདི་ད་ལྟོ་ད་ལས་ཕར་མེད་ཟེར་ཏེ་བཀའ་རྒྱ་ཅིག་ད་ལྟོ་མ་ལྷོད་ཟེར་ཏེ་ཨ་ནི་ཞུ་ནི་ལགས། ལགས་སོ་ལགས་སོ། ད་ནཱ་ལུ་ག་ར་ལུ་གོ་སྐབས་ཕུལ་ཡི་ལགས། ད་གཅིག་འདི་ད་བྱིའུ་ཐོན་ཏེ་འདུག་སྨོ་ལགས། སྟབས་བདེཝ་མ་བདེཝ་ལོ་རྒྱུས་ཐོན་ཏེ་འདུག། ད་ཞབས་འགྱོ་སྟེ་འབད་རུང་ད་ལ་ལུ་ཅིག་མགུ་འབག་སྟེ་ཐབས་ཚོད་མིན་འདུག་ལགས། ད་ཨ་ནི་ཚུ་གྲལ་ཁར་ལུ་ནཱ་འབད་ཚུགས་ཚུགས་མེན་ན་མནོ་བའི་དོགས་པ་ཟ་དོ། ད་ཅི་གོང་ལས་ཞུ་དོ་བཟུམ་སྦེ་ཁེབ་ས་ཅིག་ལེགས་ཤོམ་སྦེ་བཟོ། འོང་འབབ་ཅིག་ལེགས་ཤོམ་སྦེ་བཟོ། དཔའ་ཏོག་ཏོ་སྐྱིད་ཏོག་ཏོ་ཡར་སོང་པ་ཅིན་དཀའ་ངལ་ག་ནི་ཡང་མ་ཐོན་འོང་སྨོ་ལགས། དེ་འབདཝ་ད་ད་རེས་སྟབས་མ་བདེཝ་ཐོན་མི་ག་ཅི་སྨོ་ཟེར་བ་ཅིན་རང་གི་ཁེབ་ས་བཟོ་ནི་གི་དོན་ལུ་བློ་སྟོབས་འདི་སྦོམ་སྦེ་བསྐྱེད། སེམས་ཤུགས་ཅིག་སྦོམ་སྦེ་བསྐྱེད། ཨ་ནི་སྦེ་འགྱོ་ཞིནམ་ཏེ་ད་རེས་ཕར་ད་སྟབས་མ་བདེཝ་ཐོནམ་ད་ལུ་ཏེ་ད་རེས་བཤད་སྲོལ་འདི་ས་གོ་ཨ་ནི་ཅིག་ནང་འབད་འབདཝ་ད་ལུ་ང་བཅས་ག་ར་ཐུགས་བསམ་འདྲ་མཉམ་སྦེ་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་དྲན་གསོ་སྦེ་ཞུ་ནི་ལགས། ཁྲིམས་དོན་འགོ་དཔོན་ཁ་ཐུག་ལས་ཡོདཔ་ཨིན་ན་ལགས། ད་ད་ལྟོ་ཨ་ནི་ལའི་སེནསི་འདི་གུ་མ་ལྷོད་པའི་ཧེ་མ་ད་ཅི་གི་མདོར་བསྡུས་ཅིག་ཞུ་གེ་ལགས། ལགས། གོ་སྐབས་ཤིག། ད་ཨ་ནི་ཨརན་ཨེན་ལརན་འདི་གི་སྐོར་ལས་ཨིན་པས་ལགས། ཨརན་ཨེན་ལརན་ཟེར་མི་འདི་མི་ཉམ་ཆུང་གི་དོན་ལུ་མེན་པས་ལགས། ངོ་མ་སྦེ་བལྟ་བ་ཅིན་ཨརན་ཨེན་ལརན་ཟེར་མི་འདི་ཕམ་གྱིས་ཟད་འགྲོ་བཏང་ཚུགས་མི་ཨ་ལུ། མར་ལུ་དཔེ་ཆ་ལྟ། མར་གྱི་ཁྲིམས་དང་འཁྲིལ་ཏེ་གིས་སྦེ་དཔེ་ཆ་ལཱ་འབད། དེ་ལས་ནཱ་ལས་མར་ཕམ་གྱིས་ཟད་འགྲོ་བཏང་ཚུགས་མི་གི་དོན་ལུ་ལས་རིམ་འདི་ཨིན་པས་ལགས། ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་འདི་གནམ་མེད་ས་མེད་གསརཔ་ཅིག་ཨིན་ལགས། འདི་ནཱ་ལས་མར་འགོ་བཙུགསཔ་ད་ར་ཉམ་ཆུང་གི་དོན་ལུ་ཨིན་ཟེར། སྐྱིད་སྡུག་གི་དོན་ལུ་ཨིན་ཟེར། ཨ་ནི་སྦེ་ཟེར་ཞིནམ་སྦེ་མར་ལྷོདཔ་ད་ཏེ་འདི་དང་རྟགས་མ་མཐུནམ་སྦེ་ཡར་སོ་ཡི་ལགས། ད་ལཱ་གཡོག་ལྷན་ཁག་ལཱ་གཡོག་བློན་པོ་དྲེདཔ་མར་བྱོན་ཏེ་གིས་སྦེ་མར་ལུ་ཏེ་ད་མར་གྱི་ཀའུན་ཊར་པཱརཊ་དང་སི་ཀུལ་འདི་ཚུ་ག་ར་ཞིབ་དཔྱད་འབད་ཟེར་ནཱ་ལས་གསུངས་ཏེ་ད་གདོང་དེབ་ཕེསི་བུཀ་ནང་ཡང་ཧེ་མ་གི་འདུག་ལགས། ད་ནཱ་ལུ་ཇབ་ནིསི་གཉིས་འདུག་ཟེར་ཞུ་ནི་ཨིན། ང་བཅས་མར་ལྷོད་འདི་གཉིས་ལུ་དྲི་བ་དྲིཝ་ད་ལུ་བྱོན་ནི་འདི་བྱོན་ཡི་ཟེར་གསུངས་ཏེ། བྱོནམ་ད་ལུ་མར་ལུ་ཨརན་ཨེན་ལརན་འདི་གི་སྐོར་ལས་ལོ་རྒྱུས་ཐོན་ར་མ་ཐོན་ཟེར་མས། ཧའི་བའི་ཅིག་འབད་པར་ཅིག་བཏབ་ཅི་ར་ཨ་ནེམ་ཅིག་གིས་ཁོང་གིས་གསུངམ་མ་འདུག་ཟེར་ཞུ་ནི་ལགས། ད་ལ་ལུ་གིས་གསུངམ་མས། ཏེ་ཨ་ནི་དཀའ་ངལ་འདི་ཆུང་ཀུ་ཨིན་མས་ཟེར། ག་ར་གིས་མཁྱེན་ས་ཨིན་ད། གཅིག་གིས་ཏེ་ཁོ་ར་རང་སྲོག་བཅད་ད་ཡི་ལགས། གཉིས་པ་ཟེརཝ་ད་ལུ་གཅིག་ད་སྤ་རོ་ལས་ཡོདཔ་ཅིག་ད་གྱོངས་ཏེ་ཉིནམ་15་དེ་ཅིག་ཡར་སོ་ནུག་ལགས་ཁོ། མར་ལས་ནཱ་ལྷོད་དེ་ཁོ་གྱོངས་སོ་ནུག་ལགས། གཅིག་འདི་མར་གྱོང་ནི་གི་དུས་ཚོད་ལྷོད་ཅི་ལགས་ད། ཨ་ལུ་ནཱ་ལས་མར་དབང་པོ་སྒོ་ལྔ་ལུ་ཐོ་ག་ནི་ཕོག་མ་ཕོག་པར་མར་བཏང་ཡི་ལགས། མར་ལས་ལོག་འོངམ་ད་ལུ་མར་ཆེ་ཤོས་ཅིག་མིག་ཏོ་གུ་མིག་ཤེལ་བཙུགས་དགོ་པའི་དུས་གུ་ལྷོད་ཅི་ལགས། དབང་པོ་ལུ་ཐོ་ཕོག་སྟེ་གིས་སྦེ་ལྷོད་ཅི་ལགས། ཨ་ནི་བཟུམ་འབད་བ་ཅིན་ཏེ་དཀའ་ངལ་འདི་ཆུང་ཀུ་སྦེ་བརྩི་ནི་ཨིན་ན་ཟེར་ལགས། ལོགས་ཅིག་ལས་བལྟ་བ་ཅིན་ང་བཅས་ན་གཞོན་ཚུ་རྒྱལ་ཁབ་ཀྱི་རྒྱུ་ནོར་ཨིན་ཟེར་ལགས། རྒྱལ་ཁབ་ནེ་ཤཱན་བིལ་ཌར་ཨིན་ཟེར། ལོགས་ཅིག་ལས་བལྟ་བ་ཅིན་ན་གཞོན་ཚུ་ཚོང་ཨིན་ཟེར། ཨ་ནི་བཟུམ་མའི་ལོ་རྒྱུས་སླབ་ད་ལུ་རྟགས་མ་མཐུན་ཟེར་ཞུ་ནི། ད་ལའི་སེནསི་འདི་གི་སྐོར་ལས་ཨིན་པས་ལགས། ད་ནཱ་ལུ་ཏེ་ཁོང་གིས་ཡར་ལའི་སེནསི་གི་རེ་གུ་ལེ་ཤཱན་དང་འཁྲིལ་ཏེ་ར་འབད་རུང་ཟེར་རུང་བི་ཨོ་འདི་ཨོ་པ་རེཊ་ལའི་སེནསི་འདི་ཨོ་པ་རེཊ་འབད་ནི་གི་དོན་ལུ་ཏེ་འབྲུག་པའི་མི་ཁུངས་ཅིག་ར་དགོ་ཟེར་ཨིན་པས་ལགས། ད་འདི་ནང་ལུ་ཁོ་གི་ཁྱད་ཆོས་དང་ཁྱད་ཆོས་ག་ར་ཏེ་སེ་ཀུ་རི་ཊི་ཀི་ལི་རེནསི་འདི་ཨིན་པས་ལགས། ད་ངོ་མ་འདི་ལའི་སེནསི་འདི་ཏེ་ངོ་མ་འདི་བསྟན་འཛིན་རིག་ལྡན་གུ་མེན་པས་ལགས། འདི་འགྱུར་མེད་ཚེ་དབང་གི་ཨིན་པས་ཟེར་ཞུ་ནི། ད་ནཱ་ལུ་ལཱ་འབད་མི་ཕྱག་ལཱ་གནང་མི་འདི་ག་ར་བསྟན་འཛིན་རིག་ལྡན་འབད་དོ་ལོ། འདི་ག་དེ་སྦེ་ཡར་སོཔ་ཨིན་ན། ད་བསྟན་འཛིན་རིག་ལྡན་འདི་ཕར་པཱཊ་ནར་ཨིན་པ་ཅིན་འདི་དང་འཁྲིལ་འཁྲིལ་གྱི་ཏེ་ད་ཕར་ལུ་ཏེ་ཡིག་ཆ་འདི་ཚུ་བཙུགས་བཙུགསཔ་ཡོད་ག་མེད་ག། ད་སེ་ཀུ་རི་ཊི་ཀི་ལི་ཡ་རེནསི་འདི་ཏེ་ཡོད་མི་ཅིག་དགོ་པས་པ་ལག་ལེན་འཐབ་ད། ད་ཨ་ནི་འདི་ཡོད་ག་མེད་ག་ང་བཅས་ཀྱིས་ཤེས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ལའི་སེནསི་གུ་ཨ་ནི་ཅིག་ཞུ་ནི། ལགས། ཏེ་ལགས། ལའི་སེནསི་འདི་ཊཱནསི་ཕར་འབད་མི་བཏུབ་པས་ཟེར་ཞུ་ནི་ལགས། དོགས་པ་ཅིག་ད་ཐུང་སུ་ཅིག་སྦེ་སེལ་གནང་མས་ལགས། ད་གནམ་མེད་ས་མེད་རྒྱབ་ཁུངས་ཤེས་དགོཔ་མེད་ལགས། རྒྱབ་ཁུངས་རྒྱས་ཤིང་རྒྱས་པ་ར་ཤེས་དང་པ་ར་ཞུ་གེ་ལགས། ད་ཅི་ནཱ་ལས་གསུངས་ཏེ་ཏེ་ཇ་པཱན་གྱི་ལརན་ཨེནཌ་ཨརན་པོ་རོ་གརམ་ལུ་འདི་མི་ཨ་ལུ་ཕམ་སྒྲིང་སྒྲིང་གི་ཨ་ལུ་ཚུ་བཏང་ནི་ཨིན་པས་ཟེར་གསུངས་ཏེ་ནི་འདི་ཏེ་རྩ་དང་པོ་ལས་ར་མི་བདེན་སྨོ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ནཱ་གིས་ད་ཅི་ནཱ་ལས་ཅིག་གསུངས་ཏེ་ཨོ་ས་ཀ་ཕརསཊ་སི་ཊ་ཌི་ཟེར་མི་འདི་ཏེ་གནམ་མེད་ས་མེད་མཆོག་ཏུ་གྱུར་པ་གི་ཏེ་སློབ་གྲྭ་ཅིག་ཨིན་པས། ཨ་ཕི་ནང་ལུ་ཨ་ལུ་ཚུ་གནམ་མེད་ས་མེད་དཀའ་ངལ་མ་ཐོན་པས། 5% འདི་ཐོན་མི་འདི་ཨ་ཕི་ནང་ལས་ཨིན་པས་ཟེར་གསུངས་ཏེ། ཏེ་ཨ་ནི་གི་ཐད་ཁར་ལུ་ང་གིས་ཞུ་ནི་འདི་ག་ཅི་སྨོ་ཟེར་བ་ཅིན་ལགས། ཨོ་ས་ཀ་ཕརསཊ་སི་ཊ་ཌི་ཟེར་མི་འདི་ནང་ལུ་ཨ་ནཱ་ལུ་ཨ་ལུ་ཚུ་28་128་ལས་ལཱ་འབད་མི་ཆོག་ལགས། གཞན་ག་ཏེ་ར་འབད་རུང་ལཱ་འབདཝ་མས་སྨོ་ཤིག་ལགས། ཨ་ཕི་ནང་ལུ་སི་ཀུལ་གྱིས་ར་རོགས་འབད་མི་ཆོག་ཟེར་བཟོ་བཟོཝ་ཡོད། ཨ་ནི་འབདཝ་ད་ལུ་28་ཨ་ཝརསི་ལཱ་འབད་དེ་གིས་ཨ་ལུ་ཚུ་ལངམ་སྦེ་སྡོད་པས་ལགས་ཨ་ཕི་ནང་ལུ། སི་ཀུལ་གྱིས་བདག་འཛིན་འཐབ་མས། ཏེ་28་ཀྱིས་སི་ཀུལ་གྱི་ཏི་རུ་ཡང་ག་དེ་སྦེ་གསར་ན་ཏི་རུ་ག་དེ་སྦེ་སི་པེནཌ་འབད་ན་ཨ་ནི་ཚུ་པུ་ར་རོགས་ཀྱིས་སི་ཀུལ་གྱིས་འབད་དེ་ཨ་ནི་སྦེ་ལངམ་སྦེ་འདུག་ཟེར་ཞུ་ནི་ལགས། ད་གཞན་སི་ཀུལ་23་གྱི་ནང་ལུ་ཇ་པཱན་ལུ་སྨོ་ལགས། ད་ཇ་པཱན་གྱི་ཁྲིམས་ལུགས་དང་མཐུན་རུང་མ་མཐུན་རུང་ཏེ་ད་ང་བཅས་འབྲུག་རྒྱལ་ཁབ་ཀྱི་ཨ་ལུ་ཚུ་ཕར་འགྱོ་སྦེ་ཏེ་28་ཨ་ཝརསི་ཝའི་ཡོ་ལེཊ་འབད་འབདཝ་འདི་རྩ་དང་པོ་ལས་མེན། ཧེ་མ་ལས་ར་འདུག། ཏེ་སྐད་རྐྱབ་མི་འདི་ང་བཅས་ཨིན་པས། ང་བཅས་ར་སྐད་རྐྱབ་སྦེ་ཕར་པུ་ར་ཌ་ར་མ་བཟུམ་ཅིག་སྟོན་ཏེ་ཡར་སོ་ནུག། ཨ་ནི་འབདཝ་ད་ལུ་ལཱ་འབད་མི་འདི་28་ལས་ལྷག་སྟེ་ལཱ་འབད་མི་འདི་རྒྱལ་ཁབ་ཆ་མཉམ་གྱིས་ཧེ་མ་ལས་ར་སྔོན་གོང་ལས་ར་འགོ་བཙུགས་ཏེ་ཡོད། པརེཀ་ཊིསི་མ་པ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་གིས་འབད་བ་ཅིན་འདི་ཏེ་ལཱ་འབད་ཐངས་ཀྱི་ཨ་ཙི་ཅིག་འདི་ཚུ་མེན་ག་ལགས། ཨ་ལུ་ཆ་ཁྱབ་ཀྱིས་ལཱ་ཨ་ནི་བ་ཐེབས་ཅིག་འབད་དགོཔ། ཁོང་ར་གི་ཌེ་ཊུ་ཌེ་རུ་ཊིན་འདི་ལའིཕ་སི་ཊའིལ་འདི་ཨ་ཙི་བདག་འཛིན་འབད་དགོཔ། ཏེ་ཨ་ནི་ཅིག་འབདཝ་ད་འབདཝ་ད་ཅིག་འདྲཝ་ཅིག་འབད་བ་ཅིན་འདི་ཨ་ནི་གྲུབ་འབྲས་ལེགས་ཤོམ་ཅིག་ཐོན་མི་ཐོན་ག་ཟེར་མནོ་བའི་གི་ཨ་ནི་ཨིན་ལགས། ད་སྨོ་ལགས། ད་ཅི་གསུངས་ཏེ་ད་ཇ་པཱན་ལུ་ཏེ་མི་གནམ་མེད་ས་མེད་ཨ་ལུ་ཚུ་ན་སྟེ་གིས་གནམ་མེད་ས་མེད་དཀའ་ངལ་ཐོན་ཏེ། ད་ན་ནི་དང་ཨ་ནི་ཆ་ཁྱབ་མ་པ་སླབ་མ་བཏུབ་མས། ནི་འདི་ཏེ་ག་ཏེ་ར་འགྱོ་རུང་དཀའ་ས་མེད་ཟེར་ཞུ་ནི་ལགས། ཇ་པཱན་རྐྱངམ་ཅིག་མེན་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་མི་ཡོད་ཚད་ཡོད་རུང་ཡོད་ཚད་ལགས། ཨོསི་ཊྲེ་ལི་ཡ་ལུ་ཡོད། མི་ཌལ་ཨིསཊ་ལུ་ཡོད། ཨ་མེ་རི་ཀ་ལུ་ཕར་ཡོད། ཨ་ནི་ཆ་ཁྱབ་ལུ་ལགས་སོ། སྐྱེ་རྒ་ན་འཆི་གི་ཏེ་སྡུག་བསྔལ་འདི་མྱོང་སྟེ་ར་ཡོད་ཟེར་ཞུ་ནི་ལགས། ཇ་པཱན་ལུ་གནམ་མེད་ས་མེད་ཐེབས་ཕོག་སྟེ་གིས་ཏེ་ཨ་ནི་བཟུམ་སྦེ་ཤུགས་ཡོད་པའི་གི་ཏེ་བརྡ་ཁྱབ་ཨ་ནི་སྦེ་འབད་ད་ནུག་ལགས། ལགས་སོ། ཨ་ནི་འདི་རྩ་དང་པོ་ལས་ར་མི་བདེན་སྨོ་ཟེར་ཞུ་ནི་ལགས། ཏེ་ཨ་ནི་ཇ་པཱན་མཇུག་གི་འདི་གསལ་གནང་དགོ་མས། ག་ཅི་སྨོ་ཟེར་བ་ཅིན་ལགས། ལགས་ཁྱེད་འདི་ཏེ་མི་ངོམ་རོགས་ད་ནཱ་ར་བཞུགས་ཏེ་འདུག་ལགས། རོགས་འགྱུར་མེད་ཚེ་དབང་ཟེར་མི་གི་མཚན་ཐོ་གུ་མས། ཏེ་བར་ན་གུ་ལས་ནཱ་གནམ་མེད་ས་མེད་བྱིའུ་ཤ་ཏེ་ག་དེ་སྦེ་ནཱ་ཟེར་འདི་ལགས། ད་ལའི་སེནསི་གི་ཐོག་ཁར་ཡོདཔ་ད་འདི་ཏེ་ང་གནམ་མེད་ས་མེད་ཞུ་ནི་མེད་ལགས། ག་ཅི་སྨོ་ཟེར་བ་ཅིན་འདི་ག་ཏེ་འཛམ་གླིང་ག་ཏེ་ར་འབད་རུང་སྨོ་ལགས། པཱཊ་ནར་ཤིཔ་ནང་ལུ་ཏེ་ཨོ་པཱན་པཱཊ་ནར་ཤིཔ་སྦེ་ཡོད། ཏེ་སའི་ལེནཊ་པཱཊ་ནར་ཤིཔ་སྦེ་ཡོད་ལགས། ཨ་ནི་འདི་ཏེ་འབད་མ་ཆོག། ལགས་སོ། ཏེ་མ་བཏུབ། རྩ་དང་པོ་ལས་ང་གིས་འདི་མ་མཇལ་ཟེར་ཞུ་ནི། གཞན་མི་གི་ལྡོག་ཕྱོགས་ཀྱི་འཐུས་མི་དང་རྒྱལ་ཡོངས་ཚོགས་སྡེ་གི་འཐུས་མི་ལུ་ཡོད་ག་ལགས། ད་ཁོང་དེ་སྦེ་ར་ལུས་དོ། འགན་ཁུར་ཅོག་ར་འཐད་ཟེར་ད་ཅི་ང་གིས་ཞུ་ཡི་ལགས། ཁོང་ལུ་ད་ཁོང་ལས་ང་གིས་ནཱ་བུ་ལུ་ད་དྲན་གསོ་བཟུམ་ཅིག་ཕུལ་ད་གིས་ཁོང་ལས་རེ་བ་དང་རེ་ཞུ་ཅིག་འོང་མས་ལགས། ཝའི་ཁོང་ཆ་ཁྱབ་སྦེ་ག་ར་བཙག་འཐུ་ལས་གྲུབ་སྟེ་ཞིནམ་ལས་ང་བཅས་ར་ཆ་ཁྱབ་ཀྱི་ངོ་ཚབ་སྦེ་ཡར་ལུ་ལ་ལུ་ཁྲིམས་བཟོ་ནང་བཏང་ལ་ལུ་བསྐྱར་ཞིབ་ནང་བཏང་སྟེ་སྦེ་ཡོདཔ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་ཁོང་ལས་རེ་བ་དང་རེ་ཞུ་ཅིག་འོང་ལགས། ཁོང་ལུ་ཡོད་ག་ལགས་དྲི་བ། ག་ལས་མེད་པས་ན་ལགས། ལགས། ལགས། ནཱ་གིས་གསུངས་ད་ཤིག་ལགས། ད་ངེ་གི་དྲི་བ་འདི་ལྡོག་ཕྱོགས་དང་ཏེ་ཚོགས་སྡེ་ག་འབད་རུང་བཏུབ་ཟེར་ཞུ་ནི་ལགས། ལན་འདི། ད་གཞུང་གིས་ཏེ་སྐྱིན་འགྲུལ་ཕར་འགྱངས་འདི་གིས་ཏེ་ད་ཐག་བཅད་ཟེར་ཞུ་ནི་ལགས། ད་སྐྱིན་འགྲུལ་ཕར་འགྱངས་འདི་ཏེ་ང་བཅས་སྤྱིར་བཏང་ཨ་ལུ་ཚུ་ལུ་གི་ལོ་རྒྱུས་ཉན་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ལོ་བཞི་ལོ་གཉིས་སྦེ་ཕར་འགྱངས་འབད་བ་ཤུལ་ལས་བཏབ་སྒང་ལས་ད་ལྟོ་འབུམ་བདུན་འབུམ་དྲུག་འདུག་ས་ཤུལ་ལས་བཏབ་སྒང་ལས་འབུམ་དགུ་དང་བཅུ་ཐམ་གུ་ལྷོད་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་འདི་ཏེ་ལྡོག་ཕྱོགས་དང་ཚོགས་སྡེ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་ཡོད་ག་མེད་ག་ཅིག་གསུང་གནང་། ལགས། ཚོགས་སྡེ་གིས་གསུང་གནང་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ལས་ཀྱི་རོགས་ང་བཅས་ར་གི་ཨ་ལུ་གི་ཕམ་ཚུ་གི་ངོ་ཚབ་ཀྱིས་ཏེ་ཕར་ཇ་པཱན་ལས་ཕར་ཡི་འགྱོ་ཞིབ་འཚོལ་འདི་ཚུ་ག་ར་འབད་ཨ་ལུ་འདི་ཚུ་དང་ཕྱད་དེ་ལས་ནཱ་ལོག་འོང་སྟེ་གིས་སྦེ་ཏེ་ངོ་ཚབ་སྦེ་དེ་སྦེ་མཛད་གནངམ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་ད་རེས་ནཱ་བྱོན་མི་འདི་ཚུ་ག་ར་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདི་ར་ཏེ་ད་ལྟོ་འདི་ཇ་པཱན་ལུ་སྦེ་ཏེ་འདི་བཟུམ་མའི་གི་གནས་སྟངས་གཞན་ཁ་ལས་ཕར་ཐོན་ནི་གི་དཔེ་སྲིད་ལགས། ཏེ་ཨ་ནི་གི་དོན་ལུ་ཏེ་གནམ་མེད་ས་མེད་ད་ལྟོ་ལས་ར་གདོང་ལེན་འདི་ཚུ་ཏེ་དེ་སྦེ་ཐོན་སྦེ་འབདཝ་ད་བཅའ་སྒྲིག་ཅིག་ཚུད་སོང་པ་ཅིན་ང་བཅས་ར་འབྲུག་རྒྱལ་ཁབ་ལུ་ཕན་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ང་བཅས་ར་གི་ཁྲིམས་དོན་འགོ་དཔོན་གྱིས་གསུངས་དོ་བཟུམ་སྦེ་ད་སྐྱིན་འགྲུལ་གྱི་ དུས་ཡུན་འདི་འབད་ས་ཕར་འགྱངས་འབད་ད་པས། ཨིན་དེ་ར་འབད་རུང་ཤུལ་མ་བཏབ་ད་ལུ་ད་འདི་གིས་གནམ་མེད་ས་མེད་ཏེ་ད་མང་སུ་སྦེ་བཏབ་དགོཔ་ད་ལུ་འདི་གིས་ཉམས་རྒུད་པ་ལུ་གནམ་མེད་ས་མེད་འདི་ཁེ་མེན་པར་གུད་བཟུམ་སྦེ་ཏེ་དེ་སྦེ་མཇལ་རྒྱུ་འོང་ནི་མས། ཨིན་རུང་ད་ལྟོ་ང་ར་གཙུག་སྡེ་གི་དབང་དུ་ལུ་མེན་པར་ཞིནམ་ད་ང་ར་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕར་ལས་ཕར་འགྱོ་མི་གི་སློབ་ཕྲུག་འདི་ཚུ་འབད་སྦེ་ཐོན་སོང་པ་ཅིན་སློབ་རིམ་12པ་བཏབ་མི་བརྒྱ་ཆ་ལས་འབད་བ་ཅིན་45ཡོད་པའི་ལོ་རྒྱུས་མས་ལགས། ཏེ་ཨ་ནི་འདི་ཚུ་ལུ་འབད་སྦེ་ཐོན་སོང་པ་ཅིན་སྐྱིན་འགྲུལ་ཕར་འགྱངས་འདི་ལོ་ངོ་བཞི་དེ་ཅིག་ཏེ་ནཱ་ལས་དེ་སྦེ་ཕུལ་ནུག་ཟེར་ཏེ་ཨ་ནེམ་ཅིག་གནས་ཚུལ་དེ་སྦེ་མཇལ་ཡི་ཟེར་ཞུ་ནི་ལགས། དེ་ལས་སློབ་རིམ་15མཐར་འཁྱོལ་སྦེ་འཛུལ་མི་འདི་ཚུ་འབད་སྦེ་ཐོན་སོང་པ་ཅིན་ད་སྐྱིན་འགྲུལ་ཕར་འགྱངས་འདི་ལོ་ངོ་གཉིས་ཏེ་དེ་སྦེ་ཕར་འཕུལ་རྐྱབ་སྟེ་འདུག་ཟེར་ཞུ་ནི། ད་འདི་འབདཝ་ད་ཕར་འཕུལ་རྐྱབ་ད་ལུ་ད་འདི་གི་སྐྱིན་འགྲུལ་གྱི་སྐྱེད་འདི་ཚུ་ག་དེ་སྦེ་ཐེབས་སྦེ་བཀལ་དོ་ག་འཐུས་རྩིས་འདི་བཀལ་དོ་ག་ད་བཏབ་མི་རྐྱངམ་ཅིག་གིས་ཤེས་ནི་མས། ད་ལྟོ་ང་བཅས་ཀྱི་གནས་ཚད་ནང་ལུ་འདི་ཏེ་ང་བཅས་ཀྱིས་ཕར་འཕུལ་རྐྱབ་སྟེ་ཡི་ཟེར་མི་འདི་རྐྱངམ་ཅིག་མ་གཏོགས་ད་སྐྱིན་འགྲུལ་འདི་ག་དེ་སྦེ་ཕར་འཕུལ་རྐྱབ་ད་ལུ་འདི་ནང་ལུ་ཚད་གཞི་དང་ལྡན་ཏེ་གིས་སྦེ་ག་དེ་འགྱོ་ཡི་ག་མ་ཤེས་ནི་འདི་གིས་ཏེ་ང་ར་ཧོངས་ལས་ཏེ་རང་རྐྱང་གི་བསམ་འཆར་འདི་ཨིན་ཟེར་ཞུ་ནི་ལགས། ལྡོག་ཕྱོགས་ཀྱི་འཐུས་མི་ལུ་ཡོད་ག་ལགས། ལགས། ལྡོག་ཕྱོགས་ཀྱི་འཐུས་མི་ལུ་ཅིག་ཞུ་གེ་ལགས། ག་ཅི་ཟེར་བ་ཅིན་ད་ལྟོ་ནཱ་ང་བཅས་ཀྱི་ལྡོག་ཕྱོགས་འཐུས་མི་ལུ་ད་ད་ལྟོ་གི་ནཱ་ཁྲིམས་དོན་འགོ་དཔོན་གྱིས་གསུངས་དེ་བ་ལགས། ད་ཧེ་མ་སྐྱིན་འགྲུལ་འབུམ་བཞི་ལས་བརྒལ་མ་འབག་འབུམ་བདུན་ལས་བརྒལ་མ་འབག་སྨོ་ཤིག་ལགས། འབུམ་བདུན་འབག་མི་ཚུ་གཞུང་གི་ཁ་ཐུག་ལས་ཐབས་ལམ་སྟོན་ཏེ་གིས་སྦེ་ལོ་བཞི་དེ་ཅིག་གི་ལོ་གཉིས་དེ་ཅིག་ཏེ་ད་སྐྱིན་འགྲུལ་བཏབ་ནི་གི་ཏེ་དུས་ཚོད་འདི་ཕར་འགྱངས་འབད་དེ་འབདཝ་ད་ལུ་ལོག་ལྟ་བའི་སྒང་ལས་འབུམ་དགུ་དང་10གུ་ལྷོད་ནི་མས་ཟེར། ཨ་ནི་ཏེ་ཐབས་ཤེས་ལེགས་ཤོམ་ཅིག་མེནམ་འདྲཝ་ཅིག་འབད་བ་ཅིན་དོ་རུང་ལྡོག་ཕྱོགས་ཁ་ཐུག་ལས་གྲོས་འབུལ་ཕུལ་དགོཔ་ཁག་ཆེ་བས་ལགས། སྨོ་ཤིག་ལགས། ནཱ་བུའི་འགན་ཁུར་འདི་ར་ཏེ་ད་དགག་བྱ་དང་ཚིག་ཉམས་ཨིན་ཟེར་ཏེ་དགག་བྱ་དང་ཚིག་ཉམས་འདི་དུས་ཚོད་ཨ་ནི་ཅིག་ཁར་མ་བཏོན་པ་ཅིན་ནཱ་བུ་ནཱ་སེང་ལས་དོ་རུང་ཡང་ལོ་རྒྱུས་འདི་གསུངམ་བཟུམ་སྦེ་ལུས་ནི་གི་ཉེན་ཁ་འདུག། ག་ཅི་གི་དགག་བྱ་དང་ཚིག་ཉམས་ཀྱི་ཐབས་ལམ་སྟོན་ནི་སྨོ་ལགས་ནཱ་བུ་གིས། ལགས་སོ། བཀའ་དྲིན་ཆེ་ལགས། མ་པ་ད་ལྟོ་རྒྱལ་ཡོངས་ཚོགས་འདུ་གི་ཆེ་བསྟོད་ཅན་གྱི་འཐུས་མི་གིས་ད་ནཱ་མར་ཁར་ཞུ་དོ་བཟུམ་སྦེ་ཏེ་ང་རའི་ཁ་ཐུག་ལས་མ་པ་ངེ་གི་གཙུག་སྡེ་གི་བསམ་འཆར་མེན་ལགས། ད་ང་ར་གི་རང་རྐྱང་གི་བསམ་འཆར་ཏེ་ང་བཟུམ་ཅིག་ཕར་ན་གཞོན་གྱི་ས་ཁོངས་ནང་ལུ་བཙུགས་བལྟ་བ་ཅིན་ད་ཨིང་སྐད་ནང་ལུ་འབད་བ་ཅིན་ནེཊ་བེ་ནི་ཕིཊ་ཟེར་སླབ་མས། ཏེ་མཐའ་མཇུག་ལས་མཇུག་སུ་བལྟ་བ་ཅིན་ནད་ཅིག་ཁེ་ཡོདཔ་བཟུམ་སྦེ་ང་གིས་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེརཝ་ད་ལུ་ཏེ་ནད་འདི་ནཱ་ཨ་ནི་ལས་བརྟེན་ཏེ་གིས་ང་བཅས་ཀྱིས་གྲོས་འབུལ་ཕུལཝ་ད་ར་ཡང་ཅིན་མ་རབ་བྱུང་པ་ཅིན་ལགས། ཨ་ནི་ལོན་འདི་སྐྱིན་འགྲུལ་འདི་ཏེ་མ་པ་སྤུ་ལས་ར་ཆ་མེད་འབད་ད་ཟེར་ང་བཅས་སྐྱིན་འགྲུལ་ཨ་ནི་གྲོས་འབུལ་ཕུལ་མི་འདི་ར་ཨ་ནི་ཨིན་ལགས། དང་པ་འདི་ཏེ་ཨ་ནི་འདི་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་གཉིས་པ་འདི་ཨ་ནི་སྐྱེད་འདི་ཨིན་ཊ་རེསཊ་ཀོམ་པོ་ནེནཊ་སྐྱེད་འདི་མེདཔ་སྦེ་ཏེ་ཆ་མེད་གནང་ད་ཟེར་ཞུ་མི་འདི་ར་ཨ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལྟོ་འབད་ཚེ་ཏེ་སྐྱིན་འགྲུལ་ཕར་འགྱངས་འབདཝ་མས་ལགས། བཏབ་ནི་འདི་དེ་འབདཝ་ད་ལུ་ཏེ་ནམ་ཅིག་གི་ཚེ་འདི་བཏབ་དགོ་ཡོད་པ་ལགས། ཏེ་མ་འདི་བཏབ་དགོ་མ་ཚད་འདི་ཐོག་ཁ་ལུ་ད་རུང་སྐྱིན་འགྲུལ་ཨ་ནི་སྐྱེད་བསགས་མི་འདི་བསགས་ཏེ་ར་སྡོད་ནི་མས་པ་ལགས། བསགས་ཏེ་སྡོད་མི་འདི་སྟབས་གཅིག་གུ་ཕར་བཏབ་དགོཔ་ད་ལུ་ཏེ་ཨ་ནི་གི་ཨ་ཙི་ཅིག་ཏེ་ག་དེ་སྦེ་ཁོང་གིས་འབད་ཚུགས་ག་ཟེར་བའི་གི་ང་ར་ཁ་ཐུག་ལས་དོགས་པ་ཨིན་ལགས་མ་པ། ལགས་སོ། ཏེ་ཡང་ཅིན་ང་གིས་འདི་ཐད་རི་བ་རི་ང་ཞུ་མི་འདི་བརྒྱ་ཆ་ལས་བརྒྱ་ཆ་བདེན་ཟེར་མེན། ལགས་སོ། ཏེ་ང་གིས་ང་ར་ལུ་ཨ་ནི་དངུལ་འབྲེལ་གྱི་ཏེ་ཤེས་ཚད་འདི་གནམ་མེད་ས་མེད་ཅིག་མེད་པ་ལས་བརྟེན་ཏེ་གིས་ཡང་ཅིན་ང་གིས་མ་ཤེསཔ་འོང་། ལགས་སོ། དེ་འབདཝ་ད་ལུ་ཏེ་མཐའ་མཇུག་ཁ་ལུ་ཨ་ནེ་སྦེ་ང་ར་གི་བསམ་འཆར་ལས་འབད་བ་ཅིན་དེ་སྦེ་མཇལཝ་མས་ཟེར་ཞུ་ནི། ལགས་སོ། ལགས་སོ་ལགས། བཀའ་དྲིན་ཆེ། ད་སྐྱིན་འགྲུལ་གྱི་སྐྱེད་དང་སྐྱིན་འགྲུལ་ཕར་འགྱངས་ཀྱི་ང་བཅས་ཀྱི་གདམ་ཁ་གི་ཐད་ཁར་ལྷོདཔ་ད་ལུ་ཏེ་ལོ་ཆུང་ལས་དོགས་པ་ཡོད་པའི་གི་ཐུགས་དང་མ་ལྡན་པའི་གི་བསམ་འཆར་ཚར་གཅིག་སྦེ་གོ་ཡི་ཟེར་ཞུ་ནི་ཨིན་ལགས། འདི་གི་ཐད་ཁར་ང་གིས་ལེགས་ཤོམ་སྦེ་ཤེས་ཟེར་ཞུ་ནི་ཨིན་ལགས། ང་ར་ཡང་ཕམ་ཉམ་ཆུང་གི་ཨ་ལུ་ཅིག་ཨིན་ལགས། ཁང་གླ་བཏབ་མ་ཚུགས། བཟའ་ནི་འཐུང་ནི་མ་ལང་། གླ་འཁོར་ནང་འགྱོ་གེ་ཟེར་རུང་གླ་འཁོར་གྱི་གླ་ཡང་ཅིག་གླ་ཅིག་ཡང་མེད་པར་ན་ཧིང་ཚུན་ཚོད་ར་དེ་སྦེ་སྡོད་མི་གི་མི་ཅིག་ཨིན་ཟེར་ཞུ་ནི་ཨིན་ལགས། ན་གཞོན་ཚུ་དཀའ་ངལ་ག་དེ་སྦེ་མྱོངམ་ཨིན་ན། དཀའ་ངལ་མྱོངམ་ད་ལུ་ཐག་ག་དེ་སྦེ་བསྲིངམ་ཨིན་ན་ལེགས་ཤོམ་སྦེ་ཤེས་ཟེར་ཞུ་ནི་ཨིན་ལགས། རབ་བྱུང་པ་ཅིན་འདི་སྐྱིན་འགྲུལ་ཤི་ཀི་ཅིག་ཡང་བཏབ་མ་དགོ་པར་ང་བཅས་ཀྱིས་དགོངས་ཡངས་གནང་དགོ་མནོ་ས་ཡོད་ཟེར་ཞུ་ནི་ཨིན་ལགས། འདི་ང་བཅས་ཀྱིས་མནོ་བསམ་མ་བཏང་པ་མེན་ལགས། མནོ་བསམ་ག་དེ་སྦེ་བཏང་ད་ཡི་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ར་དམ་བཞག་སྟེ་གིས་སྦེ་ང་བཅས་ཀྱིས་ར་ན་གཞོན་ཚུ་ལུ་ཏེ་བྱམས་དང་སྙིང་རྗེ་མེད་པར་སྦེ་བརྩེ་བ་མེད་པར་སྦེ་བཞགཔ་བཟུམ་སྦེ་གི་ལགས། ཏེ་སྤྱིར་བཏང་གི་འཆར་སྣང་དེ་སྦེ་འཆར་ནི་མས་ལགས། དེ་སྦེ་མེན་ཟེར་ཞུ་ནི་ཨིན་ལགས། དགོངས་ཡངས་གནང་དགོ་མནོ་སི་སི་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་གཞུང་གི་དངུལ་ཁུག་ནང་ལུ་དངུལ་ཁུག་ནང་ལུ་མ་དངུལ་ག་དེ་ཅིག་ཡོདཔ་ཨིན་ན་དེ་བལྟ་དགོ་པས་ཟེར་ཞུ་ནི་ཨིན་ལགས། དེ་གིས་མི་ཚད་པས་ལགས། སྐྱིན་འགྲུལ་གྱི་དཀའ་ངལ་འདི་ཡང་ཇ་པཱན་ལུ་འགྱོ་མི་གི་ན་གཞོན་ཚུ་རྐྱངམ་ཅིག་མེན་ལགས། ནཱ་ལུ་ཚོང་ལཱ་ཆམ་ཆིམ་འགོ་བཙུགས་དགོ་མི་གི་ཏེ་དཀའ་ངལ་ལེ་ཤ་ཡོད་ལགས། ལ་ལུ་བཙོན་ཁང་ནང་ལས་ཕར་ཡང་འཛུལ་ཏེ་ལགས། ལ་ལུ་འགྱོ་བཅུག་སྟེ་ལགས། ཕྱི་རྒྱལ་ཁབ་ཚུ་ནང་ལས་ཕར། ལ་ལུ་ཁོང་ར་གིས་བཏབ་མ་ཚུགས་པར་ཕར་ལས་ཚུར་ལས་འཚོལ་ཏེ་གིས་སྦེ་བཏབ་མས་ལགས། ཁོང་ཚུ་ལས་ཡོད་ཚད་ཅིག་ལུ་སྐྱིད་སྡུག་འདི་ཕོགཔ་མས་པ་ལགས། ཅོག་ར་འཐདཔ་སྦེ་འབྲུག་པའི་མི་ཀུན་མས། ཁོང་ཚུ་ལས་ག་ར་ལུ་དགོངས་ཡངས་གནང་ནི་གི་ང་བཅས་ལུ་རྒྱུ་དང་བུང་ནས་ཚུན་ཚོད་ཡོད་ག་ཟེར་གྱི་དྲི་བ་ཨིན་ཟེར་ཞུ་ནི་ཨིན་ལགས། དོ་རུང་ཅིག་ཞུ་དགོ་པས་ལགས། ག་ཅི་སྨོ་ཟེར་ན་ད་རིས་ཀྱི་ལས་རིམ་ནང་ལུ་ཏེ་དོགས་པ་སེལ་ནི་མེན་པར་ཧེང་སྐལ་ར་དོགས་པ་བཙུགས་ད་པ་ཅིན་མི་མང་ལུ་ཨ་ཙི་ཅིག་ཁྱེད་ཀྱིས་མི་བཏུབ་ནི་བཟུམ་ཅིག་ཡོད་ལགས། ཏེ་སྐྱིན་འགྲུལ་གཞུང་གིས་སྐྱིན་འགྲུལ་གྱི་སྐྱེད་འདི་དགོངས་ཡངས་མ་གནང་བར་འབད་ཞིནམ་ལས་སྐྱེད་འདི་དགོངས་ཡངས་མ་གནང་བར་དེ་འབདཝ་ད་ལུ་ཕར་འགྱངས་འབད་དགོ་པའི་གི་གནད་དོན་ག་ཅི་ལུ་བརྟེན་ཏེ་ཨིན་ན་ཟེར་ཐུགས་ཞིབ་གནང་པ་ཅིན་ང་བཅས་ཀྱིས་སྐྱེད་འདི་ཡང་མེདཔ་སྦེ་བཟོ་སྟེ་གིས་སྦེ་བཞག་གེ་ཟེར་མནོ་བསམ་བཏང་ཡི་ལགས། སྐྱེད་འདི་མེདཔ་སྦེ་བཟོཝ་ད་ལུ་སྟོང་ཕྲག་ལྔ་དྲུག་དེ་ཅིག་ལས་བརྒལ་ཕབ་མི་ཚུགས་པས་ཟེར་ཞུ་ནི་ལགས་ཟེར་དོ། སྟོང་ཕྲག་ལྔ་དང་དྲུག་གིས་ག་ནི་ཡང་ཁྱད་པར་བཟོ་མི་ཚུགས་པས་ཟེར་ཞུ་ནི་ལགས་ཡ་ལུ། དེ་བ་འདི་སྐྱིན་འགྲུལ་འདི་མ་པ་ལས་ལོ་གཉིས་ཀྱི་རིང་བཏབ་མ་དགོ་པར་ཕར་འགྱངས་འབད་བ་ཅིན་ ཏེ་སྐྱེད་འདི་སྐྱེད་ཀྱི་ལམ་ལུགས་འདི་ཡང་སྐྱེད་སྦེ་བཏབ་ནི་སྦེ་ར་སྐྱིན་འགྲུལ་གྱི་ལམ་ལུགས་དང་འཁྲིལ་ཏེ་བཏབ་ནི་སྦེ་བཞག་པ་ཅིན་ལོ་གཉིས་ཀྱི་རིང་སྐྱིན་འགྲུལ་ཡོད་ར་མེདཔ་བཟུམ་མའི་གི་ཏེ་ཚོར་སྣང་གི་ཐོག་ལས་སྦེ་དཔེ་ཆ་ལེགས་ཤོམ་སྦེ་བལྟ། གཡོག་འཚོལ་དགོ་རུང་ལེགས་ཤོམ་སྦེ་གཡོག་འཚོལ། ལོ་གཉིས་ཀྱི་བར་ན་ལུ་ག་ཅི་འབད་མ་ཚུགས་རུང་ཅིག་འདི་འབད་ཚུགས་ནི་མས་པ་ལགས། ཨ་ནི་བཟུམ་མའི་གི་གོ་སྐབས་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་སྐྱེད་ཀྱི་ཐད་ཁར་ལྷོདཔ་ད་ལུ་ག་དེ་ཅིག་ཨིན་ན་ཟེར་བའི་གི་དོགས་པ་འོང་ནི་མས་ལགས། སྐྱེད་ཀྱི་ཐད་ཁར་ལྷོདཔ་ད་ལོ་གཉིས་འབད་བ་ཅིན་འབུམ་གཅིག་ལྷག་ཙམ་ཅིག་གི་རྩིས་ཨིན་པས་ཟེར་ཞུ་ནི་ཨིན་ལགས། ལོ་བཞི་འབད་བ་ཅིན་འབུམ་གཉིས་ལྷག་ཙམ་ཅིག་གི་རྩིས་ཨིན་པས་ཟེར་ཞུ་ནི་ཨིན་ལགས། དམིགས་པ་འདི་ད་ཅི་ཞུ་དོ་བཟུམ་སྦེ་ཡར་ལུ་ཆོས་ཡོན་ཏན་ཇ་པཱན་གྱི་ཁ་སྐད་འདི་ལེགས་ཤོམ་སྦེ་སྦྱང་བཅུག། སྦྱང་པ་ཅིན་གཡོག་ཡང་ལེགས་ཤོམ་སྦེ་ཐོབ་ནི་གི་གོ་སྐབས་འདུག། གཡོག་ར་ཐོབ་པ་ཅིན་ཟླཝ་གཅིག་དང་གཉིས་ཀྱི་ནང་འཁོད་ནང་ར་སྐྱེད་སྟོང་ཕྲག་འབུམ་གཅིག་འབད་མི་དང་གཉིས་འབད་མི་འདི་ཟླཝ་གཉིས་གསུམ་དེ་ཅིག་གི་ནང་འཁོད་ནང་ར་བཏབ་ནི་གི་གོ་སྐབས་འདུག་པ་ལགས། ཨ་ནི་བཟུམ་མའི་གི་གོ་སྐབས་ད་ལྟོ་འབུམ་གཅིག་གཉིས་ཟེརཝ་ད་ལུ་མངམ་སྦེ་ང་བཅས་ཀྱི་ཚོར་སྣང་ལུ་དེ་སྦེ་བྱུངམ་ཨིན་ལགས། ཆོས་ཡོན་ཏན་འདི་ར་ལེགས་ཤོམ་སྦེ་སྦྱང་གོ་སྐབས་འདི་ར་ལེགས་ཤོམ་སྦེ་ཐོབ་འབད་བ་ཅིན་འདི་ཏི་རུ་འབུམ་གཅིག་གིས་ལོ་གཉིས་ཉོཝ་མས་ལགས། ལགས་སོ། ཏི་རུ་འབུམ་གཉིས་ཀྱིས་ལོ་བཞི་དེ་ཅིག་ཐོབ་པས་ཟེར་ཞུ་ནི་ལགས། ལོ་བཞི་གི་ནང་འཁོད་ནང་ལུ་ཡར་ལུ་སྦྱིན་བདག་སྦོམ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ལཱ་རྩ་འགེངས་འདི་ར་འབད་བ་ཅིན་ང་བཅས་ཀྱིས་མནོ་བསམ་འདི་ལེགས་ཤོམ་སྦེ་བཏང་། བསམ་པ་ངན་པ་མེན་པར་བསམ་པ་འདི་བཟང་པོ་གི་ཐོག་ལས་སྦེ་ར་བཟང་པོ་གི་ལམ་ལུ་འཇུག་པ་ཅིན་འདི་ང་བཅས་ར་གི་ན་གཞོན་ཚུ་གིས་འབད་མ་ཚུགས་པའི་གི་ཟེར་ཡོད་ར་མེད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་སྐྱིན་འགྲུལ་ཕར་ཕུལ་ཞིནམ་ལས་འོང་འབབ་ལེགས་ཤོམ་སྦེ་བཟོ་བ་ཅིན་ཁེབ་ས་སྦོམ་སྦེ་བཟོ་ཚུགས་ས་གོ་འདུག། ག་དེམ་ཅིག་མ་བཟོ་བ་ཅིན་ལོ་བཞི་དང་ལྔ་དེ་ཅིག་ནང་ཏོག་ས་ཚུད་ནི་ཉེན་ཁ་ཡང་འདུག། དེ་ཚུ་ཡང་ནཱ་བུ་ཐུགས་བསམ་བཞེས་དགོཔ་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ལོ་མཇུག་གི་ད་ང་བཅས་ར་ད་ལྟོ་གི་གྲོས་བསྡུར་ནང་ད་ང་བཅས་ཀྱི་གྲོས་བསྡུར་འདི་འབད་བ་ཅིན་ད་ཏེ་འབད་ཚར་ནི་གི་ཨ་ནི་ཡང་མེན་པས་ལགས། ངོ་མ་འབད་བ་ཅིན་ད་ང་བཅས་ཤར་ཤར་སྦེ་ལུས་ནི་གི་དུས་ཚོད་ཅིག་ཨིན་མས། ཏེ་དེ་འབད་རུང་ཨིན་དེ་ར་འབད་ཟེར་ཅི་རུང་ད་ང་རའི་ཁ་ཐུག་ལས་ད་ནཱ་ལ་ཡ་བློན་པོ་གི་ཁ་ཐུག་ལས་ཏེ་ང་ར་ཡར་ལས་གསུང་མི་གི་ཏེ་ང་ར་གི་བསམ་འཆར་བཟུམ་ཅིག་ཞུ་བ་ཅིན་ད་སྐྱིན་འགྲུལ་ཕར་ཕུལ་རྐྱབ་ད་ཟེར་ཡར་ལས་གསུངམ་ད་ལུ་ཏེ་ང་བཅས་སྐྱིན་འགྲུལ་ཕར་ཕུལ་རྐྱབ་མི་གི་ཏེ་ང་བཅས་ད་ལྟོ་གནས་སྐབས་ཅིག་ད་ང་བཅས་ད་ལྟོ་སྟབས་མ་དགོ་ནི་འདི་གིས་ང་བཅས་ལུ་ཁེ་ཕན་ཡོདཔ་མ་གཏོགས་ད་ཤུལ་ལས་ང་བཅས་མ་འོངས་པ་ལུ་ཨ་ལུ་འདི་ཚུ་ད་སྐྱིན་འགྲུལ་ལོག་སྟེ་བཏབ་དགོཔ་གི་ཨིན་པས་པ་ལགས། ངོ་མ་འབད་བ་ཅིན་ལགས། སྐྱེད་དང་སྦྲགས་ཏེ་གིས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ད་མ་འོངས་པ་ལུ་ཨ་ལུ་ན་གཞོན་འདི་ཚུ་ནཱ་ལཱ་གཡོག་ལྷན་ཁག་ཁ་ཐུག་ལས་འཆར་གཞི་ཡང་འདུག། མ་པ་ཁོང་ལུ་ལཱ་གཡོག་ཅིག་བྱིན་སྦེ་ཨ་ནི་བཟུམ་འབད་ནི་བཏབ་ནི་གི་ཐབས་ཤེས་ཅིག་ཨིན་པས་ལགས། འདི་ལུ་ང་བཅས་ཀྱིས་ངོས་ལེན་ཡོད། ང་བཅས་ཀྱིས་རྒྱབ་སྐྱོར་ཡང་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་ཏེ་ཁོང་ལུ་ཨ་ནི་བཟུམ་ད་ལོན་འདི་ཨིན་ཅི་མིན་ཅི་བཏབ་དགོ་པས། སྐྱེད་དང་སྦྲགས་ཏེ་བཏབ་དགོ་པས་འབདཝ་ད་ལུ་ཏེ་ཤུལ་ལས་ལོན་ད་ལྟོ་ཕར་ཕུལ་རྐྱངམ་ཅིག་རྐྱབ་མས། ཏེ་ཤུལ་ལས་ཏེ་ལོག་བཏབ་དགོཔ་ཐོནམ་ད་ལུ་ང་བཅས་ར་གི་ཨ་ལུ་ལཱ་གཡོག་ཐོབ་སྟེ་ར་འབད་ར་འབད། ད་ང་བཅས་ལཱ་གཡོག་ནཱ་འབྲུག་རྒྱལ་ནང་འཁོད་ནང་ར་ཐོབ་འབད་བ་ཅིན་ཏེ་དེ་གིས་ཁོ་གི་མ་དངུལ་གྱི་ཏེ་ཨ་ནི་གི་ད་ལོན་ཅིག་བཏབ་ནི་གི་ཏེ་ད་འཛིན་འོང་ག་ཟེར་བའི་ང་ར་གི་དོགས་པ་ཅིག་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལཱ་གཡོག་ཅིག་ཐོབ་སྟེ་ར་འབད་རུང་མ་དངུལ་གནམ་མེད་ས་མེད་ཐོབ་ནི་མེད་ལགས་ང་བཅས། ལགས་སོ། སྟོང་ཕྲག་15 10། ཏེ་སློབ་གྲྭ་ཀི་ལཱསི་12་བལྟ་མི་འདི་ཚུ་ཁོང་མ་དངུལ་གནམ་མེད་ས་མེད་གཡོག་ཐོབ་སྟེ་ར་འབད་རུང་གནམ་མེད་ས་མེད་བར་ཆད་ཏོག་ཏོ་མ་དངུལ་ཐོབ་མི་གི་གཡོག་ཅིག་མི་ཐོབ་ལགས། ལགས། ཨ་ནི་འབདཝ་ད་ལུ་ཨ་ནི་མ་དངུལ་ཅིག་ཁོང་ལོན་བཏབ་ནི་གི་ཏེ་མ་དངུལ་ཅིག་བདག་འཛིན་འོང་ག་ཟེར་བའི་ང་ར་གི་ཐུགས་ཀྱི་ལགས་སོ། ག་ཅི་ལོ་ང་ར་གི་དོགས་པ་ཨིན། དེ་ལུ་བསམ་འཆར་ག་དེ་སྦེ་ཡོད་ག་ལཱ་གཡོག་ལྷན་ཁག་ཁ་ཐུག་ལས་ཨ་ནི་ཅིག་གསུང་གནང་ཟེར་ཞུ་ནི། ད་ཅི་ང་ར་གིས་ཞུ་མི་འདི་ར་ཨིན་ལགས། ད་ད་ལྟོ་ནཱ་གིས་བསམ་ཤེས་ཤེས་དོ་བཟུམ་སྦེ་ལོ་གཉིས་དེ་ཕར་ཕུལ་རྐྱབ་ཞིནམ་ལས་ལོ་གཉིས་ཀྱི་རྒྱབ་ལས་འོང་འབབ་ལེགས་ཤོམ་སྦེ་བཟོ་ཚུགས་པ་ཅིན་ནཱ་གིས་གསུང་དོ་བཟུམ་སྦེ་སྦྱིན་བདག་ཐོན་ནི་ཉེན་ཁ་ཡང་འདུག། ཏེ་ད་ལྟོ་ནཱ་གིས་བསམ་ཤེས་བཀོད་དོ་བཟུམ་སྦེ་ཞིནམ་ལས་འོང་འབབ་བཟོ་ས་གོ་མེད་པ་ཅིན་ལོ་བཞི་ལྔ་དེ་ཅིག་ནཱ་ཏོ་ས་གོ་ནང་འཛུལ་སྡོད་ནི་གི་ཉེན་ཁ་ཨིན་མས་ཟེར་མི་ད་ཨ་ནི་ལགས། དེ་ར་འདི་ཐུགས་བདེན་ལགས། ཉེན་ཁ་དང་གོ་སྐབས་གཅིག་ཁར་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་གོ་སྐབས་ལེགས་ཤོམ་སྦེ་ལེན་ཤེས་མི་རྩ་འགེངས་མི་མནོ་བསམ་བཏང་ཤེས་མི་མནོ་བསམ་ལེགས་ཤོམ་སྦེ་བཏང་མི་རྩ་འགེངས་མི་ཚུ་གིས་ད་ལྟོ་བར་ན་ཡང་ཇ་པཱན་ལུ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། མནོ་བསམ་བཏང་མ་ཤེས་པས་ལཱ་ལེགས་ཤོམ་མ་འབད་རྩ་འགེངས་མ་འབད་ཟེར་མེན་ལགས། རྩ་འགེངས་ཏེ་གིས་སྦེ་མནོ་བསམ་ལེགས་ཤོམ་བཏང་སྟེ་ར་འབད་རུང་གནས་སྟངས་ཀྱིས་སྦེ་སྟབས་མ་བདེ་བའི་གི་གནས་སྟངས་ཅིག་གིས་སྦེ་ཏེ་ཡར་ལུ་འཐུས་ཤོར་མི་ཡོད་དོ་ཟེར་ཞུ་ནི་ལགས། ཇ་པཱན་ལུ་འགྱོ་མི་ཚུ། དེ་འབདཝ་ད་ལུ་སྤྱིར་བཏང་གིས་སྦེ་ང་བཅས་ཀྱིས་ལོ་གཉིས་དང་བཞི་གི་བར་ན་ལུ་གཞུང་གི་ཧོངས་ལས་དུས་ཚོད་ཨ་ནི་ཅིག་བྱིན། ནཱ་བུ་གི་ཧོངས་ལས་རྩ་འགེངས། ཚོང་ལཱ་ཅིག་འབད་རུང་འབད་གཡོག་ལཱ་ཅིག་འབད་རུང་འཚོལ་སྦེ་འབད་ཚུགས་པ་ཅིན་འདི་ཡོད་ཚད་ཅིག་བཏབ་ཚུགས་ཟེར་འདི་ཏེ་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཨིན་རུང་ནཱ་བུ་གིས་ལོ་གཉིས་ཀྱི་ནང་འཁོད་ནང་གསོག་འཇོག་འབད་དེ་གིས་སྦེ་ནཱ་བུ་གིས་འཆར་གཞི་ལེགས་ཤོམ་སྦེ་བརྩམ་པ་ཅིན་བཏབ་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་གཙོ་བོ་ར་གཙོ་མོ་གཙོ་ད་སྐྱིན་འགྲུལ་ལེན་མི་ན་གཞོན་ཚུ་ལུ་རག་ལས་ཟེར་ཞུ་ནི། གཞུང་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་ཨིན། ཕྱི་རྒྱལ་ཁབ་ནང་བཏང་ནི་གི་འབད་རུང་རྒྱལ་ཁབ་ནང་འཁོད་ནང་ར་འབད་རུང་གོ་སྐབས་འདི་ང་བཅས་ཀྱིས་མིན་མ་ཤེས་ཡོད་ཚད་ཅིག་ད་ན་གཞོན་དཀའ་སྡུག་སེལ་མི་ཚུ་ལུ་ང་བཅས་ཀྱིས་ཐེབས་སྦེ་ར་ང་བཅས་ཀྱིས་ཕུལ་ཏེ་གིས་སྦེ་རྒྱབ་སྐྱོར་ཕུལ་ནི་གི་རེ་བ་དེ་སྦེ་ར་བསྐྱེད་དོ། དེ་འབདཝ་ད་ལུ་ང་བཅས་གཞུང་གི་ཧོངས་ལས་ཐབས་ལམ་ཕུལ་ཏེ་གིས་སྦེ་འབད་བ་ཡང་མི་བཏུབ་པས་ལགས། ན་གཞོན་གྱི་ཧོངས་ལས་རྒྱབ་སྐྱོར་དགོ་པས་ལགས། ལགས། ཕྱག་ཐེབས་རྩ་བརྡུང་པ་ལུ་ཕྱག་གཉིས་དགོ་པས་ལགས། ཨ་ནི་བཟུམ་སྦེ་གཞུང་གིས་ཡོད་ཚད་ཅིག་གཞུང་གིས་འབད་འོང་ཟེར་འདི་ན་གཞོན་གྱི་ཐུགས་རྗེ་མེན་ན་ཕ་མའི་ཧོངས་ལས་དེ་སྦེ་ཐུགས་རྗེ་མ་གནང་ཟེར་ཞུ་ནི་ལགས། ལགས། ད་གོ་སྐབས་ཅིག་ལུ་ཕུལ་ནི་ལགས། ལགས། ནཱ་གིས་ད་ལྟོ་ནཱ་ལུ་ཕུལ་ད་གེ་ལགས། ད་རུང་ཐུགས་མ་ཕམ། ད་མ་ཆུ་ཚོད་གནས་ཚུལ་གྱི་དཔག་བསམ་བཞག་ས་ཞུ་ལགས། གོ་སྐབས་ལོག་སྟེ་ར་ཞུ་དགོ་པས་ལགས་ད་རུང་། ད་ཨ་ནི་སྦེ་འབདཝ་ད་ལུ་ད་མ་པ་ཏེ་ང་བཅས་ཀྱི་ད་ལྟོ་ཏེ་ ཨ་ནི་བཟུམ་དཀའ་ངལ་ཅིག་མ་འོངས་པ་ལུ་ཐོན་ནི་མས་ཟེར་མནོ་སྟེ་གིས་ཏེ་ང་ར་གིས་ད་ལྟོ་དེ་སྦེ་ཞུཝ་མ་གཏོགས་ད་ང་བཅས་ཀྱིས་ད་གཞུང་གི་ཁ་ཐུག་ལས་ད་འབད་དགོ་པ་ཅིན་ཐབས་ལམ་ལེ་ཤ་ཡོད་ཟེར་ཞུ་ནི་ལགས། རྒྱབ་སྐྱོར་མཛད་ནི་ཐབས་ལམ་ཡོད་ལགས། ང་དྲང་སྟེ་ར་ཞུ་གེ་ལགས། ད་ད་ལྟོ་ཚུན་ཚོད་ང་བཅས་ཀྱིས་ནེ་ཚུན་ཚོད་ང་བཅས་ཀྱིས་གྲོས་བསྡུར་འབད་རྩོད་བསྡུར་འབད་སྟབས་མ་བདེཝ་ཐོན་མི་འདི་ད་དང་པ་ལུ་ང་བཅས་ཀྱི་ལཱ་གཡོག་ལྷན་ཁག་ཁ་ཐུག་ལས་ཨེཌ་མི་ནིས་ཊེ་ཊིབ་ཟེར་སླབ་མས་ལགས། ལཱ་གཡོག་ལྷན་ཁག་ཁ་ཐུག་ལས་འཛོལ་བ་ཅིག་ཐོནམ་ཨིན་ལགས། གཉིས་པ་ལུ་ད་འགོ་འདྲེན་འཐབ་མི་ BEO agent, Learn and Earn Program གི་ཏེ་ཨ་ནི་ལག་ལེན་འཐབ་མི་གཉིས་ཁ་ཐུག་ལས་ཏེ་འཛོལ་བ་དེ་སྦེ་ཐོན་འོངམ་འབདཝ་ད་ལུ་ཏེ་ཨིན་ཅི་མིན་ཅི་ང་བཅས་ཀྱིས་ཏེ་ད་ལོན་འདི་བཏབ་དགོ་པ་ཅིན་ཐབས་ཤེས་ལེ་ཤ་ཡོད་ལགས། ད་ང་དྲང་སྟེ་ར་ཞུ་གེ་ལགས། ད་ང་བཅས་ར་ད་མི་མང་ག་དེམ་ཅིག་གཟིགས་དོ་འོང་། ཏེ་ཐབས་ཤེས་འདི་ག་ཅི་སྨོ་ཟེར་བ་ཅིན་ད་ལཱ་གཡོག་ལྷན་ཁག་ཁ་ཐུག་ལས་བརྒྱ་ཆ་དག་པ་ཅིག་ལཱ་གཡོག་ལྷན་ཁག་ཁ་ཐུག་ལས་འབད་རུང་ར་འབག་དགོ་ལགས། ཏེ་གཉིས་པ་ལུ་ད་འགོ་འདྲེན་འཐབ་མི་ Earn and Learn Program གི་ཏེ་ཁོང་ར་འགོ་འདྲེན་འཐབ་མི་ག་ཨིན་དེ་ར་འབད་རུང་དེ་ཁ་ཐུག་ལས་ར་ཏེ་ལོན་ཕྱེད་ཀ་ཕྱེད་ཀ་སྦེ་ཡང་ཅིན་འབདན་ཁོང་ར་གཉིས་བསྟུན་གྲོས་སྦུག་ན་བཙུགས་ཞིནམ་ལས་ཁོང་ར་གཉིས་ར་བཏབ་དགོ་ལགས། ད་ཨ་ནི་བཟུམ་སྦེ་འབད་བ་ཅིན་ང་བཅས་ལུ་སྟབས་མ་བདེཝ་ད་ལྟོ་གནམ་མེད་ས་མེད་ཐོན་ཡང་མི་ཐོན། ཐོན་དགོཔ་ཡང་མེད། ཏེ་དེ་འབད་བ་ཅིན་ཨ་ནི་བཟུམ་སྦེ་ལག་ལེན་འཐབ་ཚུགས་པ་ཅིན་ཏེ་ང་བཅས་ལུ་ལེགས་ཤོམ་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཕམ་དང་ཨ་ལུ་འདི་ཚུ་ཁ་ཐུག་ལས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་འཛོལ་བ་གི་ཏེ་ཨིན་ཅི་མིན་ཅི་ད་ང་བཅས་ད་འཛོལ་བ་ལུ་འགྱོ་དགོ་པས་ལགས། ད་ཨ་ནི་འབདཝ་ད་འཛོལ་བ་གཉིས་ཆ་ར་ཁ་ཐུག་ལས་བྱུང་ཞིནམ་ལས་ཏེ་གཉིས་ཆ་ར་ཁ་ཐུག་ལས་ར་ང་བཅས་ཀྱིས་ཏེ་ལོན་འདི་ང་བཅས་ཀྱི་ཨ་ལུ་གི་ད་ལྟོ་ལོན་ལེན་མི་འདི་ཚུ་དེ་ག་ར་གཉིས་ཆ་ར་ཁ་ཐུག་ལས་མཉམ་རུབ་ཐོག་ཁ་ལས་སྦེ་བཏབ་ཚུགས་པ་ཅིན་ཏེ་ང་བཅས་ལུ་ཕམ་འདི་ཚུ་ལུ་རྒྱབ་སྐྱོར་ཟེར་རུང་འདི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་མདོར་བསྡུས་ཅིག་སྦེ་གསུང་དགོ་ནི་མས་ལགས། དུས་ཚོད་ཚང་ར་ཚང་སོང་ནུག་ལགས། སྐར་མ་གཅིག། ང་བཅས་ཀྱིས་ཨ་ནི་སྐོར་ལས་གསུང་གྲོས་ག་ཅི་ར་གནང་རུང་འཛོལ་བ་འདི་ག་ར་ལཱ་གཡོག་ལྷན་ཁག་ཨིན་པས། ལཱ་གཡོག་ལྷན་ཁག་གིས་ཁ་བཟེད་པས་ལགས། ང་བཅས་ཀྱི་བདག་སྐྱོང་དང་ལམ་ལུགས་ཀྱི་ནང་ལུ་འཐུས་ཤོར་སོང་ནུག་ཟེར་མི་འདི་འགོ་དང་འགོ་ལས་ར་ཚོགས་ཁང་ནང་ཡང་དེ་སྦེ་ར་ང་བཅས་ཁ་བཟེད་ཅི་ཟེར་ཞུ་ནི་ལགས། དེ་འབདཝ་ད་ལུ་འཐུས་ཤོར་མི་འདི་ལུ་བརྟེན་ཏེ་གིས་སྦེ་ན་གཞོན་ཚུ་གི་སྐྱིན་འགྲུལ་འདི་ལཱ་གཡོག་ལྷན་ཁག་གིས་བཏབ་དགོ་ག་ཟེར་བ་ཅིན་འདི་རྒྱུ་མཚན་ག་དེ་སྦེ་ཡོདཔ་ཡོད་ག་མ་ཤེས་ཟེར་ཞུ་ནི་ལགས། ཏེ་བི་ཨི་ཨོ་གི་ཁ་ཐུག་ལས་མེན་ལགས། དེ་གི་ཁ་ལས་འདི་ཐད་ཁར་ཞུ་ནི་མེད་ཟེར་ཞུ་ནི་ལགས། ཞུ་དགོཔ་ཡོད་མི་ངེས་ཏིག་ཡོད་མི་འདི་འདི་ནང་ལུ་འབྲེལ་བ་ཡོད་པའི་གི་ཁག་གསུམ་སྦེ་འདུག་ལགས། ན་གཞོན་དང་ཕམ་གྱི་ཁག་ཅིག། ལཱ་གཡོག་ལྷན་ཁག་གི་ཅིག། བི་ཨི་ཨོ་གི་ཅིག་མས། ན་གཞོན་གྱི་ཧོངས་ལུ་འཛོལ་བ་ཡོད་ར་མེད། ལོན་ཡང་ང་བཅས་བཏབ་ར་མི་དགོ། ག་ར་གཞན་མི་གིས་བཏབ་དགོ་ཟེརཝ་ད་ལུ་ང་བཅས་མནོ་བསམ་བཏང་ཐངས་ཀྱི་དཀའ་ངལ་ཅིག་མེད་པས་ན་ཟེར་མནོཝ་མས་ལགས། འཛོལ་བ་འདི་གསུམ་ཆ་ར་ལུ་འདུག། ན་གཞོན་གྱི་ཧོངས་ལུ་ཡོད། ཕམ་གྱི་ཧོངས་ལུ་ཡང་འཐུས་ཤོར་ཟེར་ང་བཅས་མནོ་བསམ་བཏང་མ་ཤེས་པས། ད་ལས་བྱིན་པས་ད་དཔྱད་མ་ཤེས་པས་ཟེར་ཁས་ལེན་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་མི་གི་ནཱ་བུ་གིས་ཐབས་ཤེས་གནས་སྐབས་ཡང་སྟོན་འོང་ལགས། དེ་མེན་པར་འཛོལ་བ་ན་གཞོན་ལུ་ཡོད་ར་མེད། ག་ར་གཞུང་དང་ལས་སྡེ་ལུ་ཨིན་ཟེར་བ་ཅིན་འདི་ནམ་ཅིག་ཡང་ང་བཅས་ཀྱིས་ཐབས་ལམ་འདི་ལེགས་ཤོམ་སྦེ་སྟོན་མི་ཚུགས་འོང་ཟེར་མནོཝ་མས་ལགས། ལགས་སོ། ཨ་ནི་ཅིག་ང་ཞུ་དགོ་མནོ་སྟེ། བློན་པོ་ཐོག་མ་ང་གོ་སྐབས་ཐོབ་ཐུབ་ཀྱི་ཅིག་ནཱ་ལུ་སྐར་མ་གཅིག་ལས་ཡང་མི་ཕུལ་མས་ལགས། ད་དུས་ཚོད་ཚང་ར་ཚང་སོང་ནུག་ལགས། ད་ང་གིས་ཞུ་དགོ་མི་འདི་ལགས། ད་ང་བཅས་ཀྱིས་ད་ཅི་ར་ང་གིས་ཞུ་ཡི། ད་གདོང་ཁར་གནམ་མེད་ས་མེད་ང་གིས་མ་ཤེས་ནི་འདི་གིས་ཏེ་ཧིང་སངས་ས་སྦེ་འགྱོ་མི་བཏུབ་པས། ཨ་ནི་འབདཝ་ད་ལུ་ང་གིས་ཞུ་མི་འདི་འདི་ལགས། ནཱ་ཕམ་ཅིག་གིས་གསུངས་ཏེ་ང་བཅས་གནམ་མེད་ས་མེད་ལོ་རྒྱུས་མང་མས། གནམ་མེད་ས་མེད་འབདཝ་མས། ཨ་ནི་འབདཝ་ད་ལུ་ད་ལྟོ་གཏིང་དཔོག་ཞིནམ་ལས་ག་བདེན་ག་ག་རྫུན་ག་ཨ་ནི་མ་ཤེས་པའི་ཨ་ནི་མ་ཤེསཔ་ཚུན་ཚོད་འདི་བློ་གཞན་སླབ་སྟེ་ཁུངས་ཅིག་མིན་ནུག་ཟེར་མནོཝ་མས་ལགས། ཨ་ནི་གཏིང་དཔོག་ཞིནམ་ལས་གཏིང་འདི་ག་ཏེ་དཔོག་ནི་སྨོ་ཟེར་བ་ཅིན་ད་ཐུག་ས་ཁྲིམས་ཀྱི་འདུན་ས་ཨིན་པས། ག་ཅི་སྨོ་ཟེར་བ་ཅིན་ད་ཕམ་གྱིས་ཏེ་ད་ངོ་ཚབ་སྦེ་བཙུགས་ག་ར་འབད་འབད་ཁྲིམས་ནང་ལུ་བཀལ་ནི་ཨིན་པས། ཏེ་ཁྲིམས་ཀྱི་འདུན་ས་ལྷོདཔ་ད་ལུ་རང་གི་རྒྱལ་ཁབ་ཀྱི་ཁྲིམས་མས། ཁྲིམས་ཏེ་རང་གི་མཛོད་འཛུགས་ཡོད་པ་ཅིན་ཁྲིམས་འབག་དགོ་ལགས། ལགས་སོ། ཏེ་མཛོད་འཛུགས་མེད་པ་ཅིན་ཁྲིམས་འདི་ཏེ་འབག་ནི་མེན་པར་ཏེ་ཁྲིམས་ལུ་བཀལ་མི་ཡང་ཉེན་ཁ་འདྲན་འདྲ་ཕོག་འོང་ཟེར་ཞུ་ནི་ལགས། ལགས་སོ། ཨ་ནི་འབད་ནི་འདི་གིས་ལགས། ད་ལྟོ་ག་ཏེ་བཀལ་ན་ཚུར་བཀལ་ན་ཕར་བཀལ་ནི་འདི་བློ་འདི་ད་ལྟོ་འགྱོ་ར་འགྱོ་བས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ཅི་ང་ར་གིས་ལས་རིམ་ངོ་སྤྲོད་ཞུ་ཡི་ལགས། ཨ་ནི་ནང་ལུ་ད་ལྟོ་ནཱ་བི་ཨོ་གི་ལས་སྡེ་གི་ཏེ་ད་པར་ཊ་ནར་ཟེར་ཞུ་མི་སྨོ་ལགས། ཁོང་ར་རུ་མཉམ་འབྲེལ་གྱི་ཐོག་ལས་སྦེ་ཚོང་ལཱ་འཐབ་མི་གི་ཁ་ཐུག་ལས་གསུང་དོ་བཟུམ་ར་ང་བཅས་ཀྱིས་ལས་རིམ་འགོ་འདྲེན་འཐབ་ད་ལུ་དྲང་ཁྲིམས་ལྷན་སྡེ་གི་ས་གོ་ནང་མེན་ཟེར་ད་ཅི་ང་ར་ཞུ་ཡི་ལགས། ང་བཅས་ནཱ་ལས་ག་བདེན་མས་གུ་བདེན་མས་ཟེར་བའི་གི་རྩོད་གཞི་ཕྱེ་སའི་ས་གོ་མེན། གྲོས་གཞི་བཏོན་ཏེ་གིས་སྦེ་ཏེ་ད་ལས་བི་ཨོ་ལུ་ཉེས་ཆད་བཀལ་ཡི་ལོ། ལཱ་གཡོག་ལྷན་ཁག་ལུ་རྫུན་ཁ་བཀལ་ཡི་ལོ། སློབ་ཕྲུག་ལུ་གུས་བཏུད་སྤྲོད་པའི་ལོ་ཟེར་བའི་གི་ས་གོ་ང་བཅས་ནཱ་མ་པ་ལས་ར་མེན་ལགས། ང་བཅས་ནཱ་འདི་སྟབས་མ་བདེཝ་ཡོད་པ་ཅིན་སྟབས་མ་བདེཝ་ག་དེ་སྦེ་ཐོནམ་མས་ག། སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་ཁྱེད་རའི་ཁ་ཐུག་ལས་བསམ་འཆར་ག་དེ་སྦེ་འདུག་ག། ཡར་ལས་འཆར་གཞི་ག་དེ་སྦེ་བརྩམས་ཏེ་ག། དེ་ལས་དེ་བཟུམ་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་དང་ལྡོག་ཕྱོགས་འདུག་ལགས། ཁོང་ཡང་འགན་ཁུར་འབག་དགོ་ཟེར་ད་ཅི་ལས་ཞུ་ཡི་ལགས། མི་སེར་གྱིས་ཡར་བཀལ་བཞག་མི་དུས་ཅི་ར་འགན་ཁུར་འབག་ཞིནམ་སྦེ་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་མཁྱེན་ཞིནམ་སེལ་ནི་གི་དོན་ལུ་འབད་དེ་འབདཝ་ལགས། ཨ་ནི་ག་དེ་སྦེ་སེལ་དོ་ག་ཟེར་བའི་གི་ཏེ་ང་བཅས་ཀྱིས་ལས་རིམ་ཅིག་དེ་སྦེ་བརྩམས་ཏེ་ཡོད་མ་གཏོགས་ཅིག་སྤྱིར་བཏང་གི་ད་ལྟོ་ནཱ་བི་ཨོ་གི་ལས་སྡེ་གིས་གསུང་དོ་བཟུམ་འབད་བ་ཅིན་ང་བཅས་ཀྱིས་ལས་རིམ་དེ་སྦེ་འགོ་འདྲེན་འཐབ་ད་ལུ་ག་ར་གྲོས་གཞི་བཏོན་ཏེ་སྦེ་འགྱོ་དོ་བཟུམ་སྦེ་ཚོར་སྣང་རེ་བྱུང་སྲིད་ནི་མས། དེ་རྩ་དང་ཕུ་ལས་མེན། ད་ལཱ་གཡོག་བློན་པོ་ལས་སྦེ་ད་ད་རིས་ལཱ་གཡོག་དང་འབྲེལ་བའི་གི་དཀའ་ངལ་ཅིག་འབདཝ་ལས་བརྟེན་ཏེ་སྦེ་ཨམ་འདི་ནཱ་ལུ་ར་ཕོག་ཅི་ལགས། ད་གནསཔ་འབད་བ་ཅིན་གནསཔ་གཙོ་བོ་འདི་ནཱ་ལུ་ར་ཕོག་ཅི། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་དྲི་བ་འདི་ནཱ་ལུ་སྦེ་ཞུ་དགོ་པས། ད་ སྟབས་བདེཝ་མ་བདེཝ་ཐོན་མི་གི་ལོ་རྒྱུས་ཀྱིས་སྦེ་ཏེ་བློན་པོ་ཁྱོད་ར་གི་ཞལ་ལས་གསུང་དོ་བཟུམ་འབད་བ་ཅིན་ཕྱི་རུ་གནས་གཟིམ་མ་གསུམ། དེ་ལས་ད་དེ་ནང་ལུ་ད་གསོལ་ཚོགས་བཞེས་ཏེ་འབད་རུང་བཅུད་མེད་པའི་གནས་སྟངས་སྦེ་ཡོད་པའི་གི་ལོ་རྒྱུས་དང་ཅིག་གསུངས་དེས་ལགས། ད་ཨ་ནི་ཡོད་པའི་གནས་སྟངས་ནང་ལུ་དོ་རུང་ད་རེས་ལཱ་གཡོག་གི་དེ་བཟུམ་གྱི་ཇ་པཱན་རྒྱལ་ཁབ་ནང་ལུ་འཕྲོ་མཐུད་དེ་སྦེ་ར་བཏང་དོ་འོང་ནི་མས་ལགས། ད་ཕྱི་རུ་ལཱ་གཡོག་གི་ཏེ་ད་ལས་སྡེ་ཁ་ཐུག་ལས་གསུངས་ཏེ་འཕྲོ་མཐུད་དེ་སྦེ་ར་བཏང་དོ་ཟེར། འཕྲོ་མཐུད་དེ་སྦེ་བཏངམ་འདྲཝ་ཅིག་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལས་ན་ཧིང་དབྱིན་ཟླ་12པའི་གི་དབྱིན་ཚེས་31གི་ཏེ་ད་གྲོས་གཞི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ལས་སྡེ་འདི་གི་ཏེ་ད་ལག་ཁྱེར་འདི་ཏེ་ད་ཆ་མེད་བཏང་དགོ་པའི་གི་ལོ་རྒྱུས་དང་དེ་ལས་དེ་བཟུམ་སྦེ་ར་ཏེ་ལཱ་གཡོག་ལྷན་ཁག་གིས་དེ་ནང་ལུ་ང་བཅས་ར་བདག་སྐྱོང་དང་འབྲེལ་བའི་གི་ཏེ་ད་ཨེཀ་ཤཱན་ཟེར་སྨོ་ལགས། ད་དེ་ལུ་ཉེས་བྱ་དང་ཉེས་ཁྲིམས་འདི་ཚུ་བཀལ་དགོ་པའི་གི་ཏེ་ད་གྲོས་གཞི་ཐོན་ཏེ་སྦེ་འདུག་ལགས། ཏེ་ད་རེས་ག་དེ་སྦེ་ལུས་སོ་མེན་ན། ད་ཟླ་ངོ་གསུམ་དེ་ཅིག་ཡར་སོ་ནུག་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ཙི་ཙི་བཅུད་མེད་པའི་གི་ཏེ་ད་ལོ་རྒྱུས་ཅིག་སྦེ་ནཱ་བུ་གིས་ཚོར་ཏེ་སྦེ་བཞུགས་སོ་མེན་ན། ག་དེ་སྦེ་ལག་ལེན་འཐབ་མ་ཚུགས་པར་ལུས་སོ་མེན་ན་ཅིག་གསུང་གནང་ཚུགས་པ་ཅིན། ལགས་བཀའ་དྲིན་ཆེ་ལགས། ཅིག་ད་འཕྲོ་མཐུད་དེ་ར་བཏང་དོ་ཡོདཔ་འོང་ནི་མས་ཟེར་བའི་གི་དྲི་བ་གུ་དྲི་བ་གི་ལན་སྦེ། བཏང་དོ་ཟེར་གསུངས་དེས་ལགས། ལགས་ལགས། དེ་གི་ལན་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཡོད་མི་ཐོ་དང་འཁྲིལ་བ་ཅིན་དུས་ཅི་ཅིག་འབད་མི་ཅིག་བཏང་ནུག་ཟེར་ཞུ་ནི་ཨིན་ལགས། དེ་ང་བཅས་ཀྱིས་གནས་ཚུལ་གོ་དོ་བཟུམ་འབད་བ་ཅིན་ན་ཧིང་ལས་ཆ་འཇོག་གྲུབ་ཚར་མི་ཨིན་མས་ལགས། ན་ཧིང་ལས་ཀྱི་མ་པ་འགྱོ་མ་ཚུགས་པར་ལུས་ལུསཔ་ཅིག་ར་མས། སྐྱིན་འགྲུལ་ཐོབ་ཆོག་པས། ཡར་གྱི་འགྱོ་ཆོག་པས། ན་ཧིང་ལས་འགྱོ་ནི་གི་དུས་ཚོད་ཀྱི་ཨ་ཙི་ཅིག་ཕྱིས་ཏེ་གི་སྦེ་ལུས་སོཔ་མས། འགྱོ་ནི་གི་དུས་ཅི་ཨ་ནི་སྦེ་ཡར་སོཔ་མས་ལགས། ཕུད་རྡོག་ཅིག་འབད་མི་ཅིག་འདུག་ལགས། ང་བཅས་ཀྱི་ཐོ་ནང་ལུ་ལགས། ས་ཨ་ནི་ཅིག་བདོག་ཟེར་ཞུ་ནི་ཨིན་ལགས། ཟླ་ངོ་གསུམ་གསུམ་དེ་རེ་ལུས་མི་འདི་ང་བཅས་ཀྱིས་མནོ་བསམ་བཏངམ་མེན་པ་ལགས། དཀའ་ངལ་ད་རེས་ཐོནམ་ཅིག་ནངས་པ་བཟུམ་ཅིག་ཁར་ནཱ་འཆམ་ཆགས་དོ་བཟུམ་སྦེ་ག་ར་ང་བཅས་ཀྱིས་དཀའ་ངལ་སེལ་དོ་སེལ་ཚུགསཔ་བཟུམ་མའི་གི་ཏེ་ཐུགས་བཞེད་དེ་སྦེ་གནངམ་ཨིན་མས་ལགས། ད་ལྟོ་ང་བཅས་ལོག་ཅི་ལོག་ཅི་འབྲུག་རྒྱང་བསྒྲགས་ཀྱི་ལས་རིམ་ཚར་གཉིས་གསུམ་དེ་ཅིག་འགོ་འདྲེན་འཐབ་རུང་ང་བཅས་ཀྱི་གཞུང་གི་ཐབས་ལམ་སྟོན་མི་གུ་གནམ་མེད་ས་མེད་ཅིག་ཡིད་ཆེས་མེདཔ་བཟུམ་ཅིག་སྦེ་ཅིག་ལས་ཅིག་ལོག་ཅི་འོང་ལས་འབདན། ཏེ་ཐབས་ལམ་འདི་བ་དྲག་པའི་གི་ཐབས་ལམ་ཅིག་ཡོད་ག་ཟེར་གསུང་མ་ཚུགསཔ་ཅིག་སྦེ། མནོ་བསམ་ཅིག་ཡང་བཏང་མི་ཚུགས་པས་ཟེར། ཐེབས་སྦེ་གསརཔ་སྦེ་བཏང་མི་ཚུགས་པས་ཟེར། ངོ་མ་སྦེ་བལྟ་ཅིག་འབད་བའི་སྐབས་ལུ་འདི་ལཱ་ཁག་ག་དེ་ཅིག་ཡོདཔ་ཨིན་ན། ང་བཅས་ཀྱི་ལམ་ལུགས་དང་ང་བཅས་ཀྱི་སིསི་ཊེམ་ནང་ལུ་ལགས། གཞུང་སྐྱོང་གི་ལམ་ལུགས་ནང་ལུ་ལཱ་ཁག་ག་དེ་ཅིག་ཡོདཔ་ཨིན་ན། གཞུང་ནང་ལུ་ཕྱག་ལཱ་འབད་མི་ལས་ཀྱི་གཞན་གྱིས་མི་ཤེས་ཟེར་ཞུ་ནི་ལགས། ཟེར་དགོ་མནོ་ཅིག་ཡོད་ལགས། ད་ལྟོ་ར་ལོག་ཅི་ལོག་ཅི་ད་རེས་ལོག་སླབ་རུང་འདི་གི་སྐོར་ལས་མས། ནངས་པ་གནངས་ཚེ་ནཱ་རྒྱང་བསྒྲགས་ཁྲི་ཁང་ནང་ལོག་འོང་རུང་འདི་གི་སྐོར་ལས་ར་ཨིན་མས། ཨ་ནི་འབདཝ་ད་ནཱ་འདི་སྦེ་བཞག་དགོ་མནོ་འདི་རྩ་ལས་མེད་ལགས། དེ་འབདཝ་ད་ལུ་ཐབས་ལམ་སྟོན་ལཱ་འབདཝ་ད་ལུ་བཏུབ་མ་བཏུབ་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཨ་ནི་གིས་སྦེ་ལུས་སོཔ་མེན་ན་ཟེར་མནོཝ་མས། དེ་འབདཝ་ད་ང་བཅས་ཧོངས་ལས་ལོག་སྟེ་ར་བདོག་ཟེར་སྦེ་ཞུ་དགོ་པས་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཁོང་གི་ཧོངས་ལས་ང་བཅས་ལུ་སྙན་ཞུ་ལྷོད་མི་འདི་ང་བཅས་ཀྱིས་ངོས་ལེན་མེད་པ་མེན་ལགས། ངོས་ལེན་འབད་ནི་འདི་གིས་ར་ཞི་གཡོག་ལྷན་ཚོགས་ཀྱི་ཞབས་ས་ལུ་བསྐྱལ། ཏེ་ནཱ་ལཱ་གཡོག་སྤྲོད་མི་གི་ལས་སྡེ་ལུ་ཡང་ང་བཅས་ཀྱིས་ཡི་གུ་བཏང་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཕྱེད་ཀ་ཅིག་ནི་ཡང་ཁྲིམས་དང་འབྲེལ་བའི་གི་དཀའ་ངལ་མས་ལགས། འདི་ནི་ཡང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་འདུག་ལགས། འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཁྲིམས་ཀྱི་རིམ་གྱིས་འབདཝ་ད་འཁྲིལ་ཏེ་གིས་འདི་དྲང་ཁྲིམས་ལྷན་སྡེ་ནང་ལུ་ལྷོད་འོང་ལགས། ད་ཨ་ནི་འབདཝ་ད་དྲང་བདེན་འདི་ཕར་ལས་སྦེ་གནང་འོང་ཟེར་ཞུ་ནི། ང་བཅས་ཧོངས་ལས་མ་འབདཝ་ག་ནི་ཡང་མེད་ལགས། ད་རེས་སྐབས་ཅིག་ཡང་བཀོད་ཐམ་མ་ཐོབ་པའི་གི་དཀའ་ངལ་འདུག་ཟེར་འོང་མས་ལགས། འདི་གི་ཐད་ཁར་ང་བཅས་ཀྱིས་མར་སྐུ་ཚབ་ཡིག་ཚང་བརྒྱུད་དེ་གིས་སྦེ་ཏེ་ཉིན་ལྟར་བཞིན་དུ་ང་བཅས་ཕྱི་འབྲེལ་ལྷན་ཁག་འདི་གི་སྐོར་ལས་ལཱ་འབད་ག་ར་ཡོད་ལགས། འབད་ཚུགས་ཚུགས་ག་ར་འབད་དོ་ཟེར་ཞུ་ནི་ལགས། ཨིན་རུང་མི་འབད་གཞུང་གི་ཧོངས་ལས་རྒྱབ་སྐྱོར་མིན་ནུག་ཟེར་ཟེར་མི་འདི་གུ་ང་རྩ་དང་ཕུ་ལས་ཧ་གོ་མི་ཚུགས་པས་ལགས། ཐབས་ལམ་འདི་བ་དྲག་པའི་གི་ཐབས་ལམ་ཅིག་ཡོད་པ་ཅིན་ད་ལྟོ་ར་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མི་ཡོངས་ཀྱི་སྐུ་མདུན་ལུ་ལགས། ད་ང་ནཱ་ས་གོ་ནང་བཞུགས་མི་ཚུ་ལུ་ཕུལ་གེ་ལགས། གོ་སྐབས་འཕྲོ་མ་ནཱ་བུ་ལུ་ཕུལ་ནི། ལོག་ཅི་ལོག་ཅི་མ་གསུང་སྨ་རེ་ལགས། དྲི་བ་ད་ཅི་ཞུ་དོ་ཅི་ཞུ་བ་ཅིན་དུས་ཚོད་རྐྱངམ་ཅིག་འཕྲོ་བརླག་ཨིན་ཁུངས་མེད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་མི་རྗེ་བློན་པོ་གིས་ཐབས་ལམ་གསརཔ་གི་གུ་ཞུཝ་ད་ལུ་གསུངམ་ད་ལུ་ཏེ་ང་ར་གི་བསམ་འཆར་ཅིག་བཀོད་པ་ཅིན་ལགས། མ་པ་ང་ར་གི་ད་ཕམ་དང་སློབ་ཕྲུག་ཚུ་གི་ཚོགས་ཆུང་གི་བསམ་འཆར་མེན་ཟེར་ཞུ་ནི་ལགས། ད་ལྟོ་ནཱ་སྡོད་སྦེ་མནོ་བསམ་བཏང་འབདཝ་ད་ལུ་མི་རང་རྐྱང་གི་བསམ་འཆར་ཞུ་བ་ཅིན་ད་མ་པ་ལྷན་རྒྱས་གཞུང་ཚོགས་དང་གཞུང་གིས་ད་ལྟོ་ཚུན་ཚོད་ཟླ་རིམ་གསུམ་དེ་ཅིག་གི་དོན་ལུ་གནམ་མེད་ས་མེད་ཕྱག་ལཱ་རྩ་འགེངས་ཏེ་མཛད་མཛདཔ་འོང་ནི་མས་ལགས། དེ་ལུ་ང་བཅས་ཀྱིས་ཡིད་ཆེས་དང་བློ་གཏད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ཨ་ནི་ཅིག་ཕྱག་ལཱ་མཛད་པའི་གི་མཐའ་མ་ལུ་ད་རེས་ཏེ་སྐྱིན་འགྲུལ་འདི་ཕར་འགྱངས་འབད་ནི་གི་གུ་གྲོས་ཆོད་འོང་ནུག་ལགས། ཨ་ནི་ཕར་འགྱངས་འབད་ནི་གི་གྲོས་ཆོད་འདི་ང་བཅས་ལུ་ག་དེ་སྦེ་ཚོར་ཡི་ཟེར་བ་ཅིན་ཧེང་སྐལ་གྱི་བརྡབ་གསིག་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏི་རུ་ད་ལྟོ་ཨ་ཙི་ཉུངམ་ཡོད་མི་འདི་ར་བཏབ་མ་ཚུགས་ས་ཤུལ་ལས་བཏབ་ནི་གུ་ལྷོདཔ་ད་འདི་མངམ་སྦེ་ར་བཏབ་དགོ་པས་ལགས། ཏེ་ལོག་ཅིག་ལས་བལྟ་བ་ཅིན་ཨ་ནི་འདི་ད་རེས་ཀྱི་ཐག་བཅད་མི་གི་སྐྱིན་འགྲུལ་ཕར་འགྱངས་འདི་ད་དཔྱེ་འབད་བ་ཅིན་ལོ་ཐོག་འདི་སྐྱ་གིས་བཟའ། ཏེ་རྡོ་འདི་ལྕགས་མཁར་ལུ་བླུག་དོ་བཟུམ་ཅིག་སྦེ་ཡར་སོ་ཡི་ལགས། ཨ་ནི་གི་དཀའ་ངལ་འདི་ནང་ལུ་ང་བཅས་ཀྱིས་སྡེ་ཚན་གསུམ་སྦེ་རྩིས་འཇོག་འབད་དགོ་ཟེར་ཞུ་ནི་ལགས། ལཱ་གཡོག་ལྷན་ཁག་ཟེར་རུང་འདྲ་གཞུང་གི་ཁ་ཐུག་ལས་ཟེར་རུང་ཡང་གཅིག་ང་བཅས་ཕམ་དང་སློབ་ཕྲུག་ཚུ་གིས་གཅིག་ཁས་ལེན་དགོ་ལགས། སྡེ་ཚན་གཅིག། འདི་ནང་ལུ་གྲོས་མཐུན་གྱི་ཡིག་ཚང་ཡོད་ལགས། འདི་ནང་དོན་ཉིད་ལས་ཡང་ད་ལྟོ་ཨ་ནི་དུས་ཚོད་ཕར་འགྱངས་འདི་ནང་ལུ་ད་གྲོས་མཐུན་གྱི་ཡིག་ཚང་འདི་གིས་འདི་ག་ཅི་ཡང་འཐུས་མ་ཤོར་བཟུམ་སྦེ་ཟུར་ཁ་ལུ་བཏོན་བཞག་སྦེ་ད་བྱེམ་འདི་ཨ་ཕི་ལུ་མ་ཕོགཔ་སྦེ་ཡར་སོ་ཡི་ལགས། ད་ག་ཅི་ཟེར་བ་ཅིན་འདི་ནང་ལུ་ཁོང་གིས་ཏི་རུ་བཟའ་ཡི་ཟེར་མི་འདི་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ལྷོད་ཅི་ལགས། ད་ང་གིས་གྲོས་འབུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་འབད་ཚུགསཔ་ཡོད་པ་ཅིན་ང་བཅས་ར་སྡེ་ཚན་གསུམ་ཆ་ར་འོང་ཞིནམ་ལས་ད་ལོན་འདི་ མཉམ་རུབ་ཀྱི་ཐོག་ལས་བཏབ་ནི་ཨིན་པ་ཅིན་ང་གིས་དེ་སྦེ་ར་འགྱོཝ་མས་ལགས། ད་ཨིན་ཅི་མིན་ཅི་ག་ར་གཞུང་གིས་བཏབ་དགོ་ཟེར་བ་ཅིན་འདི་རྒྱལ་ཁབ་ལུ་སྐུ་གྱོང་སྦོམ་སྦེ་ཨིན་ལགས། ཕྲང་སྟེ་ར་ང་བཅས་ར་ཕམ་དང་སློབ་ཕྲུག་ཚུ་གིས་འབད་རུང་ཡང་ཤ་ཟ་ཤ་སྦེ་ཤ་རིན་མི་སྤྲོད་ཟེར་བ་འགྱོ་མི་བཏུབ་ལགས། ཨ་ཙི་ཅིག་འདི་ཁས་ལེན་དགོ་ལགས། ཏེ་གཞུང་གི་འདི་ག་ཅི་ཡོད་ཟེར་བ་ཅིན་ད་ང་བཅས་ཀྱིས་འགོ་དང་པ་འདི་ནང་ལུ་བཅའ་མར་གཏོགས་དགོ་མི་འདི་ར་གཞུང་བར་འཛུལ་འབད་ནི་འདི་གིས་གཞུང་ལུ་བློ་གཏད་ཡིད་ཆེས་ཡོད་ནི་འདི་གིས་ད་སྒེར་གྱི་མི་ངོམ་འདི་ལུ་ང་བཅས་ཀྱིས་ག་ཅི་སྦེ་བློ་གཏད་ནུག་ལགས། དེ་འབདཝ་ད་ལུ་ད་ལག་གཡོག་ལྷན་ཁག་ཡོད་ནི་འདི་གིས་བཅའ་མར་གཏོགས་གཏོགསཔ་ཨིན་ས་ཤུལ་ལས་འདི་ལེགས་ཤོམ་སྦེ་འགྱོ་མ་བཏུབ་ལགས། ད་ལག་གཡོག་ལྷན་ཁག་གིས་ཁས་མི་ལེན། ང་བཅས་ཀྱིས་ལོན་བཏབ་རུབ་སྟེ་བཏབ་མི་ཚུགས་ཟེར་བ་ཅིན་འདི་ཧེ་མ་ལེགས་ཤོམ་འགྱོ་ནི་ཨིན་པ་ཅིན་འདི་ང་བཅས་ཀྱིས་བཅའ་མར་གཏོགས། ད་གཞུང་གིས་འབད་འབདཝ་ཨིན་ཟེར་སྦེ་ད་རེས་སྟབས་མ་བདེཝ་ཐོན་ཏེ་ཨིན་པ་ཅིན་ང་བཅས་གཞུང་གིས་འབད་མི་ཚུགས། འདི་ཁྱོད་ར་གིས་ཕར་གྲོས་མཐུན་ཡིག་ཚང་དང་ད་ཕམ་འདི་ཚུ་གི་བར་ན་ལུ་སློབ་ཕྲུག་ཚུ་གི་བར་ན་ལུ་ཨིན་ཟེར་བ་ཡང་འགྱོ་མི་བཏུབ་ཟེར་ཞུ་ནི་ལགས། ལགས། ད་ང་ར་གི་གྲོས་འབུལ་འདི་གསུམ་ཆ་ར་རུབ་སྟེ་གིས་བཏབ་ནི་ཡོད་པ་ཅིན་འདི་འདི་ར་རབ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ད་གྲོས་འབུལ་ཅིག་མས་མ་པ་ཏེ་ཁོ་ར་གི་བསམ་འཆར་མས། ཨིན་ཏེ་ར་འབད་ཞུ་རུང་ད་ཏེ་ག་དེམ་ཅིག་སྦེ་གྲོས་འབུལ་འདི་ཏེ་ཡོདཔ་འབད་བ་ཅིན་ནཱ་བུ་ཁ་ཐུག་ལས་ཏེ་ད་འདི་ཚུ་ངེ་རང་གིས་གསུང་ནི་གི་གྲོས་འབུལ་ཅིག་ཨིན་ན་མེན་ན་ཅིག་ལགས་བློན་པོ་གིས་གསུང་དགོ་ནི་མས་ལགས་ད། ལགས་ལགས། བཀའ་དྲིན་ཆེ་ལགས། འབྱོར་བ་འདི་ན་གཞོན་གྱི་ཧོངས་ལས་ཡོད་ཡོད་ཟེར་མི་གི་ཁས་ལེན་ཙམ་ཅིག་གིས་ར་ནཱ་གི་གྲོས་འབུལ་འདི་གུ་ངེའི་ཧོངས་ལས་ཡིད་ཆེས་དང་ངེ་རང་ཡོད་ག་མེད་ག་འདི་སྐོར་ལས་མི་ཞུ་ལགས། ནཱ་བུ་གིས་འབྱོར་བ་འདི་ང་བཅས་ན་གཞོན་གྱིས་ཁས་ལེན་དགོ་ཟེར་མི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་གསུང་གྲོས་ག་ཅི་ར་གནང་རུང་གཞི་འདི་ཨ་ཕི་གུ་ལས་སྦེ་འགོ་བཙུགས་པ་ཅིན་འདི་ཐབས་ལམ་འདི་ལེགས་ཤོམ་སྦེ་ཐོན་འོང་ལགས། ད་ལྟོ་ཚུན་ཚོད་ཀྱི་བར་ན་འདི་ང་བཅས་ཀྱིས་ཁས་ལེན་ཨིན་པ་ལག་གཡོག་ལྷན་ཁག་གི་ལམ་ལུགས་དང་འཁྲིལཝ་ད་ལུ་ཨ་ཙི་རེ་ཡར་མར་སྦེ་ཡར་སོངམ་བཟུམ་ཅིག་འདུག་ཟེར་མི་འདི་ཁས་ལེན་ཨིན་ལགས། ད་ང་བཅས་ལས་ཏེ་ནཱ་ལས་སྡེ་གི་ཧོངས་ལས་དེ་སྦེ་འདུག་ཟེར་ངན་ལྷད་བཀག་ཐབས་ལྷན་ཚོགས་ཀྱིས་ར་སྟོནམ་མས་ལགས། འདི་གི་གྲོས་ཆོད་བཏོན་པ་ད་ཅི་ལས་ནཱ་གྲོས་འཛིན་པ་གིས་གསུངས་ཏེ་ད་རྒྱང་བསྒྲགས་ཁྲི་ཁང་ནང་ལུ་བདེན་འཛིན་དབྱེ་བ་ཕྱེ་ནི་གི་ས་གོ་མེན་ཟེར་ཁྲིམས་ཁང་ནང་བསྐྱལ་ཏེ་གིས་སྦེ་བདེན་འཛིན་ཕྱེ་ནི་མས་ལགས། འདི་གི་ཐད་ཁར་དེ་འབདཝ་ད་ལུ་ཨ་ནཱ་ལུ་མ་ཚངམ་ག་ཅི་དེ་ཡོད་ཟེར་བ་ཅིན་ན་གཞོན་གྱི་ཧོངས་ལས་འཛོལ་བ་ཡོད་ར་མེདཔ་བཟུམ་ཅིག་གི་ཏེ་གསུང་གྲོས་དེ་སྦེ་གནང་ཡི་པ་ལགས། ང་བཅས་ཀྱིས་འགོ་དང་པ་ནཱ་གིས་ཁས་ལེནམ་མས་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨ་ནི་བཟུམ་མའི་གི་གསུང་འཕྲིན་འདི་གིས་ཨ་ནི་བཟུམ་མའི་གི་བརྡ་འཕྲིན་འདི་གིས་ནཱ་ལས་ཕར་མ་འོངས་པ་ང་བཅས་ར་གི་ན་གཞོན་ཚུ་སྟོང་ཕྲག་སྟོང་ཕྲག་སྦེ་ཡོད་ལགས། ད་ལྟོ་རྒྱང་མཐོང་གཟིགས་མི་ལགས། ཁོང་ཚུ་གི་དོན་ལས་འགན་ཁུར་འདི་ང་བཅས་ཀྱིས་ལེན་དགོ་པས་མས་ཟེར་མི་འདི་ཁོང་གིས་ཤེས་ཚུགས་ནི་མས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལོག་སྟེ་ར་ཏེ་ནཱ་གི་ཁག་གསུམ་སྦེ་ང་བཅས་ཀྱིས་འགན་ཁུར་འབག་དགོ་པས་མས་སྨོ་ལགས། གཞུང་ཧོངས་ལས་འགོ་དང་པ་བརྩམ་ད་ལུ་སྐྱིན་འགྲུལ་གཞན་སྐྱེད་བརྒྱ་ཆ་10 11 12 ལས་འགོ་ལས་ཕར་ཐོབ་ནི་གི་སྐྱིན་འགྲུལ་འདི་མར་བརྒྱ་ཆ་8 གུ་ཕབ་སྟེ་གིས་སྦེ་ཕམ་ཉམ་ཆུང་ལུ་གི་ཨ་ལུ་ཚུ་ལུ་ཕན་ཐོགས་བཅུག་ཟེར་གནང་། ད་ལྟོ་ཕར་འགྱངས་འབད་མི་འདི་ཉམ་ཆུང་ལུ་ཕན་ཐོགས་བཅུག་ཟེར་གནང་། དེ་གུ་ལུ་དོ་རུང་ང་བཅས་ཀྱིས་འབད་དགོ་པ་ཅིན་འདི་ཏེ་སྐྱིད་སྡུག་གི་ལམ་ལུགས་བཟུམ་ཅིག་སྦེ་འགྱོ་ནི་མས་ལགས། ཏེ་གཞུང་གི་ཧོངས་ལས་དེ་སྦེ་ར་སྐྱིད་སྡུག་གནང་སྡོད་པ་ཅིན་གནམ་མི་མཐོ་སྨོ་ཟེར་ཞུ་ནི་ལགས། ཕྱེད་ཀ་ཅིག་ན་གཞོན་གྱི་ཧོངས་ལས་ར་ཕྱེད་ཀ་ཅིག་གཞུང་གི་ཧོངས་ལས་ར་གཞུང་གི་ཧོངས་ལས་འབད་དགོ་པའི་མི་ཚུ་ཡང་བཀོད་ཐམ་གྱི་ཏེ་དབང་འཛིན་ཚུ་དང་གཅིག་ཁར་ཁ་སླབ་ནི་ཐད་ཁར་འགོ་བཙུགས་ཡི་ལགས། སྐྱིན་འགྲུལ་ཕར་འགྱངས་འབད་ནི་ཐད་ཁར་འབད་ཡི་ལགས། བདག་སྐྱོང་དང་འབྲེལ་བའི་གི་དཀའ་ངལ་ཡོད་མི་ཚུ་ནཱ་ཞི་གཡོག་ལྷན་ཚོགས་དང་ལཱ་གཡོག་གི་ལས་སྡེ་ཚུ་ལུ་ཡི་གུ་བཏང་དགོ་ཟེར་སླབ་ནི་བཏང་ཡི་ལགས། ནེམ་ཅིག་ལས་བརྒལ་འབད་མི་ཚུགས་པས་ཟེར་ཞུ་ནི་ཨིན་ལགས། ནཱ་ལས་ཕར་ད་དཀའ་ངལ་སྦོམ་སྦེ་ཐོན་པ་ཅིན་ང་བཅས་ཀྱིས་ཕྱག་ཞུ་ཚུགསཔ་ག་ཅི་འདུག་ག་བལྟ་སྟེ་གིས་སྦེ་འབད་གེ་ཟེར་ཞུ་ནི། ཁ་སྐོང་ཞུ་དགོ་ནི་མས་ལགས། ལགས། ད་རྫུན་ཁ་ཟེརཝ་ད་ལུ་གནམ་མེད་ས་མེད་ངེ་རང་གིས་གྲོས་འབུལ་ཕུལཝ་ད་ལུ་ཏེ་ཡིད་ཆེས་མེདཔ་བཟུམ་མའི་གི་ཚོར་སྣང་སྦེ་བྱུང་སྲིད་ནི་མས་ལགས། ལགས། ལགས། ཟེར་གནང་དགོ་ནི་མས། མས། ད་ཅི་ཞུ་མི་འདི་ད་ལྟོ་ཚུན་ཚོད་ང་བཅས་ཀྱིས་མནོ་བསམ་ག་ཅི་ར་བཏང་རུང་ན་གཞོན་གྱི་ཧོངས་ལུ་འཛོལ་བ་ཡོད་ར་མེད་ཟེར་མི་འདི་འཛོལ་ར་འཛོལ་སྲིད་པ་ལགས། ང་གིས་འབདན། ལགས། བཅའ་མར་གཏོགས་མི་གསུམ་ཆ་ར་བཅའ་མར་གཏོགས་འཛོལ་བ་འདི་ཁག་གཉིས་ལུ་ལས་སྡེ་དང་ལཱ་གཡོག་ལྷན་ཁག་རྐྱངམ་ཅིག་ལུ་བཀལ་བཞག་པ་ན་གཞོན་ཚུ་འཛོལ་བ་ཡོད་ར་མེདཔ་བཟུམ་སྦེ་འགྱོཝ་མས་པ་ལགས། ཨ་ནི་འདི་ད་ལྟོ་འགོ་དང་པ་ངོས་ལེན་འབད་མི་མནོ་སྦེ་ཨིན་མི་འདི་ལེགས་ཤོམ་སྦེ་གསུང་མི་འདི་གུ་ཡིད་ཆེས་ངེ་ར་ཕུལ་དགོ་པས་པ་ལགས། དེ་འབདཝ་ད་གྲོས་འབུལ་གྱི་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཧོངས་ལས་ག་ཅི་འབད་ག་འདི་སྐོར་ལས་ཞུ་ཡི་ལགས། ཐེབས་སྦེ་དངུལ་རྐྱང་གི་ཐོག་ལས་ར་ཕུལ་དགོ་པ་ཅིན་ནི་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཅོག་ར་འཐདཔ་སྦེ་གཞན་མི་དང་ཚོང་ལཱ་རྐྱབ་ནི་གི་དོན་ལས་སྐྱིན་འགྲུལ་ལེན་མི་ཚུ་ཡང་ཕྱེད་ཀ་ཅིག་གཞུང་གིས་ར་སྟབས་བདེ་ར་བདའ་དགོ་པས་ལགས། འདི་ནང་ཡང་སྐུ་གྱོང་འདུག་ལགས། གནམ་མེད་ས་མེད་ཅིག་ར་མ་ཚབ་པ་སྦེ་ཐབས་ར་མེད་པ་ཅིན་ཤུལ་ལས་ག་ཅི་འབད་ཚུགསཔ་འདུག་ག་བལྟ་སྟེ་གིས་སྦེ་འབདན་མ་ཤེས། སྐབས་ཅིག་འདི་ཐད་རི་བ་རི་ང་བཅས་ཀྱིས་དངུལ་རྐྱང་གི་ཐོག་ལས་སྦེ་རྒྱབ་སྐྱོར་འདི་འབད་མི་ཚུགས་པས་ཟེར་ཞུ་ནི་ཨིན་ལགས། ད་མདོར་བསྡུས་ཅིག་གསུང་གནང་མས་ལགས། མདོར་བསྡུས་གསུང་གནང་། ད་ནི་ང་ར་ད་ལྟོ་གསུང་གྲོས་འདི་ཚུ་ཉན་བལྟཝ་ད་ལུ་ཏེ་ད་མང་སུ་ཅིག་ཨ་ནི་ Regulation of Bhutanese Overseas Employment Agency ཨ་ནི་བཟུམ་ཅིག་མ་མཇལཝ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་ག་དེམ་ཅིག་སྦེ་ཨ་ལུ་ཚུ་ལུ་ཏེ་ད་ཉམས་རྒུད་པ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ལི་གཱལ་ཨེ་སིས་ཊེནཊ་འདི་ཏེ་ཨེཌ་མི་ནིས་ཊེ་ཤཱན་ལེ་བར་གྱི་ཁ་ཐུག་ལས་བྱོན་དགོཔ་ཨིན་པས་ལགས། ད་ལྟོ་ང་གིས་ཏེ་ང་ར་གི་ཏེ་ད་དུས་ཚོད་མེད་དེ་ར་འབད་རུང་ཏེ་རྒྱབ་སྐྱོར་འབད་དོ་ཟེར་ཞུ་ནི། མ་པ་ཨ་ནི་འདི་ཏེ་ལཱ་གཡོག་ལྷན་ཁག་ཁ་ཐུག་ལས་བྱོན་དགོཔ་སྦེ་ཨ་ནཱ་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་ཅིག་ད་ཅི་ཨེ་ཇེནཊ་གི་ཁ་ཐུག་ལས་གསུངས་དེ་ལགས། ལའི་སེནསི་འདི་ག་དེམ་ཅིག་སྦེ་ཀེན་སེལ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་ཨ་ལུ་ཚུ་ལུ་ཞབས་ཏོག་མི་ཐོབ་ཟེར། དེ་ཨ་ནི་རེ་གུ་ལེ་ཤཱན་ནང་འདུག་ལགས། ལའི་སེནསི་འདི་ག་དེ་སྦེ་ཀེན་སེལ་བྱུང་རུང་གུ་ཧོང་ར་ཚུན་ཚོད་སྦེ་མཇུག་འདི་ཁོང་ར་བསྡུ་དགོ་པས། ཨ་ནཱ་ལུ་བཀོད་དེ་འདུག་ཟེར། ཏེ་ང་གིས་བལྟ་བ་ཅིན་ཨ་ནི་ཚུ་གནམ་མེད་ས་མེད་ཅིག་ལེགས་ཤོམ་སྦེ་མ་མཇལཝ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། གཞན་གྱི་ཡོད་ག་ལགས། ལགས་སོ། ད་ཐག་རིང་ས་ཅིག་ཁར་མེན་པ་ལགས། ཨ་ནི་ཕར་ནང་ཁར་ཆ། ཨ་ནི་ཐུང་སུ་ཅིག་སྦེ་མས་ལགས། གནམ་མེད་ས་མེད་ནཱ་མི་རྒྱབ་ཁུངས་ཤེས་མི་དགོ་ལགས། ད་རྒྱབ་ཁུངས་ག་ར་ཧ་གོ་ཡི། མ་པ་ད་སྤྱིར་བཏང་ཅིག་སླབ་ནི་འདུག། ཁུ་ཨ་པའི་བང་ཡང་ཡང་འདྲ་ཟས་ཨ་མའི་སང་ཞིམ་ཞིམ་འདྲ་ཟེར། ཏེ་ད་ཕྱག་ལཱ་མ་མཛད་པའི་ཟེར་ཞུ་རྩ་ལས་ར་མེན་ཟེར་ཞུ་ནི། ཏེ་ཕྱག་ལཱ་མཛད་ཐངས་ཕྱག་ལཱ་མཛད་དེ་རྒྱབ་སྐྱོར་འབད་མི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ལགས། ཨིན་རུང་ཡང་ཏེ་ནཱ་ད་ལྟོ་ནཱ་གི་གསུང་གྲོས་ཚུ་ཉན་ཏེ་གིས་སྦེ་བལྟཝ་ད་ལུ་ཏེ་མར་ལུ་བཏང་མི་གི་ལས་འགུལ་གྱི་ཕྱོགས་ཐམ་འདི་དེ་ཁར་ལུ་ངན་ལྷད་ཡོདཔ་སྦེ་ཆ་མེད་གནང་ད་ནུག་ལགས། ཏེ་དེ་ནང་དེ་ཡང་ངན་ལྷད་བཀག་སྡོམ་ལྷན་ཚོགས་ལུ་གནང་སྟེ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྦེ་ལཱ་གཡོག་ལྷན་ཁག་ནང་གནང་། ཏེ་ལཱ་གཡོག་ལྷན་ཁག་གིས་སྦེ་དེ་ནང་ལུ་ཏེ་ཕན་ཐོགས་པའི་གི་ཏེ་རྒྱབ་སྐྱོར་ལེ་ཤ་འབདཝ་སྦེ་ཨ་ནི་སྦེ་གསུངས་ཏེ། ཏེ་ཨིན་རུང་ད་ལྟོ་ཉམས་རྒུད་པ་ག་ལུ་ཡང་ཏེ་ཕན་ཐེ་རེ་བ་རེ་ཅིག་ག་ནི་ཐོབ་སྦེ་མ་མཇལ། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ནཱ་བཅའ་མར་གཏོགས་མི་གི་ཕམ་ཚུ་བ་འདི་ཏེ་ཡར་གྱི་ང་བཅས་ཀྱི་གདོང་བ་ཡར་གྱི་རྒྱབ་ཟེར། ཨ་ནི་འབདཝ་ད་ངེ་གི་དྲི་བ་འདི་ཚོགས་སྡེ་གི་འཐུས་མི་དང་ལྡོག་ཕྱོགས་ཀྱི་འཐུས་མི་གཉིས་ལུ་ཨིན་ཟེར་ཞུ་ནི་ལགས། ཏེ་ད་ཁྲིམས་དང་འཁྲིལ་ཏེ་གིས་སྦེ་ལཱ་གཡོག་ལྷན་ཁག་གི་ཧོངས་ལས་རྒྱབ་སྐྱོར་མཛད་མི་འདི་ལུ་ཡིད་ཆེས་ག་དེ་སྦེ་བྱུང་ཡི་ག། ཏེ་ཐུགས་མཉེས་རང་ག་དེ་སྦེ་བྱུང་ཡི་ག། ཨ་ནི་ཅིག་གསུང་གནང་ཚུགས་པ་ཅིན་ཏེ་ནཱ་བཞུགས་མི་ཚུ་ལུ་གནམ་མེད་ས་མེད་གསལ་ཏོག་ཏོ་འགྱོ་ནི་མས་ཟེར་ལགས། ལགས། ཨ་ནི་ལཱ་གཡོག་ལྷན་ཁག་གིས་རྒྱབ་སྐྱོར་མཛད་མི་ཟེརཝ་ད་ག་ཅི་གི་རྒྱབ་སྐྱོར་མཛད་མཛདཔ་ད་ཨ་ནི་གསུངས་ཤིག་ལགས། འོང་ལགས། ཏེ་ད་རྒྱབ་སྐྱོར་མཛད་མཛདཔ་ཟེར་མ་པ་ཐད་ཀར་དུ་ད་ལྟོ་ང་ར་གིས་ཞུ་དོ་བཟུམ་སྦེ་ང་ར་གིས་མཇལ་དོ་བཟུམ་ཅིག་འབད་བ་ཅིན་ཐད་ཀར་དུ་རྒྱབ་སྐྱོར་དང་སྐྱིན་འགྲུལ་གྱི་ཐད་ཁར་ཨིན་པས་ལགས། སྐྱིན་འགྲུལ་གྱི་ཐད་ཁར་འབད་རུང་མར་ཕབ་ནི་གི་འཆར་གཞི་ཅིག་མས། ད་ལྟོ་འདི་གྲོས་ཐག་བྱུང་མ་ཚུགས་པས་ལགས། ཏེ་དེ་ལས་མ་ལས་མར་སྡོད་མི་གི་དཀའ་ངལ་བྱུང་སྟེ་གིས་སྦེ་སྡོད་མི་ཚུ་མར་ར་བཞུགས་ཏེ་སྦེ་ལུས་སོ་ནུག་ལགས། ཏེ་ནཱ་ལུ་གསུང་གྲོས་ཅིག་གྲོས་བསྡུར་རེ་གནང་ས་ཅིག་ཏེ་དེ་གིས་ཕན་ཐོགས་ནི་བཟུམ་སྦེ་མ་མཇལ་ལགས། ཏེ་ད་ཨ་ལུ་གི་ཁ་ནང་གོ་རིམ་བཙུགསཔ་བཟུམ་ཅིག་ལས་བརྒལ་མ་མཇལ། ཏེ་ཨ་ནི་འབད་ནི་དེ་གིས་དེ་ལུ་ལྡོག་ཕྱོགས་དང་ཚོགས་སྡེ་གི་ཧོངས་ལས་ཡིད་ཆེས་ཅིག་ག་དེ་སྦེ་བྱུང་ཡི་ག་ཟེར་ལགས། ལགས། དང་པ་ཚོགས་སྡེ་གིས་གསན་གནང་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ད་ད་ཅི་སྐྱིན་འགྲུལ་ཕར་འགྱངས་འབད་བའི་གི་སྐོར་ལས་ར་ཏེ་ལོ་ཅིག་ལོ་ཅིག་ར་ཨིན་མས་ཟེར་ཞུ་ནི། ད་ཨ་ནི་ཏེ་སྐྱིན་འགྲུལ་འདི་ད་སློབ་རིམ་12པ་ལྟ་སྟེ་འགྱོ་མི་ཚུ་འབད་བ་ཅིན་ད་ལོ་4གི་ཕར་འགྱངས་ཅིག། དེ་ལས་སློབ་རིམ་15ལྟ་སྟེ་འགྱོ་མི་ཚུ་འབད་བ་ཅིན་ད་ལོ་2གི་ཕར་འགྱངས་འབད་འབདཝ་ད་ལུ་ཏེ་ཚ་གྱང་འདི་ཡོད་ཟེར་ཞུ་ནི་ལགས། ད་ཚ་གྱང་ཡོད་བཞིན་དུ་ད་འདི་ཚུ་ཁོང་ར་གི་སྒྲིག་གཞི་དང་དེ་ལས་ང་བཅས་ར་གི་ཏེ་ད་དངུལ་ལས་དབང་འཛིན་གྱི་སྒྲིག་གཞི་ལེ་ཤ་ར་འདུག་ཟེར་ཞུ་ནི། ད་རབ་བྱུང་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ད་རུང་བསྟར་སྤྱོད་འབད་མི་དང་ཏེ་ལག་ལེན་འཐབ་མི་འདི་གཞུང་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཚོགས་སྡེ་གིས་ད་ཁོང་དེ་སྦེ་འབད་འདི་ཚུ་འབད་ཟེར་སླབ་ད་ལུ་ཏེ་སྒྲིག་གཞི་ང་བཅས་ཀྱིས་ལེན་ནི་གི་ཏེ་དབང་ཚད་ཅིག་མེད་ལགས། མ་གཞི་གིས་ད་ཕམ་དང་སློབ་ཕྲུག་ཚུ་གི་ཧོངས་ལས་ཏེ་མཇལ་ཏེ་འབད་བ་ཅིན་འདི་ད་ཅི་ནཱ་ལྡོག་ཕྱོགས་ཀྱིས་གསུངས་དེས་ལགས། ད་རུང་ང་གིས་ལྡོག་ཕྱོགས་དང་གཞུང་སྐྱོང་གིས་གསུངས་དེས་ཟེར་ཞུཝ་ད་ལུ་ཁྲེ་ཁྲེ་ར་ང་བཅས་ར་མི་སེར་ཆ་ཁྱབ་ཀྱིས་ད་ཚོགས་སྡེ་འདི་གཞུང་སྐྱོང་གི་ཁ་ཐུག་འོང་ནི་མས་ཟེར། ད་ཚོགས་སྡེ་འདི་ལྡོག་ཕྱོགས་ཀྱི་ཁ་ཐུག་འོང་ནི་མས་ཟེར་བའི་གི་ཐུགས་དོགས་པ་ཡི་ཏེ་ད་ཟཝ་མས། ཏེ་དེ་སྦེ་བཞེས་མ་ད་ཟེར་ཞུ་ནི་ལགས། ང་བཅས་ཚོགས་སྡེ་འདི་གཞུང་སྐྱོང་ཨིན་མེན་ལྡོག་ཕྱོགས་ཨིན་མེན་ཟེར་ཞུ་ནི་ལགས། ང་བཅས་འདི་ཐད་ཀར་དུ་ད་ང་བཅས་ར་ཏེ་ད་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཕར་དང་ཚུར་གཡོ་ནི་གི་ད་མ་དང་ཕུ་ལས་ར་དཔེ་མི་སྲིད་ཟེར་ཞུ་ནི། ད་འདི་གི་མ་གཞི་གིས་འདི་ད་ང་བཅས་ར་ད་ལྟོ་ཐད་ཀར་དུ་ཏེ་ཉམས་རྒུད་པ་འགྱོ་མི་འདི་ད་ག་དེམ་ཅིག་ཡོད་ག་ཏན་ཏན་སྦེ་འདི་ད་ནཱ་ལས་ཏན་ཏན་ང་བཅས་ཀྱིས་འདི་ནང་ལུ་ཞིབ་འཚོལ་ནང་ལུ་མ་ཐོན་པས། མ་ཐོན་ཏེ་འབད་འབད་ཐོན་སོངམ་ད་ལུ་ད་འདི་ནང་ང་བཅས་ར་གིས་ད་ད་ལྟོ་ཇ་པཱན་ལུ་དཀའ་ངལ་བྱུང་མི་ལུ་ད་དེ་སྦེ་ཡར་སོང་པ་ཅིན་ད་ང་ར་གི་བསམ་འཆར་ཅིག་ཨིན་ལགས། ད་ཨ་ནི་ཕྱི་རྒྱལ་ཁབ་ཀྱི་ལཱ་གཡོག་གི་གོ་སྐབས་ལེན་ནི་འདི་ད་ལྟོ་ཐེངས་ཇ་པཱན་ལུ་འབད་བ་ཅིན་ཐེངས་དང་པ་ཨིན་མེན་མས་ལགས། ཨིན་དེ་ར་འབད་རུང་ང་བཅས་ར་འབྲུག་རྒྱལ་ཁབ་ཀྱི་ཇ་པཱན་གྱི་གནས་ཚད་ནང་ལུ་ང་བཅས་ར་རྒྱལ་ཁབ་ཀྱི་གནས་ཚད་འདྲན་འདྲ་འགྱོ་སྦེ་འབདཝ་ད་ལུ་རྡོ་གཅིག་གིས་བྱ་གཉིས་བསདཔ་བཟུམ་སྦེ་ཡར་སོ་ནུག་ཟེར་དེ་སྦེ་མནོ་ཡི་ལགས། ཏེ་ཨ་ནཱ་ལུ་འདི་ད་འདི་བཟུམ་མའི་གི་དཀའ་ངལ་འདི་བྱུང་སྲིད་ར་སྲིད་ནི་མས་ཟེར། ང་བཅས་ར་འབྲུག་པའི་གི་ལུགས་སྲོལ་རོགས་ཕར་ཇ་པཱན་གཞུང་གི་ལུགས་སྲོལ་འདི་དོ་མི་མཉམ་ལགས། ག་ཅི་གི་ཐད་ལས་ར་འབད་རུང་དོ་མི་མཉམ་ལགས། ཡར་རྒྱས་གོང་འཕེལ་གྱི་ཐོག་ལས་འབད་རུང་དོ་མི་མཉམ་ལགས། ཨིན་དེ་ར་འབད་རུང་ད་འདི་ནང་འགོ་དང་པ་འགོ་བཙུགསཔ་ད་འདི་ད་དཀའ་ངལ་འདི་བྱུང་དཔེ་སྲིད་ར་སྲིད་ཟེར། ཨིན་དེ་ར་འབད་རུང་འདི་དཀའ་ངལ་འདི་ལས་བརྟེན་ཏེ་གིས་སྦེ་ཤུལ་མ་ལས་ཕར་གྱི་ལམ་འདི་ཚུ་ལེགས་ཤོམ་སྦེ་བསལ་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར། ད་བསམ་འཆར་མདོར་བསྡུས་ཅིག་ཞུ་བ་ཅིན་ང་ར་རང་རྐྱང་གི་བསམ་འཆར་ཨིན་ལགས། གལ་སྲིད་ག་དེམ་ཅིག་སྦེ་འགྱོ་བཏུབ་ཅིག་ཡོད་པ་ཅིན་འདི་ད་ད་ལྟོ་ཉམས་རྒུད་པ་སློབ་ཕྲུག་ལ་ལུ་བྱོག་སོང་སྦེ་ལུས་འགྱོ་མི་གནམ་མེད་ས་མེད་བློ་ཕམ་པས་ལགས། ང་བཅས་ར་འབྲུག་པའི་གི་བུ་ཚུ་ཨིན་ལགས། ཕམ་འདི་ཚུ་ད་རེས་ནཱ་བྱོན་སྦེ་འབདཝ་ད་ལུ་གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་འདུག་ལགས། ཨ་ནི་གི་འོས་འབབ་དང་འཁྲིལ་ཏེ་གིས་སྦེ་ད་ང་བཅས་ང་ར་གི་རང་རྐྱང་གི་བསམ་འཆར་ཅིག་འབད་བ་ཅིན་ཏེ་ལོ་4ཕར་འཕུལ་རྐྱབ་པ་ཅིན་ལོ་4གི་སྐྱེད་འདི་མ་ཕོགཔ་ཅིག་སྦེ། ལགས་སོ། དེ་ལས་ཕར་ལས་ཕར་བཏབ་ད་གི་སྐྱེད་འདི་ཏེ་འོས་འབབ་ཡོདཔ་བཟུམ་སྦེ་ཏེ་ང་ར་གི་རང་རྐྱང་གི་བསམ་འཆར་ཨིན་ཟེར་ཞུ་དོ་ལགས། ལགས་སོ། ང་གཙུག་སྡེ་གི་བསམ་འཆར་མེན་ལགས། ཏེ་དེ་ལས་ལོ་2ཕར་བཤུད་རྐྱབ་སྟེ་གིས་སྦེ་ཏེ་བཏབ་འདྲཝ་ཅིག་འབད་བ་ཅིན་ལོ་2བཏབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་སྐྱེད་རེ་བཀལ་ཚུགས་པ་ཅིན་འདི་ད་ད་ལྟོ་གི་གནས་སྟངས་དང་ཚབས་ཆེན་ཡོད་པའི་གི་གནས་སྟངས་ནང་ལུ་ཏེ་གནམ་མེད་ས་མེད་ཏེ་ད་ཕན་ཐོགས་ནི་མས་ཟེར་བའི་གི་བསམ་འཆར་ཅིག་ཕུལ་དོ་ཟེར་ཞུ་ནི་ལགས། ལྡོག་ཕྱོགས་ལུ་དྲི་བ་འདི་འཕྲོ་མཐུད་དེ་སྦེ་ར་འདུག་ལགས། དེ་ནང་ལུ་ང་ར་ཁ་སྐོང་སྦེ་ཞུ་ད་གེ། ནཱ་བུ་གིས་གྲོས་འབུལ་ཁག་གསུམ་ཕུལ་ནུག་སྨོ་ལགས། གཅིག་འདི་སྐྱིན་འགྲུལ་ལས་མ་པ་ལས་ཡང་ཆ་བཏང་དགོ་པས། གཅིག་འདི་སྐྱེད་ཡང་ཆ་བཏང་དགོ་པས། གཅིག་འདི་གནས་ཡུན་ཕར་འཕུལ་རྐྱབ་དགོ་པའི་གི་ཏེ་བྱེམ་མ་ཕོག་པའི་ཤུལ་ནང་གནས་ཡུན་ཕར་འཕུལ་རྐྱབ་དགོ་པའི་གི་གྲོས་འབུལ་ཁག་གསུམ་ཆ་ར་ཏེ་ ཆ་འཇོག་འགྱོ་མ་ཚུགས་པའི་གི་ཏེ་ད་ལོ་རྒྱུས་བཟུམ་སྦེ་གོ། ཨ་ནི་འབདཝ་ད་ལུ་གྲོས་འབུལ་ཁག་གསུམ་ཕུལ་ནུག། གསུམ་ཆ་ར་ཆ་འཇོག་འགྱོ་མ་ཚུགས་འགྱོ་བ་གཞན་མི་གིས་རྒྱབ་རྟེན་གྱི་གྲོས་འབུལ་ཕུལ་ནི་གི་ད་ད་ལུ་ད་ལྟོ་མར་ལས་གསུངས་དོ་བཟུམ་སྦེ་གཞན་མི་ཐུགས་བསམ་གཞན་མི་གསརཔ་ཅིག་ཁར་བཞེས་དོ་གོ་ལགས། རིག་པ་དང་ཏེ་རྒྱབ་སྣོན་གྱི་ཐུགས་བཞེད་ག་ཅི་ར་གནང་དོ་ག་ཅིག། ལགས་སོ། བཀའ་དྲིན་ཆེ་ལགས། མ་པ་ང་བཅས་ཀྱིས་གྲོས་འབུལ་ཕུལ་མི་ད་ཕུལ་ཚད་ཅིག་ངོས་ལེན་ཡར་ལས་མ་མཛད་ཟེར་མེན་ལགས། མཛད་ཡི་ལགས། རོགས་མི་རྗེ་བློན་ཆེན་ཁ་ཐུག་ལས་ཏེ་ཨ་ནི་ང་བཅས་ཀྱི་སྐྱིན་འགྲུལ་ཕར་འཕུལ་རྐྱབ་མི་ཅིག་གྲོས་འབུལ་ཅིག་ཨ་ནི་ཨིན་ལགས། ད་རབ་བྱུང་པ་ཅིན་ང་བཅས་ཀྱིས་འདི་ཏེ་སྐྱེད་འདི་སྐྱེད་མ་ཚད་ཏེ་ཨ་ནི་ལོན་དྲག་དྲག་སྤུས་དག་སྦེ་ག་ར་ཏེ་ཡངས་ཆག་འབད་དགོཔ་ཨིན་ལགས། ད་འདི་ནང་ལུ་ལྷོདཔ་ད་ལུ་ད་ཅི་མི་རྗེ་བློན་པོ་གིས་ཡང་ནཱ་གསུངས་དེས་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ཏེ་བང་མཛོད་ནང་ལུ་མ་དངུལ་ཚད་ཅིག་ལས་བརྒལ་མིན་འདུག་ཟེར་འདི་ཐད་རི་བ་རི་བདེན་ཟེར་ཞུ་ནི། ད་ཨིནམ་ད་ལུ་ད་ང་བཅས་ཀྱིས་ཨ་ནི་སྦེ་མཇལ་བལྟཝ་ད་ལུ་ད་ལྟོ་གླ་ཡི་ལྷན་ཁག་གི་ནང་ལུ་ད་ལས་རིམ་མ་འདྲཝ་ལེ་ཤ་འདུག་ལགས། གཅིག་འདི་Guaranteed Employment Scheme ཟེར་ཡོད་ལགས། ཨ་ནི་གི་འོག་ལུ་Direct Employment Scheme ཟེར་ཐད་ཀར་གྱི་ལཱ་གཡོག་གི་ཏེ་ལས་རིམ་ཅིག་འདུག་ཟེར་ཞུ་ནི། ལགས་སོ། ཏེ་ཨ་ནཱ་ལུ་ད་གཙུག་ལག་ནི་ཤེས་ཚད་སྦྱང་མི་ཨིན་པ་ཅིན་འདི་ནང་ལུ་ཁོང་ཕར་ད་གཙུག་སྡེ་ཅིག་ནང་ལུ་ལཱ་གཡོག་གི་གོ་སྐབས་ཅིག་ཐོབ་པ་ཅིན་འདི་ནང་ལུ་15000་དེ་རེ་ཏེ་བྱིན་སྲོལ་ཅིག་འདུག་ཟེར་ཞུ་ནི་ཨིན་ལགས། དེ་ལས་སློབ་ཕྲུག་ཀི་ལཱསི་12་མཐར་འཁྱོལ་མི་ཨིན་པ་ཅིན་12000་དེ་རེ་བྱིན། དེ་ལས་10དང་11་ཨིན་པ་ཅིན་9000། དེ་ལས་བཟོ་རིག་སྤེལ་ཁང་དང་དེ་བཟུམ་སྦེ་ར་ད་འཕྲུལ་རིག་སྤེལ་ཁང་ནང་ལས་མཐར་འཁྱོལ་མི་ཨིན་པ་ཅིན་14000། ཏེ་ཨ་ནི་འདུག་ཟེར་ཞུ་ནི། ཏེ་ང་བཅས་ཀྱི་གྲོས་འབུལ་འདི་ཅིག་ཏེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ལགས། ལགས། ཏེ་མི་རྗེ་བློན་པོ་ད་རིས་ནཱ་བཞུགས་ནུག། ཏེ་ཨ་ནི་གི་འོག་ལུ་སྦེ་ཨ་ནི་གི་དབང་དུ་བཏང་སྟེ་གིས་ལགས། Guaranteed Employment Scheme གི་དབང་དུ་བཏང་སྟེ་གིས་སྦེ་ད་ལྟོ་ཕར་ན་གཞོན་ཁོང་དཀའ་ངལ་ཐོབ་སྟེ་ཡོད་མི་འདི་ཚུ་ལུ་ཏེ་ཨ་ནི་གི་སི་ཊའི་པེན་ཌི་བཟུམ་ཅིག་སྦེ་སློབ་གཉེར་གྱི་གྲོགས་རམ་བཟུམ་ཅིག་སྦེ་བྱིན་ད་པ་ཅིན་ཏེ་ཨ་ནི་གིས་ལགས། ཅིག་ཕན་ཐོགས་ནི་མས་ཟེར་ཞུ་ནི་ལགས། དང་པ་ཨ་ནི་ལགས། ད་འདི་བཟུམ་སྦེ་ར་ཏེ་ད་རིས་སྐབས་ཅིག་ད་མ་དངུལ་མེད་པའི་གི་ལོ་རྒྱུས་ཐོནམ་ད་ལུ་གཅིག་ལས་བལྟ་བ་ཅིན་ཐད་རི་བ་རི་བདེན། ཏེ་ལོགས་ཅིག་ཁ་ལས་བལྟ་བ་ཅིན་དཔྱེ་འབད་བ་ཅིན་ད་རིས་སྐབས་ཅིག་ད་དེང་སང་ང་བཅས་ནཱ་གཞུང་གི་ཁ་ཐུག་ལས་ད་སློབ་ཕྲུག་ཀི་ལཱསི་10་མཐར་འཁྱོལ་མི་འདི་ཚུ་ལུ་ད་སློབ་གཉེར་གྱི་གྲོགས་རམ་ད་ལོ་གཅིག་ལུ་ས་ཡ་250་དེ་རེ་གནངམ་ཨིན་མས་ལགས། ཏེ་སློབ་རིམ་11་པ་ད་ཨ་ནི་གི་དོན་ལས། ཏེ་ཨ་ནི་ལུ་བལྟ་བ་ཅིན་ཏི་རུ་ཡོདཔ་སྦེ་མཇལ་ཡོད་མས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ནཱ་ན་གཞོན་རོགས་ཨ་ཙི་ཅིག་སྟབས་མ་བདེ་མི་འདི་ཚུ་ལུ་ཡང་ཏེ་ཨ་ནི་བཟུམ་མའི་གི་ཐུགས་བཞེད་ཅིག་གནང་སྟེ་གིས་སྦེ་ཏེ་གྲོགས་རམ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ང་བཅས་ཁོང་ལས་འདི་ཏེ་ཧེ་མ་ཡང་དེ་སྦེ་ཞུ་ཡི་ལགས། ད་ད་ལྟོ་ཡང་ནཱ་མི་རྗེ་བློན་པོ་བཞུགས་ནུག། ཨ་ནི་སྦེ་ར་ཞུ་ནི། ཏེ་གཅིག་འདི་ང་རའི་ཚ་གྱང་ཨིན་ལགས། ད་ཕར་ལས་ད་ང་བཅས་ཀྱི་ན་གཞོན་སློབ་ཕྲུག་འདི་ཚུ་ཇ་པཱན་ལས་ལོག་སྟེ་ནཱ་ལྷོད་ཞིནམ་ལས་ཏེ་གླ་གཡོག་གི་གོ་སྐབས་འདི་ཡང་ང་བལྟ་བ་ཅིན་འདི་ཏེ་གླ་གཡོག་བློན་པོ་གིས་གླ་གཡོག་ལྷན་ཁག་གིས་སྦེ་ར་ཨ་ཙི་ཅིག་ཐབས་ལམ་ཅིག་ལགས་སོ། སྒྲིག་སྟེ་གིས་སྦེ་ར་འཚོལ་བྱིན་དགོཔ་བཟུམ་སྦེ་ར་ང་གིས་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཕར་ལས་ནཱ་ལྷོད་ག་དེམ་ཅིག་སྦེ་ཁོང་གིས་ཨ་ནི་སྐྱིན་འགྲུལ་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ལཱ་གཡོག་མེད་ཅང་འཆམ་སྟེ་དེ་ལས་ཏེ་ཨ་ནི་ལོན་འདི་ནམ་ཅིག་ཡང་བཏབ་མི་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་དཀའ་ངལ་ཅིག་ང་གིས་ཨ་ནི་མཐོང་ཡི་ལགས། ཕར་ལས་ནཱ་ལྷོད་ད་ལྟོ་ང་ལོན་འདི་སྐྱིན་འགྲུལ་འདི་ང་བཅས་ཀྱིས་ཕར་འཕུལ་རྐྱབ་བཞག། དེ་འབདཝ་ད་ལུ་ཁོ་ནཱ་ལས་ནཱ་ལྷོད་སྦེ་ཏེ་ལཱ་གཡོག་འདི་མེད་པ་ཅིན་ཏེ་ད་ཅི་ནཱ་ཕམ་ཅིག་གིས་ཞུ་དེས་ལགས། ད་ལཱ་གཡོག་ཐོབ་སྟེ་འབད་ས་ཅིག་རུང་ཏེ་མ་དངུལ་ཏོ་ལོབ་འདི་ཚད་ཅིག་ལས་བརྒལ་མེད་ཟེར། ཏེ་འདྲ་ར་འདྲ་བ་ཅིན་ཐོ་རངས་ཐོབ་པ་ཅིན་15000་ལས་བརྒལ་མི་ཐོབ་ཟེར། ཏེ་ཨ་ནི་འབདཝ་ད་ལུ་ཨ་ནི་ཡང་ཐུགས་བཞེད་གནང་སྟེ་གིས་སྦེ་ལགས། ད་རིས་ནཱ་ང་རའི་ཁ་ཐུག་ལས་གསོལ་འདེབས་ཅིག་ཞུ་དགོ་ནི་མས། ཏེ་ང་བཅས་ཀྱིས་ནཱ་འོང་སྦེ་བདེན་པ་དང་རྫུན་པ་གུ་ལུ་ཏེ་རྩོད་པ་རྐྱབ་སྡོད་པ་ཅིན་ཏེ་ད་ངེ་ས་བཞག་སྦེ་ར་འགྱོ་འོང་ལགས། ལགས་སོ། དེ་བ་འདི་ང་བཅས་ཀྱི་ཐབས་ལམ་གུ་ལུ་ཏེ་བརྩོན་ཤུགས་བསྐྱེད་དེ་གིས་སྦེ་གསུང་གྲོས་གནང་པ་ཅིན་ཏེ་མི་ཕན་ག་ཟེར་ཞུ་ནི། བཀའ་དྲིན་ཆེ། ལེགས་ཤོམ་མས་ལགས། ད་ཨ་ལུ་ཚུ་གིས་མ་དངུལ་འབུམ་བདུན་དེ་རེ་འབད་དེ་ཨ་ལུ་ཚུ་ལུ་ཕན་མ་ཐོགས་པའི་གི་བསམ་འཆར་ནཱ་ཁྱེད་ར་བྱོན་མི་ཚུ་ག་རའི་ཁ་ཐུག་ལས་མེན་མས་ལགས། ང་གིས་ག་ར་གི་ཕྱོགས་བཟུང་སྟེ་སྦེ་ཞུ་རྩ་དང་པོ་ལས་མེན། ནཱ་བྱོན་མི་ཚུ་ག་ར་ཁྱད་ཆོས་མ་གཏོགས་པར་བྱོན་བྱོནམ་ཙང་ཙང་། དེ་འབདཝ་ལས་བརྟེན་ཏེ་སྦེ་མ་དངུལ་འབུམ་བདུན་འདི་གི་ནང་ལུ་ཕན་མ་ཐོགས་པས། གཞུང་གིས་བཏབ་གེ་ཟེར་བ་གཞུང་གི་བང་མཛོད་ནང་ལུ་མིན་འདུག་ལོ། ད་ཏི་རུ་འདི་ག་ཏེ་ཕར་ཡར་སོང་ཡི་ན་མནོ་བའི་དོགས་པ་འདི་ག་ར་གིས་ཟ་དགོཔ་ཐོན་ནི་མས་ལགས། མ་དངུལ་འདི་ག་ཏེ་གི་ལག་པར་ཕར་ལྷོད་ཅི་ག་ག་ཏེ་ཕར་འཛུལ་ཅི་ག་ད་འདི་ང་བཅས་སེལ་དགོཔ་མིན་ནུག། ད་སྦུག་ལུ་བཙུགས་ཏེ་སྦེ་སེལ་བའི་སྐབས་སུ་ག་ར་ལེགས་ཤོམ་སྦེ་མཁྱེན་འོང་། དྲི་བ་ཅིག་ལན་ད་གེ་ལགས། ལགས། ད་ང་གི་དྲི་བ་འདི་ཐད་ཀར་དུ་ད་ཨེ་ཇེནཊ་དང་ནཱ་མི་རྗེ་བློན་པོ་མཆོག་ལུ་ཞུ་ནི་ལགས། དང་པ་ར་ཏེ་ནཱ་ཨེ་ཇེནཊ་ལུ་ཞུ་དགོ་པས་ཏེ་ལགས། ཏེ་ཨེ་ཇེནཊ་གིས་འགོ་དང་པ་ལུ་གསུངས་ཏེ་ལགས། ཁོང་མགུ་སྐོར་མ་རྐྱབ་ཟེར་ལགས་ང་བཅས་ལུ། ཨིན་ཏེ་ར་འབད་རུང་ཏེ་ང་བཅས་ཕར་འགྱོ་བའི་སྐབས་ལུ་ང་བཅས་ཀྱིས་སྐྱིན་འགྲུལ་འབུམ་བདུན་ཞུ་མི་གི་རི་སིཊ་ར་མ་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་མོ་ལར་ནང་འགྱོ་མོ་ལར་གྱིས་ཕར་ཨེ་ཇེནཊ་ལེན་ལུ་ཨེ་ཇེནཊ་ཚུ་ཡང་ཨེ་སི་ཨེསི་ནང་ལེན་ཟེར་སླབ་འདུག་ལགས། ཏེ་ད་ལྟོ་ཡང་མ་ཐོབ་པར་ཡོད་ཞུ་ནི་ལགས། ཏེ་གཉིས་པ་ཚུ་ནཱ་བློན་ཆེན་ལུ་ཞུ་དགོ་པས། ད་བློན་ཆེན་ལུ་བློན་པོ་ལུ་ལགས། ཏེ་བློན་པོ་ལུ་ག་ཅི་ཞུ་དགོཔ་སྨོ་ཟེར་བ་ཅིན་ལགས། ད་ཁོང་གི་ལའི་སེནསི་འདི་སིཛ་འབད་ཡི་ཟེར་སླབ་མས་སྨོ་ལགས། ལའི་སེནསི་སཱས་པེནཌ་འབད་ཡི་ཟེར་སླབ་ད་འབད་རུང་ད་ལྟོ་ཨ་ལུ་40་དེ་ཅིག་ཊེ་རེན་འབད་སྡོད་ནུག་ལགས། ང་བཅས་མིག་ཏོ་མཐོང་ས་ཨིན་ལགས། ཨ་ལུ་གི་ཕམ་འདི་ཚུ་ཕར་སྐྱིན་འགྲུལ་འཚོལ་བར་འདུག་ལགས། ཏེ་ནཱ་གིས་མ་མཁྱེནམ་འོང་ནི་མས་ལགས། ཏེ་ད་ལྟོ་ནཱ་འགྱུར་མེད་ཚེ་དབང་ཟེར་མི་འདི་གིས་ཨམ་སྲུ་འདི་གིས་ཨོ་པ་རེཊ་འབད་དོ་འོང་ནི་མས་ལགས། ཏེ་མིང་དང་ནི་ག་ཡང་ཅོག་གཅིག་སྦེ་ཞུ་ནི་སྦེ་ཨིན་ལགས། ཏེ་ནར་སི་རིང་སེཀ་ཊར་ནང་ཨིན་མས་ཟེར་ཞུ་ནི་ལགས། ཏེ་ད་རུང་ང་གིས་སོ་ལུ་ཤཱན་ཅིག་བྱིན་ནི་ཡོད་ལགས། ཏེ་ཕར་སྡོད་མི་ཨ་ལུ་ཚུ་གི་དོན་ལུ་ལགས། ཏེ་ཕར་རོགས་ཇ་པཱན་གཞུང་གིས་ཏེ་དཔེ་ཆ་ལྟ་མ་དགོ་པར་ཏེ་ཝརཀ་གི་བི་ཛ་བྱིན་གེ་ཟེར་མས་པ་ལགས། ཕར་ང་བཅས་འབྲུག་གི་གཞུང་གིས་ཕར་འོང་མི་སའིན་རྐྱབ་པ་ཅིན་ལགས། ད་ཨ་ནི་འབད་བ་ཅིན་ཕར་གྱི་ཨ་ལུ་ཚུ་ལུ་ཕན་ཐོགས་ནི་མས་ལགས། ཏེ་ད་ང་བཅས་ཀྱིས་ད་གན་རྒྱ་དང་འཁྲིལ་དགོ་པས་ལགས། གན་རྒྱ་བྲིཇ་འབད་བའི་གི་ལགས། ང་བཅས་གན་རྒྱ་དང་འཁྲིལ་ཏེ་ཁོང་གིས་ལཱ་མ་འབད་མི་འདི་ཏེ་ནཱ་ལཱ་བློན་པོ་གིས་ཏེ་ཁ་ཐ་ཐོར་དུ་ད་རུང་ཨིན་བེསི་ཊི་གེཊ་འབད་དགོ་ཞུ་ནི་ཨིན་ལགས། ད་རུང་ཨ་ནི་ནཱ་ལཱ་བློན་པོ་གི་འོག་ལུ་འབད་ནི་འདི་གིས་ལགས་ཨིན་བེསི་ཊི་གེཊ་ཐུརུ་སྦེ་འབད་དེ་ད་རུང་ཨེ་སི་སི་ལུ་ཨོ་ཐོ་རའི་ཟེ་ཤཱན་ཅིག་བྱིན་དགོ་པས་ཟེར་ཞུ་ནི་ཨིན་ལགས། ག་ཅི་ཨེ་སི་སི་གིས་མ་རྩ་ལས་ར་ང་བཅས་ཡང་སེ་ཀེནཌ་པེ་ཊི་ཤཱན་བཙུགས་པ་འགྱོ་དོ་ཁོང་གིས་ཉན་མི་བཏུབ་པས་ཟེར་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ད་རི་སིཊ་འདི་འབྱོར་ད་རི་སིཊ་ཟེར་རུང་འབྱོར་ད་མས་ལགས། འབྱོར་ད་འདི་སྐོར་ལས་འདི་ལོགས་སུ་སྦེ་གསལ་དགོཔ་ཅིག་འདུག་ག་མནོ་བའི་དོགས་པ་ཟེར་ཨིན། དེ་ར་འབད་ཞུ་རུང་ཁྱོད་རའི་ཁ་ཐུག་ལས་ད་འབྱོར་ད་བྱིན་ནི་ནང་ལུ་འདི་ཏི་རུ་ར་ལག་པར་ལྷོད་ཞིནམ་ལས་འདི་འབྱོར་ད་འདི་ཤོག་གུ་ཕུད་རྡོག་ཅིག་གུ་ལྷོད་མས་ཏེ་བྱིན་ནི་དཀའ་ངལ་མིན་འདུག་ཟེར་མས་མཇལ་ཡི་ལགས། ག་ཅི་སྦེ་ལུས་ལུསཔ་ཨིན་ན་གསུང་གནང་ཤིག་ལགས། ཞུ་ཤིག་ལགས། འབྱོར་ད་གི་ལོ་རྒྱུས་འདི་གསརཔ་མེན་ལགས། ལགས། ད་འབྱོར་ད་གི་ལོ་རྒྱུས་འདི་འགོ་དང་པ་ལས་ར་ཨ་ནཱ་ལས་བཙུགས་བཙུགསཔ་ཨིན། ད་ལྟོ་མཇུག་ཡང་ཨ་ནི་ཨིན་པས། ད་འབྱོར་ད་འདི་ཏེ་ན་ཧིང་གཞེས་ཧིང་ལས་ར་ན་ཧིང་ལས་ར་མ་ཐོབ་ཟེར་ཏེ་ལ་ལུ་དག་པ་ཅིག་གིས་སླབ་སྟེ་ང་བཅས་ཀྱིས་ཅེཀ་རྐྱབ་ད་ལུ་ཨོ་ཕིསི་གི་ཨེ་ཀའུནཊ་ནང་ལུ་བལྟཝ་ད་ལུ་ཏེ་ག་ར་འབྱོར་ད་རྣམ་འབྱིན་ཞུ་ནི་ལགས། ནི་གིས་མ་ཚད་ལགས་དང་ཞག་འབྱོར་ད་དགོ་པས་ཟེར་ཕམ་ཆ་ཁྱབ་མཇལ་ཡི་ལགས་ང་བཅས་ཡིག་ཚང་ནང་ལུ། ཏེ་ཨ་ལུ་70 78 80 དེ་ཅིག་གིས་ཁོང་ལེན་པ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་ཨིན་ལགས། ཏི་རུ་ར་ལག་པར་ལྷོད་ཞིནམ་ལས་ཏེ་འབྱོར་ད་གི་ལོ་རྒྱུས་ཡང་མ་དགོ་པས། ཏེ་འབྱོར་ནི་འབདཝ་ད་འབྱོར་ད་འདི་དགོཔ་འདྲཝ་ཅིག་འབད་བ་ཅིན་ད་རུང་ཚར་གཅིག་ལོག་སྟེ་ཨོ་ཕིསི་ནང་བྱོན་སྦེ་ལགས་སོ། རྣམ་འབྱིན་ཟེར་ཞུ་ནི་ལགས། འབྱོར་ད་བཞེས་པར་བྱོན་ལགས། འབྱོར་ད་ཕུལ་ཞུ་ཡོད་ལོ། ད་རེས་རྒྱང་མཐོང་གི་ཐོག་ལས་སྦེ་གསུངས་ཏེ་ལགས། ད་འབྱོར་ད་གི་ལོ་རྒྱུས་བཤད་བཤད་གེ་ལགས། ནཱ་གིས་ལགས་ནཱ་ཞུ་ནཱ་གིས་གསུངས་ད་ད་ཅི་ནཱ་གིས་གསུངས་གསུངསམ་ཨིན། ད་ནི་བཅུད་བསྡུ་ན་མས་ལགས། བཅུད་བསྡུ་ན། ཁྲིམས་ཁང་ནང་མེན་ལགས། ང་བཅས་ཨ་ནི་འབྱོར་ད་ལེན་པར་འོང་མི་སྐབས་ལུ་ཁོང་ཡང་མ་པ་ལས་མི་སྡོད་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་ང་བཅས་ལུ་མགུ་སྐོར་རྐྱབ་རྐྱབ་མེན་སྨོ་ལགས་ད་ལགས། ནཱ་གིས་ནཱ་འབུམ་ལྔ་ཟེར་མི་ཟེར་མ་ག་ཀེ་ཉི་གསུམ་བང་བཙུགས་ཟ་གེ་ལགས། ཁོང་འབུམ་ལྔ་དེ་ཁོང་ཟ་དོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ཨ་ལུ་ཚུ་གིས་འབག་འོང་པ་ཅིན་འབུམ་གཉིས་དེ་ང་བཅས་ར་གིས་ར་སྤྲོད་གེ་ཞུ་ནི་ཨིན་ལགས། འབུམ་ལྔ་དེ་ང་བཅས་རྩ་ལས་སྤྲོད་མི་ཚུགས་ཞུ་ནི་ཨིན་ལགས། ལགས་སོ། ལགས་སོ། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་མས། ཏེ་ང་ལན་ཅིག་ཞུ་དགོ་པས་ལགས། ད་འབུམ་བདུན་ལོན་འབགཔ་ད་ལུ་འབུམ་ལྔ་ཟ་ད་ཡི་ཟེར་མི་འདི་ལོ་རྒྱུས་ཨ་ནི་ཡང་གསརཔ་མེན་ཟེར་ཞུ་ནི་ལགས། ད་ལྟོ་ཐོན་ཚེ་ཐོན་ཡི་ལགས། ད་ཨ་ནི་འདི་ཁུངས་སྐྱེལ་ནི་རན་ཆི་ཟེར་ཞུ་ནི་ལགས། ཨ་ནི་གིས་སྦེ་འབྲུག་གི་མི་སེར་ཆ་མཉམ་ལུ་སྨོ་ལགས། ང་བཅས་ཨེ་ཇེནཊ་གིས་ཐད་རི་བ་རི་འབུམ་བདུན་ལས་ལྔ་འདི་ཟ་ད་ནུག་ཟེར་སྦེ་གནམ་མེད་ས་མེད་བ་ཛར་ལུ་འགྱོ་རུང་ཨ་ནི་སྦེ་སླབ་མི་འདུག། ཨ་ནི་འདི་ཏེ་ད་ཨ་ནི་སྦེ་བཞགཔ་ད་མི་བཏུབ་པས་ལགས། འགྱོ་བ་འགྱོ་བ་ར་ཏེ་ཨ་ནི་ལགས་སོ། ཏེ་ཟ་ད་ནུག་ཟེར་སླབ་མི་འདི་མི་འདི་གིས་ར་ཏེ་ཕམ་གྱི་ཧོངས་ལས་འབད་རུང་ག་ལས་འབད་རུང་ཏེ་ཨ་ནི་འདི་ཁུངས་སྐྱེལ་ཁུངས་ཅིག་སྐྱེལ་དགོ་ལགས། ལགས་སོ། ཁུངས་སྐྱེལ་ཞིནམ་ལས་འདི་དང་བསྟུན་སྦེ་ང་བཅས་ལན་ཅིག་ཕུལ་གེ་ཟེར་ཞུ་ནི་ལགས། ཟ་ད་ནུག་ཟེར་ཟ་ད་པའི་རྒྱབ་ཁུངས་སྐྱེལ་ཞིནམ་ཁུངས་སྐྱེལ། ཏེ་མ་ཟ་བ་ཅིན་རུང་མ་ཟ་བའི་བདེན་ཁུངས་སྐྱེལ་འོང་ག་མི་ཤེས། ད་དཀོན་མཆོག་གསུམ་གྱི་དཔང་བཙུགས་ཟེར་ནཱ་ལས་གསུངས་ཏེ། ད་དཀོན་མཆོག་གསུམ་ཨིན་རུང་བཞི་ཨིན་རུང་ང་བཅས་ཀྱིས་དཔང་བཙུགས་ག་ནི་མེད་ལགས། ད་རེས་ཀྱི་ལས་རིམ་ནང་ལུ་ལགས་བློན་པོ་ད་ཅི་ད་ལྟོ་ནཱ་གིས་གསུང་མི་གི་དྲི་བ་འདི་ནཱ་གིས་ཞུ་མི་གི་དྲི་བ་འདི་གསལ་གནང་དགོ་ནི་མས། ཁོང་ད་རེས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཞུ་ཡིག་གཉིས་པ་བཙུགས་པར་འགྱོ་བའི་སྐབས་སུ་ལུ་སེ་ཀེནཌ་པི་ཊི་ཤཱན་གྱི་ཊའིམ་ནང་ལུ་ག་ཅི་སྨོ་ཟེར་བ་ཅིན་དེ་ནང་ལུ་ཁོང་ལུ་ངོས་ལེན་མིན་ནུག་ཟེར་མས་ལགས། ནཱ་བུའི་ཁ་ཐུག་ལས་རྒྱབ་སྐྱོར་ཅིག་མ་གནང་མས་ཟེར། གཞུང་གི་ཧོངས་ལས་ངན་ལྷད་བཀག་སྡོམ་ལུ་ཏེ་དམ་ཅིག་ནཱ་བུ་ཡང་ཡར་བཅར་ནུག་སྨོ་ཤིག་ལགས། ཡར་ལས་སེལ་མ་བཏུབ་པས། གཞུང་གི་དབང་ཚད་གུ་བཀལ་ཏེ་གིས་སྦེ་དོ་རུང་ཞིབ་དཔྱད་འབད་ཟེར་བ་ཅིན་ངན་ལྷད་འགྱོ་ནི་མེན་ན་ལགས། ལོག་སྟེ་ར་ཨ་ནི་སྦེ་ག་ཅི་སྨོ་ཟེར་ང་ཞུ་མི་འདི་དོན་དག་འདི་རྩ་ཁྲིམས་ཅན་གྱིས་བཙུགས་ཏེ་ཨིན་ལགས། ངན་ལྷད་ཐད་རི་བ་རི་ཡོདཔ་སྦེ་གཟིགས་པ་ཅིན་ལོ་གཅིག་དེ་ཅིག་ཁོང་གིས་ཞིབ་འཇུག་འབདཝ་མས། ཨ་ནི་གི་ནང་ལུ་ང་བཅས་ལཱ་གཡོག་ལྷན་ཁག་བ་སླབ་སྦེ་ག་བ་ཡང་སླབ་སྦེ་ཁོང་གིས་མཁྱེན་ཟེར་ཞུ་ནི་ཨིན་ལགས། ཏེ་ཁོང་ངན་ལྷད་འདི་ཞིབ་དཔྱད་འབད་ན་མི་འབད་ན་གི་ཐུགས་ཐག་ཡང་ཁོང་གིས་བཅད་ཚུགས་ཟེར་ཞུ་ནི་ལགས། ཏེ་ཨིན་ར་ནཱ་ཞིབ་དཔྱད་འབད་ནི་འགོ་བཙུགས་མི་འདི་ཏེ་གཞུང་གི་ཧོངས་ལས་སྡེ་པའི་གཞུང་གི་ཧོངས་ལས་སྦེ་བཀའ་གནང་སྟེ་གིས་སྦེ་འགོ་བཙུགས་བཙུགསཔ་མས་ལགས། ཨ་ནི་འབདཝ་ད་ལུ་ཐེབས་སྦེ་འབད་དགོཔ་འདུག་ག་ཟེར་ཨིན་ནོ་གི་ཏེ་ཨ་ནི་བསམ་འཆར་ཅིག་ཨིན་ཟེར་ཞུ་ནི་ལགས། འདི་ལོག་སྟེ་འབད་རུང་ཁུངས་མིན་ནུག་པ་ལགས། མ་པ་ལས་འབད་དགོཔ་མེདཔ་སྦེ་གཟིགས་པ་ཅིན་ང་བཅས་འབད་ཐབས་མེད་པ་ལགས། རྩ་ཁྲིམས་ཅན་གྱིས་བཙུགས་ཏེ་མས་ལགས། ངན་ལྷད་བཀག་སྡོམ་ལྷན་ཚོགས་ཟེར་མི། ལགས། ད་རུང་ནཱ་ལས་ཅིག་ཡོདཔ་མས་ལགས། ད་ནི་རི་སིཊ་ལོ་འབྱོར་ད་ལོ་དེ་ལས་དེ་བཟུམ་སྦེ་མ་དངུལ་འབུམ་ལྔ་དང་དྲུག་ཟ་མ་ཟ་མི་འདི་ང་བཅས་ལས་རིམ་འགོ་དང་པ་བཙུགས་པའི་སྐབས་འདི་ར་ཧ་ལམ་སེལ་སེལ་ལགས། ད་གནམ་མེད་ས་མེད་ཅིག་འབད་མི་དགོ་པས། ད་གྲོས་འབུལ་རེ་ཕུལ་ནི་ཡོད་ཐབས་ཤེས་རེ་ཡོད་པ་ཅིན་གསུངས་ཤིག་ལགས། གསུངས་ནཱ་གསུངས་ཤིག་ལགས། ལགས་སོ་ལགས། ད་ང་གིས་དྲི་བ་མ་ཞུ་བའི་ཧེ་མ་ང་ར་གིས་ཏེ་ད་མགུ་སྐོར་གྱི་སྐོར་ལས་ད་ཅི་མགུ་སྐོར་གྱི་སྐོར་ལས་ཅིག་གསུངས་ཏེ་ཨ་ནི་སྐོར་ལས་ཁ་སྐོང་སྦེ་ཞུ་བ་ཅིན་ལགས། ཏེ་ནཱ་ང་བཅས་ཀྱིས་ཏེ་ཨ་ནི་གིས་འབད་བ་ཅིན་ཏེ་ང་བཅས་ལས་སྡེ་གིས་འབད་བ་ཅིན་མགུ་སྐོར་མ་རྐྱབ་ཟེར་མས་ལགས། ཏེ་མགུ་སྐོར་མ་རྐྱབ་ཟེརཝ་ད་ལུ་ཏེ་ང་བཅས་མར་ནཱ་ལས་མར་འགྱོ་མི་སློབ་ཕྲུག་འབྲུག་ལས་སློབ་ཕྲུག་མར་ལུ་ཇ་པཱན་ལུ་བཏང་ཡི་ཟེར་མི་མར་མིང་ཐོ་ར་མིན་འདུག་ལགས། སི་ཀུལ་ག་ཏེ་ནང་གི་ཝེབ་སའིཊ་ནང་ལུ་སོ་སོ་བེཊ་ནམ་མིས་དེ་ལས་བང་ལ་དེཤ་ཨ་ནི་ནེ་པཱལ་ག་ཏེ་གི་ཡང་མི་མར་ལུ་འདུག་ལགས། ཨ་ནི་ལས་མི་ཨམ་ཅིག་སི་ཀུལ་ནང་ལུ་ཨ་ནི་ཇ་པཱན་ལས་དོ་ཅིག་ཨ་ནི་ནེ་པཱལ་ལས་མི་ཨམ་ཅིག་ལེན་ཡི་ཟེར། ཏེ་འབྲུག་ལུ་མི་ཨམ་ཅིག་ལེན་ཡི་ཟེར་མི་ཏེ་ཐོ་ར་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ཨ་ནཱ་ལུ་ང་བཅས་ཀྱིས་ཨ་ཙི་ཅིག་དེ་རུ་དོགས་པ་ཆགས་ཡི་ཟེར་ཞུ་ནི་ལགས། ལགས། དེ་ལས་ཏེ་དྲི་བ་འདི་ལགས། ཏེ་ཅིག་ཏེ་མི་རྗེ་བློན་པོ་ལུ་ཨིན་ལགས། ཏེ་དྲི་བ་འདི་ཁ་ཙ་ཁ་ཉིནམ་ཏེ་མི་རྗེ་བློན་པོ་གིས་རྒྱང་མཐོང་ནང་ལུ་གསུངས་དོ་བཟུམ་འབད་བ་ཅིན་ལགས། ཏེ་ང་བཅས་ཀྱིས་ཏེ་མར་ལུ་ང་བཅས་ཀྱི་ལས་སྡེ་དང་ང་བཅས་སློབ་ཕྲུག་གི་བར་ན་ལུ་གན་རྒྱ་གི་སྐོར་ལས་ཅིག་གསུངས་ཏེ་པ་ལགས། ཏེ་གན་རྒྱ་འདི་ང་བཅས་ཀྱི་བར་ན་གན་རྒྱ་འདུག་ཟེར་གསུངས་ཏེ་ལགས། ཏེ་གན་རྒྱ་འདི་ང་བཅས་ཚུ་གིས་ཏེ་སའིན་རྐྱབ་ད་ནུག། ང་བཅས་ལགཔ་བཏོག་སྦེ་མར་བསྐྱལ་ད་ནུག་ཟེར་གསུངས་ཏེ་ལགས། ཏེ་ང་བཅས་ཀྱིས་སླབ་སྟེ་མར་ལུ་བཀལ་ཏེ་ཨ་ནི་འདི་ང་བཅས་ཀྱིས་གདན་ལུ་ང་བཅས་བཀལ་ལགས། དེ་འབདཝ་ད་ལུ་གན་རྒྱ་འདི་ར་མ་འདྲཝ་མ་འདྲཝ་ཁག་གཉིས་གསུམ་དེ་ཅིག་འདུག་ལགས། ཏེ་གན་རྒྱ་ནང་ལུ་ལ་ལུ་ཅིག་ནང་ལུ་གནད་དོན་ཡང་མ་འདྲཝ་མ་འདྲཝ་སྦེ་འདུག་ལགས། དེ་ལས་གན་རྒྱ་ལ་ལུ་ཅིག་ནང་ལུ་ཁྲིམས་རྟགས་ཡང་འདུག། ལ་ལུ་ཅིག་ནང་ཁྲིམས་རྟགས་མེད་མི་ཡང་འདུག་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ག་དེ་ལུ་ཆ་བཞག་པས་ན་ཟེར་མི་ཅིག་ལགས། ལགས་སོ། ཁྲིམས་རྟགས་ཡོད་པའི་གན་རྒྱ་འབད་ན་རྩིས་ཁུངས་འོང་ལགས། ཁྲིམས་རྟགས་མེད་པའི་གན་རྒྱ་ཡོདཔ་འདྲཝ་ཅིག་འབད་བ་ཅིན་ཐུགས་དོགས་པ་བཞེས་མི་དགོ་པར་ཐུགས་ས་ཐུབ་ད་ལུ་དེ་ལུ་རྩིས་ཁུངས་མེདཔ་འོང་མནོ་བའི་གི་ཏེ་ད་ང་ར་གི་ཡིད་ཆེས་དེ་སྦེ་བསྐྱེད་དོ། གནམ་མེད་ས་མེད་མི་ཤེས། མ་ཤེས་ཏེ་འབད་རུང་ང་རའི་ཁ་ཐུག་ལས་ཨ་ནི་སྦེ་ར་མནོ་དོ་ལགས། ག་ཅི་སྨོ་ཟེར་བ་ཅིན་རང་གིས་ལགཔ་ཐོག་བཀལ་དཔ་འདྲཝ་ཅིག་འབད་བ་ཅིན་ཉེན་ཁ་རང་གིས་འབག་འབགཔ་མས། ཏེ་རང་གིས་རྫུན་ཁ་ཟེར་ཟེར་ཏེ་ཟེར་ཟེར་དགོཔ་འོང་། དེ་ནང་ལུ་ཁྲིམས་རྟགས་དང་ཁྲིམས་མཐུན་གྱི་ཏེ་ད་གན་རྒྱ་མེདཔ་འདྲཝ་ཅིག་འབད་བ་ཅིན་ག་ཏེ་འགྱོ་རུང་དེ་ལུ་ཏེ་ད་བདེན་པ་ཅིག་དང་གཞི་ཁུངས་ཅིག་མི་བཞག་འོང་མནོ་བའི་གི་ཏེ་ད་དོགས་པ་ཅིག་དེ་སྦེ་ཟ་དོ་ལགས། ད་དང་ཅིག་ལས་ར་ཨིན་ས་ལགས་ནི། ཨ་ནི་མདོར་བསྡུས་སྦེ་ང་དུམ་གྲ་ཅིག་ཞུ་ནི་ལགས། ད་མིང་ཐོ་མིན་འདུག་ཟེར་མི་འདི་ཏེ་ད་སི་ཀུལ་ནང་ལུ་ཨིན་ན་ལགས། སློབ་གྲྭ་ནང་ལུ། ད་ཨ་ནི་མེད་མི་འདི་ཏེ་སི་ཀུལ་གྱི་ཁོང་ར་གི་ཨ་ནི་པོརོབ་ལེམ་ཅིག་ཨིན་པས་ཟེར་ཞུ་ནི་ལགས། ད་འབྲུག་པའི་ཨ་ལུ་ཚུ་འགོ་དང་པ་བྱོན་ཏེ་གིས་ཏེ་མ་ཚུདཔ་ཨིན་ན་མ་ཤེས། ཨ་ནི་འབདཝ་ད་ལུ་ཨ་ནི་མིང་ཐོ་ཡོདཔ་དང་མེདཔ་ཀྱི་ཁྱད་པར་ག་ཅི་བཟོ་ཡི་ག། ཨ་ནི་ཅིག་ཁྱད་པར་བཟོ་བཟོཝ་ཡོད་པ་ཅིན་ལགས། འདི་མིང་ཐོ་འདི་གནམ་མེད་ས་མེད་ཁག་ཆེ། ནི་མེན་པ་ཅིན་ད་ལྟོ་གནམ་མེད་ས་མེད་ཅིག་ཁག་ཆེ་མི་ཆེ་ཟེར་མནོ་ཡི། ཨ་ནི་ར་འབད་རུང་ཁྱེད་ར་གིས་ཏེ་ཁྱེད་ར་ཕར་ཁྱེད་ར་བཞུགས་མི་སི་ཀུལ་ནང་བཞུགས་མི་ཁྱེད་ཆ་ཁྱབ་མས། ཁྱེད་ཀྱིས་འདྲི་དགོ། ཏེ་འདྲི་གནང་པ་ཅིན་ཏེ་འདྲི་སྟེ་ཨ་ནི་སྦེ་འབད་འབདཝ་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་འདི་ནུག་ཟེར་ཞུ་ནི་ལགས། ད་ང་བཅས་ཀྱི་གན་རྒྱ་གི་ལགས། གན་རྒྱ་གི་ཐད་ཁར་ལྷོདཔ་ད་ལུ་དང་ཞག་ང་ཞུ་ཡི་ལགས། གན་རྒྱ་འདི་གསལ་པོ་བཤད་གེ་ལགས། གན་རྒྱ་འདི་གནམ་མེད་ས་མེད་ལགས་སོ། རིན་ཉག་ཕྲ་ཅིག་མས། གན་རྒྱ་འདི་ཐུགས་ས་ཐུབ་ད་ལུ་ནཱ་བུ་གིས་ནཱ་བུ་ཁ་ཐུག་ལས་གྲ་སྒྲིག་འབད་བཞག་རུང་ལས་སྡེ་ཁ་ཐུག་ལས་གྲ་སྒྲིག་འབད་འོང་ག་མི་ཤེས། ཨ་ནི་གུ་གཞི་བཞག་སྟེ་གསུང་གྲོས་གནང་ད་ལགས། ཁ་ཆེ་ཏོག་ཏོ་ཅིག་ཞུ་ནི་ཡོད་ལགས། ད་ལྟོ་དང་ཞག་ཞུ་མ་ཚུགས། ད་ལྟོ་ཏེ་ང་བཅས་ཀྱིས་ཨ་ནི་བརྡ་བརྒྱུད་འདི་ཚུ་ལུ་བཏང་རུང་ཁོང་གིས་གནམ་མེད་ས་མེད་ཏེ་ལན་ང་བཅས་ལུ་རྐྱབ་མ་བཏུབ། ཁག་ཆེ་ཤོས་འདི་ར་ག་ཅི་སྨོ་ཟེར་བ་ཅིན་ལགས། ད་ད་ལྟོ་ཚུན་ཚོད་བི་ཨི་ཨོ་གིས་ཁོང་ལུ་རྒྱབ་སྐྱོར་མ་བྱིནམ་གི་བློ་སླབ་མས་ལགས། ད་རྒྱབ་སྐྱོར་བྱིན་བྱིནམ་གི་བློ་སླབ་དགོ་པ་ཅིན་ཏེ་ག་འདྲ་ཅིག་ལུ་མི་རྫོགས་ལགས། ལགས། ང་བཅས་ཀྱིས་སྨོ་ལགས། ད་ལྟོ་ཚུན་ཚོད་ཀྱི་སྦུག་ན་ལུ་ཏི་རུ་འབུམ་80ཨིན་ན་90ཨིན་ན་ཨེསི་ཨེན་ཌི་དང་ང་བཅས་བསྡོམས་ཏེ་ཨ་ལུ་500དེ་ཅིག་ལུ་ང་བཅས་ཀྱིས་ཟད་འགྲོ་བཏང་བཏངམ་ཡོད་ལགས། ཨ་ནི་ཀོ་མི་ཤཱན་མེན། ཨ་ལུ་ཚུ་ལུ་མ་ལང་པར་ག་ཅི་ལོ་ཕར་གྱི་སྡེབ་ད་ཏི་རུ་མ་ལང་པར་ཕར་གྱི་ཕི་བྱིན་ནི་མ་ལང་པར་ལ་ལུ་ལོན་ནང་ལུ་ཆམ་ཆིམ་སྦེ་ལ་ལུ་ནཱ་ལས་འགྱོཝ་ད་ལུ་པོ་ཀེཊ་མ་ནི་མེད་པར་ཨ་ནི་འབདཝ་ད་ལུ་ཏི་རུ་སྨོ་ལགས་འབུམ་80 90ཐམ་པ་བྱིན་ཏེ་ཡོད་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ལགས། གཉིས་པ་འབདཝ་ད་ལུ་ད་ང་བཅས་གཞུང་གི་ཁྲིམས་དང་བསྟུནམ་ད་ལུ་འཁྲིལཝ་ད་ལུ་ང་བཅས་ཨེ་ཇེནཊ་ཀྱི་ཕི་འདི་ག་དེ་ཅིག་སྨོ་ཟེར་བ་ཅིན་ལགས། ཟླཝ་གཅིག་གི་ཏོ་ལོབ་ཨིན་ལགས། ཕར་གྱི་ལགས། ལགས། ད་ཟླཝ་གཅིག་གི་ཏོ་ལོབ་འདི་ང་བཅས་གན་རྒྱ་ནང་ལུ་ག་དེ་སྦེ་ཚུད་ཚུདཔ་སྨོ་ཟེར་བ་ཅིན་ཏེ་92,500སྦེ་ཚུད་ཚུདཔ་ཡོད་ལགས། 92,500ང་བཅས་ཀོན་ཊེཀཊ་ནང་ལུ་ཆ་མཉམ་92,500 minimum earnings ཟེར་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ལུ་ཆ་ཁྱབ་ལས་ག་དེ་ཅིག་ལེན་ཡི་ཟེར་བ་ཅིན་570ལེན་ཡི་ཟེར་ལགས། ཨ་ནི་ག་དེ་སྦེ་སྨོ་ཟེར་བ་ཅིན་ད་ཨ་ལུ་ཚུ་གི་ལགས། མཐའ་དོན་ལུ་ལགས་ཨ་ལུ་ཚུ་ལུ་ཕན་ཐོགས་ཅིག་ཡོད་པ་ཅིན་ཟེར་ལགས། ལགས། དེ་ལས་ང་ཅིག་ཞུ་གེ་ལགས། ད་ལཱསཊ་ཨིན་ལགས། ད་ཨ་ནི་འདི་ག་ཅི་སྨོ་ཟེར་བ་ཅིན་སྨོ་ལགས། ད་སྨོ་ལགས་ག་ར་གིས་འདི་ང་བཅས་བི་ཨི་ཨོ་གི་ལག་པ་ལུ་གནམ་མེད་ས་མེད་ཏི་རུ་ཡོདཔ་བཟུམ་སྦེ་ཏེ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ད་ཏི་རུ་ག་དེ་ཅིག་ཡོདཔ་ཨིན་ན་འདི་ཁྱེད་ཆ་ཁྱབ་ཀྱིས་ལགས་57,000 ཨ་ལུ་རེ་རེ་ལུ་57,000ལས་ multiply 728 multiply གནང་ནི་མས། ཨ་ནི་ག་ལས་བདག་འཛིན་ནི་ནང་དོན་ཉིད་ལས་ཨ་ལུ་ལ་ལུ་གིས་ཨ་ནི་ཕིསི་ར་སྤྲོད་མ་ཚུགས་ལགས། ལགས་སོ། ཁོང་གི་ཕར་ཨིན་སི་ཊི་ཊིའུཊ་ཀྱི་ཕིསི་འབདཝ་ད་ལུ་འདི་ད་ཨ་ནི་ཏི་རུ་འདི་ག་དེ་སྦེ་ང་བཅས་ཀྱིས་སྨོ་ལགས་ཟད་འགྲོ་བཏང་དོ་ཟེར་བ་ཅིན་ཨོ་ཕིསི་སྐྱོང་འདི་གིས་ང་བཅས་ཀྱི་ཡིག་ཚང་ཏོ་ལོབ་སི་ཊཱཕ་འདི་ཚུ་གིས་འབད་དེ་ལོ་གཉིས་ནང་ལུ་ས་ཡ་10ཐམ་ཨ་ཕི་ནང་ལུ་ཧ་ལམ་ཅིག་རྫོགས་སོ་ཡི་ལགས། ལགས་སོ། དེ་ལས་ང་བཅས་ཇ་པཱན་ལུ་སྨོ་ལགས་ཚར་དགུ་དེ་ཅིག་འགྱོ་ཡི་ལགས། ཚར་པན་ཅིག་ཨ་ལུ་ནཝ་ད་འཛམ་བུ་གླིང་ག་ཏེ་གི་ཨེ་ཇེནཊ་བསྐྱལ་བ་ཨ་ནི་འགྱོ་འགྱོ་མི་ལགས། ཨ་ནི་འགྱོཝ་ད་ལུ་འབུམ་50ཐམ་ལས་50ཐམ་པ་ཨ་ཕི་ནང་ཡར་སོ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཏི་རུ་ག་དེ་ཅིག་ལུས་ལུསཔ་ཨིན་ན་ནཱ་ཆ་ཁྱབ་ཀྱིས་མཁྱེན་ཟེར་ཞུ་ནི་ལགས། ལགས། གསུངས་ཤིག་ལགས། དྲི་བ་འདི་ལོག་ཅི་ར་ཅིག་མ་ཞུ་མས་ལགས། ད་ང་གིས་དྲན་གསོ་སྦེ་ཕུལ་གེ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ང་ར་གི་དྲི་བ་ཅིག་འབད་བ་ཅིན་ཏེ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། མགུ་སྐོར་རྐྱབ་སྦེ་དོ་བཟུམ་སྦེ། ཏེ་ངེའི་དྲི་བ་འདི་ལགས། ཏེ་ནཱ་ཧེ་མ་ང་བཅས་འགོ་དང་པ་ནཱ་ལས་འགྱོ་མི་ང་བཅས་འབདཝ་ད་ལུ་གན་རྒྱ་དང་འཁྲིལཝ་ད་ལུ་ད་མར་ལྷོད་པའི་གི་ཉིནམ་འདི་ལུ་ཉིནམ་ད་རིས་ལྷོད་པ་ཅིན་ནངས་པ་ལས་ལཱ་ཐོབ་ཟེར་བའི་གི་གན་རྒྱ་འདི་ཁ་ཚིག་ཡོདཔ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་འདི་ནང་ལུ་ཏེ་མཚན་རྟགས་འདི་ཚུ་མ་བཀོད་པར་ཏེ་རོགས་ཀྱི་ཕར་ལས་ཨ་ནི་སྦེ་ཡོད་ལོ། ཏེ་ཨ་ནི་སྦེ་ཐོབ་ཟེར་སླབ་ད་ལུ་བློ་སྟོབས་དང་སྙིང་སྟོབས་ཅིག་བཙུགས་ཏེ་གིས་སྦེ་ང་བཅས་དེ་སྦེ་འགྱོ་ཡི་ཟེར་ཞུ་ནི་ལགས། ཏེ་མར་ལྷོད་པའི་ཉིནམ་འདི་ནང་ལུ་གཞན་དེ་ཅིག་འདི་ད་ལྟོ་ནཱ་དཀའ་ངལ་འདི་ཚུ་དེ་སྦེ་ཞུཝ་ད་ལུ་ང་བཅས་ཀྱིས་མགུ་སྐོར་མ་རྐྱབ་ཟེར་ཨིན་པས་ལགས། ཏེ་མགུ་སྐོར་མ་རྐྱབ་པ་ཅིན་ད་ནཱ་ལས་མར་ལྷོདཔ་ད་ལུ་ཨེསི་ཨེན་ཌི་དང་ལའིཊ་པཱཐ་ཀམ་པ་ནི་ཟེར་ནཱ་གི་ཏེ་མཉམ་རུབ་ཀྱི་པཱཊ་ནར་ཤིཔ་ཨིན་མས་ལགས། མིས་ཊར་ཨེན་དོ་ཟེར་མི་ལགས་ཇ་པ་ནིསི་གི་མི་འདི། དེ་གིས་ད་མར་གྱི་སི་ཀུལ་འདི་ཚུ་དང་ག་ར་ཚུ་མཉམ་རུབ་སྦེ་ཏེ་ནཱ་གཉིས་ཁ་འཐབ་སྟེ་གིས་སྦེ་ང་བཅས་མར་དེ་སྦེ་བཏང་ནུག་ལགས། ཏེ་ང་བཅས་མར་བཏང་ཞིནམ་ལས་མར་ལྷོད་པའི་ཉིནམ་འདི་ལས་ར་འགོ་བཙུགས་ཏེ་གིས་སྦེ་སློབ་གྲྭ་ག་ཏེ་ལུ་ཏེ་སྤྲོད་རུང་ར་ཏེ་སློབ་གྲྭ་འདི་ལུ་ལེགས་ཤོམ་སྦེ་རྩིས་སྤྲོད། ཏེ་ལཱ་འདི་ཚུ་འབད་རུང་ར་ག་ར་ཏེ་ནཱ་བུ་གིས་ འཚོལ་ཏེ་གི་སྦེ་བྱིན་དགོཔ་ཅིག་ཨིན་ལགས། ང་བཅས་མར་ལྷོད་ད་རེས་ལྷོདཔ་ད་ལུ་ད་རེས་ལྷོད་ནངས་པ་ལཱ་ཐོབ་ནི་ཕར་བཞག་ལགས། ཟླཝ་གཉིས་གཉིས་རེ་ལཱ་མ་ཐོབ་པར་སྡོད་ཅི་ཟེར་ཞུ་ནི་ལགས། འབྲུག་འགོ་དང་པ་ང་བཅས་འགྱོཝ་ད་ལུ་དཀའ་ངལ་འདི་ཚུ་གནམ་མེད་ས་མེད་མྱོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་ལགས། དེ་ལས་ལཱ་ནཱ་བུ་ལུ་སྙན་ཞུ་ཕུལ་ཡི་ལགས། ཏེ་ལཱ་དེ་སྦེ་མ་ཐོབ་པར་ཏེ་ནཱ་འབུམ་དྲུག་འབག་མི་འདི་ཡར་ལས་ཕྱེད་ཀ་ནཱ་བུ་གིས་ཡར་ཨིན་ལོ་མར་ཨིན་ཟེར་ཨ་ནི་སྦེ་འབག་ལགཔ་ཁ་ལུ་སྟོང་ཕྲག་80་དེ་ཅིག་ལས་བརྒལ་མེད། འདི་གིས་ཌོ་ལར་ནང་ཅན་ཆ་མར་འབག་མི་འདི་ཟླཝ་གཉིས་ཀྱི་ནང་འཁོད་ནང་ལུ་ལཱ་མ་ཐོབ་པ་ལས་ཟད་འགྲོ་བཏང་སྦེ་དེ་ཅིག་སྦེ་བཟོ་ཟེར་ཞུ་ནི་ལགས། ཏེ་ནཱ་བུ་ཞུཝ་ད་ལུ་ང་བཅས་ཀྱིས་དེ་སྦེ་ཕྲན་འགྱོ་ར་ལཱ་བྱིན་གེ་ཟེར་དེ་སྦེ་གསུང་ནི་ག་ར་ཡོད་ཟེར་ཞུ་ནི་ལགས། ལགས་སོ། ཏེ་དེ་སྦེ་ཡར་སོང་། ཏེ་SND གིས་ཨིན་པས་ཕར་ལའིཊ་པཱརཊ་ཀམ་པ་ནི་ཟེར་ཨ་ནི་སླབ་མས། PK ཟེར་མི་ཅིག་ཉིནམ་ད་རིས་འགྱོ་བ་ཅིན་ནངས་པ་ལཱ་མེད་ལགས། གནངས་ཚེ་འགྱོ་བ་ཅིན་གཞེས་ཚེ་མེད་ལགས། ཧབ་ཏ་གཅིག་ནང་ལུ་ལཱ་ནང་འགྱོ་དགོ་པ་ཅིན་ཉིནམ་གསུམ་དེ་ཅིག་མས་ལགས། ལོ་ཟླཝ་གཅིག་དེ་ཅིག་དེ་སྦེ་ལཱ་ཅིག་འབད་སྡོད་ད་པ་ཅིན་ང་བཅས་ཀྱིས་གནམ་མ་མཐོང་ཟེར་ཞུ་ནི་ལགས། ཏེ་མར་ལུ་ཁྲིམས་འགལ་གྱི་ལཱ་འབད་དགོཔ་ངེས་ཏིག་ཨིན་མས་ཟེར་ཞུ་ནི་ལགས། ལགས། ཏེ་དེ་སྦེ་འབདཝ་ལས་སློབ་གྲྭ་གི་འཐུས་འདི་ད་ནཱ་ལས་འགྱོཝ་ད་འདི་ལོ་གཅིག་ཕྱེད་ག་ནི་ཡང་བཏབ་མི་དགོ། ཕྱི་མི་ཁང་ལས་ག་ནི་ཡང་བཏབ་མི་དགོ་ཟེརཝ་ད་ལུ་མར་ལུ་ལྷོད་དེ་གི་སྦེ་ཟླཝ་གཉིས་ལཱ་མ་ཐོབ་ལགས། ཟླཝ་གཉིས་ལཱ་མ་ཐོབ་ནང་ལས་ཟླཝ་བཞི་དེ་ཅིག་རྒྱབ་ཁ་ལས་ཕྱི་མི་ཁང་གླ་འབག་ཤོག་སློབ་གྲྭ་གི་འཐུས་འབག་ཤོག་ཟེརཝ་ལས་ལཱ་འབད་དགོ་མེད་པའི་སྒང་ལས་ས་ས་ཅིག་ག་ནི་ཡང་མེད་པས་ཕར་སྤྲོད་མ་ཚུགས་ལགས། དེ་འབདཝ་ལས་བརྟེན་ཏེ་མེད་པའི་སྒང་ལས་ད་ཐོན་ས་ཅིག་ཨིན་རུང་སྟབས་བདེ་ཏོག་ཏོ་ཅིག་བཟོ་ནི་དེ་ལས་ག་ལས་ཨིན་རུང་ཟེར་ར་ཟེར་དགོ་པས། ཏེ་ཕམ་ལས་ལེན་དགོཔ་བྱུང་ཡི། ཏེ་ནཱ་བུ་ལུ་ཞུ་དགོ་མི་འདི་ཏེ་ད་རེས་ཏེ་ངས་མ་ཟ་ཟེར་ཨིན་མས་ལགས། ཏེ་མ་ཟ་བ་ཅིན་ཏེ་ང་ར་ལུ་ད་རེས་མར་ཇ་པཱན་གྱི་མི་ཅིག་ཡོད་ལགས། མར་སྡོད་པའི་སྒང་ལས་མི་ངོམ་སྦེ་ར་ཆ་ཁྱབ་ཨིན་ལགས། ད་ནཱ་འབྲུག་ལས་ཨ་ལུ་ད་རེས་ཀྱི་ཨོན་ལའིན་ལཱན་པོ་གརམ་ནང་ལུ་ཏེ་ཡོད་པ་ཅིན་ཁྱོད་ཀྱིས་ཆ་རོགས་འབད་ཚུགས་པ་ཅིན་མི་རེ་རེ་འཚོལ་བཏང་གནང་། ང་གིས་ཁྱོད་ལུ་ཀོ་མི་ཤཱན་གྱི་ཐོག་ལས་སྦེ་1 ལེཀ་བྱིན་གེ་ཟེར་མས་ལགས། ཏེ་1 ལེཀ་མི་རེ་རེ་ལུ་བྱིན་པ་ཅིན་ང་གིས་མི་10་ཐམ་དེ་ཅིག་འབད་བ་ཅིན་འབུམ་10་ཐམ་དེ་ཅིག་རྩིས་ཐོབ་པས་ལགས། དེ་ཕར་སྦེ་བཞག། ཏེ་རི་སིབ་ཀྱི་ནང་ལས་ལགས། ད་མགུ་འཁྱུ་ད་ལུ་མཛུབ་འཁྱུ་ཟེར་བཟུམ་སྦེ་ཆུང་ཀུ་ཅིག་ཞུ་དགོ་པས་ལགས། ACC ནང་ལུ་རི་སིབ་ནང་ལུ་འབདཝ་ད་ལུ་ང་བཅས་ད་ཡར་ཕེ་མི་ལི་ཊི་རི་ང་བཅས་ར་གི་མི་ཁུངས་ངོ་སྤྲོད་ལག་ཁྱེར་དང་ཕེ་མི་ལི་ཊི་རི་ས་ཁྲམ་གྱི་ནང་ལས་ཨ་ནི་ཚུ་བཏོན་ཏེ་སྦེ་ག་ར་རི་སིབ་ཀྱི་ཅརཇ་འཐུས་ག་ར་བཙུགས་བཞག་ནུག། དེ་ཚུ་ག་ར་ང་བཅས་ར་མི་ངོམ་འགྱོ་སྟེ་གི་སྦེ་འཐུས་བཏབ་སྟེ་གི་སྦེ་འོང་ཡི་ཟེར་ཞུ་ནི་ལགས། ཏེ་དེ་ཚུ་མགུ་སྐོར་མེན་གཡོ་སྒྱུ་གི་ལཱ་མེན་པ་ཅིན་དེ་ཚུ་ག་ཅི་སྦེ་སེལ་དགོཔ་ལགས་སོ། ཚུགས་མེན་ན་ཟེར་ཞུ་ནི། ལགས་སོ། ད་ང་བཅས་ཀྱི་ལས་རིམ་འདི་ད་རིས་ནུབ་ཅིག་འགོར་རན་འཐབ་རུང་འཐབ་མི་ཚར་ནི་མས་ཞུ་ནི་ལགས། ཨིན་དེ་ར་འབད་ཞུ་རུང་ད་མ་ཆུ་ཚོད་9་གི་ལས་རིམ་གྱི་ཤུལ་མ་གཞན་དེ་ཅིག་ང་བཅས་ཨིང་སྐད་ཀྱི་ལས་རིམ་འགོ་འདྲེན་འཐབ་ཨིན་ལགས། ཨིང་སྐད་ལས་རིམ་འགོ་འདྲེན་འཐབ་ཨིན། ཨིན་དེ་ར་འབད་ཞུ་རུང་ང་ར་གི་ད་ལྟོ་ལས་རིམ་གྱི་ད་ལྟོ་གཙོ་འཛིན་དང་དེ་ལས་ང་རའི་ཆ་མཉམ་རོགས་ཚུ་གི་ཁ་ཐུག་ལས་ད་ལྟོ་ང་ར་ལུ་བརྡ་ལན་གནང་མི་དང་འཁྲིལ་ཏེ་གི་སྦེ་འབདཝ་ད་ལུ་ཏེ་ད་ལྟོ་ཨ་ཙི་མཇུག་བསྡུ་མ་ཚུགས་པས། ཏེ་ད་མ་གི་ནང་ལུ་རྫོང་ཁ་ནང་ར་ཏེ་ད་གོ་སྐབས་ལེན་ཆེ་ཟེར་བའི་གི་ཏེ་བརྡ་ལན་ཐོབ་ལས་བརྟེན་ཏེ་སྦེ་ཏེ་ང་གིས་ཨིང་སྐད་ཀྱི་ལས་རིམ་འདི་གནས་ཚུལ་འདི་ཕུལ་ཚརཝ་ཅིག་དེ་ལས་རྫོང་ཁ་གི་ལས་རིམ་ནང་ལུ་འཕྲོ་མཐུད་དེ་ར་ད་ལྟོ་གི་ལས་རིམ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་ཞིན་ན་སྦེ་ཨ་ནཱ་གསན་ནི་གོ་སྐབས་ཕུལ་གེ། ད་ལྟོ་ནཱ་ལས་དྲི་བ་བཀོད་མི་འདི་ད་མ་གོ་སྐབས་ནཱ་ལས་སྡེ་གི་ཏེ་ད་མཉམ་འབྲེལ་མཛད་དེ་སྦེ་ཏེ་ད་ཚོང་ལཱ་འཐབ་མི་བསྟན་འཛིན་རིག་ལྡན་ལུ་ད་མ་གོ་སྐབས་ཕུལ་གེ་ལགས། ད་ཚུན་ཚོད་རིང་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ། ནཱ་ཁྲིམས་ཁང་ནང་བཟུམ་སྦེ་གནམ་མེད་ས་མེད་རྩིས་ཞིབ་ཕྱེ་ནི་གི་གནས་སྟངས་ཀྱི་ཧོད་དོ་བཟུམ་སྦེ་ཚོར་དོ་འོང་ལགས། ཏེ་རྩ་དང་སྤུ་ལས་མེན། རྩིས་ཞིབ་ཕྱེ་ནི་གི་ལོ་རྒྱུས་རྩ་དང་སྤུ་ལས་མེན་སྨ་རེ་ལགས། སྟབས་བདེཝ་མ་བདེཝ་ཡོད་པ་ཅིན་མི་རྣམས་ཀུན་གྱིས་མཁྱེན་དགོ་ལགས། མི་རྣམས་ཀུན་གྱིས་མཁྱེན་པ་ཅིན་མི་འབུམ་བདུན་དེ་ཅིག་འདུག། འབུམ་བདུན་གྱི་ཁ་ཐུག་ལས་རྒྱབ་སྐྱོར་འབུམ་བདུན་དེ་ཅིག་གནང་པ་ཅིན་ཡོད་ཚད་ཅིག་སེལ་ཚུགས་ནི་གོ་སྐབས་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་སྟབས་མ་བདེཝ་ག་དེ་སྦེ་འདུག་ག་ཟེར་བའི་གི་དོན་ཚན་ནང་ལུ་སྦུག་ལུ་བཙུགས་ཞིན་ན་སྦེ་ད་དེ་ཚུ་གི་ཐབས་ལམ་སྟོན་ནི་མ་གཏོགས་ཅིག་ཁྱོད་ཀྱིས་དེ་སྦེ་འབད་ནུག། ང་གིས་དེ་སྦེ་ཟ་ཡི། ཁོ་གིས་དེ་སྦེ་བཏབ་ད་ནུག་ཟེར་བའི་གི་ད་ལོ་རྒྱུས་འདི་གནམ་མེད་ས་མེད་མ་ཤེས་རུང་བཏུབ་པས་མནོ་བའི་གི་ད་དོགས་པ་ཅིག་ང་ར་ལུ་ཟ་དོ། དེ་འབདཝ་ལས་བརྟེན་ཏེ་སྦེ་ད་མ་དེ་སྦེ་གསུངམ་ད་ད་ལྟོ་ཐུན་ཚོད་ཀྱི་རིང་ལུ་ད་གསུང་གནང་མི་ལུ་བཀའ་དྲིན་ཆེ། ཡང་མ་ལེགས་ཤོམ་སྦེ་གསུང་གནང་ཡི། ད་དེ་ནང་ལུ་ད་ཧེ་མ་འབད་ཚར་མི་འདི་གནམ་མེད་ས་མེད་ར་བློ་ཤེས་གེ་ལགས། ག་ཅི་སྨོ་ཟེར་བ་ཅིན་འབད་ཚར་མི་གི་རླུང་ཚུ་ས་གོ་ནང་ལྷོདཔ་ད་ལུ་ནཱ་བུ་གིས་རླུང་འདི་སྦེ་ག་ཅི་བཅའ་ན་ད་ནཱ་ལས་ཕར་གྱི་ཐབས་ཤེས་དང་ཐབས་ལམ་ག་དེ་སྦེ་འབད་དོ་ག། ཨ་ནི་ཅིག་གཙོ་བོ་བཏོན་ཏེ་སྦེ་ཏེ་ཐུགས་ལུ་བསྣམས་ཏེ་སྦེ་གསུང་སྟེ་སྦེ་ག་ར་བཅའ་ན། ད་འགོ་འདི་ར་ད་མ་ར་ང་ལས་སྡེ་གི་ག་ཅི་ལོ་སྦྱིན་བདག་ལས་སྦེ་ཞུ་དགོ་ནི་མས་ལགས། ད་ཉིནམ་གཅིག་ནང་ལུ་ད་རིས་ཕར་ལྷོད་དེ་ནངས་པ་ར་ལཱ་གཡོག་ཐོབ་ཟེར་བའི་གི་ཏེ་ད་ཁས་ལེན་ཅིག་མཛད་ཞིན་ན་སྦེ་ཕར་བཏང་བཏངམ་ཨིན། དེ་འབདཝ་ད་ལུ་ཕར་ལྷོད་ཟླཝ་གཉིས་དང་གསུམ་ཡར་སོང་རུང་ཏེ་ལཱ་གཡོག་མ་ཐོབ་ཟེརཝ་ད་ལུ་དེ་གཉིས་ག་དེ་སྦེ་རྟགས་མ་མཐུནམ་ཅིག་ཡར་སོང་པས་ན་ཅིག། ལགས་སོ། KIJ Kobe Institute of Japanese གི་ལས་པདྨ་རྡོ་རྗེ་གིས་ད་ཅི་ཞུ་མི་འདི་གུ་འདི་གི་ལན་འདི་ལགས། དང་པ་ར་མ་པ་ང་བཅས་ཀྱི་ཨ་ལུ་ཚུ་ཇ་པཱན་ལྷོད་ཞིནམ་ལས་ཏེ་ལཱ་འདི་འཕྲལ་དུ་ར་མ་སྤྲོད་པ་ཅིན་ལཱ་ཁག་ཡོད་ལགས། ཏེ་ང་བཅས་ཀྱིས་དྲོ་པ་ག་དེ་མགྱོགས་མགྱོགས་སྤྲོད་ནི་སྦེ་ཏེ་ཁོང་ར་གིས་ཏེ་འདྲཝ་མ་འདྲཝ་སྦེ་ཨེག་རི་མེནཊ་ནང་ལུ་གན་རྒྱ་ནང་ལུ་ཡོད་ལགས། ཨ་ཕར་ལྷོད་ཞིནམ་ལས་ཨེམ་ཅིག་ཁ་ལུ་ང་བཅས་སྤྲོད་ནི་ཨིན་ཟེར་ཏེ། ནེ་བོ་ད་ད་རིས་ལྷོདཔ་ཅིག་ནངས་པ་སྤྲོད་ནི་ཨིན་ཟེར་ཏེ་ང་བཅས་ཀྱིས་སླབ་སླབ་ཀྱི་ཅིག་རུང་ཡང་མིན་ནུག། ཏེ་ནི་ཁ་ཡང་མི་ཆེ་ཟེར་ཞུ་ནི། ད་ལྟོ་ད་པདྨ་གི་ཐོག་ཁར་ལྷོདཔ་ད་ལུ་ལཱ་འདི་བྱིན་ནི་གི་ཕྱི་སྲིད་ཨིན་ཟེར་ཞུ་ནི་ལགས། ད་ཇ་པཱན་གྱི་ལོ་རྒྱུས་སླབ་དགོ་པ་ཅིན་ཨ་ལུ་700་ཡོདཔ་ལས་700་ག་ར་གི་མ་འདྲཝ་མ་འདྲཝ་ཡོད་ལགས། ག་དེམ་ཅིག་སྦེ་ང་བཅས་ཏེ་ད་ཁྲིམས་ཁང་ནང་ལས་སྦེ་འགྱོ་དགོ་པ་ཅིན་ཏེ་ཨ་ལུ་རེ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 ་སྦེ་ ཨ་ནི་ཏེ་ཁྲིམས་ཨ་ནི་སྦེ་འབད་དགོཔ་གི་ཏེ་ཨ་ནི་བཟུམ་ནང་ལུ་ཐོན་ནི་ཨིན་པས། ནེ་འབདཝ་ད་ཨ་ནི་ཏེ་ཨ་ལུ་ཚུ་ལུ་གནམ་མེད་ས་མེད་དཀའ་ངལ་ཐོན་ནི་མས་ཟེར་ང་བཅས་ཚ་གྱང་ཅིག་འབག་སྟེ་ཡོད། ད་དཔེ་མ་གི་ཐད་ཁར་འབདཝ་ད་ག་དེ་སྦེ་སྨོ་ཟེར་བ་ཅིན་ཏེ་དཔེ་མ་གིས་ལཱ་མགྱོགས་པ་སྤྲོད་མ་ཚུགས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོ་གི་ལགཔ་ལུ་མཛེསཔ་དང་ཊེ་ཊུ་འདི་སྨོ་ལགས། ཨ་ནི་ཡོདཔ་ད་ལུ་ཕར་ཇ་པཱན་ལུ་སྨོ་ལགས། ཊེ་ཊུ་ཟེར་མི་འདི་ཏེ་སྔོན་མ་ལས་ར་ང་བཅས་ནཱ་ལས་ཏེ་ཊེ་ཊུ་འདི་བཏོན་བཅུག་པས་ལགས། ཊེ་ཊུ་འདི་སྔོན་མ་ལས་རོགས་ཀྱིས་ཕར་གྱི་སོ་སོ་ཕུཌ་པོརོ་སེ་སིང་ནང་ལུ་ལཱ་འབད་དགོ་པས་མང་ཤོས་ར། ཏེ་ཊེ་ཊུ་འདི་ཏེ་ཁམས་ལོག་སི་སི་སྦེ་བརྩིཝ་མས། ཏེ་ང་བཅས་ནཱ་ལས་ར་ཏེ་ཊེ་ཊུ་འདི་བཏོན་དགོ་པས་དམ་དམ་སྦེ་བཟོ་སྟེ་ར་བཏང་པས། ཏེ་དཔེ་མ་ལུ་མ་འདྲཝ་མ་འདྲཝ་ལོ་ལེ་ཤ་སླབ་ཅི། མོ་གིས་ཁོ་གི་མཛེསཔ་དང་ཨ་ནི་ཊེ་ཊུ་གི་སྐོར་ལས། ཏེ་ཨ་ནི་འབདཝ་ད་ལུ་ཁོ་གི་ལཱ་འདི་ཕྱིས་སོ་ཡི། ཨ་ནི་འབད་ནི་འདི་གིས་ཕྱིས་སོ་ཡི་ཟེར་ཞུ་ནི་ལགས། ཏེ་ངན་ལྷད་བཀག་དམ་ནང་ལུ་འགྱོཝ་ད་ལུ་ཏེ་ང་བཅས་ཕེ་མི་ལི་ཊི་རི་ཡང་ཏེ་ཀོསཊ་ནང་ལུ་བཙུགས་ནུག་ཟེར་ཨིན་པས། ཡེ་བཙུགས་བཙུགསཔ་འོང་ཟེར་ཞུ་ནི་ལགས། ད་ལྟོ་ང་གནམ་མེད་ས་མེད་ཨ་ནི་ཕེ་རི་ཨ་ནི་ཐེ་རི་བ་རི་སྦེ་ཕེ་རི་འདི་མི་བཏང་མས། ནེ་འབདཝ་ད་ལུ་ཕེ་མི་ལི་ཊི་རི་འདི་ལགས་ཧོམ་མི་ནིསི་ཊི་རི་ནང་ལས་ནང་སྲིད་ལྷན་ཁག་ནང་ལས་ལེནཌ་འབག་ཞིནམ་ལས་ང་བཅས་ཡིག་ཚང་ནང་བསྐྱལ་ཞིནམ་ལས་དེ་ལས་ང་བཅས་ཀྱིས་ཕོ་ཊོ་ཀོ་པི་འབད་དགོ་ལགས། སི་ཀེ་ནིང་འབད་དགོ་ལགས། ཀོ་པི་མ་འདྲཝ་མ་འདྲཝ་མ་འདྲཝ་བཟོ་དགོ་ལགས། ཨ་ནི་ད་ཕེ་མི་ལི་ཊི་རི་འདི་ག་ར་དཔེ་མ་ཆེ་ཙམ་ཅིག་མེན། ག་ར་ཁྱེད་ར་གི་ཧོམ་མི་ནིསི་ཊི་རི་ནང་ལས་ཁྱེད་ར་གིས་ལེནཌ་འབག་དགོ་མི་རེ་རེ་གཉིས་གཉིས་འདི་ང་བཅས་ཀྱིས་རྒྱབ་སྐྱོར་འབད་དེ་ཏེ་མ་ཡར་ལས་མར་ཐོབ་ད་འབད་ནི་ཡོད་ཟེར་ཞུ་ནི་ལགས། ད་དེ་ལས་ད་ཅི་གསུངས་དེ་ཅིག་གིས་མ་ BCGS གི་ནང་མེམ་ཨའོ་ཀི་གིས་ཏེ་ཕར་མོ་གིས་ཇ་པཱན་ལུ་བཏང་དོ་ཡོདཔ་མས་ཟེར། ཨ་ནི་འདི་ཏེ་དོགས་པ་ཅིག་ཨིན་པས། ང་གིས་གསལ་ཏེ་ཞུ་ནི་ཟེར་ཞུ་ནི། ཨ་ནི་འདི་ཏེ་མོ་གིས་བཏང་ནི་གི་མི་ད་ལྟོ་མ་དུམ་གྲ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཊེཀ་ནི་ཀཱལ་ TITP གི་ཨ་ལུ་ཚུ་ཨིན་ཟེར་ཞུ་ནི་ལགས། ཁོང་ད་ལྟོ་ལེང་གུ་ཨེཇ་གི་ཊེ་ནིང་འབད་དོ་ནམ་བྱོན་ན་མི་ཤེས་པས། ད་ལགས་ལགས། ད་ད་རུང་དཔེ་མ་གིས་ཞུ་དེ་ལགས། ད་ཁོ་ཇ་པཱན་སྡོདཔ་ད་ཨ་ལུ་10བཏང་པ་ཅིན་ཁོ་གིས་འབུམ་10བཟོ་ཚུགས་ནི་མས། སི་ཀུལ་རེ་རེ་གིས་ཏེ་འབུམ་རེ་རེ་ཅིག་བྱིན་མས། ཨ་ལུ་འབག་ཤོག་ཟེར། ཨ་ནི་ཇ་པཱན་གྱི་ལུགས་སྲོལ་ཨིན་པས་ཟེར་ཞུ་ནི་ལགས། ད་SND འབད་རུང་ལའིཊ་པཱཐ་འབད་རུང་ཁོང་གི་ཨིན་ཀམ་འདི་ཨ་ནཱ་ལས་ཨིན་པས་ཟེར་ཞུ་ནི་ལགས། ཏེ་ཁོང་གི་ཨིན་ཀམ་དང་ང་བཅས་ཀྱི་ཨིན་ཀམ་སླ་བསྲེ་ནི་མེད་ལགས། ང་བཅས་བྷུ་ཊཱན་ལུ་ཏེ་ཁྲིམས་དང་མཐུན་ཏེ་ག་དེ་ཅིག་ཐོབ་ཨིན་ན་ཏེ་ཁོང་གིས་ཕར་ག་དེ་ཅིག་ཐོབ་ཨིན་ན་ཨ་ནི་སྦེ་ཨིན། དེ་དང་འདྲཝ་སྦེ་ད་ཅི་ལཱ་ནང་ལས་ཀོ་མི་ཤཱན་ཟ་ནུག་ཟེར་ནཱ་ཅིག་གིས་ཞུ་དེ་ཏེ་ཨ་ནི་ཡང་ཏེ་ཕར་ལུགས་སྲོལ་འོང་། ནེ་འབདཝ་ད་ལུ་ང་བཅས་ཀྱིས་དྲི་བལྟཝ་ད་ལུ་SND དང་ལའིཊ་པཱཐ་གིས་ཁྱེད་ཀྱི་ལཱ་འབདཝ་ད་ལུ་ཀོ་མི་ཤཱན་ཟ་བཟོ་མེད་ཟེར་ཏེ་ཁོང་གིས་ཨ་ནི་སྦེ་སླབ་དེས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ད་མར་ང་དྲི་བ་ཁག་གཉིས་དེ་ཅིག་སྦེ་ལེན་ཤིག་གེ། ནཱ་ཕམ་གྱི་ཁ་ཐུག་ལས་ཚར་གཅིག་ལགས། ལགས་སོ། མ་པ་ངེ་གི་འདི་དྲི་བ་ཟེར་མེན་ལགས། སློབ་དཔོན་བསྟན་འཛིན་རིག་ལྡན་ལུ་དོགས་སེལ་ཅིག་ཞུ་དགོ་ཟེར་ཨིན་ལགས། ག་ཅི་སྨོ་ཟེར་ན་ངེའི་བུ་འདི་ངེའི་བུ་དང་ངེའི་ཨ་ནི་བུ་ཆ་འདི་ཚུ་གནམ་ལོ་2018ཀྱི་དབྱིན་ཟླ་བཞི་པ་གི་ཏེ་ཚེས་ནང་ཨིན་ལགས། ཏེ་མར་འགྱོཝ་ད་ལུ་ནཱ་ལས་མར་འགྱོཝ་ད་ལུ་ཧེལཐ་ཨིན་ཤུ་རེནསི་ཟེར་མི་འདི་ལོ་གཅིག་བཏབ་མི་དགོ་ཟེར་ནཱ་ལས་གསུངས་ནུག་ལགས། མར་ལོ་གཅིག་བཏབ་མི་དགོ་ཟེར་ལགས། ཏེ་མར་ལྷོདཔ་ཅིག་དེ་ཚེ་ཟླཝ་ནང་ལས་ར་ཏེ་མར་གྱི་ཡེན་འདི་1980རེ་ད་རིམ་བཞིན་དུ་བཏབ་དགོ་པས་ཟེར་མས་ལགས། བཏབ་དེས་ཟེར་མས་ལགས། ཏེ་ཨ་ནི་ནཱ་ལས་མར་སློབ་དཔོན་གྱིས་ནཱ་ལས་མར་གསུངས་མི་འདི་ཡི་གུ་འདི་མར་ལས་མར་ག་དེ་སྦེ་འཛག་ལུས་སོ་ཡི་ན་མར་ག་དེ་སྦེ་མར་ལྷོདཔ་ཨིན་ན་ཏི་རུ་འདི་མར་ག་དེ་སྦེ་བཏོག་དགོཔ་ཐོན་སོ་ཡི་ན་ཨ་ནི་སྐོར་དོགས་སེལ་ཅིག་གནང་བཀའ་དྲིན་བསྐྱང་གནང་ཞུ་ནི། ལགས་སོ། ཨ་པ་བཀའ་དྲིན་ཆེ། ལགས་སོ། ད་ནཱ་དྲི་བ་ཁག་གཉིས་གསུམ་ཅིག་སྟབས་གཅིག་ལེན་ཤིག་གེ་ལགས། ནཱ་གི་ཐུགས་ལུ་ཡོད་རུང་ང་ར་ཟིན་བྲིས་བཏབ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གིས་ཏེ་དམིགས་བསལ་ང་ལུ་མིང་བཏོན་ཏེ་གི་ར་གསུངས་གནང་སྟེ་བཀའ་དྲིན་ཆེ་ཞུ་ནི་ལགས། ཏེ་ང་ར་གིས་ད་ཕྲང་སྟེ་ར་ཞུ་དོ་ལགས། ཏེ་ད་ཅི་ཞུ་ཡི། ལཱ་མ་ཐོབ་པར་ཟླཝ་གཉིས་དེ་ཅིག་སྡོད་ཡི་ཟེར་མི་འདི་ང་ར་གཅིག་གི་དཀའ་ངལ་ཞུཝ་མེན་ལགས། ང་ར་གཅིག་གི་དཀའ་ངལ་ཊེ་ཊུ་ཐོན་ཏེ་གི་སྦེ་ང་ར་གཅིག་གི་དཀའ་ངལ་འདི་གཞུང་ལུ་དེ་སྦེ་ཨ་ནི་སྦེ་ཐོན་ཏེ་གི་སྦེ་གཞུང་ལུ་ཞུ་བར་ངེའི་དཀའ་ངལ་འདི་ལུ་མཛད་མི་བཏུབ། ཐ་ན་རང་གི་དགོས་འདོད་དང་བློ་འདོད་དང་བསྟུན་ཏེ་འབད་རུང་ཕམ་ལས་ཐོན་མ་ཚུགས་པ་ཅིན་ཕམ་གྱིས་འབད་རུང་རྒྱབ་སྐྱོར་མེད་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ལས་འགྱོ་མི་ང་ར་གི་དྲག་ཟླ་གཉིས་གསུམ་ཅིག་དེ་ཅིག་ར་ཡོད་ཟེར་ཞུ་ནི་ལགས། ང་བཅས་ཀྱི་ས་གོ་ནང་ལུ་ཡོད་མི་གི་ཆ་རོགས་དེ་ཚུ་ད་ལྟོ་ཨ་ནཱ་བཞུགས་ཡོད། ཏེ་ཁོང་གིས་ཤེས་ཟེར་ཞུ་ནི་ལགས། ཏེ་ང་འདི་ད་ང་ར་གི་དཀའ་ངལ་འདི་འབད་བ་ཅིན་ང་ཟླཝ་བཞི་ཡར་སོ་ཡི་ཟེར་ཞུ་ནི་ལགས། ཁོང་ཟླཝ་གསུམ་དེ་ཅིག་ལཱ་མ་ཐོབ་སྡོད་ལགས། ངེའི་དཀའ་ངལ་འདི་འབད་བ་ཅིན་ངེའི་དཀའ་ངལ་འདི་ཟླཝ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཁོང་ཐོབ་ས་གི་ས་གོ་འདི་སློབ་གྲྭ་གིས་སྦེ་ཚུད་བྱིན་དེས་ལགས། དེ་ནང་ལུ་ཊེ་ཊུ་གི་ད་ཨིན་མས་འགོ་དང་པ་འདི་གནམ་མེད་ས་མེད་སྒྲིག་གཞི་དེ་ཚུ་འདུག་ལགས། ད་ཕྲང་སྟེ་ར་ཞུ་དོ། སྒྲིག་གཞི་དེ་ཚུ་འདུག། ཏེ་ཁོང་གིས་ཨ་ཙི་འབད་བ་ཅིན་ད་མ་ཕི་ཡ་གི་ཏེ་ཁོང་གིས་མ་འབད་ཡ་ཀུ་ཛ་ཟེར་སླབ་མས། ཨ་ནི་བཟུམ་གྱི་ཐོ་ནང་དེ་སྦེ་འབག་སྟེ་འདུག། ཏེ་ཁོང་གིས་ནཱ་ལས་ད་ལཱ་གི་ངོ་སྤྲོད་འབད་འོང་མི་ང་ལས་ང་དང་ཆ་རོགས་ཅིག་ལག་པར་གཟིགཔ་འདུག། གཟིགཔ་ཨིན་མི་དང་ང་འདི་ཕྱི་ཁར་བཏོན་བཏང་ནི་ཟེར་ཞུ་ནི་ལགས། ད་ལཱ་མ་ཐོབ་པར་ད་ཁོང་དུས་ཚོད་ཟླཝ་གསུམ་འགྱོ་ང་ཟླཝ་བཞི་དེ་ཅིག་ཐེབས་ཏེ་ཏེ་ཁོང་ཐོབ་མི་འདི་ནང་ལུ་ང་མི་ཐོབ་དེས་ཟེར་མནོ་བ་གིས་ལོག་ཤུལ་མ་འབད་ས་ཐོབ་པས་ཟེར་ཞུ་ནི་ལགས། དེ་ནང་ལས་ཕྱག་ཞུ་སྦེ་ར་ཏེ་རྩ་འགེངས་ཏེ་ར་འབད་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུངས་མི་འདི་ཏེ་ཐང་ཕྲ་ར་ང་ལུ་ཨིན་མས། ལགས་སོ་ལགས་སོ། ཏེ་དེ་སྦེ་མེན་ཟེར་ཞུ་ནི་ལགས། ལགས་སོ། མ་པ་ཆ་རོགས་ཚུ་གི་ལག་པར་གཟིགཔ་དང་ཊེ་ཊུ་འདི་མི་དགོ་ཤིག་ལགས། ལགས་སོ་ལགས་སོ། གཞན་མི་དྲི་བ་ཅིག་ད་ལྟོ་ཅིག་ལེན་གེ་ལགས། མདོར་བསྡུ་ན་མེན་ལགས། མདོར་བསྡུ་ན་ད་དུས་ཚོད་ཚང་འདུག་ལགས། ད་མ་ ལགས་སོ་ལགས། གནམ་མེད་ས་མེད་དུས་ཚོད་ཅིག་མིན་འདུག་ལགས། ད་ང་ར་གིས་ད་གནམ་མེད་ས་མེད་ད་ཨ་ནཱ་ལུ་སྟབས་མ་བདེཝ་ག་ནི་ཡང་ཨ་ནི་ཞུ་ནི་མེད། དེ་འབདཝ་ད་ལུ་ང་ར་གིས་ ད་ཐབས་ལམ་དང་ཐབས་ཤེས་ཅིག་ཏེ་ང་རའི་ཁ་ཐུག་ལས་ཞུ་བ་ཅིན་ལགས། ད་གཙོ་བོ་ར་ད་ད་ལྟོ་ཚུན་ཚོད་ང་བཅས་སྟབས་མ་བདེཝ་ཡོད་མི་འདི་ག་ར་གིས་མཁྱེན་ལགས། ག་དེ་ལས་བྱུང་བྱུངམ་ཨིན་ན་ག་དེ་སྦེ་བྱུང་བྱུངམ་ཨིན་ན་ལགས། མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་ར་གི་ཐབས་ཤེས་དང་ཐབས་ལམ་ཅིག་ང་ར་གིས་ཞུ་གྲུབ་ཅིག་འབད་བ་ཅིན་ལགས། ད་ད་ལྟོ་Earn and Learn Program གི་འདི་ང་བཅས་ཀྱིས་ལས་སྡེ་ཅིག་ལུ་སྤྲོད་འབདཝ་ད་ལུ་སྟབས་མ་བདེཝ་ཐོན་ཡི་ཟེར་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ཀྱིས་བྱུང་ཚུགས་པ་ཅིན་ད་ང་བཅས་ཀྱི་ལཱ་གཡོག་ལྷན་ཁག་ཁ་ཐུག་ལས་ད་ལཱ་གཡོག་བློན་པོ་གིས་སྦེ་དབུ་གཟིགས་ཏེ་གིས་སྦེ་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་སྦེ་གཟིགས་གནང་ཚུགས་པ་ཅིན་ག་དེ་སྦེ་དྲག་ག་ཟེར་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ན་གཞོན་ཨ་ལུ་འདི་ཚུ་མངམ་ར་ལེ་ཤ་ར་མར་ལགས་ད་ལྟོ་མར་ཡོད་ལགས། ལཱ་འབད་དེ་གིས་ལགས། ཨ་ནི་ཚུ་ད་ལྟོ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད། དེ་ལུ་ཐབས་ཤེས་ཅིག་ང་བཅས་ཀྱིས་མགྱོགས་པ་ར་བཙལ་དགོཔ་སྦེ་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་ལུ་ཐབས་ཤེས་ག་ལཱ་གཡོག་བློན་པོ་ཁ་ཐུག་ལས་ག་ཅི་གསུང་ནི་ག་ཨ་ནི་ཅིག་བསམ་འཆར་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་སློབ་དཔོན་བསྟན་འཛིན་རིག་ལྡན་ལགས་ནཱ་ལུ་དྲི་བ་གཉིས་འདུག་སྨོ་ལགས། ད་བཅུད་བསྡུ་བསྡུ་སྦེ་གསུང་གནང་བཏུབ་ག་ལགས། དུས་ཚོད་ནང་ལགས། གཅིག་འདི་ཨ་ནི་ཨིན་ཤུ་རེནསི་གི་འདི་མས། ཏེ་ ཨིན་ཤུ་རེནསི་གི་ནཱ་ཕར་ལས་གསུང་མི་འདི་གནམ་མེད་ས་མེད་ཚ་གྱང་འབག་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལས་སློབ་ཕྲུག་འདི་ཇ་པཱན་ལུ་མ་འགྱོ་བའི་གི་སྔོན་མ་ལས་ང་བཅས་ཀྱིས་ཨ་ནི་སྦེ་སླབ་སླབ་འབད་བ་ཅིན་ལགས། ནད་འབད་བ་ཅིན་འདི་ཏེ་ང་བཅས་ཀྱི་དཀའ་ངལ་ང་བཅས་ཀྱིས་སེལ་དགོ་ཟེར་ཞུ་ནི་ལགས། ཏེ་སི་ཀུལ་འདི་ག་ཏེ་ཨིན་ན་ལགས། ཨ་ལུ་འདི་ལགས། ཀོ་བེ་ཨེ་པྲིལ་2018ཨིན་མས་སྨོ་ལགས། KG ཨ་ནི་འདི་ཏེ་ད་མ་གཞི་འདི་ང་བཅས་ག་ཅི་འབདཝ་སྨོ་ཟེར་བ་ཅིན་ལགས། ད་ཞུ་ལགས། KG འབད་རུང་ག་ཏེ་ཨིན་སི་ཊི་ཊིའུཊ་འབད་རུང་ཏེ་ཨིན་བོའིསི་ཟེར་འོང་པས་དོ་ལགས་ཕར་ལས། ཨིན་བོའིསི་འདི་ཨ་ལུ་གི་ཁོང་ར་གི་མང་ཤོས་ཀྱི་ར་ཁོང་ར་གི་99%འདི་ཁོང་ར་གི་མིང་ནང་འོང་པས། ཏེ་ཨ་ནི་འདི་མ་འགྱོ་བའི་སྔོན་མ་ལུ་ང་བཅས་ཀྱིས་ཨ་ནི་ག་ཅི་ལོ་བེལེཀ་བོཌ་ནང་ལུ་སྦྱར་ཞིནམ་ལས་ཨ་ནི་སྦེ་ཨིན་མས་སྨ་རེ་ཟེར། ཕྲན་གྱི་ཊིའུ་ཤཱན་ཨ་ནི་སྦེ་ཨིན་པས། ཨིན་ཤུ་རེནསི་ཨ་ནི་སྦེ་ཟེར་ང་བཅས་ཀྱིས་བརྡ་བསྐྱལ་དོ་ལགས། ཨ་ནི་འབདཝ་ད་ལུ་ཨ་ནི་གི་ཐོག་ཁར་ལྷོདཔ་ད་ལུ་ང་བཅས་ཀྱིས་ཨ་ནི་སྦེ་སླབ་ཨ་ནི་ག་ཅི་སྤྲོད་མི་དགོ་ཟེར་སླབ་ནི་གི་སྲིད་པས། ང་གིས་ཨ་ནི་བལྟཝ་ད་ལུ་ཏེ་ང་བཅས་ཀྱིས་ཨ་ནི་འདི་ཏེ་ནངས་པ་ར་ཏེ་ནཱ་ལུ་ལན་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ། སི་ཀུལ་འདི་ཀོལ་འབད་ཞིནམ་ལས། ལགས་སོ། ལགས་སོ་ལགས་སོ། གཞན་ཡོད་རུང་ལགས་ང་བཅས་ཀྱིས་ཨ་ནི་འབད་གེ་ཟེར་ཞུ་ནི་ལགས། ལགས་སོ། ཁས་ལེན་འབད་ཡི་ལགས། ད་ལོ་རྒྱུས་སོ་སོ་གསུང་ག་ནི་མིན་ནུག། ད་ཅི་ཨ་ནི་མཛདཔ་ཡོད་མི་འདི་མཛདཔ་དང་ཊེ་ཊུ་ཡོད་མི་འདི་ནི་མ་གཏོགས་མཛདཔ་མེད་མི་ཚུ་མ་མཐོང་ནི་མེད་ལགས། པདྨ་ང་ཁྱོད་ཀྱི་མིང་བཏོན་མི་འདི་ང་བཅས་གཉིས་གནམ་མེད་ས་མེད་འཆམ་ཏོག་ཏོ་སྦེ་སྡོད་ཡི། ཏེ་ཇ་པཱན་འདི་ང་ཁྱོད་རུམ་ནང་ཡང་སྡོད། ཏེ་ཨ་ནི་འབད་ནི་གིས་ཏེ་ཁྱོད་མིང་བཏོན་ད་ཏེ་དགོངསམ་མ་ཁྲེལ་ཟེར་ཞུ་ནི། ད་ཁྱོད་ཀྱིས་ཕར་ལཱ་མ་ཐོབ་པའི་དཀའ་ངལ་འདི་ཁྱོད་རྐྱངམ་ཅིག་མེན། ཏེ་སྤྱིར་བཏང་གི་ཨིན་ཟེར་ནཱ་གིས་གསུངས་ཏེ། ཏེ་འགོ་དང་པ་འགྱོཝ་ད་ལུ་དཀའ་ངལ་ཐོན་ཡི་ལགས། དཀའ་ངལ་གནམ་མེད་ས་མེད་སྦོམ་འདི་ག་དེ་ཅིག་ཐོན་ག་ང་བཅས་ར་མིན་ནུག། ཨ་ཙི་རེ་ཐོན་ཡི། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཨ་ལུ་ཆ་ཁྱབ་ཨ་ལུ་རེ་རེ་བཞིན་དུ་ཇ་པཱན་ལུ་ཡོད་མི་ཆ་ཁྱབ་ལཱ་ག་དེ་ཅིག་འབད་ཡི་ག། ལཱ་གཅིག་ཐོབ་ཅི་ག། གཉིས་ཐོབ་ཅི་ག། ཏེ་ནམ་ལས་འབད་ཡི་ག་ཟེར་མི་འདི་ཏེ་ཁྱོད་ར་གི་ཀཱརཌ་ཡོད་པ་ལགས་སྨོ་ལགས། བེངཀ་པཱསི་བུཀ་གི་བདག་འཛིན་པ་ལགས། ལཱ་ག་དེ་ཅིག་འབད་ཡི་ག། ནམ་ལས་ལཱ་འབད་ཡི་ག། ཏོ་ལོབ་ག་དེ་ཅིག་ཐོབ་ཅི་ག། ཏེ་ཨ་ནི་ཆ་ཁྱབ་ཀྱི་ཏེ་ཁྲིད་ཅིག་གི་ཏེ་ཨ་ནི་ག་ཅི་ལོ་ང་བཅས་ར་ཨ་ནཱ་ལས་ཕར་ག་ཅི་འབད་དགོ་འབད་ནི་འབད་དགོ་ནི་མས་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ། བློན་པོ་ལགས། ད་ལྟོ་ནཱ་གྲོས་འབུལ་ཅིག་ཕུལ་དོ་པ་ལགས། ཨ་ནི་གི་ལན་འདི་མདོར་བསྡུས་ཅིག་སྦེ་ལགས། ལགས་སོ་ལགས། མདོར་བསྡུས་ཟེརཝ་ད་ལུ་ད་རིས་ཉིནམ་རྐྱངམ་ཅིག་ཨིན་ལགས། ཨརན་ཨེནཌ་ལརན་གྱི་ནང་ལུ་ད་ག་བཟུམ་དཀའ་ངལ་ཡོད་རུང་ཏེ་ཨ་ལུ་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་རང་རང་སོ་སོ་གི་ཏེ་བརྩོན་འགྲུས་བསྐྱེད་མ་བསྐྱེད་ཀྱི་ཁྱད་པར་ཅིག་ཨིན་ཟེར། བརྩོན་འགྲུས་བསྐྱེད་མ་བསྐྱེད་ཀྱི་ཁྱད་པར་ཅིག་ཨིན་ཟེར། ཉན་ར་མ་བཏུབ་ལགས། ཁོང་ནཱ་ན་གཞོན་དག་པ་ཅིག་ནཱ་ཡོད་ལགས། ང་ར་ཡིག་ཚང་ནང་འོང་སྦེ་ཨརན་ཨེནཌ་ལརན་པོ་རོ་གརམ་གྱི་ནང་ལུ་འགྱོ་ར་འགྱོ་ནི། ཏེ་འདི་ང་བཅས་གཞུང་གིས་སྦེ་བཀའ་དྲིན་བསྐྱང་དགོ་ཟེར་ལོག་ཅི་ལོག་ཅི་ར་ད་ཚར་གཅིག་ཡང་མེན་ལགས། ཚར་གཉིས་གསུམ་དེ་ཅིག་ར་འོང་སྦེ་ཏེ་ཁོང་གིས་བསམ་འཆར་ཅིག་ཏེ་གསུང་ནི་ཡོད་དོ་ལགས། ཏེ་ནཱ་ལས་ཕར་ད་ནཱ་གི་གྲོས་འབུལ་འདི་གཞུང་གི་ཧོངས་ལས་སྦེ་འབད་ཚུགསཔ་ཅིག་ཡོད་པ་ཅིན་ཟེར་འོང་མས། ཨརན་ཨེནཌ་ལརན་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཅིག་ར་སྤྲོ་བ་མེདཔ་ཡར་སོ་ཡི་ཟེར་ཞུ་ནི་ཨིན་ལགས། འགོ་དང་པ་གཞུང་གིས་མཛདཔ་ད་ལུ་ན་གཞོན་ཚུ་ལུ་ཕན་ཐོགས་པས་མནོ་སྦེ་སྐྱིན་འགྲུལ་འདི་སྐྱེད་འདི་མ་འབབ་ཀྱི་ཐོག་ལས་སྦེ་རྒྱབ་སྐྱོར་སྦེ་ཕུལ་ཡི་ན་གཞོན་ཚུ་ལུ། ལོགཔ་ད་ལུ་ལཱ་གཡོག་ལྷན་ཁག་གིས་མགུ་སྐོར་རྐྱབ་མས་ཟེར་སྦེ་ཕར་ད་ཆ་རོགས་འབདཝ་ད་ལོག་མགུ་སྐོར་རྐྱབ་མི་གི་གྱལ་ཁར་སྦེ་ཚུད་འབདཝ་ད་ལུ་སྤྱིར་བཏང་གཞན་མི་འགོ་དཔོན་ཚུ་ག་དེ་སྦེ་ཨིན་ན་ཞུ་ནི་མེད། ང་འདི་གནམ་མེད་ས་མེད་ཅིག་སྤྲོ་བ་མེད་ལགས། ཨརན་ཨེནཌ་ལརན་གྱི་ནང་དེ་འབདཝ་ད་ཐབས་ལམ་སོ་སོ་ཅིག་ཡོད་ལགས། ལས་རིམ་སོ་སོ་ཅིག་TITP ཟེར་འོང་མས་ལགས། འཕྲུལ་རིག་སྦྱོང་བརྡར་གྱི་ལས་རིམ་མས་ལགས། ཇ་པཱན་ལུ་ད་ལྟོ་བཟུམ་སྦེ་སྐྱིན་འགྲུལ་སྦོམ་སྦེ་ལེན་དགོཔ་ག་ནི་ཡང་མིན་འདུག་ལགས། ཟད་འགྲོ་ཨ་ཙི་རེ་འགྱོ་དོ། དེ་འབདཝ་ད་ལུ་ག་ར་གིས་གོ་སྐབས་ལེན་ཚུགས་པའི་གི་ལས་རིམ་ཅིག་ཨིན་མས་ལགས། ང་བཅས་གཞུང་གིས་ད་རེས་སྐབས་ཅིག་ག་ཅི་འབད་དོ་ག་ཟེར་བ་ཅིན་ལཱ་འབད་ར་མ་འབདཝ་འདྲས་ཟེར་བའི་གི་ཐུགས་རྗེ་གནང་མི་འོང་ནི་མས་ལགས། གཞུང་གི་TITP གི་ལས་རིམ་འཕྲུལ་རིག་སྦྱོང་བརྡར་གྱི་ལས་རིམ་འདི་གུ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ཟེར་ཞུ་ནི། དེ་ནང་ལུ་ང་བཅས་ཀྱི་སྒེར་སྡེ་ཧོངས་ལས་ཧེ་མ་ལས་རིམ་ངེམ་གྱི་བྷུ་ཊཱན་ཇིན་ཛའི་ཨོ་ཝར་སིས་ཟེར་མི་འདི་གིས་འབད་དེ་གིས་སྦེ་སྡོད་ནུག་ལགས། ད་ཁོང་གི་ཧོངས་ལས་ག་ཅི་སྦེ་གཞུང་གིས་འབདཝ་སྨོ་ཟེར་ཨ་ནེ་སྦེ་ང་བཅས་ལུ་ཧེ་ཏེ་ཟེར་ག་ཨིན་ལགས། ད་རེས་དེ་འབདཝ་ད་ལུ་གཞུང་གི་ལས་རིམ་འདི་གསརཔ་མས། སྐྱིན་འགྲུལ་ལེན་མ་དགོ་པའི་གི་ལས་རིམ་ཅིག་ཨིན་མས། ཨ་ཕི་གི་ལས་རིམ་ནང་ལུ་ང་བཅས་ཀྱི་ན་གཞོན་ཚུ་བཏང་རུང་ཡང་ཏེ་ཡར་ལུ་དང་འདོད་ཡོད་མི་ཚུ་ཇ་པཱན་གྱི་ཁ་སྐད་མཁྱེན་མི་ཚུ་ཨ་ཕི་ནང་ལུ་བཏང་ཚུགས་པ་ཅིན་འདི་གིས་ཕན་ཐོགས་ནི་མས་མནོ་སྦེ། འདི་ཡར་ལུ་སི་ཀུལ་གྱི་ཕིསི་སྦེ་སོ་སོ་སྦེ་སྤྲོད་མི་དགོ་པས་ལགས། ལགས་སོ། འཐུས་པས་ལགས། ལགས་སོ། ཨ་ནི་འབདཝ་ད་ལུ་འོང་འབབ་བཟོ་ནི་གི་ལས་རིམ་ཅིག། དེ་འབདཝ་ད་ངོ་མ་སྦྱོང་བརྡར་གྱི་ལས་རིམ་ཨིན་མས་ལགས། དེ་འབདཝ་ད་ལུ་སྦྱོང་བརྡར་གྱི་ལས་རིམ་དང་ཆ་སྟེ་Apprenticeship Training Program ཟེར་མས་སྨོ་ལགས། ཨ་ནཱ་ལུ་འོང་འབབ་སྦེ་ཨོ་ཐོ་ཐོ་ཅིག་བཟོ་ཚུགས་པས་མནོ་སྦེ་ལས་རིམ་འདི་གུ་ང་བཅས་བརྩོན་ཤུགས་བསྐྱེད་ག་ཨིན། འཆར་གཞི་འདི། ལགས་སོ། ང་བཅས་ཀྱིས་གྲ་སྒྲིག་འགྱོཝ་ད་ལུ་ནཱ་བུ་ལུ་ཞུ་འོང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ནཱ་ཨ་པ་ཁྱོད་ཁ་ཐུག་ལས་ད་ཅི་ལས་ར་དྲི་བ་ཅིག་སྦེ་ཕྲང་སུ་གནང་མས་ལགས། དྲི་བ། སྦྱིན་བདག་ལུ་ཨིན་ལགས། ཏེ་སྦྱིན་བདག་གིས་ང་བཅས་ཀྱི་ཨ་ལུ་ཚུ་མར་ཏེ་གཞན་མི་གི་ཨ་ལུ་གནམ་མེད་ས་མེད་ལཱ་ལེགས་ཤོམ་འབདཝ་གིས་སྦེ་ང་བཅས་ཀྱི་ཨ་ལུ་ཏེ་ལཱ་མ་འབདཝ་བཟུམ་ཅིག་སྦེ་ཏེ་གསུངས་དེས་ལགས། ད་ཅི་གཞན་མི་ཨ་ལུ་16་ཡོད། ང་བཅས་ཨ་ལུ་16་མེད་དོ་བཟུམ་ཅིག་སྦེ་ལགས། ཏེ་ང་བཅས་ཨ་ལུ་16་མེད་པ་ཅིན་ད་མར་སི་ཀུལ་ཕིསི་ཏེ་ཏི་རུ་འབུམ་འབུམ་སྦེ་བཏབ་དགོ་པས་ལགས། ད་རིམ་བཞིན་དུ་ཁོང་རའི་གི་ཁྱིམ་གྱི་ཀི་རེ་ལས་འགོ་བཟུང་བཏབ་དགོ་པས་ལགས། ཏེ་ནཱ་བཙུགས་མ་ཚུགས་འོང་ལགས། དང་པ་ལུ། གཉིས་པ་ལུ་ཡོདཔ་ད་ཏེ་སྦྱིན་བདག་གིས་མར་ཨ་ལུ་གནམ་མེད་ས་མེད་བདག་འཛིན་འབད་གེ་གི་ཏེ་ནེམ་མས་ལགས། ནཱ་ད་མར་ཨ་ལུ་བདག་འཛིན་འབདཝ་འབད་བ་ཅིན་ཏེ་མ་པ་ནཱ་ཨེག་རི་མེནཊ་འདི་ལོ་གཉིས་ཀྱི་བཟོ་བཟོཝ་མས་སྨོ་ལགས། ད་ད་ལྟོ་མར་ལོ་གཅིག་དང་ཟླཝ་དྲུག་ལས་ད་ཁ་ཙ་སི་ཀུལ་བཞག་པའི་སྒང་ལས་ད་ལཱ་བཞག་དགོཔ་འབད་མས་ལགས། ཏེ་ལཱ་གཅིག་ལས་བརྒལ་འབད་རུང་མི་ཆོག་པས་ལགས། ད་ནཱ་བཞག་དགོཔ་འབད་མས་ལགས། ཏེ་ནཱ་བཞག་པའི་སྒང་ལས་ཏེ་ད་ནཱ་ཧེ་མ་ལས་ར་མི་ལོང་བས་ས་ཏེ་ད་ཏེ་ལོན་བཙུགས་ནི་གི་འདི་ཏེ་མ་པ་ལས་ར་གོ་སྐབས་མ་འོང་ནི་མས། ཏེ་ནཱ་སྦྱིན་བདག་གི་ཧ་ཏོ་ལས་ཅིག་ ལགས་བཀའ་དྲིན་ཆེ། ཨ་ནི་མ་པ་དོགས་པ་སེལ་གནང་རུང་བཀའ་དྲིན་ཆེ་མས། ནཱ་དྲི་བ་བཀོད་དཔ་ལས་བརྟེན་ཏེ་སྦེ་མ་པ་དང་ཅིག་གི་ནང་ལུ་ཐོན་སྲིད་ལགས། ད་གོ་སྐབས་ཆུང་ཀུ་ཅིག་ཕུལ་དགོ་ནི་མས། ཏེ་ཨ་པ་ཐུགས་དམ་མི་བདེ་སྨོ། ཐུང་ཀུ་ཅིག་ལགས། ཐུང་ཀུ་ཅིག། ནཱ་གི་ཨ་ལུ་འདི་ག་ཏེ་སྨོ་ལགས། ཨོ་ས་ཀ་ཕརསཊ་སི་ཊ་ཌི་ལགས། ཨོ་ས་ཀ་ལུ་སི་ཀུལ་གཉིས་ཡོད་པ་ལགས། ལགས། ད་ག་ཏེ་ར་འབད་རུང་ཅིག་བཏུབ་བཏུབ་སྦེ་གསུངས་ད་ལགས། ག་ཏེ་ར་འབད་རུང་བཏུབ་པས་ལགས། ཕར་ཡོད་ཡ་ལགས། ད་ང་གིས་ཕར་ཡོདཔ་འདྲཝ་ཅིག་ད་ང་གིས་འདི་ཨ་ནི་གོ་ཆོདཔ་དང་མ་ཆོདཔ་ཀྱི་འདི་ཨ་ནི་སྐོར་ལས་ཨ་ནི་ག་དེ་སྦེ་ཞུ་ཞུཝ་ཨིན་ན་ཨ་ནི་ཅིག། ལགས། ད་ཕར་ཡོད་ཕར་ཨོ་ས་ཀ་ཕརསཊ་སི་ཊ་ཌི་ནང་ཡོད་པ་ཅིན་སི་ཀུལ་གྱི་བདག་འཛིན་སྦེ་ཨ་ལུ་ཚུ་ཡང་གནམ་མེད་ས་མེད་འབད་དེ་པུར་འདི་རོགས་ནཱ་གིས་ད་ཅི་ནཱ་གིས་གསུངས་ཏེ་ཏེ་ཨ་ནི་ལེགས་ཤོམ་སྦེ་ར་ཡོད་ལགས་ཁོང་ལུ། ཏེ་གོ་མ་ཆོདཔ་ད་ཨ་ནི་ཚུ་རྩ་དང་སྤུ་ལས་ར་མེན། ཁོང་གིས་ཏེ་མ་གནམ་མེད་ས་མེད་བདག་འཛིན་འབད་དེ་ལེགས་ཤོམ། ལགས། བཀའ་དྲིན་ཆེ། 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 ད་ཨ་ནི་ཁག་ཆེ་ཤོས་འདི་ལཱ་རྐྱངམ་ཅིག་གུ་ཧེ་ནུག་ཟེར་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་རེས་ནངས་པ་གི་གནས་སྟངས་ཨིན་ལགས། ད་ག་ཅི་འབད་དཔ་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་ཅིག་ཁར་ལུ་ཀོ་བེ་དང་ཨོ་ས་ཀ་ལུ་ང་བཅས་ཀྱི་ཨ་ལུ་ཏེ་ཡོདཔ་ཅིག་300་300་མེན་པར་250 280དེ་ཅིག་ཕར་ལས་ཕར་ཡོད་པས་ལགས། ཨ་ནཱ་ལུ་ཨ་ལུ་ཚུ་ཆ་མཉམ་ང་བཅས་ཀྱིས་ཐལ་མོ་ཅིག་ང་བཅས་འབྲུག་པའི་ཨ་ལུ་ཚུ་པུ་ར་ལཱ་ནང་ལས་བཏོན་བཏང་ད་ནུག་ལགས། ལཱ་ནང་ལས་བཏོན་བཏང་དགོ་མི་འདི་ག་དེ་སྨོ་ཟེར་ང་བཅས་གནམ་མེད་ས་མེད་ཚ་གྱང་འབག་ཅི། ཏེ་ལཱ་ནང་ལས་ག་ཅི་སྦེ་བཏོན་བཏང་བཏངམ་སྨོ་ཟེར་བ་ཅིན་ཕར་ཇ་པཱན་ལུ་གནམ་མེད་ས་མེད་ནིའུསི་ད་རྒྱུས་གནམ་མེད་ས་མེད་ཐོན་ནི་འདི་གིས་ཏེ་འབྲུག་པའི་ཨ་ལུ་ཚུ་གནམ་མེད་ས་མེད་ཏེ་ཨེ་ཇེནཊ་གི་དབང་བཙོང་འབད་ནུག་ཟེར་བང་བཙོང་ད་ནུག་ཟེར་ཏེ་ཨ་ལུ་ཚུ་ཨ་ནི་འབདཝ་ད་ལུ་ཏེ་འབྲུག་པའི་ཨ་ལུ་ཚུ་མི་དགོ་པས། ད་གནམ་མེད་ས་མེད་སི་ཀུལ་ཚུ་གིས་ཡང་ད་ཅིག་འདི་དང་འདྲཝ་སྦེ་སི་ཀུལ་འདི་ཚུ་གིས་འབྲུག་པའི་ཨ་ལུ་མི་དགོ་ཇ་པཱན་གྱི་མི་དགོ་ཟེར་ཏེ་ང་བཅས་ལུ་ཧེ་ཅི་ཏེ་ལཱ་ནང་ལས་ཨ་ནི་སྦེ་བཏོན་བཏང་ནུག་ཟེར་ཞུ་ནི་ལགས། དེ་མ་ཚད་ད་རུང་ལཱ་ནང་ལས་ཐོན་འགྱོ་དགོ་མི་འདི་ཏེ་ཨ་ནི་སྦེ་ཁོང་གི་བི་ཛ་དང་ཨ་ནི་སི་ཀུལ་ནང་ལས་འགྱོ་ཚརཝ་ད་ལུ་སོ་ཨ་ནི་སྦེ་ཐོན་སོ་ནུག་ལགས། ཨ་ནི་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་ཚ་གྱང་སྦོམ་མི་འདི་ང་བཅས་ལཱ་འབད་དོ་ལགས་ད་ལྟོ། ཨ་ནི་ལགས་བཀའ་དྲིན་ཆེ། ལཱ་ལོག་འདི་ ལཱ་འབད་དོ་ལགས། ལཱ་འབད་བ་ཅིན་གྲུབ་འབྲས་ཅིག་ག་ར་ཐོན་ཟེར་དཀའ་ངལ་སེལ་སོང་ལགས། ནཱ་ ཨ་ནི་ཅིག་ནཱ་བསྟན་འཛིན་རིག་ལྡན་ལུ་ཞུ་དགོ་པས་ལགས། ད་མི་མང་གིས་གཟིགས་དོ་འོང་། ད་ཨ་ནི་ཅིག་ད་ཤོབ་འདི་གསུང་མ་ད་ཟེར་ཞུ་གེ་ལགས། ག་ཅི་སྦེ་ཟེར་བ་ཅིན་མར་ཁོང་གིས་ད་ལྟོ་མར་ལཱ་འབད་མི་སི་ཊུ་ཌེནཊ་བི་ཛ་གུ་ཨིན་ལགས། སི་ཀུལ་ནང་ལས་རྫོགསཔ་ཅིག་དེ་ལས་བི་ཛ་སོ་སོ་མེད་པ་ཏེ་ལགས། སི་ཊུ་ཌེནཊ་བི་ཛ་འདི་མེད་པ་ཅིན་ལཱ་མ་པ་ལས་འབད་མི་བཏུབ་ལགས། ང་བཅས་མར་འགྱོ་ད་འགྱོ་ནང་དཔེ་ཞིནམ་ལས་འདི་བཀག་ཆ་འབདཝ་རྩ་ལས་མེད། ཁོང་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་སི་ཀུལ་འདི་མ་རྫོགསཔ་ལས་ཁོང་ལུ་ལཱ་སྤྲོད་དགོ་པའི་འགན་ཁུར་འདི་ཁོང་གུ་ཕོག་པས་ལགས། མར་ལས་ཨ་ལུ་ཚུ་གིས་ག་དེ་ཅིག་མེ་སེཇ་བཏང་སྟེ་ར་འབད་ཟེར་ཅི་རུང་ཁོ་ཁ་ཐུག་ལས་ངོས་ལེན་མིན་འདུག་ལགས། བལྟ་གེ་བལྟ་གེ་ཟེར། ལ་ལུ་ཨ་ལུ་N3་ཐོབ་ནུག་ལགས། ཨེན་2་ཐོབ་ནུག་ལགས། ཨེན་2་ཐོབ་སྟེ་ར་འབད་རུང་ཁོ་ཁ་ཐུག་ལས་ངོས་ལེན་ག་ནི་མིན་འདུག་ལགས། ཨ་ནེམ་ཅིག་ཤོབ་འདི་མ་གསུང་ཟེར་ཞུ་ལགས། དེ་ལས་གཅིག་འདི་ཕརསཊ་སི་ཊ་ཌི་གི་སྐོར་ལས་ཞུ་གེ་ལགས། ཕརསཊ་སི་ཊ་ཌི་གི་སྐོར་ལས་ག་ཅི་སྦེ་ཞུ་ནི་ཟེར་བ་ཅིན་ཕརསཊ་སི་ཊ་ཌི་འདི་ད་ལྟོ་ལེགས་ཤོམ་སྦེ་ཡོད་དགོ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཕརསཊ་སི་ཊ་ཌི་ལེགས་ཤོམ་སྦེ་ཡོད་དགོ་མི་དོན་དག་འདི་SND་ད་ལྟོ་ང་བཅས་མར་འགྱོ་ཞིནམ་ལས་བཱའི་རཱསི་ཅིག་དར་སོངམ་ཅིག་ལགས། SND་བཱའི་རཱསི་འདི་ཨ་ནི་ཕརསཊ་སི་ཊ་ཌི་ནང་ལུ་འཛུལ་མ་ཚུགས་པས་ལགས། ཕརསཊ་སི་ཊ་ཌི་ནང་ལུ་ཁོང་གིས་ཕར་ལུ་འགྱོ་ཞིནམ་ད་ལུ་འཛུལ་ནི་འབདཝ་ད་ལུ་ཕརསཊ་སི་ཊ་ཌི་གི་པིརིན་སི་པཱལ་གྱིས་ད་ཁྱོད་ཨ་ལུ་ང་བཅས་ལུ་རྩིས་སྤྲོད་ཟེར་ཁྱོད་ནཱ་བར་ན་གྲལ་ཁར་གཏོགས་མི་དགོ་ཟེར། ཨ་ནི་འབད་ནི་འདི་ཁོ་ར་བདག་འཛིན་འབད་དེ་སྦེ་ཨ་ལུ་ཚུ་ལུ་ལྟོ་ལོ་སྦེ་1300་འདུག་ལགས། གྷན་ཊ་རེ་རེ། ཨ་ནི་འབད་ནི་འདི་གིས་ད་ལྟོ་ཨ་ལུ་ཚུ་ག་ར་དཔེ་ཆ་ལེགས་ཤོམ་སྦེ་ལྟ་གྲུབ་འབྲས་ཐོན་ཚུགས་མི་གཞན་མི་སློབ་གྲྭ་23་ནང་ལུ་ག་ར་ཨ་ནི་SND་བཱའི་རཱསི་འདི་གིས་སྦེ་ག་ར་མེདཔ་བཏང་ནུག་ཟེར་ཞུ་ནི་ཨིན། བཀའ་དྲིན་ཆེ། ང་ནཱ་ཡར་བྱོན་མི་ཁ་ཐུག་ལས་ད་ད་ལྟོ་ཚུན་ཚོད་འབད་ས་མི་འདི་གནམ་མེད་ས་མེད་ར་ཤེསཔ་ཤེས་གེ་ལགས། ཁྱོད་རྫུན་པས་ང་བདེན་པས་ཟེར་ཁྲིམས་ཁང་ནང་མེན་ཟེར་ད་ཅི་ལས་ཞུ་ཡི་སྨོ་ལགས། དེ་སྦེ་མཛད་དགོཔ་མིན་ནུག། ད་ནཱ་ཁྱོད་ར་ཁོང་གི་ཁ་ཐུག་ལས་ངོ་ཚ་སྦེ་ཡར་བྱོན་བྱོནམ་མས་སྨོ་ལགས། ཡར་གྱི་ག་དེ་སྦེ་ར་ག་ཅི་ལོ་ཡར་ལས་ཞིབ་འཚོལ་ཅིག་ག་དེ་སྦེ་ར་མཛད་ཅི་ག་ཨ་ནི་ཅིག་གསུངས་ད་ཅི་ལགས། དེ་དང་འཁྲིལ་ཏེ་སྦེ་རོགས་ཡར་ལས་མར་ལུ་ ཡ་ད་ཨིན་པས། གཞན་འདི་ང་གནམ་མེད་ས་མེད་ཨ་ནི་ང་བཅས་ལོ་ཡར་གསུང་མི་འདི་བཟུམ་སྦེ་མ་པ་he is right. ད་ད་ཅི་ང་ཨིན་ན་my question is to བསྟན་འཛིན་རིག་ལྡན་ལགས། ད་ནི་དང་ཞག་ནཱ་ང་བཅས་བི་ཝི་ཨེསི་ནང་ཚར་ཅིག་ཨ་ནི་འབདཝ་ད་སྨོ་ལགས། ཏེ་ཨོ་རི་ཇི་ནཱལ་རི་སིཊ་ང་བཅས་རེ་ཌི་སྦེ་ཡོད། ད་ཨོ་ཕིསི་ནང་ཤོག་ནམ་ར་འབད་རུང་ཁྱོད་ར་བྱིན་ཆོག་ཆོག་ཨིན་ཟེར་ནཱ་གིས་གསུངས་པས་སྨོ་ལགས། ང་བཅས་སྔོན་མ་གི་མི་ཊིང་ནང་ལུ་ལགས། ཏེ་དེའི་ཤུལ་མ་ལས་ང་བཅས་ཕར་ནཱ་གི་ཨོ་ཕིསི་ནང་ལྷོདཔ་ད་ལུ་ཨོ་རི་ཇི་ནཱལ་རི་སིབཊ་ཟེར་མི་འདི་ག་ཏེ་མིན་ནུག་སྨོ་ཤིག་ལགས། དེ་ལས་ང་གིས་བི་ཛ་གི་རི་སིབཊ་དང་བི་ཛ་གི་ཕི་གི་རི་སིབཊ་འདི་ག་ཏེ་ཡོད་སྨོ་ཟེར་ནཱ་ལུ་ང་གིས་དྲིཝ་ད་ལུ་ང་ཕར་ལས་ལེན་ནི་བརྗེད་སོ་ནུག་ཟེར་མས་ཁོ་གིས་ལགས། ད་ས་ཆ་ཡོན་ཏན་སྦོམ་མ་བཟུམ་ད་ལྟོ་གི་ག་ཏེ་གུ་ཏེ་བྱོན་བྱོནམ་གི་ད་ཁོང་གིས་འབད་བ་ཅིན་ང་བཅས་ག་ཏེ་འགྱོ་མ་ཚུགས་ག་ཏེ་མ་འགྱོ་བཟུམ་སྦེ་མནོ་བསམ་ཅིག་ཏེ་བཏང་བཏང་འོང་ནི་མས། ག་ཅི་སྨོ་ཟེར་ང་བཅས་འགྱོ་འགྱོཝ་ཨིན། ག་ཏེ་ལུ་ག་ཏེ་ལུ་འགྱོ་འགྱོཝ་ཨིན། བི་ཛ་ཕི་འདི་ཕར་ལུ་སྤྲོདཔ་ད་ལུ་རི་སིབཊ་འདི་གཅིག་ཁར་སྦེ་ར་བྱིན་མི། ལགས་སོ་ལགས་སོ། དེ་ལས་ཨ་ཙི་ཞུ་ལགས། དེ་ལས་གཅིག་འདི་ཨ་ནི་ལགས། བི་ཛ་གི་ཕི་ནང་ལས་ཏི་རུ་ག་དེ་སྦེ་ཟ་བ་ཨིན་ན་ང་བཅས་ནི་མར་ཇ་པཱན་འགྱོ་བའི་སྒང་ལུ་ང་བཅས་མི་གཉིས་བསྡོམས་འདི་ལུ་4800ཡེན་མས། ནཱ་གིས་ང་བཅས་ད་ལྟོ་གི་ལྟཝ་ད་འབདཝ་ད་ལུ་ཨ་ལུ་རེ་ལུ་6000གི་ཁྱོད་ཀྱི་བི་ཛ་ཕི་འདི་ནང་ལས་ཟ་ནུག་ལགས། ད་དེ་ལས་ཨ་ནི་གི་ཐོག་ཁ་ལས་ལགས། ད་ས་ནཱ་ནཱ་ཞ་ནཱ་བསྟན་འཛིན་ནཱ་སར་ཁྱོད་ར་གིས་ར་གསུངས་ཡི། ཕེཀ་སར་ཊི་ཕི་ཀེཊ་ཅིག་བཟོ་ཡི་ཟེར་ལགས། ད་ཨ་ནི་ཕེཀ་སར་ཊི་ཕི་ཀེཊ་འདི་གཅིག་མེན་པར་ཨེ་ཀོར་ཌིང་ཊུ་ངེ་གི་ཨིན་ཕོར་མེ་ཤཱན་དང་ང་གིས་ཐོབ་མི་འདི་ལུ་འབད་བ་ཅིན་བཞི་ལྔ་དེ་ཅིག་འདུག། ད་ལྟོ་ང་ཨ་ལུ་འདི་ཚུ་གི་མིང་ང་གིས་མི་སླབ། གོ་ས་ལུ་ང་གིས་སྟོན་འོང་། ལགས་སོ། རའིཊ་ཊའིམ་རའིཊ་པི་ལེསི་ནང་ང་གིས་སྟོན་འོང་། ཏེ་ད་ཅི་ནཱ་ང་བཅས་ལོ་ཡར་གྱིས་གསུངས་དོ་བཟུམ་སྦེ་ལགས། ད་ནཱ་གིས་ཤོབ་འདི་ད་ང་བཅས་བཏུབ་ར་བཏུབ་ཅིག་ལགས། ལགས་སོ། བཏུབ་ཅིག་ལགས། གནམ་མེད་ས་མེད་གནམ་མེད་ས་མེད་ཞུ་མི་དགོ་པས་ལགས། ལགས་སོ། བཀའ་དྲིན་ཆེ། ད་སར་ཊི་ཕི་ཀེཊ་ཕེཀ་བཟོ་བཟོཝ་ད་འདི་ཚུ་གི་འདི་ད་ཅི་ཕེཀ་ཟེར་རུང་ག་ཟེར་རུང་ཏེ་ནཱ་གིས་གསུངས་ཡི་ལོ། ཏེ་ང་ར་ལགས་ཏེ་ང་ར་གིས་དཔྱད་རེ་འདུག་ལགས། རོགས་ཨ་ལུ་16འབད་མི་ཚུ་ལུ་འདི་ཅིག་ནཱ་བུ་གིས་ཐབས་ཤེས་བཏོན་ཏེ་སྦེ་གནང་ཡི་ཟེར་ད་ཅི་གི་ལས་རིམ་ནང་ནཱ་གིས་གསུངས་ཡི། ཨ་ནི་ཐབས་ཤེས་བཏོན་ཏེ་སྦེ་གནང་གནངམ་གི་ལོ་རྒྱུས་མ་གཏོགས་ཅིག་ཨ་ནི་ཕེཀ་ཨིན་ན་འདི་ང་ཞུ་ནི་མེད་ལགས། ཏེ་ཁྱོད་རའི་ཞལ་ལས་གསུངས་ཡི་སྨོ་ལགས། དེ་ར་འབད་ཞུ་རུང་ད་ལྟོ་དོགས་པ་ར་སེལ་ནི་ཡོད་པ་ཅིན་ད་ཨ་ནི་རི་སིཊ་འདི་ར་མེན་ལགས། བློ་མ་བདེ་བའི་རི་སིཊ་འདི་ནཱ་བུ་ནཱ་ཟེར་ནཱ་བུ་ག་དེམ་ཅིག་ཁྲིམས་ཁང་ནང་ཐུག་སྟེ་འབད་རུང་རི་སིཊ་འདི་གིས་ལོ་10བཅུ་སྦེ་འགོར་ནི་ཉེན་ཁ་ཡང་འདུག་ལགས། ཨ་ནི་བ་མངམ་ཅིག་ཡོད། ལགས་ལགས་ལགས། གསུངས་ཤིག་ལགས། ད་གསན་ནི་ཡོད་ག་ལགས། གསན་ནི་མེད་པ་ཅིན་གོ་སྐབས་གཞན་ལུ་ཕུལ་ད་ནི་ལགས། ད་རི་སིཊ་གི་ཐད་ཁར་འབད་དེ་ད་ང་ལགས། སླབ་ནི་མངམ་ད་ལུ་ད་དཔྱད་རེ་མི་འོང་མས་ད། ལགས། ད་ཨ་ནི་ད་རི་སིཊ་གི་ཐད་ཁར་འབདཝ་ད་ལུ་ང་བཅས་དང་ཞག་ལྟཝ་ད་ལུ་སྔོན་མ་ལས་ར་ཨ་ལུ་ཚུ་ཆ་ཁྱབ་ལུ་བྱིན་ཚར་ནུག། ལགས། དེ་ལས་ཏེ་མ་ད་རུང་ལོག་འབག་ཤོག། དེ་ལས་ཏེ་གནམ་མེད་ས་མེད་ཌི་ཊེལ་འབག་ཤོག་སླབ་ད་ལུ་ང་བཅས་ལོག་བྱིན་ཟེར། ལགས་སོ། བཀའ་དྲིན་ཆེ་ལགས། དེ་ལས་ད་དེ་ལས་བི་ཛ་གི་ཐད་ཁར་འབདཝ་ད་ལུ་ད་ཁོ་གིས་ང་བཅས་ཀྱིས་6682ཅརཇ་འབད་ཡི་ལགས་ཨ་ལུ་རེ་རེ་ལུ། ད་ཁོ་དང་ཞག་ཁོ་ལྡི་ལི་འགྱོཝ་ད་ལུ་ཏེ་ག་དེ་སྦེ་ཏེ་ལྡི་ལི་ཁྱོད་ར་མ་འགྱོ་སྨོ། ཏེ་གཞན་ག་གིས་འབད་འབད། མེན་མེན་ཇ་པཱན་གྱི་ལྡི་ལི་ཇ་པཱན་གྱི་བི་ཛ་གི་སྐོར་ལུ་སླབ་ཡི། ད་ལྟོ་ད་བི་ཛ་གི་ཐད་ཁར་འབདཝ་ད་ལུ་སྨོ་ལགས། ད་བི་ཛ་གི་ཐད་ཁར་འབདཝ་ད་ལུ་རི་སིཊ་འདི་ག་དེ་འབད་རུང་གནམ་མེད་ས་མེད་ཨ་ནི་ག་ཅི་ལོ་ཚ་གྱང་འབག་དགོཔ་མེད་ལགས། ག་ཅི་སྨོ་ཟེར་བ་ཅིན་བི་ཛ་གི་ཕི་འདི་VFS ཟེར་མི་ལུ་650སྤྲོད་དགོ་ལགས། ཇ་པ་ནིས་ཨེམ་བེ་སི་ལུ་1750སྤྲོད་དགོ་ལགས། དེ་ལས་བེ་ལེནསི་4000། ཨ་ནི་འདི་སྨོ་ལགས། ཁྱོད་ར་ཨ་ནི་ཡོད་རུང་མེད་རུང་མ་པ་ར་སྤྲོད་དགོ། ལགས་སོ། ཏེ་མེན་ཟེར་མེན་ཟེར་ཏེ་ཁྱོད་ར་ཅེཀ་རྐྱབ་རུང་མ་ཁོང་གིས་ང་ར་གིས་བ་ཟུར་འབད་དགོཔ་ཐོན་ཟེར་གོ་མ་ཁྲིད་ལགས། ད་བི་ཛ་ཕི་ཐེབས་ལེན་ག་མ་ལེན་ག་ག་ཅི་ག་ཁྱོད་ར་ཆ་ཁྱབ་ལོག་ནཱ་བ་ནཱ་ཟེར་ད་གསལ་སུ་ས་གོ་ནང་ཡོདཔ་ད་གསལ་ད་ལགས། ད་ཏེ་བཏུབ་ར་བཏུབ་ཅིག་ཟེར་ཞུ་ནི། ད་ནཱ་ལས་ཕར་གྱི་ཐབས་ལམ་ཅིག་སྟོན་ནི་གི་འཆར་གཞི་མཛད་གེ་ལགས། དེ་ནང་འབདཝ་ད་ལུ་དང་པ་ར་ཡར་བྱོན་མི་འདི་རོགས་ཕམ་གྱི་ཁ་ཐུག་ལུ་སྦེ་ངོ་ཚ་སྦེ་དེ་ནང་ཅིག་འདི་ཁྲིམས་འདི་དགོ་པས་བྱོན་ནུག་སྨོ་ཤིག་ལགས། ཁྱོད་ར་ཡར་བྱོན་ཏེ་འབདཝ་ད་ལུ་དཀའ་ངལ་འདི་གསུང་མི་དགོ་པས་ལགས། ད་དཀའ་ངལ་ལེ་ཤ་ཅིག་ར་ཤེས་ཅི། དེ་འབདཝ་ད་ལུ་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཐབས་ལམ་འདི་ཚུ་གི་འོས་འབབ་ཅིག་ག་དེ་སྦེ་འདུག་ག། ཏེ་ཞུ་སྟེ་འབདཝ་ད་ལུ་གཞུང་གི་ཁ་ཐུག་ལས་དེ་ལུ་ངོས་ལེན་ཅིག་མཛད་ནི་གི་འོས་འབབ་འདུག་ག་མིན་འདུག་ག་ཅིག་ཨ་ནེམ་ཅིག་ཚར་གསལ་གནང་གེ་ལགས། ལགས། ལགས། ད་ང་བཅས་ཀྱིས་མར་ལུ་འགྱོཝ་ད་ལུ་དམིགས་ཡུལ་དང་པ་འདི་ཨ་ལོ་ག་ར་གཅིག་ཁར་ཕྱད་ནི་གི་ལགས། དམིགས་ཡུལ་གཉིས་པ་འདི་ཏེ་ང་བཅས་ར་གི་རྒྱབ་སྐྱོར་པ་ཨམ་ཡོ་མི་ཀོ་ཁཱན་གྱི་ཁ་ཐུག་ལས་ཏེ་མར་གྱི་འབྲེལ་ཡོད་ཀྱི་ཏེ་ཀམ་པ་ནི་འདི་ཚུ་མར་ལུ་ལཱ་གཡོག་བྱིན་མི་གི་འདི་ཚུ་དང་དེ་ལས་མར་གྱི་ལྡོག་ཕྱོགས་ཀྱི་འཐུས་མི་འདི་ཚུ་དེ་ལས་གཞུང་སྐྱོང་གི་འཐུས་མི་འདི་ཚུ་གཅིག་ཁར་ང་བཅས་ཀྱིས་འབྲེལ་བ་འཐབ་ཞིནམ་ལས་ཏེ་འདི་དང་པ་ཅིག་འདི་ང་བཅས་ཀྱིས་མར་གྱི་ཇ་པཱན་གཞུང་གིས་ང་བཅས་འབྲུག་པའི་ཨ་ལུ་ཚུ་མར་ཡོད་ག་མེད་ག་ར་མི་ཤེས་པས་ཟེར་ཞུ་ནི་ཨིན་ལགས། ད་འདི་ཁོང་གིས་འགོ་དང་པ་འདི་ལས་རིམ་འདི་འགོ་འདྲེན་འཐབ་ད་ལུ་འདི་ག་དེ་སྦེ་འཐུས་ཤོར་སོཔ་ཨིན་ན་མ་ཤེས། འབྲུག་པའི་ཨ་ལུ་མར་ཡོདཔ་ཨིན་ན་མེདཔ་ཨིན་ན་ར་མི་ཤེས་པས་ཟེར་ཞུ་ནི། ཤུལ་ལས་ཨ་ནི་ཤེས་རྟོགས་བྱུང་ཞིནམ་ལས་ང་བཅས་འབྲུག་པའི་གི་འབྲུག་ལུ་གནམ་མེད་ས་མེད་ཚ་གྱང་འདུག་ལགས། ཁོང་གི་ཁ་ཐུག་ལས་འབད་དེ་ར་འབད་སོང་དང་པ་ར་འབྲུག་གཞུང་གི་ཁ་ཐུག་ལས་ཏེ་ངོས་ལེན་ཅིག་འོང་དགོ་ཟེར་ཨིན་པས་ལགས། ཁོང་ཁ་ཐུག་ལས་ནཱ་ལས་ཕར་ཏེ་ག་ཅི་རྒྱབ་སྐྱོར་འབད་དགོཔ་ཡོད་རུང་ཁོང་གིས་འབད་ཆོག་ཆོག་ཡོད་ཟེར་དེ་སྦེ་གསུངས་ཏེ། དེ་ལས་ཀམ་པ་ནི་འདི་ཚུ་གི་ཁ་ཐུག་ལས་འབད་དེ་ར་འབད་སོང་ཅི་རུང་ཁོང་ལུ་གཡོག་བྱིན་ནི་གི་ཝར་ཀིང་བི་ཛ་བྱིན་ནི་གི་ངོས་ལེན་འབད་ལ་ལུ་གིས་ཁ་ཡི་ཟེར་ལ་ལུ་ལུ་ཁས་བླངས་ཡང་འབད་དེ་གིས་སྦེ་ལ་ལུ་མར་ཨེཔ་ལའི་འབད་འབདཝ་ད་ལྟོ་ཐོབ་སྟེ་ཡོད་ཟེར་ཞུ་ནི་ལགས། ལ་ལུ་མར་ལཱ་གཡོག་འགོ་བཙུགས་ད་ཟེར་ཞུ་ནི། ད་ཨ་ནི་བཟུམ་ཅིག་ང་བཅས་ཀྱིས་ཏེ་ད་དབང་ཚད་མེད་དེ་ར་འབད་སོང་ཅི་རུང་ཨ་ནེམ་ཅིག་གིས་ཏེ་གོམ་སྤོ་སྟེ་གིས་སྦེ་འགྱོ་ཚུགསཔ་ད་ལུ་གཞུང་གིས་ག་དེམ་ཅིག་སྦེ་ཨ་ནི་འགྱོ་ཚུགས་ཅིག་སྦེ་འབད་བརྩོན་འབད་ད་པ་ཅིན་ད་ལྟོ་ཨ་ལུ་200དེ་ཅིག་ནཱ་ལོག་འོངམ་མས་ལགས། ད་ཨེ་ཇེནཊ་གི་ཁ་ཐུག་ལས་ལཱ་འདི་ཕར་བཞག་ལགས། ད་གཞུང་གིས་འགྱོ་ཚུགས་ཅིག་སྦེ་ར་འདི་ནང་ལུ་འབྲེལ་བ་མཛད་ད་པ་ཅིན་ཨ་ནི་ཨ་ལུ་200དེ་ནཱ་ལོག་འོངམ་མས་ལགས། ཁོང་ལུ་ ཁོང་ལུ་སྟབས་བདེ་ཏོག་ཏོ་བཟོ་ནི་གི་འོས་འབབ་སྦོམ་སྦེ་འདུག་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ལ་ཡ་བློན་པོ་ལགས། ད་ཅི་ད་ཨ་ནི་འབདཝ་ད་ལུ་ལགས་ད་ད་ལྟོ་ད་ཅི་ལ་ཡ་བློན་པོ་དང་ང་ར་དྲི་བ་དྲིས་ལན་ང་ར་གིས་ནཱ་གི་ཕྱག་ཞུ་སྟེ་སྦེ་དྲི་བ་ཞུ་བའི་སྐབས་སུ་ནཱ་གིས་གསུངས་ཏེ་ཐད་ཀར་དེ་གི་དོན་དུ་འགྱོ་བ་ཅིན་སྟབས་མི་བདེ་ཟེར་ལགས། དེ་ལས་ལོག་ཡར་ཅིག་ཧོངས་ལས་བལྟ་བ་ཅིན་མར་འགྱོ་རུང་གནད་དོན་འདི་དེ་ལས་ལྷག་སྟེ་སྦེ་མི་གོ་ནི་མས། ཟད་འགྲོ་ཐེབས་ཅིག་ལས་མི་འགྱོ་ནི་མས་ཟེར་བའི་གི་ཏེ་ད་གནས་ཚུལ་ཅིག་ནཱ་གིས་གསལ་གནང་ཡི་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ནཱ་བུ་མར་མ་བྱོན། མ་བྱོན་ཏེ་འབད་རུང་ཁོང་ཕམ་གྱི་ཏེ་ངོ་ཚབ་དང་ཏེ་ཁྲིམས་དོན་འགོ་དཔོན་འདི་ཚུ་མར་བྱོན་སྦེ་འབད་མི་འདི་ལུ་ངོས་ལེན་ཅིག་ག་དེ་སྦེ་འབད་དགོ་ལགས། ཨིན་ཅི་མིན་ཅི་བརྒྱ་ཆ་ལས་བརྒྱ་ངོས་ལེན་བདེན་རུང་རྫུན་རུང་ངོས་ལེན་འབད་དགོ་ཟེར་གསུང་ནི་ཞུ་ནི་མེད། དེ་འབདཝ་ད་ལུ་ཨ་ཙི་རེ་དེ་ནང་ལུ་བརྟག་ཞིབ་འབད་ནི་དང་ཁས་ལེན་འབད་ནི་ནང་ལུ་ག་ཅི་གི་ཐུགས་བསམ་ཅིག་བཞེས་དོ་གོ་ལགས། ལགས། ངོས་ལེན་འབད་ནི་ཟེརཝ་ད་ལུ་མར་ལས་ཤེས་རྟོགས་བྱུང་མི་གི་ཏེ་གྲུབ་འབྲས་ཚུ་དེམ་ཅིག་ལུ་གཞུང་འབྲེལ་གྱི་ཐོག་ལས་ང་བཅས་ལགས་ལ་ཡོད་ལྷན་ཁག་ནང་ལུ་གསུང་གསུངམ་མེད་ཟེར་ཞུ་ནི་ཨིན་ལགས། ད་ལྟོ་འགོ་དང་པ་གོཝ་མས་ལགས། ནཱ་ལས་གོ་སྟེ་ཏེ་རྒྱས་ཤིང་རྒྱས་པ་ག་ནི་ཡང་མིན་ནུག་ལགས། མར་ལུ་ལཱ་གི་གོ་སྐབས་ཅིག་འདུག། གཞུང་གི་ཧོངས་ལས་བར་ཟིལ་འབད་བ་ཅིན་འདི་གིས་འདི་ནང་ལུ་ཕན་ཅིག་ཐོགས་ནི་མས། ང་བཅས་དབང་ཚད་མེད་མི་གིས་འབདཝ་ད་ར་དེམ་ཅིག་འབད་ཚུགས་པ་ཅིན་གཞུང་གི་ཧོངས་ལས་འབད་བ་ཅིན་འབད་ཚུགས་ནི་མས་ཟེར་གྱི་བསམ་འཆར་ཅིག་ལས་བརྒལ་མིན་ནུག་ལགས། གཞན་ཐེབས་གསུང་ནི་ཡོད་དོ་འདི་ཚེ་གི་མ་ལ་མོ། ལགས། ཐེབས་ཡོད་པ་ཅིན་གསུང་གནང་ལགས། ཐེབས་མེད་པ་ཅིན་འདི་ར་འདི་ང་བཅས་ཀྱིས་ཤེས་ཟེར་ཞུ་ནི་ཨིན་ལགས། ཤེས་ནི་འདི་གིས་ར་ང་བཅས་ཀྱི་བཀོད་ཐམ་གྱི་ཏེ་ལམ་ལུགས་འདི་ཚུ་ཏེ་ག་དེ་སྦེ་ང་བཅས་ཀྱིས་འདི་ལུ་བརྟེན་ཏེ་གིས་སྦེ་ཆ་རོགས་འབད་ཚུགས་ག། ཏེ་ང་བཅས་གཞུང་འབྲེལ་གྱི་ཐོག་ལས་སྦེ་མར་སྐུ་ཚབ་ཡིག་ཚང་གི་ཧོངས་ལས་སྦེ་ང་བཅས་ལཱ་འབདཝ་འབད་ས་ར་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་འབད་གེ་བྱིན་གེ་ཟེར་མི་འདི་ག་དེ་ཅིག་ཐོན་འོང་ལགས། ཏེ་དབང་ཚད་མེད་པའི་གི་ས་གོ་ནང་ལུ་དཔྱེ་འབད་བ་ཅིན་ཏེ་འདི་ལུ་ང་ལུ་ཏེ་འགན་ཁུར་ཅིག་མེད་ཁེ་གྱོང་ཅིག་མེད་པ་ཅིན་འདི་སྤྱིར་བཏང་ལགས། ཁ་ལས་འདི་ཐོན་སླབ་མས་པ་ལགས། ག་དེ་ཅིག། ལགས། ཏེ་དབང་ཚད་ཀྱི་ཐོག་ལུ་གཞུང་འབྲེལ་གྱི་ཐོག་ལུ་འབདཝ་ད་ལུ་ཏེ་སྟབས་མ་བདེཝ་འདི་འདི་ནང་ཡོད་པས་ཟེར་ཞུ་ནི་ཨིན་ལགས། ལགས། འབད་ཚུགས་པ་ཅིན་ད་ལྟོ་ཚུན་ཚོད་སྒེར་གྱི་ཐོག་ལས་ནཱ་བུ་གིས་ཕྱག་ལཱ་ལེགས་ཤོམ་སྦེ་མཛད་དེ་ཡར་ལུ་འགྱོ་སྦེ་ཏེ་ཤེས་རྟོགས་ཡང་ཐེབས་སྦེ་དེ་སྦེ་བྱུངམ་ཨིན་པས། ཏེ་ཡར་ལུ་ཆ་རོགས་ཡང་འབད་དེ་ཨིན་མས། འཕྲོ་མཐུད་དེ་གིས་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ང་བཅས་གཞུང་གི་ཧོངས་ལས་འདི་ལུ་ངོས་ལེན་མེདཔ་མ་ལྟ་བུ་ལས་ར་མེད་ཟེར་ཞུ་ནི། ལགས་སོ། ཏེ་ཡར་ལུ་ལཱ་གཡོག་སྤྲོད་ཚུགས་པ་ཅིན་ཏེ་དྲག་དྲག་ཟེར་ཞུ་ནི་ཨིན་ལགས། གཞུང་གི་ཧོངས་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ལགས་སོ། མ་པ་ད་ཁོང་གིས་ཨ་ནི་ཅིག་འབད་ཚུགསཔ་ད་ལུ་གཞུང་གིས་དེ་ལས་ལྷགཔ་ཅིག་སྦེ་མཛད་ནི་གི་འོས་འབབ་འདུག་ཟེར་མི་ནི་ངོས་ལེན་མེདཔ་ཨིན་ན་ལགས། མ་པ་ཁོང་གིས་འབད་ཚུགསཔ་ཅིག་ཟེར་མི་འདི་དམ་ཅིག་ལུ་ད་ཅི་ཞུ་དོ་བཟུམ་སྦེ་སྙན་ཞུ་འདི་གཞུང་འབྲེལ་གྱི་ཐོག་ལས་ང་བཅས་ལུ་མ་ལྷོད་ལགས། ག་དེ་ཅིག་ལུ་སྤྲོད་ཚུགསཔ་ཅིག་ག་ག་ཏེ་སྤྲོད་ཚུགསཔ་ཅིག་ག་ཐོ་ཅིག་ཞུ་གེ་ཟེར་ཞུ་ནི་ལགས། ལགས་སོ། དེ་ལས་འབདན་ང་བཅས་གསུང་གྲོས་གནང་རུང་གནང་དགོ་དེ་སྦེ། ལགས་སོ། དེ་མེན་མི་གི་སྤྱིར་བཏང་གི་ཤེས་རྟོགས་འདི་ཏེ། ལགས། ད་ནཱ་ལས་དྲི་བ་གཉིས་དེ་ཅིག་ང་བཅས་ལེན་གེ་ལགས། ཨ་ནི་ད་ཅི་གི་རི་སིཊ་དང་ཨ་ནི་བཞག་ད་ལགས། ད་བཏུབ་ར་བཏུབ་ཅིག་ཨ་ནི་གི་དེ་ལགས། ད་གྲོས་འབུལ་སོ་སོ་ཡོད་པ་ཅིན་ཨ་ནི་ཅིག་གསུང་བཀའ་བསྐྱང་གནང་ལགས། ངེའི་དྲི་བ་འདི་ནཱ་བློན་པོ་མཆོག་ལུ་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ཡོངས་ཁྱབ་མདོ་ཆེན་ལགས། ཁོང་ངན་ལྷད་འབད་དེ་སྦེ་ངན་ལྷད་འབད་ཡི་ཟེར་ཨིན་མས་ཟེར་ཨེ་སི་སི་ཁ་ཐུག་ལས་རི་པོརཊ་བཏོན་ད་ནུག་ལགས། རི་པོརཊ་བཏོནམ་ད་ལུ་དེ་ནང་བློན་པོ་བུ་གིས་དེ་སྦེ་གསུངམ་ཨིན་པས་ལགས། ལོ་34ཉམས་མྱོང་ཡོད་པའི་གི་ལོ་རྒྱུས་གསུངམ་ཨིན་པས་ལགས། ལོ་34ཉམས་མྱོང་ཡོད་མི་འདི་ཚུ་གཞུང་ལུ་ངན་ལྷད་འབད་མི་འདི་ཚུ་དེ་སྦེ་བཞག་ཆོགཔ་ཨིན་ན། ཏེ་རོགས་གཞན་ལས་གོ་དོ་བཟུམ་འབད་བ་ཅིན་ལགས། རོགས་གཞན་ལས་ང་གིས་གོ་དོ་བཟུམ་འབད་བ་ཅིན་ཏེ་ངན་ལྷད་འདུག་ཟེར་ལ་ལུ་འདི་འོག་ཁང་ནང་བཙུགས། ལ་ལུ་སཱསི་པེནཌ་སྦེ་བཏང་། ལགས་སོ། ཏེ་ཡོངས་ཁྱབ་མདོ་ཆེན་འདི་ཡང་ཅིན་ཁོ་ལུ། ལགས་སོ། བཏུབ་ཅི་ལགས། ད་ནཱ་གི་དྲི་བ་འདི་ལེགས་ཤོམ་ར་ཅིག་ཡོད་གོ་ཡི། ངན་ལྷད་འབདཝ་འདྲཝ་ཅིག་འབད་བ་ཅིན་ལོ་100ར་ལང་སོང་རུང་ཏེ་ད་དེ་དང་འཁྲིལ་འཁྲིལ་བའི་གི་ད་ཁྲིམས་ལུ་བཀལ་དགོ་ཟེར་བའི་གི་ལོ་རྒྱུས་མས་ལགས། ནཱ་རྒྱབ་ཁ་ལས་ཅིག་ཡོད། ཨ་ནི་ལན་ཆ་གེ་ལགས། མེད་པས་ན་ལགས། ལགས་ལགས་གསུངས་ཤིག་ལགས། ངེའི་དྲི་བ་འདི་ང་ཨེ་ཇེནཊ་ལུ་ཨིན་ལགས། མ་པ་ཨ་ཝ་ཀམ་འདི་ལོ་བ་ཅིན་ཌིམ་ནང་སླབ་ནི་ཡོད་ལགས། ཏེ་ཌིམ་ནང་རུང་ནང་ཆུ་ད་མ་འགྱོ་བ་ཅིན་ཏེ་ང་ར་བསམ་པ་མི་བཟོ་ནི་མས་ལགས། ན་ཧིང་བི་ཨོ་གི་ཨེམ་ཌི་ཚེ་དབང་འགྱུར་མེད་དེ་ལས་Ministry of Labour ལས་ཁོང་ཨོ་ཕི་ཤལསི་དེ་ལས་རྟ་མགྲིན་དབང་ཕྱུག་ཚུ་མར་འོང་ཡི་པ་ལགས། ང་བཅས་ལུ་རི་སརཆ་འབད་བར། ཏེ་འདི་སྒང་ང་གིས་ཚེ་དབང་འགྱུར་མེད་ལུ་ཀོ་ཤཱན་ཨསཀ་འབད་ཡི་པ་ལགས། N3གི་ལེང་གུཨེཇ་གི་ལེ་ཝེལ་ཡོད་པ་ཅིན་ང་བཅས་ལུ་ཝར་ཀིང་བི་ཟ་བྱིན་ཚུགས་ག་ཟེར་དྲི་བ་ལགས། ཁོང་གིས་བྱིན་ཚུགས། ཏེ་ང་གིས་ཨ་ནི་རའི་ཊིང་ནང་བྱིན་ཚུགས་ག་ཟེར་ཁོང་གིས་བྱིན་མི་ཚུགས་ཟེར་གསུངས་ཡི་ལགས། ཨ་ནི་སྦེ། ཏེ་ང་གིས་ཁོ་ལུ་ཨ་ནི་ཞུ་ཡི་ལགས། Do you want us to trust you blindly ཟེར། ཏེ་འདི་སྒང་ཁོང་གི་མིང་འདི་བའི་ཡས་ལགས། འདི་ག་ཅི་བའི་ཡས་ཟེར་ངེ་འདི་མི་ཤེས་ལགས་འདི། ཏེ་ནཱ་ལུ་ད་ཅི་ནཱ་བསྟན་འཛིན་རིག་ལྡན་གྱིས་ཨ་ནི་གསུངས་མི་སྦེ་མར་ཇ་པཱན་ལུང་པ་ལུ་འགྱོ་སྦེ་ལཱ་འབད་མི་འགོ་དང་པ་ང་བཅས་བྷུ་ཊ་ནིསི་ཚུ་མེན་ཟེར། འདི་ཐུགས་བདེན་ལགས། ཐད་རི་བ་རི་བདེན། ཏེ་ཨིན་ཌི་ཡ་ཡོད། ནེ་པཱལ་ཡོད། ཏེ་གཞན་མི་རྒྱལ་ཁབ་ཚུ་ཡོད། ཏེ་ད་ཁོང་ཨིན་ཌི་ཡ་ནེ་པཱལ་རྒྱལ་ཁབ་ཨ་ལུ་ཚུ་གིས་ 3 lakhs, 4 lakhs, maximum 5 lakhs ཚུ་གིས་ལང་ཚུགས་པ། ང་བཅས་བྷུ་ཊ་ནིསི་ཚུ་7 lakhs གིས་ག་ཅི་སྦེ་ལང་ག་ཅི་སྦེ་ལེན་དགོཔ་སྨོ་ཟེར་ཞུ་ནི་ཨིན་ལགས། འདི་7 lakhs། ད་ཨ་ནི་དོགས་པ་འདི་ད་ཅི་ལས་སེལ་ཏེ་ལགས། སེལ་གནང་མི་དགོ་པས་ལགས། རུང་རྒྱ་གར་དང་དེ་ལས་བང་ལ་དེཤ་ཨ་ནི་ཚུ་ནང་ལུ་འོང་མི་འདི་ཚུ་འབད་བ་ཅིན་འབུམ་གཉིས་ཚུ་དེ་སྦེ་འགྱོཝ་མས། ཨ་ནི་ལཱ་ཅོག་ར་འཐདཔ་གི་དོན་ལུ་འབྲུག་རྒྱལ་ཁབ་ཀྱིས་འབུམ་བདུན་ག་དེ་སྦེ་འགྱོ་ན་ཟེར་བའི་དོགས་པ་འདི་སེལ་གནངམ་ཤེས། ནངས་པ་གནངས་ཚེ་སེལ་ད་ལགས། ད་ད་རེས་ངེའི་ཁ་ཐུག་ལས་སེལ་ནི་གོ་སྐབས་མེད་པས། ལཱ་གཡོག་བློན་པོ་ལུ་ཨ་ནི་སེལ་གནང་དགོ་ནི་མས་ལགས། ད་ཨ་ནི་དོགས་པ་འདི་ནཱ་བྱོན་མི་ཚུ་དང་དེ་ལས་བསམ་འཆར་བཤད་མི་ཚུ་ག་ར་ཨིན་མས་ལགས། ལོ་30་ལང་སོང་པ་ཅིན་ངན་ལྷད་འབད་ད་རུང་ཁྱད་མེདཔ་ཨིན་ན་ཟེར་བའི་གི་དོགས་པ་ཅིག་མས་ལགས། སྤྱིར་བཏང་མི་གིས་མནོཝ་ད་ལུ་གཞུང་ཟེར་སྒང་ལས་དབང་ཚད་འདི་ཚད་མེདཔ་སྦེ་ཡོད་དོ་བཟུམ་ཅིག་སྦེ་ཚོརཝ་མས་ལགས། གཞུང་གིས་ག་ཅི་ར་འབད་རུང་ཕར་ཁྲིམས་བཏང་རུང་བཙོན་ཁང་ནང་བཙུགས་རུང་ག་ཅི་ར་འབད་རུང་བཙག་འཐུ་ལས་གྲུབ་པའི་གི་གཞུང་སྐྱོང་ལུ་དབང་ཚད་ཡོདཔ་བཟུམ་ཅིག་སྦེ་གཟིགསཔ་མས་ལགས། ཡོངས་ཁྱབ་མདོ་ཆེན་ད་ལྟོ་ཉེས་འཛུགས་བཀལ་ཏེ་གི་སྦེ་ཨིན་པས་ལགས། དེ་ནང་ལུ་ངན་ལྷད་འདུག་ཟེར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཐོན་དོ་ཨིན་མས་ལགས། དེ་འབདཝ་ད་ལུ་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ང་བཅས་ཚད་མེད་པའི་གི་དབང་ཚད་ར་འདི་ང་བཅས་ལུ་མེད་ཟེར་ཞུ་ནི་ལགས། ང་བཅས་ཀྱིས་འབད་ཚུགསཔ་ང་བཅས་ཀྱིས་ད་ཅི་ལས་འབད་ཡི་ཟེར་ཞུ་དོ་བཟུམ་སྦེ་ཞི་གཡོག་ལྷན་ཚོགས་ལུ་འདུག་ལགས་དབང་ཚད་ངོ་མ། ཞི་གཡོགཔ་ཚུ་གི་དོན་ལས་ལོ་35་མན་ཚད་40 50 60་ར་ལང་རུང་ངན་ལྷད་ནང་ཚུད་དེ་ཡོད་པ་ཅིན་འདི་འདི་དང་འཁྲིལ་འཁྲིལ་གྱི་ཁྲིམས་ལུགས་ཅིག་ཕོག་ལགས་ཐད་རི་བ་རི། དེ་འབདཝ་ད་ལུ་ཐག་བཅད་མི་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་འདུག་ཟེརཝ་ཅིག་ཁྲིམས་ཕོག་ནི་མེད་ལགས། ཁྲིམས་ཁང་ནང་འགྱོ་དགོ། ཡང་ཅིན་ཡང་ཞི་གཡོག་ལྷན་ཚོགས་བཟུམ་མའི་གི་བདག་སྐྱོང་དང་འབྲེལ་བའི་གི་ཕྱག་ལཱ་མཛད་དགོ་རུང་དེ་སྦེ་མཛད་ནི་ཨིན་ལགས། ལམ་ལུགས་དང་འཁྲིལ་ཏེ་གི་ཡང་ཞི་གཡོག་ལྷན་ཚོགས་ནང་ལུ་ཕུལ། དེ་འཕྲལ་ལས་ང་བཅས་ཀྱིས་ནཱ་བུ་གིས་ཐུགས་བཞེད་གནང་དོ་བཟུམ་སྦེ་ར་དེ་འཕྲལ་ལས་ཁྱེད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་འདུག་ཟེར་སླབ་སྦེ་ཏེ་ལག་པ་ལས་འཐེན་ཏེ་གི་སྦེ་ཏེ་བཏོན་བཀོ་ས་གི་ཏེ་དབང་ཚད་འདི་ང་བཅས་ལུ་མེད་ཟེར་ཞུ་ནི། ངན་ལྷད་ར་ངོ་མ་ར་ཨ་ཕི་ནང་འགྱོ་འོང་། ལགས་སོ། ཨ་ནི་འབདཝ་ད་ང་བཅས་ཧོངས་ལས་ཡོངས་ཁྱབ་མདོ་ཆེན་འདི་ཁྲིམས་ལུགས་དང་འཁྲིལ་ཞིབ་འཚོལ་དང་འཁྲིལཝ་ད་ལུ་ངན་ལྷད་ཡོད་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་དེ་སྦེ་གསུངས་ཏེ་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལུ་ཡོད་ལགས། ཏེ་མངོན་མཐོ་ཁྲིམས་ཀྱི་འདུན་ས་ནང་ལུ་ལྷོད་པའི་སྒང་ལས་ཁོང་གིས་སྦེ་དྲང་བདེན་འདི་དེ་ནང་ལུ་ཕྱེ་འོང་ཟེར་ཞུ་ནི་ལགས། ཨ་ནི་ཚུན་ཚོད་ཀྱི་བར་ན་གཞུང་གི་ཧོངས་ལས་བསྡམས་ཏེ་གི་སྦེ་ཁོ་ར་སྲུང་སྐྱོབ་འབད་དེ་གི་སྲོག་སྐྱབས་འབད་དེ་གི་སྦེ་བཞག་དོ་བཟུམ་སྦེ་གི་ཚོར་སྣང་ཅིག་དེ་སྦེ་བྱུངམ་མས། དེ་སྦེ་རྩ་དང་པོ་ལས་ར་མེན་ཟེར་ཞུ་ནི། ང་བཅས་ཧོངས་ལས་ཡོངས་ཁྱབ་མདོ་ཆེན་གྱི་ཧོངས་ལས་ར་འབད་དགོཔ་མེད། ནཱ་བུ་གི་ཧོངས་ལས་ལོགས་སུ་འབད་དགོཔ་མེད། བར་ན་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། ལས་རིམ་འདི་སྡེ་པའི་གཞུང་གི་སྐབས་ལུ་འགོ་བཙུགས་བཙུགསཔ་མས་ལགས། ནཱ་བུ་གི་བར་ན་གི་ལཱ་མེན་ལགས། གཞུང་གསརཔ་གི་སྤྲོ་བ་འདི་ངོ་མ་ར་འདི་ཐབས་ཤེས་བཏོན་པའི་གི་ཐོག་ལས་པོརོབ་ལེམ་སོལབ་འབད་ནི་གི་དོན་ལས་ལགས། དཀའ་ངལ་འདི་སེལ་ནི་གུ་ང་བཅས་དམིགས་པ་བསྐྱེད་བསྐྱེད་ཟེར་བ་ད་རིས་ག་འདྲ་ཞི་དེ་ཅིག་ར་ནཱ་ལུ་གསུང་གྲོས་གནང་སྟེ་ར་སྔོན་མ་གི་སྐོར་ལས་ར་ལོ་རྒྱུས་གནང་འབདཝ་ད་ལུ་ནཱ་ལས་ཕར་ག་ཅི་བཟུམ་ཅིག་འབད་ཚུགས་ག་ཟེར་བའི་གི་ཏེ་དོགས་པ་ཅིག་བྱུང་ཡི་ཟེར་ཞུ་ནི་ལགས། ང་ལུ་འདི་ལགས། ད་ར་ཨ་ནི་ནང་ལུ་ཅིག་དོ་རུང་ད་རེས་རོགས་བི་ཨི་ཨོ་གི་ཁ་ཐུག་ལས་འགྱོ་མི་ཚུ་སྟབས་མ་བདེཝ་ཡོད་པའི་གི་སྟབས་མ་བདེཝ་ཡོད་པའི་གི་ལོ་རྒྱུས་མས་ལགས། ཡོད་ག་མེད་ག་མཐའ་གཅིག་སྦེ་ང་བཅས་ཀྱིས་ཞུ་རྩ་དང་པོ་ལས་མེན་ཟེར་ཞུ་ནི། ད་ཏེ་ད་ནཱ་བུ་ནཱ་ཟེར་ནཱ་བུ་གིས་གསལ་སོང་ད་ཨ་ནི་གི་ཏེ་མཐུན་ཆོས་འབད་རུང་འདྲ་གྲུབ་འབྲས་འབད་རུང་ཐོནམ་ད་ལགས། ཨ་ནི་ག་ང་བཅས་ཀྱིས་འདུག་སྨ་རེ་མིན་འདུག་སྨ་རེ་ཟེར་མི་ཨ་ནི་གི་ལས་ཀྱི་གསལ་མི་ཚུགས་ཟེར་ཞུ་ནི། ཨིན་ཏེ་ར་འབད་ཞུ་རུང་ད་རུང་ད་རེས་སློབ་ཕྲུག་ཁོང་ར་གཉིས་གསུམ་དེ་ཅིག་ད་རུང་ཇ་པཱན་རྒྱལ་ཁབ་ནང་ལུ་དཔེ་ཆ་ལྷབ་ནི་དང་འོང་འབབ་བཟོ་བར་འགྱོ་ནི་གི་སྤྲོ་བ་བསྐྱེད་དེ་སྦེ་འགྱོ་མི་ལ་ལུ་ཅིག་ང་བཅས་ལས་རིམ་ནང་ལྷོད་དེ་ཁོང་གི་བསམ་འཆར་ཅིག་ཚར་བསྡུ་ལེན་འབད་ད་གེ་ལགས། ལགས་གཞན་ཞིག་ནང་གསུངས་ཤིག་ལགས། ལགས་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། དང་པ་ར་ཨ་ནི་ཞུ་དགོ་པས་ལགས། ང་བཅས་ཡར་འགྱོ་མི་ཨ་ལུ་དྲུག་དེ་ཅིག་ཡོད་ལགས། ཏེ་ཨ་ལུ་དྲུག་ནང་ལས་ཨ་ལུ་དྲུག་སླབ་ད་ལུ་ང་བཅས་ཨེ་ཇེན་སི་བི་ཨོ་ཨི་མེན་ལགས། ང་བཅས་ཨ་ནི་ཇིན་ཛའི་ཟེར་སོ་སོ་ཅིག་ཡོད་པས་ལགས། ལགས། ཏེ་ཁོང་ཇིན་ཛའི་གི་ཨ་ལུ་འདི་ཚུ་ཡར་བཏངམ་ད་ལུ་ན་ཧིང་ཨ་ལུ་27བཏང་ནུག་ལགས། ཨ་ལུ་27ནང་ལས་ཨ་ལུ་ཕུད་རྡོག་གཅིག་གིས་ཀོམ་པི་ལེན་མིན་འདུག་ལགས། ང་གིས་ཨ་ནི་ལགས་སོ། ཡར་ལུ་ཁ་སླབ་བལྟ་སྦེ་འབདཝ་ད་ལུ་ཏེ་ཨ་ནི་ང་བཅས་ཡར་གྱི་ཇ་པཱན་གྱི་སྟབས་བདེཝ་དང་མ་བདེཝ་གི་ལོ་རྒྱུས་འདི་ཚུ་གོ། ཨ་ནི་འབདཝ་ད་ལུ་ང་བཅས་གཞན་འདི་ཨ་ལུ་30ཡོད་པས་ལགས། 30ནང་ལས་ཨ་ལུ་ 24། ཨ་ལུ་དྲུག་ནང་ལུ་ལྷོད་ཅི་ལགས། 30ནང་ལས་30ནང་ལས་ལགས་སོ། ཌའི་རེཀཊ་དྲུག་ནང་ལུ་ལྷོད་ཅི་ལགས། དེ་ལས་ཨ་ནི་སྦེ་ག་ཅི་སྦེ་ལྷོད་དགོཔ་སྨོ་ཟེར་བ་ཅིན་ཡར་གྱི་སྟབས་བདེཝ་དང་མ་བདེཝ་འདི་གི་འདྲོག་སྟེ་གི་སྦེ་འདྲོག་ཅིག་འཐབ་སྟེ་གི་སྦེ་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་འབྲུག་གི་འདི་ག་དེ་སྦེ་ཟེར་བ་ཅིན་ཡར་གྱི་ཨ་ལུ་ང་བཅས་ཧེ་མ་འགྱོ་མི་གི་ཆ་རོགས་ཚུ་ཡོད་པས་ལགས། ཏེ་ཨ་ནི་འདི་ཚུ་ལུ་ཉིནམ་གཅིག་མེན་པར་ཨ་རྟག་ར་ཁོང་ཨོན་ལའིན་ཐོནམ་ཅིག་བློ་འདྲིཝ་འདྲི་ས། དེ་ལས་ཁོང་གཅིག་ཁར་ཨ་ནི་ལགས། སྟབས་བདེཝ་དང་མ་བདེཝ་གི་སྐོར་ལས་འདྲིཝ་ད་ལུ་ང་བཅས་ཆ་རོགས་ད་སོ་སོ་གིས་འདི་ཞུ་ནི་མེད། ངེའི་ཆ་རོགས་འདི་ཚུ་འདི་ག་ར་ལེགས་ཤོམ་སྦེ་ད་ལགས་ཡ། ང་བཅས་ངེའི་ཆ་རོགས་དྲུག་ཡོད་པས་ལགས། ཊོ་ཀྱོ་ལུ་ཡོད། སེན་དའི་ལུ་ཡོད། ཨོ་ས་ཀ་ནང་ལུ་ཡོད། དེ་ལས་ཕུ་ཀུ་ཨོ་ཀ་ལུ་ཨ་ནཱ་ལུ་ཡོད། ཏེ་ཨ་ནི་འབདཝ་ད་ལུ་ཁོང་ལུ་འདྲི་སྦེ་བལྟཝ་ད་འདི་ག་ར་གིས་ལེགས་ཤོམ་སྦེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་འབྲུག་གི་འདི་ད་མཐའ་གཅིག་ལགས་ཚར་གཅིག་ཡར་འགྱོ་ད་ནི་སྦེ། ལགས་སོ། ལགས་བཀའ་དྲིན་ཆེ་ལགས། ཡ་མཐའ་གཅིག་འདི་ཡར་འགྱོ་ནི་གི་ཐུགས་བཞེད་གནང་ནུག། དཀའ་ངལ་མེད་པར་ནཱ་གིས་གཟིགས་ནུག། ལོག་ཤུལ་མ་ང་བཅས་ཀྱི་ལས་རིམ་ནང་འགྱོ་ནི་མེདཔ་ཅིག་གཟིགས་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་གཞན་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ད་ད་ཅི་གནས་ཚུལ་ལྷན་ཏོག་ཏོ་ཅིག་ཏེ་བློན་པོ་མཆོག་གིས་ ཀྱི་ལས་རིམ་ནང་ལུ་གསུངམ་ད་ལུ་ཏེ་ག་ར་ཡར་ལས་མར་རིམ་པ་སྒྲིག་སྟེ་སྦེ་གསུང་གནང་ཡི། ད་ཨ་ནི་བཟུམ་སྦེ་ར་གསུང་སྟེ་གི་སྦེ་འབདཝ་ད་ལུ་ཏེ་ད་ལྟོ་ནཱ་གྲུབ་འབྲས་ལ་ལུ་ཅིག་མ་ཐོན་པས། འབདཝ་ད་ཏེ་ང་ར་གི་ཧོངས་ལས་གསོལ་འདེབས་བཟུམ་སྦེ་ཨིན། ད་བློན་པོ་གིས་འགོ་ཁྲིདཔ་མཛད་དེ་གི་སྦེ་ཕར་ལུ་ཞིབ་འཚོལ་ཅིག་མཛད་དེ་སྦེ་ཡར་སོང་པ་ཅིན་ཏེ་ད་ལྟོ་འདི་ནང་ལུ་སྒྲིག་བཀོད་ཀྱི་ལས་རིམ་ནང་ཐུང་སུ་ཅིག་སྦེ་འགྱོ་ནི་མས་ཟེར། ཨིན་དེ་ར་འབད་རུང་ཏེ་བྱ་སྟབས་བདེཝ་མ་བདེཝ་འདི་ཏེ་ང་བཅས་ཀྱིས་མ་ཤེསཔ་སྦེ་ཏེ་གཞུང་གསརཔ་དབུ་བརྙེས་པའི་འདི་གིས་ཅིག་བ་ཅིག་ཁག་ཆེཝ་ཐོན་ཏེ་འོང་། ཨིན་རུང་དང་པ་ཞིབ་འཚོལ་ཅིག་མཛད་དེ་ལས་སྦེ་གསུང་ཡར་སོང་པ་ཅིན་ཏེ་ང་བཅས་ར་གཙུག་སྡེ་ལུ་ཡང་ཏེ་གུས་ཞབས་བཟུམ་སྦེ་ཏེ་དེ་སྦེ་མཇལ་ཡི། ཏེ་ད་ལས་ཕར་འབད་སྦེ་ཐོན་སོང་རུང་ང་བཅས་ར་ག་ར་ད་རིས་ནཱ་འཛོམས་མི་འདི་ཚུ་ང་བཅས་ར་ཁྱིམ་གཅིག་གི་བཟའ་ཚང་བཟུམ་སྦེ་མས། ཏེ་ཐབས་ལམ་སྟོན་པ་ཨིན། དཀའ་ངལ་བཟོ་བ་མ་ད་ལགས་སོ། སྤུ་ལས་ར་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གི་ཁ་ཐུག་ལས་སྐར་མ་གཅིག་ཕུལ་གེ་ལགས། ད་དུས་ཚོད་ཚང་ར་ཚང་སོ་ཡི་ལགས། ད་ཚང་ར་ཚང་སོ་ཡི། ལགས་སོ་ལགས་སོ། བཀའ་དྲིན་ཆེ། མ་པ་ང་རའི་ཁ་ཐུག་ལས་ཐེབས་སྦེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ར་ཨིན། ཐེབས་སྦེ་ཞུ་ནི་གནམ་མེད་ས་མེད་ཅིག་མེད་ལགས། ང་བཅས་ཁ་ཐུག་ལས་འདི་གཙོ་བོ་ར་ང་བཅས་ཀྱི་ན་གཞོན་འབྲུག་པའི་གི་ན་གཞོན་རྒྱ་ལས་བཅད་དེ་གི་སྦེ་ཕྱི་རྒྱལ་ཁབ་ནང་ལས་ཕར་ད་ཨ་ཙི་ཅིག་དཀའ་སྡུག་ཐོབ་སྟེ་གི་ཡོདཔ་ལས་བརྟེན་ཏེ་གི་སྦེ་ཨ་ནི་ཚ་གྱང་འདི་ཚུ་ཚོགས་ཁང་ནང་ཡང་ཞུ་ཡི། བརྡ་བརྒྱུད་ནང་ཡང་ཞུ་ཡི། ཏེ་ཨ་ནི་གི་སེལ་ནི་གི་འགན་ཁུར་འདི་མ་པ་ད་ཅི་གོང་ལས་ཞུ་དོ་བཟུམ་སྦེ་གཞུང་ངོ་མ་གི་སྐབས་ལུ་བྱུང་ནུག་དཀའ་ངལ་འདི་རྩོད་རྙོག་འདི། ཨིན་རུང་ཡང་ད་ལྟོ་གི་གཞུང་གིས་མཛད་དང་མཛད་བཞིན་པ་འདུག། ནཱ་ལས་ཕར་ད་འབད་རུང་ད་ཨ་ཙི་ཅིག་ཕྲན་འཇོག་ཅིག་སྦེ་ར་ཏེ་མ་ཕྱིཔ་ཅིག་སྦེ་ག་ཅི་སྨོ་ཟེར་བ་ཅིན་ཨ་ནི་ཕྱི་ལས་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་སྦོམ་སུ་སྦོམ་སུ་འགྱོ་འོང་ལགས། ཏེ་སྦོམ་སུ་སྦོམ་སུ་འགྱོ་བའི་སྒང་ལས་དེ་ལས་ཏེ་ང་བཅས་སྟབས་མ་བདེ་ཐོན་འོང་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་ལྡོག་ཕྱོགས་ཁ་ཐུག་ལས་འབད་བ་ཅིན་རྣམ་པ་ཐབས་བྱུས་རྣམ་པ་གཉིས་གསུམ་དེ་ཅིག་ཡོད་པས་ལགས། དང་པ་ཟེརཝ་ད་ལུ་ཏེ་ཨ་ནི་སྐྱིན་འགྲུལ་འདི་ཨ་ཙི་ཅིག་ཡངས་ཆག་འབད་སྦེ་བཏང་ནི་གཅིག་འདི་ད་ཨ་ནི་ཐད་ཀར་གྱི་ལཱ་གཡོག་གི་ལས་རིམ་Direct Employment Scheme གི་ཧེ་མ་ལུ་ཁོང་སློབ་གཉེར་གྱི་གྲོགས་རམ་ཕུལ་སྲོལ་འདུག། དེའི་འཕྲོ་མཐུད་དེ་ནང་ལས་འདྲཝ་ཅིག་འབད་བ་ཅིན་དེ་གིས་འཐུས་ནི་མས། ཏེ་ད་ཅི་ནཱ་ཅིག་གིས་ཞུ་དེས་ལགས། ཕར་ནཱ་ཁྲིམས་འཛིན་འགོ་དཔོན་གྱིས་ཞུ་དེས། ཕར་ཇ་པཱན་ལུ་ད་ལྟོ་གཞུང་གིས་བར་འཛིན་འབད་དེ་གིས་སྦེ་ད་Diplomatic Channel སྐུ་ཚབ་ཡིག་ཚང་བརྒྱུད་དེ་གིས་སྦེ་ཏེ་ཕར་ལུ་བར་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ལཱ་གཡོག་གི་གོ་སྐབས་འདུག་ཟེར། ཏེ་ཨ་ནི་གི་ཐབས་ལམ་ཅིག་ཡང་ཏེ་སེལ་ཏེ་གིས་སྦེ་ཏེ་ཨ་ནི་འདི་ཚུ་ཨ་ཙི་ཅིག་མ་ཕྱིཔ་ཅིག་སྦེ་ཏེ་ཡུན་མ་འགྱངསཔ་ཅིག་སྦེ་ཏེ་མཛད་ད་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ། ད་ཡུདཔ་ཅིག་དུས་ཡུན་ཆུ་ཚོད་4་དེ་ཅིག་གི་རིང་ལུ་ང་བཅས་ནཱ་ལུ་གྲོས་བསྡུར་འབད་ཡི་ལགས། གྲོས་བསྡུར་འབདཝ་ད་ལུ་བཅུད་ཅིག་ག་ནི་ཡང་ཐོན་མ་ཚུགས། བཅུད་འདི་ནམ་ཐོན་ནི་སྨོ་ཟེར་བ་ཅིན་སྟབས་མ་བདེ་མི་འདི་དང་སྟབས་མ་བདེཝ་བཟོ་མི་ག་ཨིན་ཏེ་འབད་རུང་སྟབས་མ་བདེཝ་ན་གཞོན་གྱིས་བཟོ་བཟོཝ་མས་ཟེར་ཞུ་ནི་མེད། ལཱ་གཡོག་སྤྲོད་མི་གིས་བཟོ་བཟོཝ་མས་ཟེར་ཞུ་ནི་མེད། ལཱ་གཡོག་སྤྲོད་མི་གིས་སྟབས་མ་བདེཝ་བཟོ་བཟོཝ་མས་ཟེར་ཞུ་ནི་མེད། ན་གཞོན་ཚུ་གིས་བཟོ་བཟོཝ་མས་ཟེར་ཞུ་ནི་མེད། ཨ་ནི་ག་ཁྱད་ཆོས་མ་བཏུབ་མི་འདི་ཐུག་ས་ཅིག་ཁར་ཐུག་དགོ་ལགས། ཐུག་ས་ཅིག་ཁར་ཐུགཔ་ད་ལུ་ཨ་ནི་ནང་ལུ་གྲུབ་འབྲས་ཐོན་འོང་། ཨ་ནི་ལུ་གཞི་བཞག་ཞིནམ་ལས་ཏེ་དེ་སྒང་ལུ་ང་བཅས་ག་ར་གིས་ཏེ་ད་སྟབས་མ་བདེཝ་ག་གིས་བཟོ་བཟོཝ་ཨིན་ན་ག་ཏེ་ལས་ཐོན་ཐོནམ་ཨིན་ན་གུ་ཏེ་ལས་ཐོན་ཐོནམ་ཨིན་ན་ཨ་ནི་ག་རྐྱངམ་ཅིག་སེལ་ཚུགས། ད་རེས་ཀྱི་ལས་རིམ་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཁྲིམས་ཁང་ནང་བཟུམ་སྦེ་ཞིནམ་ལས་ཁྱོད་བདེན་མས་ཁྱོད་རྫུན་མས་ཁྱོད་ལུ་ཁེ་ཕན་ཐོབ་པས་ཁྱོད་ལུ་གུས་ཕོག་པས་ཟེར་བའི་གི་ལོ་རྒྱུས་བཤད་ས་རྩ་དང་སྤུ་ལས་མེན། ཨིན་དེ་ར་འབད་ཞུ་རུང་ལས་རིམ་འགོ་འདྲེན་འཐབ་པའི་སྐབས་སུ་ལུ་རང་རང་མི་མ་འདྲཝ་སྦེ་ཡོད་ཞིནམ་ལས་བསམ་འཆར་མ་འདྲཝ་བཤད་མས། བསམ་འཆར་མ་འདྲཝ་བཤད་མ་བཅུག་པ་ཅིན་ནཱ་ལུ་ཞུ་ཞིནམ་ལས་བསམ་འཆར་བཤད་མ་བཅུག་པ་ཅིན་དོ་རུང་བསམ་འཆར་བཤད་མ་བཅུག་ཟེར་བའི་ཁ་ཉེས་བཀལ་ནི་ཉེན་ཁ་ཡོད་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་གོ་སྐབས་ག་ར་ལུ་ཕུལ་ཚུགསཔ་ཅིག་འདྲ་མཉམ་སྦེ་ར་ཕུལ་ཡི། ཨིན་དེ་ར་འབད་ཞུ་རུང་ཁྱད་ཆོས་མ་བཏུབ་པ་ཅིན་ཞུ་ས་ལུ་ཞུ་བཅར་ས་ལུ་བཅར་ཞིནམ་ལས་ཁྱད་ཆོས་བཏུབ་བཟོ་ཞུ་ནི་ལགས། ལས་རིམ་གཟིགས་གནང་མི་དང་ཉན་གསན་གནང་མི་ལུ་བཀའ་དྲིན་ཆེ། I would like to clarify that you have told the big lie to the nation. ཨེ་སི་སི་གིས་ཞིབ་དཔྱད་གནང་དོ། དེ་ལས་ཞིབ་དཔྱད་རྐྱབ་དོ། ཟ་ཡི་ག་མ་ཟ་ག་དེ་རུང་ངན་ལྷད་འབད་ཡི་ག་མ་འབད་ག་རུང་ཐོན་ནི་ཅིག་འོང་ལགས།